ཙན་དན་བཀོད་པའི་གྱལ་ཁ་ན། བོད་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ལྷགཔ་གི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ད་གཅིག་ཁར་ལུ་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཧོངས་ལས་དང་པ་ར་གི་ལུ་དཔལ་འབྱོར་གྱི་སྐུ་གཟུགས་བཟང་པོ། ཏེ་ལས་རིམ་ཚུ་གི་གྲས་ལས་ཧེ་མ་ར་གནས་ཚུལ་དང་ཏེ་གཞན་མི་ལས་རིམ་ཚུ་ཡང་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། ཏེ་དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། ངང་ལམ་དང་རྒྱལ་པོའི་ཞིང་གི་གཞུང་ལམ་བདའ་སྟེ་རྒྱུན་འགྲུལ་འཐབ་མི་ཚུ་གི་དོན་ལུ་ཀུ་རི་གོང་རི་ཟམ་འདི་ཏེ་ལོག་རྐྱབ་ཚར་ཏེ་ཡོདཔ་ཨིན་པས། ཏེ་ཁ་ཙ་ཟམ་འདི་གུ་ལུ་ལྗིད་ཚད་ཀྱི་ཏེ་བརྟག་དཔྱད་ཚུ་ཡང་འབད་ནུག། ཏེ་ཨིན་རུང་ཟམ་འདི་སྣུམ་འཁོར་རྒྱུན་འགྲུལ་གྱི་དོན་ལས་ཏེ་ད་རིས་ཀྱི་ཟླ་མཇུག་ཁར་ལུ་རྐྱངམ་ཅིག་ལོག་དགོཔ་ཅིག་ཨིན་མས། ཏེ་ན་ཧིང་སྤྱི་ཟླ་6་པའི་ནང་ལུ་ཀུ་རི་གོང་རི་གི་ཟམ་འདི་རམ་འགྱོ་བའི་གི་ཤུལ་ལུ་མོང་སྒར་དང་ངང་ལམ་གྱི་བར་ན་ལུ་དོ་འབག་མི་གི་སྣུམ་འཁོར་ཚུ་བསམ་གྲུབ་ལྗོངས་མཁར་དང་ཏེ་བཀྲ་ཤིས་སྒང་གི་གཞུང་ལམ་བདའ་སྟེ་རྒྱུན་འགྲུལ་འཐབ་དགོཔ་ཐོན་ནུག། ཕིཊ་190་འབད་མི་ཟམ་འདི་ན་ཧིང་ཚར་གཉིས་རམ་འགྱོ་བའི་ཤུལ་ལུ་ད་རེས་ཀྱི་ཟམ་འདི་རྐྱབ་ནུག། ཏེ་ན་ཧིང་སྤྱི་ཟླ་6་པའི་ནང་ཟམ་འདི་རམ་འགྱོ་བའི་སྐབས་མི་གཉིས་ལུ་ཤི་རྐྱེན་བྱུང་ཡོདཔ་ཨིན། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་ཡོངས་ཁྱབ་མདོ་ཆེན་གྱིས་ད་རེས་ཟམ་གསརཔ་རྐྱབ་སྟེ་ཡོད་མི་འདི་དབྱེ་ཞིབ་འབད་ནིའི་དོན་ལས་ས་གནས་དེ་ཁར་ལུ་ལྟ་སྐོར་འབད་ནུག། ཟམ་འདི་ཡང་གླིང་མི་ཐང་དང་ངང་ལམ་ལུ་ཡོད་པའི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་ལུང་ཕྱོགས་ཡིག་ཚང་ཚུ་དང་རྒྱལ་ཡོངས་དང་རྒྱལ་སྤྱིའི་མཁས་མཆོག་ཚུ་གིས་བདུན་ཕྲག་གཉིས་ཀྱི་ནང་འཁོད་རྐྱབ་ཚར་ཏེ་ཡོདཔ་ཨིན་མས། ཏེ་ཟམ་རྐྱབ་ནི་གི་ལཱ་ཚུ་སྤྱི་ཟླ་2་པའི་སྤྱི་ཚེས་26་ལས་འགོ་བཙུགས་ཡོདཔ་ཨིན། ཧེ་མ་གི་ཟམ་འདི་བ་ཅིན་ཏེ་ཀམ་པེཀཊ་100ཟེར་མི་འདི་ཏེ་བྱ་བ་རྒྱལ་ཁབ་ལས་ནང་དོན་འབད་མི་འདི་ཨིན་མས། ཏེ་ད་ལྟོ་འདི་བ་ཅིན་ཀམ་པེཀཊ་200ཟེར་ད་ཨ་ནི་གི་ལྗིད་ཚད་དང་དེ་ལས་ཁོ་ར་གི་ལྕགས་ཀྱི་སྤུས་ཚད་འདི་ཚུ་ཏེ་མ་འདྲཝ་ཡོད་ཟེར་ཞུ་ནི། གཟུགས་ཀྱི་འདི་ད་ཕར་ཚུར་འབད་བ་ཅིན་ད་ལྟོ་འབད་བ་ཅིན་མི་ཊར་4་ལྷགཔ་ཅིག་ཡོད་ཟེར་ཞུ་ནི་ལགས། དེ་ལས་ཡར་གྱི་ད་མཐོ་ཚད་འབད་བ་ཅིན་དེ་ལས་མར་གྱི་འབདཝ་ད་ལུ་ད་མི་ཊར་2་དེ་ཅིག་གི་རིངམོ་ཡོད་ཟེར་ཞུ་ནི། ཟམ་གུ་ལུ་ལྗིད་ཚད་ཀྱི་ནུས་པ་བརྟག་དཔྱད་འབད་ནིའི་དོན་ལས་ལྗིད་ཚད་མེ་ཊིག་ཊོན་14་རེ་འབད་མི་འཕྲུལ་ཆས་ཨེགསི་ཀེ་ཝེ་ཊར་གཉིས་སྟབས་གཅིག་ལུ་ཟམ་འདི་གུ་ལས་འགྱོ་བཅུག་སྟེ་ཡོདཔ་མ་ཚད་ཤུལ་ལས་ལྗིད་ཚད་མེ་ཊིག་ཊོན་40་འབད་མི་སྣུམ་འཁོར་ཊག་ཅིག་ཡང་ཟམ་འདི་གུ་ལས་བཏང་ཡོདཔ་ཨིན་མས། ཏེ་ལྗིད་ཚད་ཀྱི་ནུས་པ་བརྟག་དཔྱད་འབད་ས་ལུ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་ཡོངས་ཁྱབ་མདོ་ཆེན་ཡང་སྡོད་ཡོདཔ་ཨིན་མས། ད་ང་བཅས་ཀྱིས་སྔོན་མ་འབདཝ་ད་ལུ་ང་བཅས་ཀྱིས་ལྗིད་ཚད་མེ་ཊིག་ཊོན་50་སྦེ་བཞག་ཡི་ཟེར་ཞུ་ནི་ཨིན་ལགས། དེ་འབདཝ་ད་ལུ་ང་བཅས་ནཱ་ངང་ལམ་ལས་རྒྱལ་པོ་ཤིང་ཚུན་ཚོད་ཀྱི་ཏེ་ཟམ་ཐེངས་ཐེངས་ཁ་ལས་ཨིན། ཨ་ནི་འདི་ཚུ་ག་ར་ལྗིད་ཚད་འདི་མེ་ཊིག་ཊོན་40་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ང་བཅས་ཀྱི་ནཱ་གི་ཟམ་གྱི་ལྗིད་ཚད་ཡང་ཏེ་ད་40་སྦེ་ར་བཞག་ཡི་ཟེར་ཞུ་ནི། ཟམ་འདི་རྐྱབ་ཚར་ཏེ་འབད་རུང་ད་རེས་ཟམ་གྱི་ཟུར་གཉིས་གུ་ལུ་རྩི་ས་དང་འབྲེལ་བའི་ལཱ་དུམ་གྲ་ཅིག་འབད་མ་ཚརཝ་ཨིན་མས། དེ་འབདཝ་ལས་བཟོ་རིག་གཙོ་འཛིན་གྱིས་སླབ་མིའི་ནང་ཟམ་འདི་ད་རེས་ཀྱི་ཟླ་མཇུག་ཚུན་ཚོད་སྣུམ་འཁོར་རྒྱུན་འགྲུལ་གྱི་དོན་ལས་སྒོ་བསྡམས་བཞག་འོང་ཟེར་བཤད་ཅི། རྩི་ས་གི་ལཱ་འབད་ནི་ཅིག་ཡོད་པས། རྩི་ས་གི་ལཱ་འདི་ཏེ་ད་འབད་ཚར་ཞིནམ་ལས་ཉུང་ཤོས་ར་ང་བཅས་ཀྱིས་བདུན་ཕྲག་གཉིས་ཅིག་བཞག་དགོ། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཟླ་མཇུག་ཚུན་ཚོད་ཁམས་ཅིག་ཁར་ལུ་ཁམས་ཅིག་ཁར་ཅིག་སྣུམ་འཁོར་འདི་ཚུ་བཏང་ནི་ཨིན་ཟེར་ཞུ་ནི། ཟམ་གྱི་ཅ་ཆས་ཚུ་ཡང་དངུལ་ཀྲམ་ས་ཡ་28འགྲོ་སོང་བཏང་སྟེ་ཉོ་ཡོདཔ་ད་ཟམ་རྐྱབ་ནིའི་ལཱ་གི་དོན་ལུ་དངུལ་ཀྲམ་ས་ཡ་2ལྷགཔ་ཅིག་བཏང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། རྩི་རང་དུང་ལ་སྒང་རྒེད་འོག་དིང་རི་སྒང་ལྷ་མོའི་ལུངམ་སྤྱི་འོག་གི་དོན་ལས་ལོ་ལེ་ཤ་ཅིག་གི་རིང་ལུ་ཏེ་ཨ་ལན་ཅི་འདི་དངོས་ཐོག་གཙོ་བོ་ཅིག་ཨིན་རུང་ཏེ་འཕྲལ་ཁམས་ཀྱི་ལོ་ཚུ་ནང་ལས་ཨ་ལན་ཅི་གི་ཤིང་ཚུ་ཡང་སྐམ་ནི་འགོ་བཙུགས་ཏེ་སྦེ་འདུག། ཏེ་དེ་གིས་སྦེ་ས་གནས་འདི་ནང་ལུ་ཨ་ལན་ཅི་གི་ལཱ་འབད་མི་ཚུ་ཚ་གྱང་ལང་སྟེ་འདུག། ཏེ་མི་ཚུ་དང་འཁྲིལཝ་ད་ལུ་ཨ་ལན་ཅི་གི་ཤིང་ཚུ་ཡང་གནམ་དགུན་ལུ་ཏེ་ཆར་ཆུ་དཀོན་མི་ལུ་བརྟེན་ཏེ་སྦེ་ཤིཝ་མས་ཟེར་བཤད་ཅི། ལོ་ཨ་རྟག་ར་དུས་ཚོད་ཨ་ནེམ་ཅིག་ཁར་ཨ་ལན་ཅི་གི་ཤིང་ཚུ་མེ་ཏོག་ཤར་དོ་ཡོདཔ་ད་མི་ཚུ་གིས་སླབ་མིའི་ནང་ཐོན་ཤུགས་ཚུ་ལེགས་ཤོམ་འོང་ནི་གི་དོན་ལས་ཆར་ཆུ་འདི་མར་ལས་ལངམ་སྦེ་ར་དགོ་པས་ཟེར་ཨིན་མས། ཨིན་རུང་ད་རེས་མེ་ཏོག་ཤར་ནི་གི་དུས་ཚོད་ཁར་གཡུས་ཚན་འདི་ནང་ཆརཔ་མ་རྐྱབ་པའི་ཁར་ཞིང་ཆུ་ཡང་མེདཔ་ཨིན་མས། དེ་གིས་སྦེ་ཨ་ལན་ཅི་གི་ཤིང་ཚུ་སེརཔ་ཐལ་ཏེ་ཤི་དོ་ཡོདཔ་ཨིན་མས། ཏེ་མི་ཚུ་དང་འཁྲིལཝ་ད་ན་ཧིང་ལས་ཨ་ལན་ཅི་གི་ཤིང་ཚུ་རྒྱ་སྦོམ་སྦེ་ཤི་ནི་འགོ་བཙུགས་ཡོདཔ་ལས་ཁོང་གི་འོང་འབབ་ལུ་ཐོ་ཕོག་སྟེ་ཡོད་ཟེར་བཤད་ཅི། ང་བཅས་ལུ་གཞན་མི་དངོས་ཐོག་ག་ནི་ཡང་མེད། ཆུ་ཡོད་སའི་ས་གོ་ནང་ཨ་ལན་ཅི་ཚུ་ལེགས་ཤོམ་སྦེ་ར་སྐྱེཝ་མས། ཨིན་རུང་ང་བཅས་ལུ་ཆུ་མེདཔ་ལས་ཤིང་ཚུ་ཤིཝ་མས། ཨ་ལན་ཅི་ཤིང་ཤི་ནི་དེ། ཨ་ལན་ཅི་གི་ཤིང་ཚུ་ཤི་དོ་ཡོད་མི་དང་བསྟུན་ཧེ་མའི་ལོ་ཚུ་ནང་ལས་ཐོན་ཤུགས་འདི་ཡང་མར་བབས་སོང་ཡི། ཏེ་ད་ལྟོ་ཚུན་ཚོད་འཚོ་བ་སྐྱོང་ནི་གི་དོན་ལས་ཨ་ལན་ཅི་ལུ་བརྟེན་སྡོད་ཅི། ཏེ་དེ་གིས་སྦེ་ད་རེས་ཚ་གྱང་ལང་སྟེ་ཡོད། ང་གིས་ཨ་ལན་ཅི་གི་ལཱ་ཚུ་ས་ཆ་ཨེ་ཀར་2མ་ལངམ་ཅིག་ནང་འབད་ཡི། ཨིན་རུང་མང་ཤོས་ཅིག་ར་སྐམ་སོང་ནུག། ཏེ་ན་ཧིང་ཤིང་མ་ཤི་མི་ཚུ་ལས་ཐོན་སྐྱེད་ཀེ་ཇི་50དེ་ཅིག་བསྡུ་ཚུགས་ཅི། དུས་ཅི་ག་དེམ་ཅིག་སྦེ་ཆརཔ་མ་རྐྱབ་པ་ཅིན་ཐོན་སྐྱེད་ཀེ་ཇི་དག་པ་ཅིག་ཡང་བསྡུ་མི་ཚུགས་ནི་མས། ཆརཔ་མེད་པའི་སྒང་ལས་མེ་ཏོག་ཤར་མི་ཤིང་ཚུ་ཡང་སྐམ་དོ་ཡོདཔ་ལས་ཐོན་ཤུགས་ལུ་ཐོ་ཕོག་ནི་ཨིནམ་འདི་ངེས་བདེན་ཨིན། ད་རེས་ཁྱིམ་གུང་པ་དག་པ་ཅིག་གིས་ཨ་ལན་ཅི་ཤིང་ཤི་མི་ཚུ་སྦེ་བཀོ་ཞིནམ་ལས་དུས་ཅི་ལས་གཞན་མི་ལོ་ཐོག་ཚུ་བཏབ་ནི་གི་ལཱ་འགོ་འདྲེན་ཏེ་ཡོདཔ་ཨིན་མས། ཨ་ལན་ཅི་གི་ཤིང་ཚུ་མེ་བཏང་སྟེ་གེ་ཛ་བཙུགས་ནི་གི་དོན་ལས་ཞིང་ཚུ་སེལ་བའི་སྒང་ར་ཡོད། གཞུང་གི་ཁ་ཐུག་ལས་སྟབས་གཅིག་ཁར་ཐོག་ལེ་ཤ་སྦེ་བཏབ་དགོ་པས་སླབ་དོ་ཡོདཔ་ལས་དུས་ཅི་གེ་ཛ་དང་བ་དམ་བཙུགས་ནི་སྦེ་ཡོད། ཏེ་ཁོང་ལ་ལུ་ཅིག་གིས་འབད་བ་ཅིན་ཞིང་ཆུ་འདི་ཡོད་པ་ཅིན་ཨ་ལན་ཅི་གི་ཤིང་ཚུ་སྐམ་མ་བཅུག་པར་བཞག་ནི་ནང་ཕན་ཐོགས་ནི་མས་ཟེར་བཤད་ཅི། ཆུ་མེདཔ་ལས་ངེའི་ཨ་ལན་ཅི་གི་ཤིང་ཚུ་སྐམ་སོང་ནུག། དུས་ཅི་ཨ་ལན་ཅི་བསྡུ་ནི་ར་མི་འོང་ནི་མས། ཏེ་ཞིང་ཆུ་ཡོད་པ་ཅིན་ཕན་ཐོགས་ནི་ཨིནམ་ལས་ཐོན་ཤུགས་ཡང་ལེགས་ཤོམ་སྦེ་བསྡུ་ཚུགས་ནི་མས། ཞིང་ཆུ་ཡོད་པ་ཅིན་ཨ་ལན་ཅི་གི་ཤིང་ཚུ་མེ་ཏོག་ཤར་ནི་གི་དུས་ཚོད་ཁར་ཕན་ཐོགས་ནི་མས། ཨིན་རུང་ཞིང་ཆུ་ཅིག་མེདཔ་ལས་དཀའ་ངལ་སྦོམ་འདུག། ཏེ་ཆུའི་རྐ་ཚུ་ཐག་རིང་ས་འབདཝ་ལས་ང་བཅས་ཀྱིས་ཆུ་འདི་སྐྱེལ་མི་ཚུགས་པས། ཁོང་འབད་ཚུགས་མི་ལ་ལུ་ཅིག་གིས་ཆུ་འདི་འཐེན་ཚུགས་ཏེ་ཡོད། དེ་ལུ་དུང་ལ་སྒང་རྒེད་འོག་བདག་སྐྱོང་གིས་བཀོད་མི་ནང་ཁོང་གི་ཁ་ཐུག་ལས་ཨ་ལན་ཅི་གི་ལཱ་འབད་མི་ཚུ་ལུ་ཞིང་ཆུ་སྐྱེལ་ནི་གི་ཐབས་ལམ་ཚུ་བཏབ་པའི་སྒང་ར་ཡོདཔ་སྦེ་ཨིན་མས། དེ་གིས་སྦེ་ད་རེས་རྒེད་འོག་ཡིག་ཚང་གིས་ཆུའི་རྐ་བརྟན་ཏོག་ཏོ་ཅིག་འཚོལ་བའི་སྒང་ར་འདུག། ཆ་ཤི་ནམ་ཆུ་མ་ལམ་ལམ་སྦེ་བཀྲམ་སྤེལ་འབད་ནི་གི་དེ་སྦེ་ར་སྲིད་བྱུས་ཡོད། ཨིན་ནི་འདི་དེ་འབདཝ་ད་ལུ་སོརསི་མེད་ནི་དེ་གིས་ཏེ་ཤུལ་མ་འདི་ཤུལ་མ་གི་ཆ་ཤི་ནང་ང་བཅས་མི་སེར་གཅིག་ཁར་བསྟུན་ཏེ་ལེགས་ཤོམ་སྦེ་ཏེ་ཆུ་ག་དེ་སྦེ་བཏོན་ཚུགས་ག་ཁ་གསལ་སྦེ་ཁོང་དེ་ཚུ་གཅིག་ཁར་བསྟུན་ཏེ་འབད་སྦེ་དེ་ལས་དེ་སྦེ་བཙུགས་ནི་གི་དེ་སྦེ་མནོ་བསམ་འདུག་ཟེར་ཞུ་ནི་ལགས། ཏེ་དུང་ལ་སྒང་རྒེད་འོག་ནང་བཟུམ་སྦེ་ར་གཞན་མི་རྒེད་འོག་ཚུ་ནང་ཡང་ཨ་ལན་ཇི་གི་ཤིང་ཚུ་སྐམ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་སྒྲིག་འབདཝ་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6གི་གནས་ཚུལ་གཙོ་དོན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ཨིན། དེ་ལས་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། དབང་འདུས་བྱང་འོག་ཉི་ཟེར་སྒང་འགན་འཛིན་གྲྭ་ཚང་ནང་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་འདི་རང་ཟླ་གཉིས་པའི་ཚེས་5་སྤྱི་ཟླ་3པའི་སྤྱི་ཚེས་14ལས་ཉིན་གྲངས་ལྔའི་རིང་ལུ་གནང་ནི་ཨིནམ་ད་མཇུག་ལུ་མཐོང་གྲོལ་དང་རྟེན་མཇལ་ཁ་དེ་ལས་སྒྲོམ་ཆེན་གྱི་གར་འཆམ་གནང་སྟེ་གྲོལ་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་རང་ཟླ་གཉིས་པའི་ཚེས་3་སྤྱི་ཟླ་3པའི་སྤྱི་ཚེས་13ལུ་རང་སོའི་ཞལ་ཆས་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་མ་ཎི་བགྱང་པར་བྱོན་གནང་ཟེར་ཨིན་པས། ཁ་གསལ་གྱི་དོན་ལུ་ཀླད་པའི་ཡེ་ཤེས་དང་གཅིག་ཁར་776000183དང་སྦྱིན་བདག་རྩ་རྒྱས་དང་གཅིག་ཁར་17110982ནང་ལུ་འབྲེལ་བ་མཛད་གནང་ཟེར་ཨིན་མས། གཞལམ་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་བསྟར་ཚེས་བཅུ་འདི་རང་ཟླ་གཉིས་པའི་གི་ཚེས་8ལས་10་སྤྱི་ཟླ་3པའི་གི་སྤྱི་ཚེས་17ལས་19ཚུན་ཉིན་གྲངས་གསུམ་གྱི་རིང་ལུ་གནང་ནི་དང་འབྲེལ་རྫོང་ཁག་གི་མངའ་འོག་ལུ་ཡོད་པའི་གཞུང་དང་སྒེར་གྱི་ཡིག་ཚང་ཚུ་ཚེས་བཅུ་བརྩི་སྲུང་ཞུ་ནི་གི་དོན་ལུ་ངལ་གསོ་སྦེ་བཞག་གནང་ནི་ཟེར་ཨིན་མས། ཆུ་ཁ་རྫོང་ཁག་བོང་སྒོ་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་མེ་རི་རྩེ་མོ་ལྷ་ཁང་ནང་ལུ་སྦེ་པད་ཚལ་གླིང་སྤྲུལ་སྐུ་དབུ་བཞུགས་ཐོག་སྤྱི་ཟླ་3པའི་གི་སྤྱི་ཚེས་17ལས་19ཚུན་གར་འཆམ་གྱི་ཚེས་བཅུ་གནང་ནི་ཨིནམ་ལས་དད་ཅན་གྱི་འབྲུག་མི་ཚུ་ཚེས་བཅུ་མཇལ་བར་བྱོན་གནང་ཟེར་ཨིན་མས། ཚེས་བཅུའི་སྐབས་ལུ་མི་མང་ལུ་ཉི་མའི་གསོལཝ་ཡང་དྲང་ནི་ཨིནམ་ལས་ག་ར་གིས་རང་སོའི་བཞེས་ཆས་དང་བཞེས་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་གནམ་སེར་ཁ་ཚུད་པའི་དུས་སྟོན་ལུ་དམིགས་ཏེ་སི་པིརིང་གིཕ་ཨ་ཝེ་ཟེར་མི་ལས་རིམ་ཅིག་གོ་སྒྲིག་འཐབ་འོང་ཟེར་ཨིན་མས། དེ་ཡང་སྤྱི་ཟླ་3པའི་སྤྱི་ཚེས་11ལས་སྤྱི་ཚེས་20ཚུན་དངུལ་ཀྲམ་99གི་རྩིས་ཤོག་བཙུགས་ཏེ་དངུལ་ཀྲམ་ 1,48990 དང་ཡང་ཅིན་ཨེམ་བི་25975གི་ཌེ་ཊ་ཨིན་མི་ཨའི་ཕོན་15པྲོ་མེགསི་1TB་ཐོབ་ནི་གི་གོ་སྐབས་ལེན་གནང་ཟེར་ཨིན་མས། ཁྱོད་ཀྱིས་རྩིས་ཤོག་ཚར་རེ་བཙུགསཔ་ད་ཁྱོད་ལུ་ཤོག་འཛིན་ཨང་རེ་ཐོབ་ཞིནམ་ལས་ཁ་འབྱེད་གདམ་འཐུ་འབད་འོང་ཟེར་ཨིན་མས། གསོལ་རས་ཐོབ་མི་ཚུ་གི་གྲུབ་འབྲས་ཚུ་སྤྱི་ཟླ་3པའི་སྤྱི་ཚེས་21ལུ་གསལ་བསྒྲགས་འབད་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་www.tashicell.com་དང་ཡང་ཅིན་7700་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་UPS ཨིན་ཝར་ཊརསི་དང་DC་ཕེནསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་3པའི་གི་སྤྱི་ཚེས་26དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། གསར་སྤང་རྫོང་ཁག་བདེ་སྐྱིད་གླིང་རྒེད་འོག་པད་ཚལ་གླིང་གདན་ས་གཉིས་པ་ཐུབ་བསྟན་བཤད་སྒྲུབ་གླིང་གྲྭ་ཚང་ནང་ཆོས་འཁོར་གླིང་དང་འཇིགས་མེད་གླིང་གི་འགོ་འདྲེན་ཐོག་ལོ་ལྟར་གནང་སྲོལ་ཡོད་པའི་རྒྱལ་བའི་བཀའ་འགྱུར་ཆེན་མོ་དེ་པད་ཚལ་གླིང་སྤྲུལ་སྐུ་དབུ་བཞུགས་ཐོག་བླ་སློབ་དགེ་འདུན་ཞལ་གྲངས་100ལྷག་ཙམ་ཅིག་གིས་རང་ཟླ་2པའི་ཚེས་5ལས་འགོ་བཙུགས་ཚེས་7ཚུན་གནང་སྟེ་ཚེས་8ལུ་གཏེར་སྟོན་དྲི་མེད་གླིང་པའི་རྡོ་རྗེ་སྲོག་སྒྲུབ་ཚེ་དཔག་མེད་ཀྱི་བཀའ་དབང་དང་བཅས་གྲོལ་གནང་ནི་ཨིནམ་ལས་དད་ཅན་ཡོངས་བཅའ་མར་གཏོགས་པར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17975688ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱི་ཤོག་འཛིན་ཁུངས་ལྔ་དང་དེ་བཟུམ་སྦེ་གནད་དོན་སོ་སོ་ཚུ་དང་འབྲེལ་བའི་སྐོར་ལས་གྲོགས་རམ་རེ་དགོ་པ་ཅིན་ཝཊསི་ཨེཔ་གི་ཐོག་ལས་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། དེ་འབདཝ་ལས་ཐད་ཀར་དུ་ཞབས་ཏོག་ལེན་ཐབས་ལུ་QR ཀོཌ་སི་ཀེན་འབད་ནི་དང་ཡང་ཅིན་17131300གི་ནང་ལུ་མཐུད་འབྲེལ་འབད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་3པའི་གི་སྤྱི་ཚེས་31གི་ནང་འཁོད་ལུ་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། དབང་འདུས་བྱ་འོག་ཉི་ཟེར་སྒང་འགན་འཛིན་གྲྭ་ཚང་ནང་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་འདི་རང་ཟླ་2པའི་ཚེས་5་སྤྱི་ཟླ་3པའི་སྤྱི་ཚེས་14ལས་ཉིན་གྲངས་ལྔའི་རིང་ལུ་གནང་ནི་ཨིནམ་ད་མཇུག་ལུ་མཐོང་གྲོལ་དང་རྟེན་མཇལ་ཁ་དེ་ལས་སྒྲོམ་ཆེན་གྱི་གར་འཆམ་གནང་སྟེ་གྲོལ་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་རང་ཟླ་2པའི་ཚེས་3་སྤྱི་ཟླ་3པའི་སྤྱི་ཚེས་13ལུ་རང་སོའི་བཞེས་ཆ་དང་ཞལ་རས་དེ་ལས་གཟིམ་ཆ་ཚུ་བསྣམས་ཏེ་མ་ཎི་བགྱང་པར་བྱོན་གནང་ཟེར་ཨིན་པས། ཁ་གསལ་གྱི་དོན་ལུ་སློབ་དཔོན་ཡེ་ཤེས་དང་གཅིག་ཁར་776000183དང་སྦྱིན་བདག་རྩ་རྒྱལ་དང་གཅིག་ཁར་17110982ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལྷོ་ཕྱོགས་དཔལ་རི་ལུ་གནམ་གྲུའི་ཐོག་ལས་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གསང་སྔགས་ཚོགས་འཁོར་འགོ་དང་པ་གནང་ས་དཔལ་ལྡན་འབྲས་སྤུངས་དང་གྲུབ་ཐོབ་84པ་གི་བྲག་ཕུག་ཨ་ཇན་ཏ་ཨི་ལོ་རའི་བྲག་ཕུག་འཕགས་པ་ཀླུ་སྒྲུབ་ཀྱི་གདན་ས་ལྷོ་ཕྱོགས་དཔལ་རི་དེ་ལས་སངས་རྒྱས་ཀྱི་རིང་བསྲེལ་མ་འདྲཝ་ཚུ་མཇལ་ནི་དང་དེའི་ནང་གསེས་མཚོ་པདྨ་དང་མ་ཎི་ཀ་རན་ཚར་10ཚུ་ཡང་མཇལ་ནི་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤུ་ན་ཁ་ཁྲོམ་རྙིངམ་གི་ས་གནས་ས་ཁོངས་གཉིས་པའི་ནང་ལུ་ས་བཅད་དང་ས་མཚམས་བཅད་ནི་འདི་སྤྱི་ཟླ་3པའི་སྤྱི་ཚེས་18ལས་22ཚུན་འགོ་འདྲེན་འཐབ་འོང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་སའི་ཇོ་བདག་ཚུ་གིས་གོང་འཁོད་དུས་ཚོད་ཁར་སྔོ་ལྗང་སྦེ་འོང་དགོཔ་དང་དེ་མེན་དབང་ཚད་སྤྲོད་དེ་རང་གི་ངོ་ཚབ་ཚུ་བཏང་གནང་ཟེར་ཨིནམ་ད་ག་དེ་ཅིག་སྦེ་བཅའ་མར་གཏོགས་མ་ཚུགས་པར་ཤུལ་ལས་བྱ་སྟབས་མ་བདེཝ་རེ་ཐོན་པ་ཅིན་རྫོང་ཁག་བདག་སྐྱོང་གིས་ཉེན་ཁ་མེད་པ་ཟེར་ཨིན་མས། དེ་མ་ཚད་ས་མཚམས་བཅད་ནི་གི་དོན་ལུ་དགོ་པའི་རྫས་ཚུ་ཡང་རང་གིས་ར་འབག་འོང་དགོ་ཟེར་ཨིན་མས། ལས་སྣ་དང་འཆར་གཞི་ཚུ་གི་སྐོར་ལས་ཡོངས་འབྲེལ་འཆར་སྒོ་www.punakha.gov.bt ནང་ལུ་བཀོད་དེ་ཡོདཔ་ལས་ག་ར་གིས་དེ་དང་བསྟུན་གྲ་སྒྲིག་ཚུ་འབད་དེ་འོང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་མའི་ཏི་བི་ཤྭ་དང་གཅིག་ཁར་179-8126དང་ཡང་ན་ཏཱ་ར་མཱན་ག་ལེ་དང་གཅིག་ཁར་17758291གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཝེ། ཡ་སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། ནཱ་ལུ་ག་ཅི་འབདཝ། ཨ་ནཱ་ཆུ་ཀུན་འགྱོ་ཆ་ཆ་འོང་མི་ས་ལགས། ད་རིས་ནཱ་སྒོ་བསྡམ་སྟེ་མས། ཡ་དཔྱེ་བཏང་ཚེ་ཇོན་སི་བཟའ་མི་ཕར་ཁ་ལུ་ཀུན་དགའ་ཚོང་ལས་ཁང་ཟེར་བའི་གི་ཚོང་ཁང་གསརཔ་ཅིག་སྒོ་ཕྱེ་ནུག་པ། ཏེ་ཅ་ལ་ཚུ་ག་ནི་བ་ཁྱད་ཏོག་ཏོ་སྦེ་བཙོངམ་མས་ལོ། ཨིན་མས་ག་ལགས། དེ་འབདཝ་ད་ང་སྨན་ཅིག་ཉོ་ནི་ཨིན་པས། ཁྱོད་དགོ་པའི་གི་སྨན་འདི་ག་ཅི་ཨིན་ན་ང་ཤེས། སྨན་འདི་ཡང་ཐོབ་སྟེ། ཤོག་འགྱོ་གེ། ཇོན་སི་བཟའ་མི་རྒྱལཔོ་ཅིག་ཨོན་ཁ་ཐུག་ལས་སྦེ་བྱོནམ་ད་སྒྲིང་ཁྱིམ་དཀརཔོ་འདི་ནང་ལུ་བཙུགས་ཏེ་ཡོད་པའི་ཀུན་དགའ་ཚོང་ལས་ཁང་འདི་ནང་ལས་བཟའ་ཆས་འཐུང་ཆས་གོ་རོ་སི་རི་ཨའི་ཊེམ་ཚུ་ག་ར་ཐོབ་ཚུགས། དེ་མ་ཚད་ཅ་ལ་འདི་ཚུ་ཧོལ་སེལ་ཟེར་བུང་ཚུ་གི་ཐོག་ལས་བཞེས་དགོ་དེ་གིས་འབད་རུང་ཨ་ལུ་གི་རྩེདམོ་གི་རིགས་སྨན་གྱི་རིགས་ཁྱོམ་གྱི་རིགས་གོང་ཚད་ག་ནི་བ་ཁྱད་ཏོག་ཏོ་སྦེ་བཞེས་ཚུགས། ཁ་གསལ་སྦེ་མཁྱེན་ནི་གི་དོན་ལུ་77387134ནང་འབྲེལ་བ་མཛད་གནང་ད། ཝའི་ད་རེས་ནངས་པ་ཨ་ལུ་ཚུ་དུས་མཐུན་མེད་པར་སྡོད་ར་མི་བཏུབ་པས་སྨོ་ཤིག། ཨིན་མས་ཟེ། ངེའི་ཨ་ལུ་ཚུ་ཡང་ཆུ་ཚོད་ལས་བཅད་དེ་ཨ་རྟག་ར་འགྲུལ་འཕྲིན་དཀྲོག་སྟེ་སྡོདཔ་མས། ཁོང་ཚུ་ཁྱིམ་ལཱ་ཅིག་འབད་ནི་གི་དོན་ལུ་ཡང་འགྲུལ་འཕྲིན་དགོ་པས་ཏེ། ཡོངས་འབྲེལ་འདི་གིས་ཨ་ལུ་ཚུ་ལུ་དབང་ཆ་བྱིན་ནི་ནང་འོས་འབབ་ཡོད་དེ་འབད་རུང་དེའི་བརྡ་དོན་ཚུ་ག་ར་ཨ་རྟག་ར་ཉེན་སྲུང་ཅན་དང་ཤེས་ཡོན་ཅན་མེན་ཟེར་ཤེས་དགོཔ་འདི་གལ་ཆེ། ཨ་ལུ་ཚུ་ལུ་ཡོངས་འབྲེལ་ཐོག་ལས་ཉེན་ཁ་སྦོམ་ར་བྱུང་སྟེ་ཡོདཔ་ཨིན། དེ་ལས་བརྟེན་ཨ་ལུ་ཚུ་ལུ་མ་དགའ་བའི་གཏམ་གློག་ཐོག་ལོག་སྤྱོད་གློག་ཐོག་བང་བཙོང་དང་གཞན་ཡང་རྩུབ་སྤྱོད་ཅན་གྱི་ནང་དོན་ཚུ་ལེ་ཤ་ར་མཐོང་ནིའི་ཉེན་ཁ་སྦོམ་ཡོདཔ་ཨིན། ང་བཅས་ཕམ་དང་སློབ་དཔོན་ཚུ་གིས་ནམ་ར་འབད་རུང་ཨ་ལུ་ཚུ་གི་འཕྲུལ་རིག་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགསཔ་བཟོ་དགོཔ་ཨིན། ང་བཅས་ཀྱིས་ག་དེ་སྦེ་ཆ་རོགས་འབད་ཚུགས་ནི་ཨིན་ན་ལགས། ཁྱོད་ར་ཚ་གྱང་མ་ལང་། ཐབས་ཤེས་ལེ་ཤ་ཡོད། ཨ་ལུ་ཚུ་གི་ནང་དོན་རྩེདམོ་རིམ་ལུགས་དང་ཞབས་ཏོག་ཚུ་ཨ་ལུ་ཚུ་གི་ལོ་གི་ཚད་གཞི་དང་འཁྲིལ་ལག་ལེན་འཐབ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་ཚུ་གིས་ཁྱིམ་དང་སློབ་གྲྭ་ག་ཏེ་འབད་རུང་ཁོང་དང་འབྲེལ་བ་ཡོད་པའི་ནང་དོན་ཚུ་རྐྱངམ་ཅིག་ལྟ་རྟོག་བཟོ་ནིའི་དོན་ལུ་ཕམ་ཚུ་གིས་ལྟ་རྟོག་འབད་དགོ་པའི་ཁར་ནང་དོན་ཚུ་དམ་འཛིན་འབད་དེ་ལྟ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་དང་སློབ་ཕྲུག་ཚུ་གིས་ཡོངས་འབྲེལ་ཐོག་ལས་ནང་དོན་ག་ཅི་བཟུམ་ར་བལྟ་སྟེ་བཀྲམ་སྤེལ་འབད་དོ་ག་ཡང་ཅིན་ནང་དོན་ག་ཅི་བཟུམ་བཟོ་དོ་ག་ལྟ་རྟོག་འབད་དགོ་པའི་ཁར་ཁོང་ཚུ་གིས་ཞབས་ཏོག་ག་བཟུམ་སྤྱོད་དོ་ག་རྩེདམོ་ག་ཅི་བཟུམ་རྩེད་དོ་ག་དེ་ལས་ཁོང་ར་ཡོངས་འབྲེལ་ཐོག་ལས་མི་ག་བཟུམ་དང་ཕྱདཔ་ཨིན་ན་སློབ་དཔོན་དང་ཕམ་ཚུ་གིས་ལྟ་རྟོག་འབད་དགོཔ་ཨིན། ནང་དོན་ཚུ་སེམས་མ་དགའ་སི་སི་ཡང་ཉེན་ཁ་ཅན་སྦེ་མཐོང་མི་ཚུ་སྙན་ཞུ་འབད་ཤེས་དགོ། དོ་རུང་དགོས་མཁོ་མེད་པའི་འབྲེལ་བ་འཐབ་ནི་ཡོད་མི་ཚུ་ཡང་དུས་ཚོད་ལས་བཀག་ཆ་འབད་དགོཔ་ཨིན། སློབ་གྲྭ་དང་ཁྱིམ་ནང་ག་ཏེ་འབད་རུང་ཨ་ལུ་ཚུ་གིས་སྦ་གསང་མེད་པར་སླབ་ཚུགས་ནིའི་དོན་ལུ་ཁོང་ཚུ་ཉེན་སྲུང་དང་ལྡནམ་སྦེ་བཞག་དགོཔ་ཨིན། ལགས་སོ། ཨ་ནི་བརྡ་དོན་ཚུ་འབདན་གནམ་མེད་ས་མེད་ལེགས་ཤོམ་འདུག་ལགས། བཀའ་དྲིན་ཆེ་ལགས་སློབ་དཔོན། ཨ་ལུ་ཚུ་ཡོངས་འབྲེལ་ཐོག་ལས་ཉེན་སྲུང་འབད་ནི་འདི་ང་བཅས་ཀྱི་འགན་ཁུར་ཡང་ཨིན། དབྱིན་ལོ་1835ལུ་དཔོན་སློབ་ཧཱརབ་ཀྱིས་བཞེངས་ཡོད་མི་ཟངས་མདོག་དཔལ་རི་ལྷ་ཁང་འདི་དབྱིན་ལོ་2011ལུ་ས་ཡོམ་རྐྱབ་པའི་སྐབས་རྐྱེན་སྦོམ་སྦེ་ར་བྱུང་ཡོདཔ་ཨིན་མས། ཏེ་ལྷ་ཁང་འདི་རྙིང་ཤོས་དང་རྩ་ཅན་ཅིག་ཨིནམ་ལས་བརྟེན་ང་བཅས་རའི་མི་དབང་རྒྱལ་ཡུམ་སྐུ་བགྲེས་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ལྷ་ཁང་འདི་ལོག་གསར་བཞེངས་གནང་སྟེ་གྲུབ་ཡོདཔ་ཨིན་མས། ཏེ་ད་རིས་ང་བཅས་ཟངས་མདོག་དཔལ་རི་ལྷ་ཁང་གསར་བཞེངས་གནང་ཡོད་མི་འདི་མཇལ་བར་འགྱོ་ནི་ཨིན། ཏེ་ཟངས་མདོག་དཔལ་རིའི་ལྷ་ཁང་གསར་བཞེངས་ཀྱི་ལཱ་བལྟ་ནི་དང་འགོ་འདྲེན་འཐབ་ནི་ཚུ་དྲག་ཤོས་རིག་འཛིན་རྒྱལ་མཚན་གྱིས་སྦེ་ཕྱག་ཞུ་ཡོདཔ་ཨིན་མས། ཡ་ད་སྐུ་གཟུགས་བཟང་པོ། ད་ཅི་ཁེ་མོ་ཐང་ཅི། དྲག་ཤོས་ཅིག་ཨ་ནི་ལགས། ད་རེས་ཕར་ད་ཟངས་མདོག་དཔལ་རི་ལྷ་ཁང་འདི་གསར་བཞེངས་མཛད་གནངམ་ད་ལུ་དེ་གི་ཕྱག་འགན་འདི་ཚུ་དྲག་ཤོས་ཀྱིས་ག་དེ་སྦེ་བཞེས་གནང་གནངམ་ཨིན་ན་དེའི་སྐོར་ལུ་ཅིག་གསུང་གནང་བ་ཅིན། ད་འདི་ཕར་སྤ་རོ་སྟག་ཚང་ཟངས་མདོག་དཔལ་རི་གི་ལྷ་ཁང་འདི་ས་ཡོམ་གྱི་མེདཔ་འགྱོ་འབད་ཞིནམ་ད་ལས་འབྲུག་རྒྱལ་བཞི་པ་གི་ཡུམ་མི་དབང་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ཟངས་མདོག་དཔལ་རི་འདི་མ་བཏུབ་བཏུབ་སྦེ་བཤུབས་ཞིནམ་ད་རྩ་བ་ལས་ར་རྩེ་མོ་ལྷོད་ལྷོད་བཞེངས་དགོ་པས་ཟེར་འབད་ཞིནམ་ལས་ཏེ་དེ་ལས་ད་ལཱ་འདི་ཏེ་འགྲོ་བ་རིགས་དྲུག་སེམས་ཅན་གྱི་དོན་དུ་ཨིན་པས། ཕྱག་ཞུ་ནི་ཟེར་ཏེ་གིས་སྦེ་ཏེ་ཁས་བླངས་འབད་ཡི་ཟེར་ཨ་ནི་སྦེ་སླབ་ནི། ད་རེས་ང་བཅས་རའི་རྒྱལ་ཁབ་ནང་ལུ་ད་ནཱ་ཐིམ་ཕུག་དང་སྤ་རོ་གི་གཞུང་ལམ་བཟུམ་འབད་རུང་ད་རྒྱ་སྦོམ་ལུ་དེ་གུ་ལུ་རྩི་ནག་དང་ག་ནི་བ་བདེ་ཏོག་ཏོ་སྦོམ་སྦེ་སྣུམ་འཁོར་འདི་ཚུ་ཡང་བཏང་དགོ་མནོ་སི་སི་སྦེ་འདུག་སྨོ་ལགས། ཨིན་པས་པ་ཏེ། ད་གཙོ་བོ་ར་ཏེ་ཨ་ནི་སྦེ་གོང་འཕེལ་འགྱོ་མི་འདི་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་ཡབ་སྲས་ཆ་ཁྱབ་ཀྱི་བཀའ་དྲིན་བསམ་དགོ་པས། ང་བཅས་ཆུང་ཀུ་སྦེ་སྡོད་པའི་སྐབས་ལུ་ཏེ་འདི་བཟུམ་མའི་གི་སྣུམ་འཁོར་གྱི་ལམ་མིན་འདུག། ད་ཐིམ་ཕུག་ལས་སྤ་རོ་འགྱོཝ་ད་ལུ་ལམ་ཁག་གསུམ་འདུག། གཅིག་འདི་ཡར་མུ་ཏིག་ཐང་གི་ཡར་ལས་ཕར་སྦེ་ཨུམ་ལ་བརྒལ་ཏེ་གིས་སྦེ་སྤ་རོ་ཁ་ཐུག་འགྱོ་དགོ་པས། ཏེ་དེ་ལས་གཉིས་པ་འདི་གཞིས་མི་ནང་ལས་ཡར་སྦེ་བསྐོར་ཞིནམ་ད་ལུ་རྒྱ་ལི་ལ་བརྒལ་ཏེ་གིས་སྦེ་སྤ་རོ་ལས་མར་སྦེ་འཐོན་དགོ་པས། ཏེ་གསུམ་པ་འདི་ཏེ་ལ་བརྒལ་ནི་འདི་ཚེ་ནང་བ་ཅིན་ཏེ་ཁོང་ནཱ་ལས་མར་སྦེ་ཆུ་འཛོམས་སྐོར་ར་རྐྱབ་སྟེ་གིས་མར་ལས་སྦེ་འབད་ཞིནམ་ད་ལུ་ཏེ་རྟ་མཆོག་གིས་མར་ལས་ཡར་སྦེ་འཐེན་ཏེ་གིས་སྦེ་ཏེ་སྤ་རོ་ལུ་འགྱོཝ་ད་ལུ་ཨ་ནི་སྦེ་འགྱོ་དགོ་པས། རྟ་བདའ་སྦེ་སྦེ། ཏེ་ཨ་ནི་སྐབས་ལུ་ང་བཅས་ལམ་ཁག་གསུམ་ཆ་ར་ང་བཅས་ཆུང་ཀུ་འབདཝ་ད་ལུ་ཕམ་འདི་ཚུ་གཅིག་ཁར་ཨ་ནི་སྦེ་སོང་ཡི། རྟ་བདའ། ཏེ་ལམ་ཁག་གསུམ་འདི་ག་ཏེ་ལས་འགྱོ་སྟེ་གིས་ར་འབད་རུང་ཞག་གཅིག་འདི་ལམ་ཁ་ལུ་ཨིན་ཅི་མིན་ཅི་ར་ཉལ་དགོཔ་སྦེ་དེ་སྦེ་འདུག་ཨ་ནི་གིས། ཏེ་ཨ་ནི་འབདཝ་ད་ལུ་གོང་འཕེལ་འགྱོ་མི་འདི་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་ཡབ་སྲས་ཆ་ཁྱབ་ཀྱི་བཀའ་དྲིན་བསམ་དགོ་པས། དྲག་ཤོས་ང་བཅས་སྤ་རོ་ཁྲོམ་འདི་ལགས་ཧེ་མ་དང་ཕྱདཔ་ད་ད་གནམ་མེད་ས་མེད་མ་འདྲཝ་སྦེ་ཡར་རྒྱས་གོང་འཕེལ་འགྱོ་འགྱོཝ་མཐོངམ་མས། ཏེ་ད་དྲག་ཤོས་གཟིགསཔ་ད་ལུ་ཐུགས་རྗེ་ག་དེ་སྦེ་གནངམ་སྨོ་ལགས། ད་ཏེ་སྤ་རོ་ཁྲོམ་འདི་ཡར་རྒྱས་འགྱོ་སྟེ་གིས་སྦེ་ཨ་ནེམ་ཅིག་འབད་མི་ནི་ཏེ་ང་བཅས་ར་མི་དབང་ཡབ་སྲས་ཆ་ཁྱབ་ཀྱི་སྐུ་དང་གྲིབ་མ་ཨིན་པས། ཏེ་གནམ་མེད་ས་མེད་ཀྱི་འཆར་གཞི་འདི་ཚུ་མ་བཏུབ་བཏུབ་སྦེ་བརྩམས། ཏེ་གཅིག་འདི་གནམ་གྲུ་ཐང་འདི་གཅིག་ལས་བརྒལ་མིན་ནུག། ཏེ་འདི་སྤ་རོ་ལུ་མས། ཏེ་ཨ་ནི་ལས་བརྟེན་ཏེ་གིས་ཏེ་ཡར་རྒྱས་འདི་ཨ་ནི་སྦེ་འགྱོ་ནུག་པ་ནཱ་གི་འདི་ལགས། ད་རིས་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་བྱིན་རླབས་ཀྱིས་སྦེ་ཉིནམ་འདི་ཨིན་མས་ལགས། ལེགས་པས་སྨ་རེ་ཏེ། ཨིན་མས་ལགས། ད་དྲག་ཤོས་ད་ལྟོ་ང་བཅས་ལྷོད་ས་གི་སྟག་ཚང་གི་རྩ་བའི་ས་ནི་ད་ལྟོ་ཨིན། ད་ཨ་ནི་ས་འདི་གི་མིང་འདི་རམ་ཐང་ཁ་ཟེར་མི་འདི་སྨོ། ད་ཨ་ནཱ་ལས་ཏེ་སྣུམ་འཁོར་འདི་ཚུ་ནཱ་བཞག་འབད་ཞིནམ་ད་ཏེ་ནཱ་ལས་ཡར་ལུ་ལམ་འགྱོ་ཚུགས་མི་འདི་ཚུ་གོང་ཐོག་སྦེ་འགྱོ། ཏེ་ལམ་འགྱོ་མ་ཚུགས་མི་མང་ཤོས་ར་རོགས་ལྟ་བཤལ་འོང་མི་འདི་ཚུ་ཏེ་རྟ་དང་འདི་སྦེ་འདུག་པ། དྲག་ཤོས་ད་ལྟོ་ང་བཅས་འགྱོ་ནི་འབད་མི་གི་ལྷ་ཁང་འདི་ལགས་ཟངས་མདོག་དཔལ་རི་འདི་ནང་ལུ་ཚུན་ཚོད་ག་དེམ་ཅིག་འགོར་འོང་ལགས། ད་ནཱ་ལས་ཡར་ལུ་ཏེ་ལམ་ཁག་གསུམ་སྦེ་འདུག་པ། གཅིག་འདི་གསེབ་ལམ་ཟེར་ཏེ་གིས་སྦེ་གྱངམ་རྐྱབ་རྐྱབ་རྐྱབ་ས་འགྱོ་འབདཝ་ད་ལུ་ཏེ་འདི་ནེམ་རོགས་ང་བཅས་ནཱ་གཡུས་ཁ་གི་མི་འདི་ཚུ་འགྱོཝ་ད་ལུ་ཆུ་ཚོད་གཅིག་ནང་ལྷོདཔ་མས། ཏེ་དེ་ལས་ནི་གི་ཤུལ་ལས་རྟ་ལམ་འདི་ནང་ལུ་འགྱོ་བ་ཅིན་ཏེ་ཨ་ཙི་བསྐོར་ཏེ་གིས་སྦེ་འགྱོ་དགོ་པས། འདི་ཚུ་ཆུ་ཚོད་གཉིས་འགོརཝ་མས། ད་ང་བཅས་འགྱོ་ནི་འབད་མི་གི་ཡར་ཟངས་མདོག་དཔལ་རི་ནང་ག་དེམ་ཅིག་འགོར་འོང་ལགས། ཏེ་ཟངས་མདོག་དཔལ་རི་ནང་ལུ་ནཱ་ལས་སྦེ་ཏེ་ད་ང་བཅས་ཆུ་ཚོད་གཉིས་འགོར་ཀྲིག་ཀྲི་སྦེ་ནེམ་སྦེ་སྦེ། ད་ནཱ་ལས་ང་བཅས་ཀྱིས་མཐོང་མི་འདི་ཚུ་རྟ་ཨིན་མས་པ། ད་ཨ་ནི་ཚུ་ག་ར་རོགས་མང་ཤོས་ར་ཕྱི་གླིངཔ་འདི་ཚུ་གིས་སྦེ་ཏེ་ གླ་སྤྲོད་དེ་གིས་སྦེ་ཡར་བཞོན་ད་འོང་མས། ཏེ་ཨ་ནི་རྟ་འདི་ཚུ་མཐུ་རྟ་ཁེམ་ཡར་སྟག་ཚང་ཁ་ལུ་ཡང་འགྱོ་ནི་མིན་ནུག་པ། མ་ཎི་གི་ཁུར་ཆས་ཀྱི་དུང་འཁོར་ཡོད་པས། ཏེ་ཨ་ལུ་ཁོང་རྟ་རེ་རེ་ལུ་ང་བཅས་དངུལ་ཀྲམ་600་རེ་ལེན་སྦེ་དེ་སྦེ་སླབ་མས། གོ་ལེ་སྦེ་འགྱོཝ་ད་ལུ་ཏེ་ཡུདཔ་ཐེངས་ཅིག་ནཱ་ལྷོད་འོང་མས། ང་བཅས་ར་ཡར་མེ་ཏོག་འདི་ཡར་གུ་རུ་གི་གནས་མཇལ་སྦེ་འབདཝ་ད་ལམ་འགྱོ་ཡང་མི་ཤེས་པས། ཨ་ནི་ཚུ་ད་དཔེར་ན་ཨ་ནཱ་ལས་མཇལཝ་ད་ལུ་ཨ་ཡ་ཚུ་དཔལ་ཕུ་ནང་གི་ཨ་ནི་བྱག་འདི་ར་ར་ཏེ་ཞིང་ཆོས་རྗེ་རྒྱལཔོ་གི་གནས་བཟུམ་སྦེ་མཇལཝ་པ་ཏེ། ཡར་ཨིན་ན་ལུ་ཏེ་ཁོ་གི་སྦུག་ལུ་སྤྱན་འདུག། ཡེ་ཤེས་པའི་སྤྱན། དེ་ལས་ཨ་ནཱ་ལྷ་ཁང་ངོ་མ་ཡོད་སའི་གི་ལྟག་གི་དེ་ནང་ལུ་ནེམ་སྤྱན་གཡསཔ་འདི་མས། ཏེ་ཚུར་ཧ་ཏུ་གི་ཨ་ནི་ལྷ་ཁང་ཆུང་ཀུ་ཡོད་མི་འདི་སྤྱན་གཡོནམ་འདི་མས། ཨ་ནི་གཉིས་ཀྱི་སྦུག་གི་འདི་ཁོ་གི་ཤོང་ཨིན་མས། ང་བཅས་འབདན་ཐག་པ། ཏེ་ཨ་ཇོ་ལགས་པས་ད་རིས་ཏིག་ཏིག་སྦེ་མཐོང་ནུག། ཆརཔ་མེད། གནམ་གསལ་སྦེ་སྦེ། ཏེ་ཁོ་ལག་པའི་རྡོ་རྗེ་ཨིན། ལགས་ལགས། གནམ་ཧེ་མ་ནཱ་དཔལ་ཕུག་ནང་ལུ་བཞོནམ་ད་ལུ་བཟོ་ལག་པའི་ཁོ་ཨིན། ཏེ་དེ་ལས་ང་བཅས་ནཱ་གི་ཟངས་མདོག་དཔལ་རི་བཞོནམ་ད་ལུ་ལག་པའི་འདི་ཁོ་ཨིན། ལགས་ལགས། ཏེ་ད་རིས་ང་བཅས་ནཱ་ལས་ཨ་སྦེ་ལས་རིམ་ཅིག་བཟོ་བ་ཅིག་ཁར་ཡང་ནི་གི་ནོ་ཨིན་མས་ལགས། ཤེས་ཐོབ་སྦེ་སྦེ་སྨོ། སྐྱིད་ཏོང་ཏོ་ཡོད་གོ་ཤིག་ཨིན། ཤོག་ཤིག་ཏེ། ལྷོ་ནུབ་ཨིན་ཏེ། ཏེ་དེ་ལས་མར་མཇུག་འདི་མར་འོག་ལུ་གི་ཏེ་འདི་ཚུ་ག་ར་ཁ་མཉམ་སྦེ་ཁོ་གི་ཞབས་པའི་འོག་ལུ་མཉམ་འདི་མས་པ། ད་ཤོ་ད་ང་བཅས་ཀྱི་ཟངས་མདོག་དཔལ་རི་ལྷ་ཁང་འདི་ལགས། གནམ་ལོ་འབད་བ་ཅིན་ནམ་དེ་ཅིག་ཁར་བཞེངས་བཞེངསམ་འོང་ག། ཏེ་ག་གིས་བཞེངས་བཞེངསམ་ཨིན་ན་འདི་གི་རྒྱལ་རབས་མདོར་བསྡུས་ཅིག། ད་འདི་ང་བཅས་ཀྱི་རྒྱལ་རབས་ལ་ལུ་ཅིག་མཇལ་བལྟཝ་ད་ལུ་དབྱིན་ལོ་1835། ད་ད་རེས་ལས་བརྩིཝ་ད་ལུ་ལོ་180་དེ་ཅིག་ཧེ་མ་དཔོན་སློབ་ཧཱཔ་གིས་བཞེངས་ནུག་པ། ཏེ་ཁོ་གི་མཚན་མིང་འདི་ནེམ་ཚུལ་ཁྲིམས་རྣམ་རྒྱལ་ཟེར་ཨ་ནེ་སྦེ་ཞུཝ་མས། ཁོ་གིས་བཞེངས་ནུག་ནཱ་གི་འདི། ཏེ་འདི་བཞེངས་དགོ་མི་འདི་ཏེ་ད་རུང་ཨ་ནི་ས་གོ་ཟངས་མདོག་དཔལ་རི་གི་ས་གོ་འདི་ང་བཅས་ཀྱི་རྣམ་ཐར་ནང་ལུ་མཇལཝ་ད་ལུ་ད་ཡར་གྱི་རི་འདི་གི་རྩེ་འདི་ཏེ་ཡར་སྟེང་ལྷ་ལུ་ཐུག་པས་ཟེར་འདི་མས། ཏེ་ནི་གི་གཤམ་འདི་མར་འོག་ལུ་ལུ་སྦེ། ཏེ་རི་གི་སྐེདཔ་འདི་ཏེ་མར་བར་ནི་ང་བཅས་འབདན་ཏེ་མཁའ་འགྲོ་དཔའ་བོ་གི་གདན་ས་སྦེ་ཏེ་ཨ་ནཱ་ལུ་ཨ་ནི་ཟངས་མདོག་དཔལ་རི་གི་ལྷ་ཁང་འདི་ཨ་ནཱ་ཆགས་ཆགསཔ་ཨིན་ཟེར་ཨ་ནེ་སྦེ་འདུག། ཏེ་ཨ་ནི་བཞེངས་འབད་ཞིནམ་ད་ལུ་དབྱིན་ལོ་1951་ལུ་ཏེ་མེ་གིས་བཞེས་ད་ནུག་པ། ནི་རྐྱངམ་ཅིག་མེན་མས། ཟངས་མདོག་དཔལ་རི་རྐྱངམ་ཅིག་མེན་མས། ཏེ་འདི་ནང་ལས་ཨ་སྦེ་སྦེ་སྟག་ཚང་དཔལ་ཕུག་ནང་ཤར་མར་དེ་ལས་ཡར་ཨོ་རྒྱན་རྩེ་མོ་ཨ་ནི་ཚུ་ག་ར་སྡེབ་ཅིག་ནང་སྦེ་མེ་གིས་དེ་སྦེ་བཞེས་ནུག་པ། ཨ་ནཱ་གི་འདི། ཏེ་དེ་ལས་ནི་ད་འདི་འདི་གིས་སྦེ་ཚུར་ཟངས་མདོག་དཔལ་རི་དང་ག་ར་མེ་གིས་བཞེས་ས་ནུག། ཏེ་དེ་ལས་ཨ་ནི་ཟངས་མདོག་དཔལ་རི་འདི་མེ་བཞེས་པའི་སྐབས་ལུ་ཏེ་རོགས་ཡུལ་ནང་ལུ་མི་སྒྲིང་སྒྲིང་ཡོད་པས་སྦེ་ནང་རྟེན་འདི་ཚུ་འདི་བཏོན་ད་ནུག་པ། ག་སྨོ་ཟེར་མེ་མར་བྱག་གི་རྩ་བ་ལས་སྦེ་ཡར་ལྷོད་ལྷོད་བར་ན་ལུ་མེ་གིས་དུས་ཚོད་ལེ་ཤ་འགོར་སོ་ནུག་པ། ད་ཨ་ནི་ནང་འཁོད་ལུ་ནང་རྟེན་ཚུ་ག་ར་བཏོན་ད་ཡི་ཟེར་འདི་མས་ཡར་སྦེ་སྦེ། ཏེ་དེ་ལས་ཨ་ནི་བཞེས་ས་ཞིནམ་ལས་ཏེ་དེ་ལས་ཏེ་ནུ་གོ་འབྲུག་རྒྱལ་གཉིས་པ་གི་སྐབས་ལུ་ཨིན་མས། གོང་མའི་བཀའ་དང་འཁྲིལ་ཏེ་གིས་སྦེ་ཏེ་དེ་ལས་ག་གིས་ག་བཞེངས་དགོཔ་ཨིན་ན་ཏེ་འགན་ཁུར་ག་ར་བཀྲམ་ད་ནུག་པ། ཏེ་ཁོང་གིས་རོགས་གོང་མ་གིས་བཀའ་གནང་ད་ནུག། ཏེ་དེ་ལས་ལོག་ཤུལ་ལས་ནེམ་འབྲུག་ལུ་ས་ཡོམ་ཅིག་རྐྱབ་ཅི་པ། སྦོམ་སྦེ་ར། ཏེ་ཨ་ནི་སྐབས་ལུ་ཏེ་ང་བཅས་ཀྱི་ཏེ་ནཱ་ཟངས་མདོག་དཔལ་རི་འདི་སྐྱོན་སྦོམ་སྦེ་ར་རྐྱབ་སྦེ་སྦེ་གྱང་འདི་ཚུ་ག་ར་འགག། ཏེ་ཞིབ་འཚོལ་ཞུ་འབད་ཞིནམ་ལས་ཏེ་དེ་ལས་ཟངས་མདོག་དཔལ་རི་འདི་ར་མ་ཅིན་ནང་རྟེན་འདི་ཚུ་ག་ར་མེདཔ་འགྱོ་ནི་མས་ཟེར། ཏེ་གཞུང་གྲྭ་ཚང་ནང་ལས་རྡོ་རྗེ་སློབ་དཔོན་ད་ལྟོ་གི་རྡོ་རྗེ་སློབ་དཔོན་གྱིས་སྦེ་ཏེ་ནང་རྟེན་ཕར་ཟངས་མདོག་དཔལ་རི་གི་ཁ་བྱང་ཧ་ཏུ་ལུ་མཚམས་ཁང་ཅིག་འདུག། ལགས། ཏེ་ནི་ག་ར་ཕུ་ནང་ལུ་བཞུགས། སྐུ་འདི་ཚུ་ག་ར་ཞལ་སྤུར་སྦེ་སྦེ་ཡུདཔ་ཅིག་ཕུ་ནང་ལུ་བསྡམས་ཏེ་གིས་སྦེ་ལོ་གསུམ་ལང་མ་ལང་ཅིག་ཡར་སོ་ནུག། ལགས། ཏེ་ཨ་ནི་གི་སྐབས་ལུ་ཏེ་ནཱ་གཡུས་ཁ་ལས་མར་སྡོད་མི་ཏེ་སྟོབས་དང་ཨ་ནཱ་གི་ཏེ་ནཱ་གི་སྦྱིན་བདག་འདི་ཚུ་སེམས་ཕམ། ཏེ་ཁོང་མར་ལོ་ཐོག་འདི་ཚུ་ཧེ་མ་བཟུམ་སྦེ་ལེན་མ་བཏུབ། ཆར་ཆུ་དུས་ལུ་འབབ་མ་བཏུབ་སྦེ་སྦེ་གཡུས་ཁ་ལུ་ན་ཚ་རེ་ཐོན་སྦེ་ཨ་ནེ་སྦེ་ཐོན་མི་ལོ་རྒྱུས་ཨིན་མས། ད་ཤོ་ད་ང་བཅས་ཀྱི་བྱིན་རླབས་ཅན་གྱི་ད་ཟངས་མདོག་དཔལ་རི་གི་ལྷ་ཁང་འདི་ཉམས་ཆག་སྦོམ་སྦེ་ཞུགས་སྦེ་སྦེ་ ལོག་སྟེ་ཉམས་གསོ་ཞུ་ནི་གི་ལཱ་འདི་ཚུ་ནམ་ལས་འགོ་བཙུགས་ཅི་ག་ག་དེ་སྦེ་འགོ་བཙུགས་ཅི་ག་ཅིག་གསུང་གནང་པ་ཅིན་ལགས། ད་འདི་རོགས་ནཱ་ང་བཅས་མི་སེར་ཁ་ཅིག་གིས་སྦེ་ང་བཅས་ར་གི་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་གིས་སྦེ་ཏེ་བཀའ་གནང་འབད་ཞིནམ་ད་ལུ་ཏེ་འདི་ང་བཅས་ཀྱི་སྤོ་ཆོས་དང་དེ་ལས་ས་ལྷོང་ནི་གི་རྟེན་འབྲེལ་གཟའ་སྐར་གཅིག་སྦེ་འབད་ཡི་པ། ཏེ་ཨ་ནི་འདི་ང་བཅས་ཀྱི་དབྱིན་ཟླ་དགུ་པའི་གི་དབྱིན་ཚེས་8ལུ་ང་བཅས་ཀྱིས་འདི་ནེམ་འབད་ཡི། ཏེ་ཟངས་མདོག་དཔལ་རི་ལྷ་ཁང་གསར་བཞེངས་ཀྱི་ལཱ་ཚུ་དབྱིན་ལོ་2014 ཟླ་དགུ་པའི་ཚེས་8ལུ་སྟག་ཚང་བླམ་གནས་བརྟན་རྡོ་རྗེ་གིས་རྟེན་འབྲེལ་ཚུ་གཟིགས་གནང་སྟེ་སྦེ་འགོ་བཙུགས་ཡོདཔ་ཨིན་མས། ཡ་ཏེ་ངལ་འཚོ་གེ་སྨོ། ཨ་ནཱ་ལུ་ངལ་འཚོ་ཤིག། ད་རིས་ཆརཔ་མ་རྐྱབ་པར་དགའ་ཡི། གནམ་མེད་ས་མེད། འདི་ལག་པ་སྡོད་ཤིག་ཏེ། ནཱ་ལས་ཡར་མཇལ་ཤིག། ཟངས་མདོག་དཔལ་རི་མཇལ་ཤིག། དཔལ་ཕུག་དང་། ལགས་སོ་ལགས། དྲག་ཤོས། ད་ཟངས་མདོག་དཔལ་རི་ལྷ་ཁང་ཉམས་གསོ་ཞུ་ནི་གི་ལཱ་འགོ་བཙུགས་འབད་ཞིནམ་ལས་དེ་ལས་མ་དངུལ་དང་དེ་ལས་གྲོགས་རམ་འདི་ཚུ་ཨ་ནི་ཚུ་ག་དེ་སྦེ་ར་ད་མ་དངུལ་གྱི་རྒྱབ་སྐྱོར་འབད་ནི་དང་ཨ་ནི་ཚུ་ག་གིས་ར་འབད་ཡི་ག་ལགས། ད་དང་པ་ར་ལཱ་འདི་ང་བཅས་ཀྱིས་འབད་ནི་ཟེར་འཆར་གཞི་བརྩམས་ཚརཝ་ཅིག་ཏེ་དེ་ལས་རོགས་ནཱ་སྤ་རོ་རྫོང་ཁག་ནང་གི་བཟོ་རིག་འགོ་དཔོན་ཁོང་ཨིན་ཇི་ནེར་འདི་ཚུ་གིས་རྩིས་ཁྲ་ཅིག་བཏོན་ཡི། ཏེ་རྩིས་ཁྲ་འདི་ཨ་ནེམ་ཅིག་ཐོནམ་མས་ཟེར་ཏེ་གིས་སྦེ་ཏེ་རྒྱལ་ཡུམ་རིན་པོ་ཆེ་ལུ་སྙན་ཞུ་ཕུལ་ཡི། ཏེ་རྒྱལ་ཡུམ་རིན་པོ་ཆེ་གིས་ཏེ་ད་ནཱ་འབད་བ་ཅིན་ག་དེ་འབད་རུང་མོ་ར་མཛད་ནི་ཟེར་ཞལ་གྱིས་བཞེས་སྦེ་འཆམ་ཏོག་ཏོ་མཐུན་ཏོག་ཏོ་འདི་ཚུ་གིས་གདན་ཞུ་བཟུམ་སྦེ་ཕུལ་སྦེ་ཏེ་འདི་ཁར་ལུ་ནཱ་ལུ་རོགས་ཟངས་མདོག་དཔལ་རི་གཞོནམ་ཨིན་པས་ཟེར་འབད་ཞིནམ་ལས་ལཱ་འགོ་བཙུགས་འབདཝ་ད་ལུ་ཞལ་ཡང་སྒོ་ཏེ་ཡུལ་ནང་ལུ་ཕྱག་སྟོང་སྤྱན་སྟོང་སྤྱན་རས་གཟིགས་ཀྱི་སྐུ་པར་འདི་ཚུ་ཡང་ཏེ་ཞལ་ནང་ལུ་བྱོན་སྦེ་ཏེ་གཅིག་གིས་གཅིག་ལུ་སླབ་སྦེ་ཏེ་དད་པ་སྐྱེ་མི་གི་མི་ས་སྐྱེ་མི་རྡོ་སྐྱེ་མི་ཤིང་སྐྱེ་མི་ཏེ་ཁ་སླབ་ལེ་ཤ་ར་ཐོན་ཡི་འདི་ནང་ལུ། ཏེ་ནི་གིས་མ་དོ་བར་ད་རུང་དེམ་ལྟོ་ཁ་གཏོང་མི། ད་ཨ་ནི་འབདཝ་ད་ཡར་ལུ་ལཱ་འབད་མི་གི་བཟོཝ་དང་ལཱ་འབད་མི་འདི་ཚུ་ཧ་ལམ་ཅིག་རྒྱ་སྐྱེད་ཁོང་ར་ལས་གནམ་མེད་ས་མེད་བཏོན་དགོཔ་མ་ཐོན་འདི་ནང་གི། ཏེ་འདི་ཁར་ལུ་ད་རུང་ང་བཅས་ཀྱི་སློབ་ཕྲུག་བུ་ཚུ་སི་ཀའུཊ་གི་བུ་ཚུ་100སྦེ་ཁོང་བདུན་ཕྲག་གི་ངལ་འཚོ་ནང་ལུ་གནས་མཇལཝ་དང་འདྲ་སྦེ་ཐིམ་ཕུག་ལས་འོང་སྦེ་ལམ་འདི་ཚུ་ཁོང་གིས་བསལ་ཡི། རྡོ་ཡང་ལ་ལུ་ཅིག་ཁོང་གིས་ནེམ་འབད་ཡི། ད་ཨ་ནི་འབདཝ་ད་ང་བཅས་ཟངས་མདོག་དཔལ་རི་འདི་ལོ་གཅིག་གི་ནང་འཁོད་ར་ང་བཅས་བྱོན་གཏང་སྟེ་ནཱ་གི། ཏེ་འདི་གིས་རོགས་ཡུམ་མོ་རའི་གི་སྐུ་བསོད་ཀྱིས་འབད་སྦེ་ཏེ་ང་བཅས་འཇམ་ཏོང་ཏོ་སྦེ་ལཱ་ལེགས་ཤོམ་སོང་ཡི། ཡ་ཤོག་ཤིག། ད་མི་འཇུ་གེ་ནཱ་རུ་གི་རུ་གི་གཏང་སྟེ། ད་རིས་གནམ་བཟང་སྟེ་ར་དགའ་ཡི་མས། ང་ཆ་ཁྱབ། ཁོང་ཡར་ར་འགྱོ་དེ། ཨོཾ་མ་ཎི་པདྨེ་ཧཱུྃ། མ་ཎི་པདྨེ་ཧཱུྃ། མ་ཎི་པདྨེ་ཧཱུྃ། ཨོཾ་མ་ཎི་པདྨེ་ཧཱུྃ་ཧྲཱིཿ། ཨ་ནི་ལེགས་ཤོམ་སྦེ་ར་བཙུགས་ནུག། ཨིན་མས་ལགས། ད་སེམས་དགའ་མི་དགའ་ལས། རླུང་གིས་མེན་ག་ན། རླུང་གིས་གི་མེན་པས། རིག་པ་གསརཔ་མ་འདྲཝ་ཅིག་མས། རླུང་གིས། ད་ཤོག་ཟངས་མདོག་དཔལ་རི་ལྷ་ཁང་འདི་གི་ད་གསེར་ཏོག་བཀལ་གནངམ་ད་ལུ་ནམ་བཀལ་ཡི་ག་འདི་བཀལ་གནང་མི་ག་ར་ག་ཨིན་ན་ཅིག་གསུང་གནང་མ་ཅིག། ད་གསེར་ཏོག་འདི་རོགས་ཧེ་མ་ལས་ར་དཔོན་སློབ་ཧཱཔ་གིས་བཞེངས་མི་སྐབས་ལས་ར་གསེར་ཏོག་ཆུང་ཀུ་ཅིག་འདི་བཀལ་ཏེ་ཡོད་དོ་མས་པ། ལགས། ང་བཅས་ཀྱི་ཧེ་མ་གི་པར་རྙིངམ་འདི་ཚུ་མཇལཝ་ད། ལགས། ཏེ་འདི་འབདཝ་ད་ལུ་ཨ་ནི་མི་གིས་བཞེངས་པའི་སྐབས་ལུ་ཏེ་གཅིག་ཁར་བཞེངས་ད་ནུག་པ། ལགས། ཏེ་བར་ན་ཁོ་ལས་ལོག་འདི་ལྷ་ཁང་ཉམས་གསོ་ཞུ་བའི་སྐབས་ལུ་རོགས་སྤ་རོ་རྫོང་ཁག་གི་ཏེ་སྐུ་མགྲོན་ཐོག་ལུ་འབདཝ་ད་ལུ་ཁ་སླབ་འདི་ཚུ་འཐེན་སྦེ་སྦེ་གསེར་ཏོག་ཅིག་བཀལ་ད་ནུག། ལགས། ཏེ་ཨ་ནི་གསེར་ཏོག་འདི་ང་བཅས་ཀྱི་ཟངས་མདོག་དཔལ་རི་རྩ་བ་ལས་ར་ཉམས་གསོ་འབདཝ་ད་ལུ་ཏེ་འདི་གསེར་ཏོག་གཉིསཔོ་འདི་ར་ལོག་སྟེ་ར་ཡར་ཞུ་བཀལ་ཡི། ཏེ་འདི་ནང་ལུ་གཟུངས་ཐེབས་འབག་མི་འོང་། ཏེ་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་གིས་སྦེ་ད་རུང་གཟུངས་ནོར་ཏེ་རྩ་ཆེ་དྲགས་ལེ་ཤ་ར་ནི་ནང་བཙུགས་ཅི། ཏེ་ཚེས་གྲངས་འདི་ང་བཅས་དྲུག་ཚེས་10ལུ་བཀལ་ཡི་པ། ལགས། ཏེ་དེ་ལས་ཨ་ནི་གསེར་ཏོག་འདི་གཞུང་གྲྭ་ཚང་ནང་ལས་ཚེས་ལྔ་ལུ་སྦེ་བྱོན། ལགས། ཏེ་ཚེས་ལྔ་ལུ་སྦེ་གི་སྦེ་རུང་འདི་ནང་རབ་གནས་ཁྲུས་གསོལ་གནང་སྦེ་སྦེ། ཏེ་དེ་ཚེ་ཡར་བཀལ་བའི་ཚེ་འདི་ཉིནམ་ཞག་གི་ར་འགོར་ཏེ། ཟངས་མདོག་དཔལ་རི་གི་གསེར་ཏོག་འདི་ང་བཅས་གཞུང་གྲྭ་ཚང་གི་མཚན་སྙན་སློབ་དཔོན་གྱིས་འབད་དབྱིན་ལོ་2015གི་དབྱིན་ཟླ་བདུན་པའི་གི་དབྱིན་ཚེས་21ང་བཅས་ཀྱི་དྲུག་ཚེས་བཞི་དང་འབྲེལ་ཏེ་གིས་འབད་ཡར་ལུ་བསྐྱལ་ཏེ་གིས་སྦེ་གནང་ཡི་ཟེར་ཞུ་ནི་སྦེ་ཨིན། ད་དེ་ལས་ནི་གི་ཤུལ་ལས་ཟངས་མདོག་དཔལ་རི་གི་ལཱ་ལྷག་འཕྲོ་ཚུ་ག་ར་མཇུག་བསྡུ་འབད་ཞིནམ་ད་ལུ་ནང་རྟེན་ཧེ་མ་ཕར་ཕྱི་ཁ་ལུ་བཞུགས་བཞག་མི་འདི་ཚུ་ལོག་སྟེ་གིས་ར་ཚུར་ཟངས་མདོག་དཔལ་རི་གསརཔ་ནང་ལུ་བཞུགས་ཏེ་གིས་འབད་ཞིནམ་ད་ལུ་2015གི་དབྱིན་ཟླ་དགུ་པའི་གི་དབྱིན་ཚེས་30ལུ་ཏེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་བྱོན་འབད་ཞིནམ་ད་ལུ་རབ་གནས་གནང་ཡི། འདི་གི་སྐབས་ལུ་ཟངས་མདོག་དཔལ་རི་ནང་ལུ་རོགས་རམ་སྦོམ་སྦེ་འབད་མི་ང་བཅས་རའི་མི་དབང་རྒྱལ་ཡུམ་གྱི་ཆ་རོགས་ཐའི་ལེནཌ་ལས་ཨམ་སུ་པ་ཝོན་པུ་ཡི་ལམ་སམ་མོ་ར་ཏེ་འདི་ནང་ལུ་འོང་འབད་ཞིནམ་ད་ལུ་ཏེ་ང་བཅས་གནམ་མེད་ས་མེད་སེམས་དགའ་ཡི། དེ་ལས་ཟངས་མདོག་དཔལ་རི་གྲུབ་འབད་ཞིནམ་ད་ལུ་རྒྱལ་ཡུམ་རིན་པོ་ཆེ་གི་བཀའ་དང་འཁྲིལ་ཏེ་གིས་སྦེ་ཐའི་ལེནཌ་ལས་ཨམ་སུ་པ་ཝོན་པུ་ཡི་ལམ་སམ་མོ་ར་ཡར་ལུ་འོང་། ཏེ་མོ་དང་གཅིག་ཁར་ལུ་རྒྱལ་ཡུམ་གྱི་སྐུ་ཚབ་སྦེ་ཨ་ཞེ་པདྨ་ལྷ་སྒྲོན་དབང་ཕྱུག་མཆོག་གི་སྲསམོ་ཨ་ཞེ་སྐལ་བཟང་ཆོས་སྒྲོན་བཀྲ་ཤིས་ཡར་ལུ་བྱོན། དེ་ལས་ང་བཅས་ར་ཡར་ལཱ་འབད་མི་ཆ་ཁྱབ་ཀྱིས་ཏེ་ཡར་གྱི་ཟངས་མདོག་དཔལ་རི་གི་སྒྲུབ་སྡེ་འདི་ཚུ་ག་ར་ཁོང་ལུ་གཟིགས་ཕུལ་རྐྱབ་སྦེ་ཐོབ་ནི་འདི་གིས་ཏེ་ང་བཅས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི། ཏེ་ཨམ་པུ་ཡི་མོ་ར་གནམ་མེད་ས་མེད་ཀྱི་ཉེ་རང་ནུག་ཟེར་ཞུ་ནི། Very beautiful now. So I pray for all of us to reborn in the Zangbeto Pelri in the next life. Thank you. We hope so. Nice to see you. Hope so. Nice to see you. And thanks for your all supports. Thank you. Thank you. Thank you very much. Thank you so much for your support. ད་ཏེ་ལྷ་ཁང་ཨ་ནཱ་ལེགས་ཤོམ་སྦེ་མཇལ་ཚུགས་པ། ལགས། སྐུ་པར་རེ་ཞུ་བ་ཅིན་ཨ་ནཱ་ལས་གསལ་ཏོག་ཏོ་ཡོད། ལགས། ཨ་ནཱ་གི་འདི། ད་ང་བཅས་ཟངས་མདོག་དཔལ་རི་ལྷ་ཁང་འདི་ནཱ་ལས་གསལ་རི་རི་སྦེ་མཇལ་ཚུགས་པས་ལགས། ད་དེ་འབདཝ་ད་ཨ་ནི་ལྷ་ཁང་འདི་ད་ཡར་ལེ་ཤ་འདུག་པ་ལགས། ལྷ་ཁང་གཙོ་བོ་ངོ་མ་འདི་དང་དེ་ལས་སྦོ་ལོགས་ཁ་ལུ་ཡོད་མི་ཚུ་ག་ཅི་དང་ག་ཅི་ར་ཨིན་ན་ཨ་ནི་སྐོར་ལས་ཅིག་གསུང་གནང་མ་ཞུ། ད་ཨ་ནི་ཟངས་མདོག་དཔལ་རི་འདི་ང་བཅས་ཀྱི་རྩ་བ་ལས་མར་རྩེ་མོ་ཚུན་ཚོད་ཤུབ་ད་ཡོད་པ་ལགས། ལགས། ཏེ་མར་ལས་བྱམས་ལས་ཡར་སྦེ་ར་ཐུག་སྟེ་གིས་ཐོག་བྱམས་ཐོག་གསུམ་སྦེ་འོང་དགོ་པ་སྨོ་ཤིག་ལགས། ཏེ་ཧེ་མ་གི་འདི་འབདན་འདི་ཏེ་ང་བཅས་ར་མི་ནག་པའི་ཁྱིམ་བཟུམ་སྦེ་ཐོག་གཅིག་ལས་བརྒལ་མིན་ནུག་ཨ་ནཱ་གི། ཏེ་དེ་ལས་ལོག་ཤུལ་ལས་ས་ཡོམ་གྱིས་ག་འབད་ཞིནམ་ལས་ང་བཅས་ཀྱིས་མར་རྩ་བ་ལྷོད་ལྷོད་ཤུབ་སྦེ་མར་ལས་བཞོན་མི་གུ་ལས་ཏེ་ལྷ་ཁང་འདི་ར་ཐོག་གཉིས་སྦེ་སྦེ། ཏེ་དེ་ལས་ཡར་ཁྱིམ་ཐོག་གུ་ལས་ཐོག་གཉིས་སྦེ་མར་ལས་བྱམས་ཐོག་ཡར་བཀལ་འབད་ཞིནམ་ད་ཏེ་དང་པ་ར་ཡར་གྱི་གསེར་ཏོག་འདི། ཏེ་ཨ་ནི་གི་ཤུལ་ལས་གསེར་ཏོག་ཡར་གྱི་ནང་ལུ་ང་བཅས་ཀྱིས་ནེམ་ཆོས་འབྱུང་པ་ཏྲ་བཀལ། དེ་ལས་ཡར་ནང་ལུ་ཆུ་སྲིན་བཀལ། བྱ་ཁྱུང་འདི་ཚུ་བཀལ། དེ་ལས་ཨ་ནཱ་སྒོ་མ་རབ་གསལ་འདི་ཚུ་པ་ཏྲ་བཀོ་སྟེ་གིས་སྦེ་ཚུར་བཏོན། ཧེ་མ་ཨ་ནི་མི་ནག་པའི་ཁྱིམ་བཟུམ་སྦེ་སྒོ་ཅུང་ཡུདཔ་ཅིག་ལས་བརྒལ་མིན་ནུག་པ། ཏེ་དེ་ལས་མི་སྐོར་ར་རྐྱབ་ད་ལུ་སྦོ་ཏོ་མ་རིང་དོན་དག་ལས་བྱག་གུ་ལུ་མར་མ་རིང་དོན་དག་ལས་ང་བཅས་ཀྱིས་མར་སྟག་ཚང་དཔལ་ཕུག་ནང་བཟུམ་སྦེ་ཏེ་ལྕགས་ཀྱི་ནེ་མ་གིས་སྦེ་སྦེ་མི་སྐོར་ར་རྐྱབ་འགྱོ་བཏུབ་སྦེ་ཨ་ནི་སྦེ་བཟོ་ཡི། ཏེ་ཚུར་ཧང་ཏུ་གི་ཨ་ནི་ཁྱིམ་གདོང་རིམ་འདི་མར་འོག་ཐོག་གི་འདི་གསོལ་ཐབ་ཨིན། ལགས། ཏེ་འདི་གི་ལྟག་གི་འདི་དཀོན་གཉེར་བཞུགས་ས་ཨིན། དེ་ལས་ཨ་ནི་གི་སྦོ་ལོགས་ཁ་གི་ཁྱིམ་ཆུང་ཀུ་བྱག་གི་ཡོད་མི་འདི་དཀར་མེ་ཕུལ་ས་སྦེ། ད་ཕར་ནང་འཛུལ་དཀར་མེ་ཕུལཝ་ད་ལུ་ད་ནངས་པ་སྐུ་རྟེན་གསུང་རྟེན་ག་ར་དུ་པ་གིས་སྦེ་མ་འདི་ཀ་ཁ་འགྱོཝ་མས་པ། ཏེ་དེ་ལས་ཨ་ནཱ་གི་མཇལ་མི་གི་མཆོད་རྟེན་འདི་ཧེ་མ་ལས་ཀྱི་མཆོད་རྟེན་རྙིངམ་ཨིན། འདི་ང་བཅས་དཀྲོག་ར་མ་དཀྲོག། འདི་རུ་ ཧོ་ཀ་ཧ་ཀ་ཧོ་ཀ་ཐོན་ཐོནམ་ཚུ་རྡོ་དང་ཏེ་ས་གིས་སྦེ་བསུབ་ཀ་ར་ཅིག་ཕུལ་སྦེ་ཨ་ནེ་སྦེ་བཞགཔ་ཨིན་ནཱ་གི། ཏེ་ཧེ་མ་ཧེ་མ་ག་ཨིན་དོ་བཟུམ་སྦེ་ང་བཅས་ཀྱིས་ཇ་དང་ཆུ་ཚོད་ཇ་ཚོད་ག་ར་ང་བཅས་ཀྱིས་ཨ་ནེ་སྦེ་ར་གཏང་ཡི་ཨ་ནཱ་གི། ཏེ་ཨ་ནི་མ་ལ་ཡ་གི་རི་འདི་གི་རྩེ་འདི་ཨ་ནི་མས་པ། ཟངས་མདོག་དཔལ་རི་གི་ཨ་ནི་གི་འདི་ཨ་ནེམ་སྦེ། ད་ལྟ་མར་ཡར་ལྷོད་པའི་སྒང་ལས་ལྷ་ཁང་གི་རྒྱབ་ལུ་བྱག་ཡོད་པས། ནི་མགུ་ཏོ་གུ་ལུ་དཔག་བསམ་ལྗོན་ཤིང་གི་ཤིང་རུ་བྱག་གུ་ལུ་ཉམས་ཚད་ཆེ་ཏོག་ཏོ་སྦེ་ཤིང་ཧོམ་སྦེ་ཅིག་ལྟ་མ་མཇལ་ཚུགས་ང་བཅས་ཡར་ལུ། ད་རིས་བླམ་ནཱ་ལས་བྱོན་ནུག་པ་ཏེ། ཡ་ཟངས་མདོག་དཔལ་རི་ལུ་ད་རིས། ད་རིས་ཏེ་རྟེན་འབྲེལ་འགྲིག་འགྲིགཔ་བཟུམ་ཡར་སོ་ནུག། བླམ་ལེགས་ཤོམ་སྦེ་བཞུགས་ག། བྱོན་ཤིག། ནཱ་ཆ་རོགས་བི་བི་ཨེསི་ནང་ལས་ཕྱག་ལཱ་གནང་མི་བཀྲ་ཤིས། བྱོན་ཤིག་ཏེ་ལགས། དེ་སྦེ་ད་ནཱ་ཟངས་མདོག་དཔལ་རི་ལྷ་ཁང་ནང་ལུ་ནཱ་ལྷ་ཁང་གི་རྫོང་དཔོན་ནཱ་སློབ་དཔོན་ཁྱོད་ར་ཨིན་མས། སློབ་དཔོན་དང་པ་ར་སློབ་དཔོན་ཁྱོད་ར་གི་མཚན་ཅིག། ངེའི་མིང་རྣམ་རྒྱལ་ཟེར་སླབ་ཨིན། ལགས། ད་སློབ་དཔོན་ཐུགས་ཚེ་རུང་ཡང་ད་ལྷ་ཁང་འདི་ནང་ལུ་རྟེན་གཙོ་བོ་དེ་ལས་དེ་མ་ཚད་པའི་གི་རྟེན་གཞན་ད་ག་ཅི་དང་ག་ཅི་ར་བཞུགས་ཏེ་ཡོད་ག་ཅིག་གསུངས་གནང་། ལགས་སོ། ཏེ་མ་པ་ནཱ་གཙོ་བོ་འདི་ཟངས་མདོག་དཔལ་རི་འབད་ནི་གཙོ་བོ་འདི་ར་གུ་རུ་ཨིན་ཟེར་ཞུ་ནི་ཨིན། ལགས། ཏེ་གུ་རུ་གི་གཡས་དང་གཡོན་ལས་མཁའ་འགྲོ་38དང་མནྡ་ར་བ་དེ་སྦེ་བཞུགས་ཏེ་ཡོད། ཏེ་ནཱ་གི་འདི་རྡོ་རྗེ་སེམས་དཔའ་ཨིན་ད། ལགས། རྡོ་རྗེ་སེམས་དཔའ། དེ་ལས་ཨ་ནཱ་ལུ་ཏེ་གཞན་མི་ཨ་ནཱ་ལུ་བོད་ཀྱི་གྲུབ་ཆེན་བརྒྱད་དང་ཕ་ཡུལ་སློབ་དཔོན་ཆེན་པོ་བརྒྱད་བཞུགས་ཏེ་ཡོད་པས་ལགས། ལགས། ཏེ་ཨ་ནཱ་སངས་རྒྱས་བྱང་ཆུབ་སྟོང་ཤ་ཨ་ནཱ་ཚུད་དེ་ཡོད་པས་ལགས། སངས་རྒྱས་བྱང་ཆུབ་སྟོང་ཤ། ལགས། དེ་ལས་ཨ་ནཱ་གི་མཆོད་རྟེན་བཞི་དང་ཨ་ཕ་གི་མཆོད་རྟེན་བཞི་ཆ་མཆོད་རྟེན་བརྒྱད་འབད་མི་ཅིག་ཡོད། ལགས། ད་ཨ་ནཱ་ལུ་ཚུལ་ལྷ་རྣམ་གསུམ་ཡོད་པས་ལགས། ཏེ་རྒྱལ་ཡུམ་གྱི་སྦེ་གནང་གནངམ་ཨིན་ཟེར་ཞུ་ནི། ལགས། དེ་ལས་ནཱ་ཞབས་དྲུང་འདི་ནཱ་གི་བཟོ་དཔོན་གྱིས་སྦེ་གནང་གནངམ་ཨིན་ཟེར་ཞུ་ནི། ལགས། ཨ་ནཱ། དེ་ལས་ནཱ་གཡོན་ཁ་ཐུག་གི་ཏེ་ཚེ་བུམ་ཏེ་ཡུམ་གྱིས་སྦེ་གནང་གནངམ་ཨིན་ཟེར་ཞུ་ནི། ལགས། ནཱ་གི་ཚེ་བུམ་འདི། ཏེ་ནཱ་ལུ་བོད་ཀྱི་གྲུབ་ཆེན་བརྒྱད་དང་ཕ་ཡུལ་སློབ་དཔོན་ཆེན་པོ་བརྒྱད་ཡོད་པས་ལགས། འདི་ནང་དེ་ལས་ཏེ་ནཱ་གི་འདི་ང་བཅས་ནཱ་གི་སྲུང་འཁོར་བཟུམ་ཅིག་སྦེ་ཨིན་ལགས། ཞིང་སྐྱོང་ཟེར་མཁའ་འགྲོ་མ་ཨིན་ལགས། ཚེ་རིང་ཅན་ང་ཚོ། ཏེ་ནཱ་གི་ཕུརཔ་འདི་རྒྱལ་ཡུམ་གྱིས་སྦེ་གནང་གནངམ་ཨིན་ཟེར་ཞུ་ནི། ད་ཨ་ནི་ཕུརཔ་འདི་ང་བཅས་ནཱ་ཟངས་མདོག་དཔལ་རི་ལུ་ཏེ་སྐུ་འདི་ཚུ་ག་ར་ཚངམ་སྦེ་འདུག། ཕུརཔ་ཅིག་མིན་ནུག་ཟེར་དེ་གིས་སྦེ་ང་བཅས་ར་གི་མི་དབང་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ཏེ་ཕུརཔ་ཅིག་བཞེངས་དགོ་པས་ཟེར་བཀའ་གནང་སྦེ་སྦེ་ཏེ་ང་བཅས་ར་ཕར་བྱེ་མའི་ནང་ལུ་སྦེ་བཞེངས་ཡི། ཟངས་གསེར་གྱི་སྦེ་ཕུརཔ་གསུམ་སྦེ་སྦེ། ཏེ་ནཱ་ཟངས་མདོག་དཔལ་རི་ཟེརཝ་ད་ལུ་ཏེ་ཡི་དམ་ངོ་མ་འདི་ཅིག་ཕུརཔ་འདི་ཁག་ཆེ་ཟེར། ཏེ་ཨ་ནི་བཞེངས་འབད་ཞིནམ་ད་ཏེ་ཁ་ཙ་ཁ་ཉིནམ་ནཱ་ཞུ་སྟེ་གིས་སྦེ་བསྐྱལ། ད་ཨ་ནི་ཕུར་པའི་སྐུ་འདི་མར་ལས་ནཱ་གདན་འདྲེན་ཞུཝ་ད་ལུ་གནམ་འབག་དགོ་ཨིན་ག། ཏེ་ག་དེ་སྦེ་གདན་འདྲེན་ནཱ་ཞུ་སྟེ་སྦེ་གདན་འདྲེན་ཞུ་སྟེ་སྦེ་ནཱ་ལྷ་ཁང་ནང་བསྐྱལ། ད་འདི་དང་པ་ར་འདི་སྐུ་འདི་ཞུ་སྟེ་གིས་སྦེ་བཞེངས་ཚརཝ་ཅིག་ཕར་ཡུམ་གྱི་མུ་སྟེགས་ཚང་གི་གཟིམ་ཅུང་ནང་ལུ་ཞུ་སྟེ་གིས་སྦེ་དགུང་ཞག་གཅིག་ཕར་བཞག་ཅི། ཏེ་བོད་ནང་ལུ་བཞུགས་པའི་སྐབས་ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་མར་ཞུ་རབ་གནས་འདི་ཚུ་གནང་། ཏེ་ཡུམ་མོ་ར་གིས་ཏེ་འདི་ནང་ལུ་གཟུངས་འདི་ཚུ་དང་རབ་གནས་ག་ར་གནང་འབད་ཞིནམ་ད་ཏེ་ནི་ནངས་པ་དབྱིན་ཟླ་བདུན་པའི་གི་དབྱིན་ཚེས་19ལུ་ཏེ་ང་བཅས་ཕར་ལས་ཞུ་སྦེ་སྦེ་མར་རམ་ཐང་ཁ་ལུ་ལས་སྣུམ་འཁོར་ནང་ཏེ་རམ་ཐང་ཁ་ལས་ཏེ་མར་ལས་ལྕགས་ཅིག་འདི་གིས་སྦེ་ཕོ་ཞག་10གྱི་སྒོ་རྩ་ཡི་རྩ་ཡི་ཏེ་མར་ལས་སྦེ་ནཱ་ལྷོད་ལྷོད་ཡོདཔ་ཅིག་ང་བཅས་ཆུ་ཚོད་3དེ་ཅིག་འགོར་ཅི། ཏེ་འདི་ནང་ཞུ་སྦེ་སྦེ་ཏེ་འབད་བའི་སྐབས་ལུ་ཏེ་ནཱ་ལས་མར་གསེར་ཁྲི་འདི་ཚུ་དང་ག་ར་ཏེ་མགུ་འདྲེན་འདི་ནཱ་སྟག་ཚང་ལམ་གྱིས་སྦེ་མཛད་སྦེ་སྦེ་ཏེ་དེ་ལས་ནི་གི་རབ་གནས་འདི་ཚུ་ཡང་སྟག་ཚང་ལམ་གྱིས་མཛད་སྦེ་ཨ་ནེ་སྦེ་འབད་ཡི། ལེགས་པས། ད་ནཱ་ཆོས་ཀྱི་ཞལ་འདི་དེ་ཁར་བྱ་སྤྲེལ་རིན་པོ་ཆེ་གིས་སྦེ་བཞེངས་གནང་གནངམ་མས། ལགས་སོ། ལེགས་པས། ད་ལྡེབས་རིས་འདི་ཚུ་ག་དེ་སྦེ་སྨོ་ལགས། ལྡེབས་རིས་ཚུ་ཧེ་མ་གི་རྙིངམ་ར་ཨིན་ན་གསརཔ་བཞེངས་བཞེངསམ་ཨིན་ན། ལྡེབས་རིས་འདི་ཚུ་ག་ར་རྙིངམ་ར་ཨིན་ལགས། ཏེ་ནཱ་གི་ལྷ་ཁང་ཉམས་གསོ་ཞུ་བའི་སྐབས་སུ་ལུ་ཏེ་ཨ་ནི་ག་ར་མར་ཞུ་སོངམ་ནུག་པས། ཏེ་ཕར་ལས་ཡུམ་སྐལ་བཟང་ཆོས་སྒྲོན་དབང་ཕྱུག་གིས་སྦེ་ཕར་ལས་ཚུར་ལྷ་རིསཔ་ཐིམ་ཕུག་ལས་ཚུར་ལྷ་རིསཔ་བཏང་སྟེ་གིས་སྦེ་ཏེ་ཨ་ནཱ་ཉམས་གསོ་ཞུ་སྦེ་ཨ་རྟག་ག་ཨིནམ་བཟུམ་སྦེ་བཞག་སྟེ་ཡོད་པས་ལགས། ལགས། དེ་ནང་དེ་ཉིད་ལས་ད་ག་ཅི་དང་ག་ཅི་ར་སྨོ་ལགས། དེ་ཚུ་ཨ་ཙི་གནང་བ་ཅིན། ལགས་སོ། ལྡེབས་རིས་ནང་ལུ། དེ་ནང་དེ་ཉིད་ལས་ནཱ་གི་ཟངས་མདོག་དཔལ་རི་གི་ལྡེབས་རིས་ནང་ལས་རྩ་ཆེ་ཤོས་དེ་ར་ཨ་ནི་ཨིན་མས་ཟེར་ཞུ་ནི་ལགས། ལགས། ཏེ་ནཱ་གི་བདེ་བ་ཅན་གྱི་ཞིང་བཀོད་དང་ཏེ་ཟངས་མདོག་དཔལ་རི་གི་ཞིང་བཀོད་ཨ་ནི་གནམ་མེད་ས་མེད་ཡ་མཚན་ཆེ་ཏོག་ཏོ་ཡོད་ཟེར་ཞུ་ནི། ལགས་སོ་ལགས། ད་ནཱ་ཟངས་མདོག་དཔལ་རི་ལྷ་ཁང་འདི་ཉམས་གསོ་ཞུཝ་ད་ལུ་ད་ནཱ་གི་ལཱ་འདི་ཚུ་ཏེ་ད་དེ་ལས་འགོ་འདྲེན་འཐབ་འབད་མི་ལཱ་དཔོན་ནཱ་ཨིན་མས། ཏེ་དང་པ་ར་ནཱ་ལཱ་དཔོན་གྱི་མིང་དེ་ལས་ནཱ་ལཱ་འགོ་བཙུགསཔ་ད་ག་ཅི་ག་ཅི་ར་འབད་ག་ཅིག་ ལགས་སོ། སླབ་གནང་། ཐུགས་བདེན་པས། ད་ང་ར་འདི་མིང་ནི་རྡོ་རྗེ་ཟེར་སླབ་ཨིན་ལགས། ལགས། ཏེ་རྡོ་རྗེ་ཟེར་སླབ་ཨིན། མར་སྟག་ཚང་ལུ་ཡང་ཏེ་ང་གིས་ལོ་ལྔ་ཕྱག་ཞུ་སྟེ་མར་གྱི་སྟག་ཚང་གི་ལཱ་འདི་འགོ་འདྲེན་ང་གིས་འཐབ་ཅི་ལགས། ཏེ་ང་ལུ་བཀའ་གནང་སྦེ་སྦེ་ཏེ་ང་གིས་ནཱ་འགོ་འདྲེན་འཐབ་ཅི་ལགས། ལགས། ཏེ་འཐབ་སྟེ་གིས་ཏེ་ད་ལེགས་ཤོམ་སོང་ཡི། ཏེ་དེ་སྦེ་སོང་སྟེ་གིས་ང་བཅས་ནཱ་ལཱ་འགོ་འདྲེན་འཐབ་ནཱ་གི་གཡོག་ཚུ་པུ་ར་འབད་ཚར་ཞིནམ་ལས་ཏེ་ད་ང་བཅས་ཨ་ནི་དོང་ཁུ་འདི་སྔོན་མ་ཡར་ནོར་རྫས་ཨིན་ལགས། ལགས། ནོར་རྫས་སྦེ་ཏེ་ད་ཕྱི་ལས་ཕྱི་སྟོན་དགོ་པའི་རྒྱུ་འདི་ང་བཅས་ག་ཅི་སྨོ་ཟེར་བ་ཅིན་ཨ་ནི་དོང་ཁུ་འདི་ཕར་ནོར་ནང་འབདཝ་ད་ལུ་ཏེ་ད་ལོ་གཅིག་ལུ་ཚར་གཅིག་གྱིབ་མི་མི་ཐོན་མས་པ་ལགས། ལགས། ད་ཨ་ནི་འབདཝ་ལས་བརྟེན་ཏེ་ཏེ་ང་བཅས་འདི་ནཱ་ཕྱི་ཁར་བཏོན་པ་ཅིན་ཏེ་ད་ཉིནམ་རེ་ལུ་ཚར་རེ་ཚར་རེ་གྱིབ་ཚུགས་པས་ཟེར། ཏེ་ང་བཅས་དོང་ཁུ་འདི་ཨ་ནི་སྦེ་ཕྱི་ཁར་བཏོན་བཏོནམ་ཨིན་ལགས། དོང་ཁུ་འདི་ཧེ་མ་ལས་འདུག་ག་ད། དོང་ཁུ་འདི་ད་ཨ་ནི་སྔོན་མ་ལས་ཡོད་ལགས། སྔོན་མ་ལས་ཡོད་དགོ་མི་འདི་བྱ་བྲལ་རིན་པོ་ཆེ་གིས་ནཱ་གི་11ཞལ་འདི་དང་དོང་ཁུ་འདི་རུང་བྱ་བྲལ་རིན་པོ་ཆེ་གིས་བཞེངས་བཞེངསམ་ཨིན་ལགས། བྱ་བྲལ་རིན་པོ་ཆེ་གིས་སྟབས་གཅིག་ཏུ་བཞེངས་ཏེ་ནཱ་གི་དང་མར་གྱི་འདི་གཅིག་ཁར་བཞེངས་ཏེ་སྔོན་མ་དོང་ཁུ་འདི་ཡར་ནོར་རྫས་ཨིན་པས་ལགས། ལགས། ཨ་ནི་ཅིག་སྦེ་བརྗོད་བརྗོདཔ་ཨིན་ལགས། ད་ཨ་ནི་འབདཝ་ད་ནཱ་ལྷ་ཁང་གི་མཐའ་སྐོར་ད་ཨ་ཕ་སྒོ་རའི་སྒོ་ཆུང་ཀུ་ཅིག་འདུག། ཨ་ནཱ་མཆོད་རྟེན་ཆུང་ཀུ་ཅིག་འདུག། འདི་ཚུ་ག་ཅི་ཨིན་ན་ག་དེ་སྦེ་ཨིན་ན་ཅིག་ལགས། ད་འདི་ཨ་ནི་མཆོད་རྟེན་འདི་རུང་སྔོན་མ་དཔོན་སློབ་ཧཱ་པ་སྔོན་མ་དང་པོ་ནཱ་གི་ལྷ་ཁང་ཉམས་གསོ་སྔོན་མ་ཞུ་བའི་སྒོ་ལས་ར་ཨ་ནི་མཆོད་རྟེན་བཞེངས་ཏེ་འདུག་ལགས། ཏེ་སྒོ་ར་སྒོ་འདི་སྔོན་མ་ལྷ་ཁང་མེ་ཆེན་མ་བཞེངས་པའི་སྔོན་མ་འདི་དང་པོ་ལུ་འདུག་ལགས། འདི་འདི་གོ་ང་བཅས་ཆུང་སུ་ཅིག་སྦེ་འོངམ་ད་མཐོང་ཅི། ཏེ་དེ་ལས་སྐབས་ལས་མེ་ཆེན་བཞེངས་ད་ཞིནམ་ལས་ད་འདི་རམ་ཡར་སོང་སྦེ་འདི་ལུ་བཅོ་ཁ་ཡང་མ་རྐྱབ། ཏེ་ད་དུས་ཅི་ང་བཅས་ལོག་ཤུལ་མ་རྐྱབ་པའི་སྒོ་ལས་ཏེ་འདི་ད་སྒོ་ར་མེད་པ་ཅིན་མེདཔ་བཞག་ཡ། ཏེ་སེམས་ཅན་ནང་ན་འཛུལ་མ་ཚུགསཔ་ང་བཅས་ཀྱིས་ད་འདི་བཟོ་སྟེ་གིས་གསརཔ་སྦེ་ལོག་སྟེ་བཟོ་སྟེ་མ་པ་དང་པོ་ཡོད། དང་པོ་གི་ཤུལ་ལུ་ད་ལྟོ་ང་བཅས་བཟོ་སྟེ་ཡོད་ལགས། ཏེ་ཨ་ནི་འོག་ལུ་མར་ཨ་ནི་ཆབ་གསང་ཅིག་ཡོད་ལགས། ཏེ་སྔོན་མ་འབད་བ་ཅིན་ཆབ་གསང་འདི་ཨ་མར་རྒྱབ་ལས་མར་ཕར་མར་ག་ག་འོང་སྦེ་འབད་འབད་ཨ་ནི་སྦེ་ཨིན་པས། ཏེ་གནམ་མེད་ས་མེད་ལྷོ་སྒོ་བཙོག་པ་ཆགས་ཏེ་ཨ་ནི་འབདཝ་ལས་བརྟེན་ཏེ་གིས་དེ་ལས་ང་བཅས་ཆབ་གསང་འདི་ད་ཨ་ནི་ཁར་བཏོན་དྲི་མ་མ་མནམ་སྦེ་བཟོ་ཡི་ལགས། ཨ་ནི་སྦེ་བཟོ་ཡི་ལགས། ལྷ་ཁང་འདི་ཉམས་གསོ་ཞུཝ་ད་ལུ་བཟོ་གི་ལཱ་འབད་མི་བཟོ་དཔོན་འདི་ག་ཨིན་ན་ལགས། ནཱ་གི་བཟོ་འདི་བཟོ་དཔོན་འདི་མིང་ལུ་རིག་པ་རྡོ་རྗེ་ཟེར་སླབ་ཨིན་ལགས། ལགས། ཁོ་ལུ་བཟོ་དཔོན། ཏེ་ཁོ་སྔོན་མ་ཁོ་ལཱ་ལུ་ཉམས་མྱོང་དུམ་གྲ་ཅིག་འདུག། ཁོ་མར་རྒྱ་གར་ཏོག་ཁ་ཟེར་མི་ནང་ཁོ་གིས་བྱོན། ཏེ་མར་བོན་སྡེ་གི་ཨ་ནི་མཆོད་རྟེན་ཟུར་12འབད་མི་ཅིག་ཡོད། དེ་ཏེ་ཁོ་གིས་རིག་པ་རྡོ་རྗེ་གིས་བྱོན། ཏེ་དེ་ལས་ནཱ་གི་དེ་ཏེ་རུང་ཡུམ་གྱིས་ཁོ་ལུ་བཀའ་གནང་སྦེ་སྦེ་ཁོ་གིས་ཏེ་ནཱ་ཞུ་འོང་སྟེ་རིག་པ་རྡོ་རྗེ་ཟེར་སླབ་ཨིན་ལགས། ཁོ་རའི་མིང་ནི། ཁོ་ར་ཡུལ་འདི་འབད་བ་ཅིན་ཕར་པདྨ་དགའ་ཚལ་པདྨ་དགའ་ཚལ་མ་པ་བཀྲ་ཤིས་སྒང་ཟེར་ལས་ཨིན་པས། ད་ཨ་ནི་ཁོ་གིས་ཅིག་མཛདཔ་ཨིན་ལགས། ཏེ་མིང་འདི་རིག་པ་རྡོ་རྗེ། ཏེ་ནཱ་ཟངས་མདོག་དཔལ་རི་ཡུམ་རིན་པོ་ཆེ་གིས་ཏེ་རུང་ཟངས་མདོག་དཔལ་རི་ཅིག་བཞེངས་ནི་གི་རུང་གོ་སྐབས་གནང་ཞིནམ་ལས་ཏེ་ང་གནམ་མེད་ས་མེད་སྐལ་བ་བཟང་ཟེར་ཞུ་ནི་ལགས། ཏེ་ང་འདི་བཟུམ་ཅིག་ལཱ་འདི་ག་དེ་བཟུམ་ཅིག་རྒྱུ་དུས་ཚུན་ག་ཟེར་སྔོན་མ་འགོ་བཙུགས་ད་འདི་མནོ་བསམ་བཏང་མ་ཚུགས་ལགས། ད་རུང་དང་པ་བླམ་དཀོན་མཆོག་གསུམ་གྱི་སྐུ་དྲིན་ལས་དེ་ལས་གཉིས་པ་ད་རུང་ཡུམ་རིན་པོ་ཆེ་གི་ཁོ་ར་གི་སྐུ་དྲིན་ལས་འབད་ཞིནམ་ལས་ཏེ་ཨ་ནི་བཟུམ་ཅིག་ཏེ་རྒྱུ་དུས་སྒང་ལས་ཏེ་ང་གནམ་མེད་ས་མེད་སྐལ་བ་བཟང་ཟེར་ཞུ་ནི་ལགས། དེ་ནང་དོ་ལུ་ཏེ་ད་ལཱ་འགོ་བཙུགས་ཞིནམ་ལས་ཏེ་ཁོ་ར་གི་གོ་རིམ་བཞིན་དུ་སྦེ་ཡར་སོང་ལགས། ཅོ་ལགས་རོགས་ཁོ་ར་དེ་འབདཝ་ད་པར་འཆམ་ད་ལུ་འབདན་ཏེ་ཨ་ཙི་ཅིག་དཀའ་ངལ་ཐོན་སོང་ལགས། ནཱ་ག་ཅི་བཟོ་ཅིན་ནཱ་གི་ས་འདི་ལ་ས་སྦེ་པར་ལེན་མི་བཏུབ་པས་ལགས། སྐབས་སྐབས་དེ་བཀོ་བཀོ་སྦེ་སྐབས་སྐབས་ག་ནི་སྦེ་རུང་པར་བཞག་ར་མི་བཏུབ་པས་ལགས། ག་དེ་ཅིག་འཆམ་རུང་ར་ཏེ་མི་གཅིག་གིས་ཉིནམ་གཅིག་ལུ་པར་སྒྲོམ་གཅིག་ལས་བཀང་མི་ཚུགས་ལགས། མི་ད་10དེ་ཅིག་འབད་བ་ཅིན་པར་སྒྲོམ་གཅིག་བཀང་ཚུགས་ནི་རྒྱས་ཤོས་ར་ཨིན་ལགས། དེ་ལས་ཏེ་ཡུདཔ་ཅིག་ཏེ་སི་ཌོ་ལྟ་བའི་སྒང་ལས་དེ་ལས་ཏེ་པར་མ་པ་ལས་འཆམ་མི་བཏུབ་སྟེ་ལགས། གནམ་མེད་ས་མེད་ནཱ་གི་ས་འདི་ལ་ས་གི་འབད་ཞིནམ་ལས་ཏེ་རྒྱས་སུ་བཏུབ་པས་ལགས། ནཱ་འདི་ཨ་ནི་འབད་ཞིནམ་ལས་ཏེ་མ་པ་ལས་ཨ་ནི་འཆམ་མི་བཏུབ་པས་ལགས་པར་འདི་ཏེ། ཨ་ནི་ང་བཅས་ཀྱི་ཟངས་མདོག་དཔལ་རི་གི་རི་འདི་མ་པ་ལས་ཁོ་མར་ལས་རི་འདི་ཟངས་མདོག་དཔལ་རི་ངོ་མ་ར་སྦེ་བཞེངས་ཏེ་ཡོད་པས་ལགས། ཨ་ནི་བྱག་གི་གུ་ལུ་རི་ངོ་མ་བཞེངས་མི་འདི་གི་གུ་ལུ་ཏེ་ང་བཅས་ཀྱིས་འབད་བ་ཅིན་ལྷ་ཁང་གི་འབད་བ་ཅིན་ད་ཨ་ནི་གསེར་ཐོག་འདི་ཨ་ནི་མདའ་འདི་ཨིན་པས་ལགས། ད་ཨ་ནི་གུ་ལུ་ད་དཔག་བསམ་ལྗོན་ཤིང་འདི་ཨ་ནི་སྐྱེས་ཏེ་གིས་ད་ལོ་མང་ཉུང་ཚུ་འགྱོ་དོ། ད་ནི་ག་ལས་ར་སྐྱེས་ཏེ་ཡོད་ལགས་ཨ་ནི། ད་འདི་ཨ་ནི་གུ་ལས་ཡར་གནམ་མེད་ས་མེད་ཅིག་སྦོམ་ནི་མེད་མར་ཆུང་ནི་མེད་པར་ཨ་ནི་ལུ་འཇའ་གུ་མེད་པར་སྔོ་ཏོང་ཏོ་སྦེ་ར་སྡོད་བཏུབ་ལགས། ཨ་ནི་ང་བཅས་ནཱ་གི་དཔག་བསམ་ལྗོན་ཤིང་སྦེ་བརྩིཝ་ཨིན་ལགས། ཨ་ནི་ལགས་ནཱ་གི་འདི་ལགས། གུ་རུ་རིན་པོ་ཆེ་ཁོ་ར་གི་ཐུགས་རྗེ་བྱིན་རླབས་དང་ལུང་བསྟན་གསུངས་པའི་ཏེ་ཡུམ་གྱིས་དེ་རུ་བསྐྱེད་རིམ་ཡོད་ཟེར་སྦེ་བཀའ་གནང་སྦེ་མ་དངུལ་ལ་ཨ་ནི་ཚུ་གི་འབོར་ཆེ་ཏོག་ཏོ་གནང་སྦེ་ཏེ་ད་འགོ་ལས་མཇུག་ཚུན་ཚོད་ར་སྟབས་མ་བདེཝ་ག་ནི་ཡང་མེད་པར་ད་ཕྱི་སྒྲུབ་ནང་སྒྲུབ་སྦེ་ཡར་སོ་ཡི་ཟེར་ཞུ་ནི་ཨིན་ལགས། ད་ཡུམ་རིན་པོ་ཆེ་གི་མཛད་པ་འཕྲིན་ལས་ལུ་མནོ་བསམ་བཏང་པ་ཅིན་ཏེ་བཏང་ཡང་མི་ཚར་ཡ་ཟེར། ད་ཅི་ཞབས་ཏོག་ཞུ་མི་གི་དབང་དུ་བཏང་པ་ཅིན་ང་བཅས་སྟག་ཚང་རྐྱངམ་ཅིག་ར་མེན། ཟངས་མདོག་དཔལ་རི་ཟེར་མི་བཞེངས་བཞེངསམ་རྐྱངམ་ཅིག་མེན། འབྲུག་རྒྱལ་ཁབ་ལས་མཐའ་དབུས་མེད་པ་ལུ་བཞེངས་བཞེངསམ་གི་ལོ་རྒྱུས་ལ་ལུ་ཅིག་ལོ་རྒྱུས་གོ་ལ་ལུ་ཅིག་མིག་གིས་མཐོང་སྦེ་ཨ་ནི་སྦེ་འབད་འབདཝ་ཨ་ནི་འབད་ནི་དེ་གིས་ཏེ་ང་བཅས་བླམ་ཆོསཔ་ཁ་ཐུག་ལས་ང་བཅས་བསྟན་པའི་སྦྱིན་བདག་མི་དབང་འབྲུག་རྒྱལ་བཞི་པའི་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་སྐུ་ཚེ་ཉི་ཟླ་དང་མཉམ་མཛད་པ་འཕྲིན་ལས་ཟླ་བཞིན་རྒྱས། ཏེ་ད་ལྟོ་ཚུན་ཚོད་ཏེ་སངས་རྒྱས་ཀྱི་བསྟན་པའི་སྦྱིན་བདག་མཛད་དང་མཛད་བཞིན་དུ་འདུག། ད་ལས་ཕར་ཕེབས་ས་ཅི་རུང་ཏེ་སངས་རྒྱས་ཀྱི་བསྟན་པའི་སྦྱིན་བདག་མཛད་དེ་སྦེ་ཡུན་རིངམོ་སྦེ་བཞུགས་ནི་གི་ཏེ་སྨོན་ལམ་ཡང་ནས་ཡང་དུ་ཡོད་ཟེར་ཞུ་ནི་ཨིན་ལགས། ང་བཅས་རའི་འབྲུག་ཆོས་ལྡན་གྱི་རྒྱལ་ཁབ་འདི་ནང་རྒྱལ་ཡུམ་སྐུ་བགྲེས་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ལྷ་ཁང་མང་རབས་ཅིག་གསར་བཞེངས་གནང་ཡོདཔ་མ་ཚད་ལྷ་ཁང་དང་དགོན་སྡེ་དེ་ལས་སྒྲུབ་སྡེ་ཉམས་ཆག་ཤོར་མི་ལེ་ཤ་ཅིག་ཉམས་གསོ་ཞུ་གནང་ཡོད་མི་དེ་གིས་ང་བཅས་རའི་མི་སེར་ཚུ་དམ་པའི་ཆོས་འབད་ནི་གི་གོ་སྐབས་བཟང་པོ་ཐོབ་ཡོད་པའི་ཁར་རྒྱལ་ཁབ་ནང་ཞི་བདེ་བྱུང་ཡོད་མི་དེ་ཡང་མི་དབང་རྒྱལ་ཡུམ་མཆོག་གི་ཕྱག་ལཱ་ཚུ་གི་བྱིན་རླབས་ལས་བརྟེན་ཏེ་ཨིན་པས་ཟེར་ཞུ་ནི། ཏེ་ད་རིས་ང་ཡང་སྤ་རོ་སྟག་ཚང་ལུ་ཡོད་པའི་ཟངས་མདོག་དཔལ་རིའི་ལྷ་ཁང་ཉམས་ཆག་ཤོར་ཏེ་རམ་ནི་གུ་ཐུག་སྟེ་ཡོད་མི་དེ་མི་དབང་རྒྱལ་ཡུམ་སྐུ་བགྲེས་མཆོག་གིས་ལོག་གསར་བཞེངས་གནང་སྟེ་གྲུབ་ཡོད་པའི་གི་ལྷ་ཁང་མཇལ་བར་ལྷོད་ཚུགས་མི་དེ་གིས་སྐལ་བ་བཟང་ཡི་ཟེར་ཞུ་ནི། དབང་འདུས་བྱ་འོག་ཉི་ཟེར་སྒང་འགན་འཛིན་གྲྭ་ཚང་ནང་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་འདི་རང་ཟླ་གཉིས་པའི་ཚེས་5་སྤྱི་ཟླ་3པའི་སྤྱི་ཚེས་14ལས་ཉིན་གྲངས་ལྔའི་རིང་ལུ་གནང་ནི་ཨིནམ་ད་མཇུག་ལུ་མཐོང་གྲོལ་དང་རྟེན་མཇལ་ཁ་དེ་ལས་སྒྲོམ་ཆེན་གྱི་གར་འཆམ་གནང་སྟེ་གྲོལ་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་རང་ཟླ་གཉིས་པའི་ཚེས་3་སྤྱི་ཟླ་3པའི་སྤྱི་ཚེས་13ལུ་རང་སོའི་ཞལ་ཆས་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་མ་ཎི་བགྱང་པར་བྱོན་གནང་ཟེར་ཨིན་པས། ཁ་གསལ་གྱི་དོན་ལུ་སློབ་དཔོན་ཡེ་ཤེས་དང་གཅིག་ཁར་776000183དང་སྦྱིན་བདག་རྩ་རྒྱལ་དང་གཅིག་ཁར་17110982ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལྷོ་ཕྱོགས་དཔལ་རི་ལུ་གནམ་གྲུའི་ཐོག་ལས་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གསང་སྔགས་ཚོགས་འཁོར་འགོ་དང་པ་གནང་ས་དཔལ་ལྡན་འབྲས་སྤུངས་དང་གྲུབ་ཐོབ་84པ་གི་བྲག་ཕུག་ཨ་ཇན་ཏ་ཨི་ལོ་རའི་བྲག་ཕུག་འཕགས་པ་ཀླུ་སྒྲུབ་ཀྱི་གདན་ས་ལྷོ་ཕྱོགས་དཔལ་རི་དེ་ལས་སངས་རྒྱས་ཀྱི་རིང་བསྲེལ་མ་འདྲཝ་ཚུ་མཇལ་ནི་དང་དེའི་ནང་གསེས་མཚོ་པདྨ་དང་མ་ཎི་ཀ་རན་ཚར་10ཚུ་ཡང་མཇལ་ནི་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤུ་ན་ཁ་ཁྲོམ་རྙིངམ་གི་ས་གནས་ས་ཁོངས་གཉིས་པའི་ནང་ལུ་ས་བཅད་དང་ས་མཚམས་བཅད་ནི་འདི་སྤྱི་ཟླ་3པའི་སྤྱི་ཚེས་18ལས་22ཚུན་འགོ་འདྲེན་འཐབ་འོང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ས་ཡི་ཇོ་བདག་ཚུ་གིས་གོང་འཁོད་དུས་ཚོད་ཁར་སྔོ་ལྗང་སྦེ་འོང་དགོཔ་དང་དེ་མེན་དབང་ཚད་སྤྲོད་དེ་རང་གི་ངོ་ཚབ་ཚུ་བཏང་གནང་ཟེར་ཨིནམ་ད་ག་དེ་ཅིག་སྦེ་བཅའ་མར་གཏོགས་མ་ཚུགས་པར་ཤུལ་ལས་བྱ་སྟབས་མ་བདེཝ་རེ་ཐོན་པ་ཅིན་རྫོང་ཁག་བདག་སྐྱོང་གིས་ཉེན་ཁ་མེད་པ་ཟེར་ཨིན་མས། དེ་མ་ཚད་ས་མཚམས་བཅད་ནི་གི་དོན་ལུ་དགོ་པའི་རྫས་ཚུ་ཡང་རང་གིས་ར་འབག་འོང་དགོ་ཟེར་ཨིན་མས། ལས་སྣ་དང་འཆར་གཞི་ཚུ་གི་སྐོར་ལས་ཡོངས་འབྲེལ་འཆར་སྒོ་www.punakha.gov.bt ནང་ལུ་བཀོད་དེ་ཡོདཔ་ལས་ག་ར་གིས་དེ་དང་བསྟུན་གྲ་སྒྲིག་ཚུ་འབད་དེ་འོང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་མའི་ཏི་བི་ཤྭ་དང་གཅིག་ཁར་179-8126དང་ཡང་ན་ཏཱ་ར་མཱན་ག་ལེ་དང་གཅིག་ཁར་17758291གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཝེ། ཡ་སྐུ་གཟུགས་བཟང་པོ། སྐུ་གཟུགས་བཟང་པོ། ནཱ་ལུ་ག་ཅི་འབདཝ། ཨ་ནཱ་ཆོ་ག་འགྱོ་ཆ་ཆ་འོང་མི་ས་ལགས། ད་རིས་ནཱ་སྒོ་བསྡམས་ཏེ་མས། ཡ་བཅད་བཏང་ཟེར། ལྗོངས་ས་བཟང་མི་ཕར་ཁ་ལུ་ཀུན་དགའ་ཚོང་ལས་ཁང་ཟེར་བའི་གི་ཚོང་ཁང་གསརཔ་ཅིག་སྒོ་ཕྱེ་ནུག་པ་ཏེ། ཅ་ལ་ཚུ་ག་ནི་བ་ཁྱད་ཏོག་ཏོ་སྦེ་བཙོང་མས་ལོ། ཨིན་མས་ག་ལགས། དེ་འབདཝ་ད་ང་སྨན་ཅིག་ཉོ་ནི་ཨིན་པས་ཟེར། ཁྱོད་དགོ་པའི་གི་སྨན་འདི་ག་ཅི་ཨིན་ན་ང་ཤེས། སྨན་འདི་ཡར་ཐོབ་སྟེ། ཤོག་འགྱོ་གེ། ལྗོངས་ས་བཟང་རྒེད་འོག་ཅིག་ཨོན་ཁ་ཐུག་ལས་སྦེ་འགྱོཝ་ད་སྒྲིང་ཁྱིམ་དཀརཔོ་འདི་ནང་ལུ་བཙུགས་ཏེ་ཡོད་པའི་ཀུན་དགའ་ཚོང་ལས་ཁང་འདི་ནང་ལས་བཟའ་ཆས་འཐུང་ཆས་གོ་རོ་སི་རི་ཨའི་ཊེམ་ཚུ་ག་ར་ཐོབ་ཚུགས། དེ་མ་ཚད་ཅ་ལ་འདི་ཚུ་ཧོལ་སེལ་ཟེར་སྦོམ་སུ་གི་ཐོག་ལས་བཞེས་དགོ་དེ་གིས་འབད་རུང་ཨ་ལུ་གི་རྩེདམོ་གི་རིགས་སྨན་གྱི་རིགས་ཁྱོམ་གྱི་རིགས་གོང་ཚད་ག་ནི་བ་ཁྱད་ཏོག་ཏོ་སྦེ་བཞེས་ཚུགས། ཁ་གསལ་སྦེ་མཁྱེན་ནི་གི་དོན་ལུ་77387134ནང་འབྲེལ་བ་མཛད་གནང་ད། ཝའི་ད་རེས་ནངས་པ་ཨ་ལུ་ཚུ་དུས་ཁྲིམས་མེད་པར་སྡོད་ར་མི་བཏུབ་པས་སྨོ་ཤིག། ཨིན་མས་ཟེར། ངེའི་ཨ་ལུ་ཚུ་ཡང་ཆུ་ཚོད་ལས་བཅད་དེ་ཨ་རྟག་ར་འགྲུལ་འཕྲིན་དཀྲོག་སྟེ་སྡོདཔ་མས། ཁོང་ཚུ་ཁྱིམ་ལཱ་ཅིག་འབད་ནི་གི་དོན་ལུ་ཡང་འགྲུལ་འཕྲིན་དགོ་པས་ཏེ། ཡོངས་འབྲེལ་འདི་གིས་ཨ་ལུ་ཚུ་ལུ་དབང་ཆ་བྱིན་ནི་ནང་འོས་འབབ་ཡོད་དེ་འབད་རུང་དེའི་བརྡ་དོན་ཚུ་ག་ར་ཨ་རྟག་ར་ཉེན་སྲུང་ཅན་དང་ཤེས་ཡོན་ཅན་མེན་ཟེར་ཤེས་དགོཔ་འདི་གལ་ཆེ། ཨ་ལུ་ཚུ་ལུ་ཡོངས་འབྲེལ་ཐོག་ལས་ཉེན་ཁ་སྦོམ་ར་བྱུང་སྟེ་ཡོདཔ་ཨིན། དེ་ལས་བརྟེན་ཨ་ལུ་ཚུ་ལུ་མ་དགའ་བའི་གཏམ་གློག་ཐོག་ལོག་སྤྱོད་གློག་ཐོག་བང་བཙོང་དང་གཞན་ཡང་རྩུབ་སྤྱོད་ཅན་གྱི་ནང་དོན་ཚུ་ལེ་ཤ་ར་མཐོང་ནིའི་ཉེན་ཁ་སྦོམ་ཡོདཔ་ཨིན། ང་བཅས་ཕམ་དང་སློབ་དཔོན་ཚུ་གིས་ནམ་ར་འབད་རུང་ཨ་ལུ་ཚུ་གི་འཕྲུལ་རིག་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགསཔ་བཟོ་དགོཔ་ཨིན། ང་བཅས་ཀྱིས་ག་དེ་སྦེ་ཆ་རོགས་འབད་ཚུགས་ནི་ཨིན་ན་ལགས། ཁྱོད་ར་ཚ་གྱང་མ་ལང་། ཐབས་ཤེས་ལེ་ཤ་ཡོད། ཨ་ལུ་ཚུ་གི་ནང་དོན་རྩེདམོ་རིམ་ལུགས་དང་ཞབས་ཏོག་ཚུ་ཨ་ལུ་ཚུ་གི་ལོ་གི་ཚད་གཞི་དང་འཁྲིལ་ལག་ལེན་འཐབ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་ཚུ་གིས་ཁྱིམ་དང་སློབ་གྲྭ་ག་ཏེ་འབད་རུང་ཁོང་དང་འབྲེལ་བ་ཡོད་པའི་ནང་དོན་ཚུ་རྐྱངམ་ཅིག་ལྟ་བཏུབ་བཟོ་ནིའི་དོན་ལུ་ཕམ་ཚུ་གིས་ལྟ་རྟོག་འབད་དགོ་པའི་ཁར་ནང་དོན་ཚུ་དམ་འཛིན་འབད་དེ་ལྟ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་དང་སློབ་ཕྲུག་ཚུ་གིས་ཡོངས་འབྲེལ་ཐོག་ལས་ནང་དོན་ག་ཅི་བཟུམ་ར་བལྟ་སྟེ་བཀྲམ་སྤེལ་འབད་དོ་ག་ཡང་ཅིན་ནང་དོན་ག་ཅི་བཟུམ་བཟོ་དོ་ག་ལྟ་རྟོག་འབད་དགོ་པའི་ཁར་ཁོང་ཚུ་གིས་ཞབས་ཏོག་ག་བཟུམ་སྤྱོད་དོ་ག་རྩེདམོ་ག་ཅི་བཟུམ་རྩེད་དོ་ག་དེ་ལས་ཁོང་ར་ཡོངས་འབྲེལ་ཐོག་ལས་མི་ག་བཟུམ་དང་ཕྱདཔ་ཨིན་ན་སློབ་དཔོན་དང་ཕམ་ཚུ་གིས་ལྟ་རྟོག་འབད་དགོཔ་ཨིན། ནང་དོན་ཚུ་སེམས་མ་དགའ་སི་སི་ཡང་ཉེན་ཁ་ཅན་སྦེ་མཐོང་མི་ཚུ་སྙན་ཞུ་འབད་ཤེས་དགོ། དོ་རུང་དགོས་མཁོ་མེད་པའི་འབྲེལ་བ་འཐབ་ནི་ཡོད་མི་ཚུ་ཡང་དུས་ཚོད་ལས་བཀག་ཆ་འབད་དགོཔ་ཨིན། སློབ་གྲྭ་དང་ཁྱིམ་ནང་ག་ཏེ་འབད་རུང་ཨ་ལུ་ཚུ་གིས་སྦ་གསང་མེད་པར་སླབ་ཚུགས་ནིའི་དོན་ལུ་ཁོང་ཚུ་ཉེན་སྲུང་དང་ལྡནམ་སྦེ་བཞག་དགོཔ་ཨིན། ལགས་སོ། ཨ་ནི་བརྡ་དོན་ཚུ་འབདན་གནམ་མེད་ས་མེད་ལེགས་ཤོམ་འདུག་ལགས། བཀའ་དྲིན་ཆེ་ལགས་སློབ་དཔོན། ཨ་ལུ་ཚུ་ཡོངས་འབྲེལ་ཐོག་ལས་ཉེན་སྲུང་འབད་ནི་འདི་ང་བཅས་ཀྱི་འགན་ཁུར་ཡང་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཀླད་དཔལ་འབྱོར་གྱི་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། སྙན་ཞུ་དང་འཁྲིལ་བ་ཅིན་འབྲུག་རྒྱལ་ཁབ་ནང་ལུ་ནགས་ཚལ་གྱི་ཁྱབ་ཚད་དེ་69%ཡོད་རུང་ཏེ་ཤིང་ཆས་ཀྱི་ཐོན་སྐྱེད་མང་སུ་ཅིག་ནང་འདྲེན་འབད་དོ་ཡོདཔ་ཨིན་མས། ཏེ་ནགས་ཚལ་གྱི་ཐོན་སྐྱེད་ཀྱི་ཏེ་ལྟ་ཞིབ་དང་འཁྲིལཝ་ད་ལུ་རྒྱལ་ཁབ་ནང་ལུ་ནགས་ཚལ་གྱི་ཁྱབ་ཚད་དེ་དམིགས་གཏད་དང་འཁྲིལ་ཏེ་རྒྱུན་སྐྱོང་འཐབ་མི་དང་བསྟུན་འཕྲུལ་རིག་ལག་ལེན་འཐབ་སྟེ་སྦེ་ནགས་ཚལ་ལག་ལེན་འཐབ་ཐངས་ཀྱི་གནས་ཚད་དེ་ཡར་དྲག་གཏང་དགོཔ་འདུག་ཟེར་ཨིན་མས། ཏེ་Bhutan Country Environment Analysis: Taking the Green Growth Agenda Forward ཟེར་མི་སྙན་ཞུ་དེ་ད་རེས་གསར་བཏོན་འབད་ནུག། སྙན་ཞུ་དང་འཁྲིལཝ་ད་ནགས་ཚལ་གྱི་ལས་སྡེ་ནང་རིན་གོང་ཆེ་བའི་ཐོན་སྐྱེད་ཚུ་བཟོ་ནི་གི་དོན་ལས་ཤིང་ཆས་དང་འབྲེལ་བའི་བཟོ་གྲྭ་ལས་སྡེ་ཚུ་ནང་མ་རྩ་གཞི་བཙུགས་འབད་དགོཔ་སྦེ་འདུག་ཟེར་ཨིན་མས། ཏེ་སྙན་ཞུ་དེ་གིས་རྒྱལ་ཁབ་ནང་ཡུན་བརྟན་གྱི་ཐབས་བྱུས་ཅིག་སྦེ་ཐོན་སྐྱེད་མངམ་སྦེ་བཟོ་ནི་གི་དོན་ལུ་Glulam Timber གི་ཐབས་ལམ་དང་སིལ་མོ་བཏོན་ནི་གི་ཐབས་ཤེས་དགོ་པའི་རྒྱབ་སྣོན་འབད་དེ་འདུག། དེ་ཡང་སྙན་ཞུ་དང་འཁྲིལ་བ་ཅིན་Glulam Timber གི་ཐབས་ལམ་བཏོན་མི་དེ་གིས་བཟོ་སྐྲུན་ལས་སྡེ་ཚུ་གིས་ལྕགས་དང་འབྲེལ་བའི་ཐོན་སྐྱེད་ཚུ་ལུ་བརྟེན་ནི་དེ་མར་ཕབ་འབད་ཚུགས་ཟེར་ཨིན་མས། ད་རེས་འབྲུག་རྒྱལ་ཁབ་ཀྱིས་རྒྱ་གར་ལས་ལྕགས་དང་འབྲེལ་བའི་ཐོན་སྐྱེད་43%དེ་ཅིག་ནང་འདྲེན་འབདཝ་ཨིན་མས། ད་རུང་སྙན་ཞུ་དེ་ནང་སུད་སི་གི་ལས་སྡེ་ཅིག་ལས་རྒྱབ་སྐྱོར་ལེན་ཏེ་རྒྱལ་ཁབ་ནང་མོ་བཏབ་ཐོག་ལུ་Glulam གི་འཕྲུལ་ཁང་ཅིག་གཞི་བཙུགས་འབད་དེ་ཡོདཔ་སྦེ་བཀོད་དེ་འདུག། ཏེ་སིལ་མོ་བཏོན་ནི་ནང་མ་རྩ་གཞི་བཙུགས་འབད་མི་དེ་གིས་ཐབ་ཤིང་དང་འབྲེལ་བའི་དགོས་མཁོ་དེ་མར་ཕབ་འབད་ཚུགས་ནི་ཨིནམ་ད་ད་རེས་ཐབ་ཤིང་མང་ཤོས་ཅིག་ར་གྲོང་གསེབ་ཀྱི་ས་གནས་ཚུ་ནང་གནད་དོན་མ་འདྲཝ་ཚུ་གི་དོན་ལས་ལག་ལེན་འཐབ་དོ་ཡོདཔ་ཨིན་མས། སྙན་ཞུ་དང་འཁྲིལ་བ་ཅིན་ད་རེས་རྒྱལ་ཁབ་ནང་ཡོད་པའི་བཟོ་གྲྭ་འཕྲུལ་ཁང་ཚུ་ནང་ལས་ཕར་སིལ་མོ་དགོཔ་ཐོན་མི་དེ་རྒྱ་གར་ལས་ནང་འདྲེན་འབད་དོ་ཡོདཔ་ད་བཟོ་གྲྭ་འཕྲུལ་ཁང་ཚུ་གིས་སིལ་མོ་ཚུ་ཡང་ནག་རླུང་ཀར་བོན་མར་ཕབ་འབད་ནི་གི་དོན་ལས་ལག་ལེན་འཐབ་ཨིན་མས། Bhutan has extremely high value biodiversity and that ད་རེས་འབྲུག་ལུ་རིན་གོང་ཆེ་བའི་སྐྱེ་ལྡན་གནས་སྟངས་དེ་རྒྱུན་སྐྱོང་འབད་དེ་འདུག། དེ་གིས་སྦེ་ནག་རླུང་ཀར་བོན་དང་འབྲེལ་བའི་རྒྱབ་སྐྱོར་ལུ་ཕན་ཐོགས་ནི་མས། ཏེ་གནད་དོན་དེ་གཞུང་གི་ཧོངས་ལས་ལེགས་ཤོམ་སྦེ་ར་ཧ་གོ་སྟེ་འོང་ཟེར་མནོཝ་མས། ནགས་ཚལ་ལས་བརྟེན་པའི་ཁེ་ཕན་སྤྱོད་དགོཔ་དེ་ཁག་ཆེ། This is well understood in the government. The country has grown a lot. སྙན་ཞུ་དེ་རང་བཞིན་གནས་སྟངས་ཀྱི་ཐོན་ཁུངས་ཚུ་ལག་ལེན་འཐབ་སྟེ་འོང་འབབ་མངམ་སྦེ་བཟོ་ནི་ནང་གྲོས་བསྡུར་འབད་ནི་གི་དོན་ལུ་ཨིན། ཏེ་རྒྱལ་ཁབ་ཀྱིས་ཧེ་མའི་ལོ་ཁལ་གཅིག་ནང་གློག་མེ་དང་ལྟ་བཤལ་ལུ་མ་རྩ་གཞི་བཙུགས་འབད་མི་དེ་གིས་ཕན་སྦོམ་སྦེ་ར་ཐོགས་ཏེ་འདུག། ཨིན་རུང་འཆར་གཞི་13པའི་ནང་ད་རུང་ཡང་གནད་དོན་སོ་སོ་ཚུ་ནང་བལྟ་དགོཔ་ཡོདཔ་ལས་དེ་ཚུ་སྙན་ཞུ་དེ་ནང་ཚུད་དེ་ཡོད། To look into them. སྤྱི་ལོ་2019ལོའི་རྩིས་ཁྲ་དང་འཁྲིལཝ་ད་འབྲུག་རྒྱལ་ཁབ་ཀྱིས་ཡུ་ཨེསི་ཌོ་ལར་ས་ཡ་52དང་འབུམ་བཞི་གནས་པའི་ཤིང་ཆས་ཀྱི་ཐོན་སྐྱེད་ཚུ་ནང་འདྲེན་འབད་དེ་ཡོད་རུང་ཡུ་ཨེསི་ཌོ་ལར་ས་ཡ་གཅིག་མ་ལངམ་ཅིག་གནས་པའི་ཐོན་སྐྱེད་ཚུ་ལས་བརྒལ་ཕྱིར་ཚོང་མ་འཐབ་པར་ཡོདཔ་ཨིན་མས། ཏེ་མཐའ་འཁོར་གནས་སྟངས་དང་གནམ་གཤིས་འགྱུར་བའི་ལས་ཁུངས་ཀྱིས་འཛམ་གླིང་དངུལ་ཁང་མཉམ་འབྲེལ་འབད་དེ་གསར་བཏོན་འབད་མི་སྙན་ཞུ་དེ་རྒྱལ་ཁབ་ཀྱི་མཐའ་འཁོར་དབྱེ་འབྱེད་འབད་ནི་དང་ཡུན་བརྟན་གོང་འཕེལ་གྱི་དོན་ལས་སྲིད་བྱུས་བརྩམ་མི་ཚུ་ལུ་ལམ་སྟོན་ཅིག་སྦེ་འོང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ངང་ལམ་དང་རྒྱལ་པོའི་ཞིང་གི་གཞུང་ལམ་དང་ཏེ་རྒྱུན་འགྲུལ་འཐབ་མི་ཚུ་གི་དོན་ལུ་ཀུ་རི་གོང་རི་ཟམ་དེ་རྐྱབ་ཚར་ཏེ་ཡོདཔ་ཨིན་པས། ཏེ་ཁ་ཙ་ཟམ་དེ་གུ་ལུ་ལྗིད་ཚད་ཀྱི་ནུས་པ་ཡང་བརྟག་དཔྱད་འབད་ནུག། ཏེ་ཨིན་རུང་ཟམ་དེ་སྣུམ་འཁོར་རྒྱུན་འགྲུལ་གྱི་དོན་ལས་ད་རེས་ཀྱི་ཟླ་མཇུག་ཁར་ལུ་སྒོ་ཕྱེ་ནི་ཨིན་མས། ཏེ་ན་ཧིང་སྤྱི་ཟླ་དྲུག་པའི་ནང་ལུ་ཀུ་རི་གོང་རི་གི་ཟམ་དེ་རམ་འགྱོ་བའི་གི་ཤུལ་ལུ་མོང་སྒར་དང་ངང་ལམ་གྱི་བར་ན་ལུ་དོས་འབག་མི་གི་སྣུམ་འཁོར་ཚུ་བསམ་གྲུབ་ལྗོངས་མཁར་དང་བཀྲ་ཤིས་སྒང་གི་གཞུང་ལམ་བདའ་སྟེ་འགྱོ་དགོཔ་ཐོན་ནུག། ཕིཊ་190འབད་མི་ཟམ་འདི་ན་ཧིང་ཚར་གཉིས་རམ་འགྱོ་བའི་ཤུལ་ལུ་ད་རེས་ཀྱི་ཟམ་འདི་རྐྱབ་ནུག། ཏེ་ན་ཧིང་སྤྱི་ཟླ་དྲུག་པའི་ནང་ཟམ་འདི་རམ་འགྱོ་བའི་སྐབས་མི་གཉིས་ལུ་ཤི་རྐྱེན་བྱུང་ཡོདཔ་ཨིན། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་ཡོངས་ཁྱབ་མདོ་ཆེན་གྱིས་ད་རེས་ཟམ་གསརཔ་རྐྱབ་སྟེ་ཡོད་མི་འདི་དབྱེ་ཞིབ་འབད་ནིའི་དོན་ལས་ས་གནས་དེ་ཁར་ལུ་ལྟ་སྐོར་འབད་ནུག། ཟམ་འདི་ཡང་གླིང་མི་ཐང་དང་ངང་ལམ་ལུ་ཡོད་པའི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་ལུང་ཕྱོགས་ཡིག་ཚང་ཚུ་དང་རྒྱལ་ཡོངས་དང་རྒྱལ་སྤྱིའི་མཁས་མཆོག་ཚུ་གིས་བདུན་ཕྲག་གཉིས་ཀྱི་ནང་འཁོད་རྐྱབ་ཚར་ཏེ་ཡོདཔ་ཨིན་མས། ཏེ་ཟམ་རྐྱབ་ནི་གི་ལཱ་ཚུ་སྤྱི་ཟླ་གཉིས་པའི་སྤྱི་ཚེས་26ལས་འགོ་བཙུགས་ཡོདཔ་ཨིན། ཧེ་མ་གི་ཟམ་འབད་བ་ཅིན་ཏེ་ཀམ་པེཀཊ་100ཟེར་མི་འདི་ཏེ་བྱ་བ་ཏེ་ཧེ་མ་ནང་དོན་འབད་མི་འདི་ཨིན་མས། ཏེ་ད་ལྟོ་འབད་བ་ཅིན་ཀམ་པེཀཊ་200ཟེར་ད་ཨ་ནི་གི་ལྗིད་ཚད་དང་དེ་ལས་ཁོ་ར་གི་ལྕགས་ཀྱི་སྤུས་ཚད་དེ་ཚུ་ཏེ་མ་འདྲཝ་ཡོད་ཟེར་ཞུ་ནི། གཟུགས་ཀྱི་འདི་ད་ཕར་ཚུར་འབད་བ་ཅིན་ད་ལྟོ་འབད་བ་ཅིན་མི་ཊར་4ལྷགཔ་ཅིག་ཡོད་ཟེར་ཞུ་ནི་ལགས། དེ་ལས་ཡར་གྱི་ད་མཐོ་ཚད་འབད་བ་ཅིན་དེ་ལས་མར་གྱི་འབད་བ་ཅིན་མི་ཊར་2དེ་ཅིག་གི་རིམ་ཡོད་ཟེར་ཞུ་ནི། ཟམ་གུ་ལུ་ལྗིད་ཚད་ཀྱི་ནུས་པ་བརྟག་དཔྱད་འབད་ནིའི་དོན་ལས་ལྗིད་ཚད་མེ་ཊིག་ཊོན་14རེ་འབད་མི་འཕྲུལ་ཆས་ཨེགསི་ཀེ་ཝེ་ཊར་གཉིས་སྟབས་གཅིག་ལུ་ཟམ་འདི་གུ་ལས་འགྱོ་བཅུག་སྟེ་ཡོདཔ་མ་ཚད་ཤུལ་ལས་ལྗིད་ཚད་མེ་ཊིག་ཊོན་40འབད་མི་སྣུམ་འཁོར་ཊརཀ་ཅིག་ཡང་ཟམ་འདི་གུ་ལས་བཏང་ཡོདཔ་ཨིན་མས། ཏེ་ལྗིད་ཚད་ཀྱི་ནུས་པ་བརྟག་དཔྱད་འབད་ས་ལུ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་ཡོངས་ཁྱབ་མདོ་ཆེན་ཡང་སྡོད་ཡོདཔ་ཨིན་མས། ད་ང་བཅས་ཀྱིས་སྔོན་མ་འབདཝ་ད་ལུ་ང་བཅས་ཀྱིས་ལྗིད་ཚད་མེ་ཊིག་ཊོན་50། འབད་བཞག་ཡི་ཟེར་ཞུ་ནི་ཨིན་ལགས། དེ་འབདཝ་ད་ལུ་ང་བཅས་ནཱ་ངང་ལམ་ལས་རྒྱལ་པོ་ཤིང་ཚུན་ཚོད་ཀྱི་ཏེ་ཟམ་ཐེམ་ཐེངས་ཁ་ལས་ཨིན། ཨ་ནི་འདི་ཚུ་ག་ར་ལྗིད་ཚད་འདི་མེ་ཊིག་ཊོན་40འབདཝ་ལས་བརྟེན་ཏེ་གིས་སྦེ་ཏེ་ད་ང་བཅས་ཀྱི་ནཱ་གི་ཟམ་གྱི་ལྗིད་ཚད་ཡང་ཏེ་ད་40སྦེ་ར་བཞག་ཡི་ཟེར་ཞུ་ནི། ཟམ་འདི་རྐྱབ་ཚར་ཏེ་འབད་རུང་ད་རེས་ཟམ་གྱི་ཟུར་གཉིས་གུ་ལུ་རྩི་ས་དང་འབྲེལ་བའི་ལཱ་དུམ་གྲ་ཅིག་འབད་མ་ཚརཝ་ཨིན་མས། དེ་འབདཝ་ལས་བཟོ་རིགཔ་གཙོ་འཛིན་གྱིས་སླབ་མི་ནང་ཟམ་འདི་ད་རེས་ཀྱི་ཟླ་མཇུག་ཚུན་ཚོད་སྣུམ་འཁོར་རྒྱུན་འགྲུལ་གྱི་དོན་ལས་སྒོ་བསྡམས་བཞག་འོང་ཟེར་བཤད་ཅི། རྩི་ས་གི་ལཱ་འབད་ནི་ཅིག་ཨིན། རྩི་ས་གི་ལཱ་འདི་ཏེ་ད་འབད་ཚར་ཞིནམ་ལས་ཉུང་ཤོས་ར་ང་བཅས་ཀྱིས་དུས་ཚོད་གཉིས་ཅིག་བཞག་དགོ། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཟླ་མཇུག་ཚུན་ཚོད་ཙམ་ཅིག་ཁར་ལུ་ཙམ་ཅིག་ང་བཅས་ཀྱིས་སྣུམ་འཁོར་འདི་ཚུ་བཏང་ནི་ཨིན་ཟེར་ཞུ་ནི་ཨིན། ཟམ་གྱི་ཅ་ཆས་ཚུ་ཡང་དངུལ་ཀྲམ་ས་ཡ་28འགྲོ་སོང་བཏང་སྟེ་ཉོ་ཡོདཔ་ད་ཟམ་རྐྱབ་ནིའི་ལཱ་གི་དོན་ལུ་དངུལ་ཀྲམ་ས་ཡ་2ལྷགཔ་ཅིག་བཏང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་བདེ་སྐྱིད་རྡོ་རྗེ་གིས་བསྡུ་ལེན་འབདཝ་ཨིན། རྩི་རང་དུང་ལ་སྒང་རྒེད་འོག་ཏེ་དིང་རི་སྒང་ལྷ་མོའི་ལུངམ་སྤྱི་འོག་གི་དོན་ལས་ལོ་ལེ་ཤ་ཅིག་གི་རིང་ལུ་ཨ་ལིང་ཅི་འདི་དངུལ་ཐོག་གཙོ་བོ་ཅིག་ཨིན་རུང་ཏེ་ན་ཧིང་གཞེས་ཧིང་ལས་ཨ་ལིང་ཅི་གི་ཤིང་ཚུ་བཀབ་ནི་འགོ་བཙུགས་ནུག། ཏེ་དེ་གིས་སྦེ་ས་གནས་འདི་ནང་ལུ་ཏེ་ཨ་ལིང་ཅི་གི་ལཱ་འབད་མི་ཚུ་ཚ་གྱང་ལངས་ཏེ་ཡོདཔ་ཨིན་པས། ཏེ་མི་ཚུ་དང་འཁྲིལ་བ་ཅིན་ཨ་ལིང་ཅི་གི་ཤིང་ཚུ་ཡང་ཏེ་གནམ་དགུན་ལུ་ཆར་ཆུ་དཀོན་མི་ལུ་བརྟེན་ཏེ་ཤིཝ་མས་ཟེར་བཤད་ཅི། ལོ་ཨ་རྟག་ར་དུས་ཚོད་ཨ་ནེམ་ཅིག་ཁར་ཨ་ལན་ཇི་གི་ཤིང་ཚུ་མེ་ཏོག་ཤར་དོ་ཡོདཔ་ད་མི་ཚུ་གིས་སླབ་མི་ནང་ཐོན་ཤུགས་ཚུ་ལེགས་ཤོམ་འོང་ནི་གི་དོན་ལས་ཆར་ཆུ་འདི་མར་ལས་ལངམ་སྦེ་ར་དགོ་པས་ཟེར་ཨིན་མས། ཨིན་རུང་ད་རེས་མེ་ཏོག་ཤར་ནི་གི་དུས་ཚོད་ཁར་གཡུས་ཚན་འདི་ནང་ཆརཔ་མ་རྐྱབ་པའི་ཁར་ཞིང་ཆུ་ཡང་མེདཔ་ཨིན་མས། དེ་གིས་སྦེ་ཨ་ལན་ཇི་གི་ཤིང་ཚུ་སེརཔ་ཐལ་ཏེ་ཤི་དོ་ཡོདཔ་ཨིན་མས། ཏེ་མི་ཚུ་དང་འཁྲིལཝ་ད་ན་ཧིང་ལས་ཨ་ལན་ཇི་གི་ཤིང་ཚུ་རྒྱ་སྦོམ་སྦེ་ཤི་ནི་འགོ་བཙུགས་ཡོདཔ་ལས་ཁོང་གི་འོང་འབབ་ལུ་ཐོ་ཕོག་སྟེ་ཡོད་ཟེར་བཤད་ཅི། ང་བཅས་ལུ་གཞན་མི་དངུལ་ཐོག་ག་ནི་ཡང་མེད། ཆུ་ཡོད་སའི་ས་གོ་ནང་ཨ་ལན་ཇི་ཚུ་ལེགས་ཤོམ་སྦེ་ར་སྐྱེཝ་མས། ཨིན་རུང་ང་བཅས་ལུ་ཆུ་མེདཔ་ལས་ཤིང་ཚུ་ཤིཝ་མས། ཨ་ལན་ཇི་ཤིང་ཤི་ནི་དེ། ཨ་ལན་ཇི་གི་ཤིང་ཚུ་ཤི་དོ་ཡོད་མི་དང་བསྟུན་ཧེ་མའི་ལོ་ཚུ་ནང་ལས་ཐོན་ཤུགས་འདི་ཡང་མར་བབས་སོང་ཡི། ཏེ་ད་ལྟོ་ཚུན་ཚོད་འཚོ་བ་སྐྱོང་ནི་གི་དོན་ལས་ཨ་ལན་ཇི་ལུ་བརྟེན་སྡོད་ཅི། ཏེ་དེ་གིས་སྦེ་ད་རེས་ཚ་གྱང་ལངས་ཏེ་ཡོད། ང་གིས་ཨ་ལན་ཇི་གི་ལཱ་ཚུ་ས་ཆ་ཨེ་ཀར་2མ་ལངམ་ཅིག་ནང་འབད་ཡི། ཨིན་རུང་མང་ཤོས་ཅིག་ར་སྐམ་སོང་ནུག། ཏེ་ན་ཧིང་ཤིང་མ་ཤི་མི་ཚུ་ལས་ཐོན་སྐྱེད་ཀེ་ཇི་50དེ་ཅིག་བསྡུ་ཚུགས་ཅི། དུས་ཅི་ག་དེམ་ཅིག་སྦེ་ཆརཔ་མ་རྐྱབ་པ་ཅིན་ཐོན་སྐྱེད་ཀེ་ཇི་དག་པ་ཅིག་ཡང་བསྡུ་མི་ཚུགས་ནི་མས། ཆརཔ་མེད་པའི་སྒང་ལས་མེ་ཏོག་ཤར་མི་ཤིང་ཚུ་ཡང་སྐམ་དོ་ཡོདཔ་ལས་ཐོན་ཤུགས་ལུ་ཐོ་ཕོག་ནི་ཨིནམ་འདི་ངེས་བདེན་ཨིན། ད་རེས་ཁྱིམ་གུང་པ་དག་པ་ཅིག་གིས་ཨ་ལན་ཇི་ཤིང་ཤི་མི་ཚུ་སྦེ་བཀོ་ཞིནམ་ལས་དུས་ཅི་ལས་གཞན་མི་ལོ་ཐོག་ཚུ་བཏབ་ནི་གི་ལཱ་འགོ་འདྲེན་ཏེ་ཡོདཔ་ཨིན་མས། ཨ་ལན་ཇི་གི་ཤིང་ཚུ་མེ་བཏང་སྟེ་གེ་ཛ་བཙུགས་ནི་གི་དོན་ལས་ཞིང་ཚུ་སེལ་བའི་སྒང་ར་ཡོད། གཞུང་གི་ཁ་ཐུག་ལས་སྟབས་གཅིག་ཁར་ཐོག་ལེ་ཤ་སྦེ་བཏབ་དགོ་པས་སླབ་དོ་ཡོདཔ་ལས་དུས་ཅི་གེ་ཛ་དང་བ་དམ་བཙུགས་ནི་སྦེ་ཡོད། ཏེ་ཁོང་ལ་ལུ་ཅིག་གིས་འབད་བ་ཅིན་ཞིང་ཆུ་འདི་ཡོད་པ་ཅིན་ཨ་ལན་ཇི་གི་ཤིང་ཚུ་སྐམ་མ་བཅུག་པར་བཞག་ནི་ནང་ཕན་ཐོགས་ནི་མས་ཟེར་བཤད་ཅི། ཆུ་མེདཔ་ལས་ངེའི་ཨ་ལན་ཇི་གི་ཤིང་ཚུ་སྐམ་སོང་ནུག། དུས་ཅི་ཨ་ལན་ཇི་བསྡུ་ནི་ར་མི་འོང་ནི་མས། ཏེ་ཞིང་ཆུ་ཡོད་པ་ཅིན་ཕན་ཐོགས་ནི་ཨིནམ་ལས་ཐོན་ཤུགས་ཡང་ལེགས་ཤོམ་སྦེ་བསྡུ་ཚུགས་ནི་མས། ཞིང་ཆུ་ཡོད་པ་ཅིན་ཨ་ལན་ཇི་གི་ཤིང་ཚུ་མེ་ཏོག་ཤར་ནི་གི་དུས་ཚོད་ཁར་ཕན་ཐོགས་ནི་མས། ཨིན་རུང་ཞིང་ཆུ་ཅིག་མེདཔ་ལས་དཀའ་ངལ་སྦོམ་འདུག། ཏེ་ཆུའི་རྐ་ཚུ་ཐག་རིང་ས་འབདཝ་ལས་ང་བཅས་ཀྱིས་ཆུ་འདི་སྐྱེལ་མི་ཚུགས་པས། ཁོང་འབད་ཚུགས་མི་ལ་ལུ་ཅིག་གིས་ཆུ་འདི་འཐེན་ཚུགས་ཏེ་ཡོད། དེ་ལུ་དུང་ལ་སྒང་རྒེད་འོག་བདག་སྐྱོང་གིས་བཀོད་མི་ནང་ཁོང་གི་ཁ་ཐུག་ལས་ཨ་ལན་ཇི་གི་ལཱ་འབད་མི་ཚུ་ལུ་ཞིང་ཆུ་སྐྱེལ་ནི་གི་ཐབས་ལམ་ཚུ་བཏབ་པའི་སྒང་ར་ཡོདཔ་སྦེ་ཨིན་མས། དེ་གིས་སྦེ་ད་རེས་རྒེད་འོག་ཡིག་ཚང་གིས་ཆུའི་རྐ་བརྟན་ཏོག་ཏོ་ཅིག་འཚོལ་བའི་སྒང་ར་འདུག། འཆར་གཞི་ནང་ཆུ་མ་ལངམ་ལངམ་སྦེ་བཀྲམ་སྤེལ་འབད་ནི་གི་དེ་སྦེ་ར་སྲིད་བྱུས་ཡོད། ཨིན་ནི་འདི་དེ་འབདཝ་ད་ལུ་སོརསི་མེད་ནི་དེ་གིས་ཏེ་ཤུལ་མ་འདི་ཤུལ་མ་གི་འཆར་གཞི་ནང་ང་བཅས་མི་སེར་གཅིག་ཁར་བསྟུན་ཏེ་ལེགས་ཤོམ་སྦེ་ཏེ་ཆུ་ག་དེ་སྦེ་བཏོན་ཚུགས་ག་ཁ་གསལ་སྦེ་ཁོང་དེ་ཚུ་གཅིག་ཁར་བསྟུན་ཏེ་འབད་སྦེ་དེ་ལས་དེ་སྦེ་བཙུགས་ནི་གི་དེ་སྦེ་མནོ་བསམ་འདུག་ཟེར་ཞུ་ནི་ལགས། ཏེ་དུང་ལ་སྒང་རྒེད་འོག་ནང་བཟུམ་སྦེ་ར་གཞན་མི་རྒེད་འོག་ཚུ་ནང་ཡང་ཨ་ལན་ཇི་གི་ཤིང་ཚུ་སྐམ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་སྒྲིག་འབདཝ་ཨིན། གསར་སྤང་རྫོང་ཁག་སྐྱེ་དངོས་འཛིན་སྐྱོང་སྡེ་ཚན་གྱིས་ཏེ་གཙང་ཆུ་གི་མཐའམ་བདའ་སྟེ་རྡོ་དང་བྱེམ་བཏོན་ནི་གི་ཏེ་ལཱ་འབད་མི་སྒེར་གྱི་ཁག་འབག་ཅིག་ལུ་ས་གནས་དེ་ནང་རྐྱེན་ངན་རེ་ཐོན་པ་ཅིན་ཏེ་དེ་གི་ཉེན་ཁ་དང་འགན་འཁྲི་དེ་ལས་སྡེ་དེ་ལུ་ཏེ་བཀལ་འོང་ཟེར་བའི་གི་ཉེན་བརྡ་འབད་དེ་འདུག། ཏེ་དེ་ཡང་སྡེ་ཚན་དེ་གིས་ལོ་ལྟར་གྱི་བརྟག་ཞིབ་འབད་བའི་གི་སྐབས་ལུ་ལས་སྡེ་དེ་གིས་རྡོ་དང་བྱེམ་བཏོན་ནི་གི་ལཱ་ཚུ་གནང་བ་བྱིན་ཏེ་ཡོད་པའི་གི་ས་གོ་ལས་བརྒལ་ཏེ་འབད་ཡོདཔ་སྦེ་མཐོང་ནུག། ཏེ་རྫོང་ཁག་སྐྱེ་དངོས་འཛིན་སྐྱོང་སྡེ་ཚན་གྱིས་ཏེ་ཆུ་རུད་ ཉེན་སྲུང་གི་ཏེ་ལྟ་ཞིབ་ཚུ་འབད་དེ་གནམ་བྱཱར་མ་ཐོན་པའི་ཧེ་མ་ལས་ཉེན་སྲུང་གི་ཐབས་ལམ་ཚུ་སྟོན་ནི་གི་དོན་ལས་ལོ་ལྟར་བཞིན་དུ་རྡོ་དང་བྱེམ་བཏོན་ས་གི་ས་གོ་ཚུ་ལྟ་རྟོག་འབདཝ་ཨིན་མས། རྫོང་བདག་དང་འབྲེལ་ཡོད་ལས་སྡེ་ཚུ་ཡོད་པའི་རྫོང་ཁག་སྐྱེ་དངོས་འཛིན་སྐྱོང་སྡེ་ཚན་གྱིས་ཁ་ཙ་མའོ་གཙང་ཆུ་དང་ཤེལ་གཏེར་ཁ་རི་རོང་ཆུ་བདའ་སྟེ་ལྟ་རྟོག་འབད་ཡོདཔ་ད་དེ་ཡང་ས་གོ་དེ་ཚུ་ནང་རྡོ་དང་བྱེམ་བཏོན་ནི་གི་ལཱ་ཚུ་འབད་དོ་ཡོདཔ་ཨིན་མས། དེ་སྒང་སྡེ་ཚན་དེ་གིས་ཤེལ་གཏེར་ཁ་རི་གི་ས་གོ་ནང་རྡོ་དང་བྱེམ་བཏོན་ནི་གི་ལཱ་ཚུ་ངོས་འཛིན་འབད་དེ་ཡོད་པའི་ས་གོ་ལས་བརྒལ་ཏེ་འབད་ཡོདཔ་སྦེ་མཐོང་ནུག། ཏེ་སྐྱེ་དངོས་འཛིན་སྐྱོང་སྡེ་ཚན་གྱིས་སྒེར་གྱི་ཁག་འབག་དེ་ལུ་རྡོ་དང་བྱེམ་བཏོན་ནི་གི་ལཱ་ཚུ་ཁ་ཚིག་གན་ཡིག་དང་འཁྲིལ་ཏེ་འབད་དགོ་པའི་ཁར་ཉེན་སྲུང་གི་ཐབས་ལམ་ཚུ་ཡང་དུས་ཚོད་ཁར་སྟོན་དགོཔ་སྦེ་སླབ་ནུག། དེ་ཡང་ཁག་འབག་གི་ཁ་ཚིག་གན་ཡིག་དང་འཁྲིལཝ་ད་རྡོ་དང་བྱེམ་བཏོན་ནི་གི་ལཱ་འབད་མི་ལས་སྡེ་ཚུ་གིས་ཉེན་སྲུང་གི་ཐབས་ལམ་ཚུ་སྟོན་དགོཔ་སྦེ་ཡོདཔ་ཨིན་མས། ད་རུང་སྡེ་ཚན་དེ་གིས་འབྲེལ་ཡོད་ཁག་འབག་དེ་ལུ་རྡོ་དང་བྱེམ་བཏོན་ནི་གི་ལཱ་ཚུ་འབད་བའི་སྐབས་གཙང་ཆུ་དེ་ཨ་རྟག་འབབ་སའི་ས་གོ་ནང་ལས་ར་བཏང་དགོཔ་སྦེ་ར་སླབ་སྟེ་འདུག། ཏེ་རྫོང་བདག་གིས་ཁག་འབག་དང་ལྟ་རྟོག་འབད་མི་ལས་སྡེ་ལུ་རྡོ་དང་བྱེམ་བཏོན་སའི་ཉེ་འདབས་ལས་ཕར་རྐྱེན་ངན་རེ་ཐོན་པ་ཅིན་ཉེན་ཁ་དང་འགན་འཁྲི་ཚུ་ཁོང་ལུ་བཀལ་འོང་ཟེར་སླབ་ནུག། ད་ལཱ་འབད་མི་གི་ས་གོ་འདི་ཚུ་ནང་ལས་ཕར་འགྱོ་སྦེ་བལྟ་སྦེ་འབདཝ་ད་ཏེ་རོགས་མ་པ་ཧ་ལམ་རོགས་བརྒྱ་ཆ་60་དེ་ཅིག་འདི་ཏེ་ཨ་ནི་ཧེ་མ་གི་འཆར་གཞི་དང་འཁྲིལ་ཏེ་གིས་སྦེ་ཏེ་ལམ་ལུགས་དང་འཁྲིལ་ཏེ་གིས་སྦེ་སྒྲིག་གཞི་དང་འཁྲིལ་ཏེ་གིས་སྦེ་ར་མཛད་གནང་ནུག་ཟེར་ཞུ་ནི། ཏེ་ད་ལྟོ་ལཱ་འབད་འཕྲོ་འདུག། ཏེ་མ་བཏུབ་མི་འདི་ཚུ་ཏེ་བསྒྱུར་བཅོས་རྐྱབ་དགོཔ་སྦེ་ཏེ་ལེགས་བཅོས་འབད་དགོཔ་སྦེ་ཏེ་ད་རིས་དབྱིན་ཟླ་གསུམ་པ་དང་བཞི་པ་གི་ནང་འཁོད་ནང་ར་ཏེ་བསྒྱུར་བཅོས་འབད་དགོཔ་སྦེ་ཏེ་ཁོང་ལུ་དམ་དམ་སྦེ་སླབ་སྟེ་གིས་སྦེ་ཡོད་ཟེར་ཞུ་ནི། དེ་མ་འབདཝ་འདྲཝ་ཅིག་འབད་བ་ཅིན་ཏེ་ལོག་ཤུལ་ལས་གལ་སྲིད་ག་དེམ་ཅིག་སྦེ་ཏེ་ཨ་ནི་དེ་ལས་བརྟེན་ཏེ་གིས་སྦེ་རྐྱེན་ངན་ཐོནམ་འདྲཝ་ཅིག་འབད་བ་ཅིན་དེ་གི་འགན་འཁྲི་དང་འགན་ཁུར་འདི་ཏེ་ཏག་ཏག་མཁྱེན་སྦེ་ཏེ་ཁོང་ཆ་ཁྱབ་ལུ་བཀལ་ནི་ཨིན་ཟེར་བའི་གི་ཉེན་བརྡ་འདི་ཏེ་ད་རིས་ལས་ར་ང་བཅས་ཀྱིས་ཁོང་ལུ་སྤྲོད་དེ་གིས་སྦེ་ཡོད་ཟེར་ཞུ་ནི། བསམ་མེད་སྦོ་རོམ་སྦེ་ཕན་ཐོགས་པས་ཟེར་ཞུ་ནི། ག་ཅི་སྦེ་ཟེར་བ་ཅིན་ང་བཅས་ད་ས་གནས་གཞུང་གི་འགོ་ཁྲིདཔ་ཅིག་འབད་སྦེ་ང་བཅས་ཀྱིས་འབདཝ་ད་འདི་ཨ་ཙི་ཅིག་ལེགས་ཤོམ་སྦེ་འགྱོ་མི་བཏུབ་པས་ལགས། དེ་ནང་ལུ་ང་བཅས་ནཱ་ད་རིས་འབད་བ་ཅིན་འདི་ཨེ་སེསི་མེནཊ་འདི་རོགས་དྲག་ཤོས་རྫོང་བདག་མཆོག་གིས་སྦེ་ཁོ་ར་གིས་འགོ་འདྲེན་ཅིག་འཐབ་སྦེ་འབདཝ་ད་ལུ་རོགས་ཁག་འབག་འདི་ཚུ་ཡང་ཨ་ཙི་ཅིག་རོགས་ཆ་བཞག་ལང་སྟེ་གིས་སྦེ་ད་དྲག་ཤོས་ར་ནཱ་བཅར་བ་ཅིན་འདི་རོགས་ཧེང་སྐལ་ཆ་བཞག་ལང་སྟེ་གིས་སྦེ་ཏེ་ང་བཅས་ལས་དྲག་སྟེ་གིས་སྦེ་ལག་ཐེབས་ར་རོགས་འབད་ནི་གི་ཨ་ནི་སྦེ་ཡོད་པས་ལགས། ད་རེས་གསར་སྤང་རྫོང་ཁག་ནང་རྡོ་དང་བྱེམ་བཏོན་སའི་ས་གོ་བདུན་དེ་ཅིག་ཡོདཔ་ཨིན་མས། ཏེ་མའོ་གཙང་ཆུ་གི་མཐའམ་བདའ་སྟེ་རྡོ་དང་བྱེམ་བཏོན་ནི་གི་ལཱ་ཚུ་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་གྱིས་འབད་དོ་ཡོདཔ་ད་ཤེལ་གཏེར་ཁ་རི་རོང་ཆུ་གི་ས་གོ་ནང་འབད་བ་ཅིན་ལོ་གསུམ་གྱི་དོན་ལས་སྒེར་གྱི་ལས་སྡེ་ཅིག་ལུ་བྱིན་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་གསར་སྤང་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། འཕྲུལ་རིག་དང་ལག་རྩལ་ཤེས་ཡོན་སྦྱོང་བརྡར་གྱི་ནང་ལུ་ཏེ་ཨམ་སྲུ་དང་དབང་པོ་སྐྱོན་ཅན་ཚུ་བརྩིས་ཏེ་ན་གཞོན་ཚུ་གྲལ་ཁར་གཏོགས་བཅུག་ནིའི་དོན་ལུ་འབྲུག་ཤེས་རིག་དང་རིག་རྩལ་སྦྱོང་བརྡར་གྱིས་ཏེ་རྒྱལ་ས་ལུ་ཉིནམ་གཉིས་ཀྱི་རིང་ལུ་ཏེ་གོ་བསྡུར་སྦྱོང་བརྡར་ཅིག་འགོ་འདྲེན་འཐབ་ནུག། ཏེ་ལས་རིམ་དེ་ནང་ལུ་ལས་སྡེ་ཁག་དང་ཏེ་མི་སྡེ་ལས་ཚོགས་ཚུ་ནང་ལས་མི་ངོམ་50་ལྷགཔ་ཅིག་གིས་གྲལ་ཁར་གཏོགས་ཏེ་ཡོདཔ་ད་ཏེ་དེ་ནང་འཕྲུལ་རིག་དང་ལག་རྩལ་ཤེས་ཡོན་དང་སྦྱོང་བརྡར་གྱི་ནང་ལུ་ཏེ་གྲལ་ཚུད་ཀྱི་གནད་དོན་ཚུ་རྒྱ་སྐྱེད་བཏང་ནིའི་འཆར་གཞི་ཚུ་གསལ་སྟོན་འབད་ནུག། ཏེ་གོ་བསྡུར་སྦྱོང་བརྡར་དེ་ཁ་ཙ་མཇུག་བསྡུ་ཡོདཔ་ཨིན་མས། གོ་བསྡུར་སྦྱོང་བརྡར་གྱི་སྐབས་གྲལ་ཁར་གཏོགས་མི་ཚུ་གིས་དབང་པོ་སྐྱོན་ཅན་ཚུ་གིས་འཕྲུལ་རིག་དང་ལག་རྩལ་ཤེས་ཡོན་དང་སྦྱོང་བརྡར་ཚུ་ཐོབ་ཚུགས་པ་ལུ་ལཱ་ཁག་བཏང་དོ་ཡོད་པའི་སྐོར་ལས་བཤད་ནུག། ཁོང་གིས་སླབ་མི་ནང་སྟབས་མ་བདེཝ་ཚུ་གིས་འབདཝ་ད་དབང་པོ་སྐྱོན་ཅན་ཚུ་ལཱ་གཡོག་ནང་གྲལ་ཁར་གཏོགས་མ་ཚུགསཔ་ལས་དཔལ་འབྱོར་གྱི་གོ་སྐབས་ཡང་མི་ཐོབ་པས་ཟེར་ཨིན་མས། དབང་གསལ་སྤེལ་ཁང་ནང་ལས་སློབ་ཕྲུག་ཅིག་གིས་ཁོ་ར་ཤེས་ཡོན་མཐར་འཁྱོལ་བའི་ཤུལ་ལག་ཁྱེར་དང་བསྟུན་པའི་ལཱ་གཡོག་གི་ཐད་ལུ་ཚ་གྱང་ཡོད་ལུགས་ཚུ་བཤད་ཅི། ང་གིས་འབད་བ་ཅིན་ལག་ཁྱེར་ཐོབ་ཚར་རུང་གཡོག་མི་ཐོབ་པས། ཏེ་ང་བཅས་ལུ་གཡོག་ཐོབ་ཐབས་ཀྱི་སྲིད་བྱུས་ཅིག་ཡོད་པ་ཅིན་ཕན་ཐོགས་ནི་མས། ང་རའི་བཟའ་ཚང་ལུ་རྒྱབ་སྐྱོར་འབད་ནི་ཨིན་ཟེརཝ་ད་ཚ་གྱང་ལངམ་མས། རང་ལུ་ཡོད་པའི་ལག་ཁྱེར་དང་བསྟུན་པའི་གི་གཡོག་མ་ཐོབ་པ་ཅིན་ཟེར་མནོ་བསམ་བཏང་དགོ་པས། དབང་པོ་སྐྱོན་ཅན་ཚུ་ལུ་རིག་རྩལ་དང་ལྕོགས་གྲུབ་ར་ཡོད་པ་ཅིན་མི་ཚུ་གིས་དབང་པོ་སྐྱོན་ཅན་ཚུ་སྣང་མེད་བཅུག་ནི་མི་འོང་། ང་བཅས་ལུ་གོ་སྐབས་བྱིན་པ་ཅིན་ང་བཅས་ཀྱིས་འབད་ཚུགས། དེ་དང་གཅིག་ཁར་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་འཕྲུལ་རིག་དང་ལག་རྩལ་ཤེས་ཡོན་དང་སྦྱོང་བརྡར་གྱི་ལས་རིམ་བསྐྱར་ཞིབ་འབད་ནི་འགོ་བཙུགས་ནུག། ཏེ་Global Affairs Canada གིས་མ་དངུལ་རྒྱབ་སྐྱོར་འབད་དེ་BEST ཟེར་འབྲུག་ཤེས་རིག་དང་རིག་རྩལ་སྦྱོང་བརྡར་ཟེར་མི་ལས་འགུལ་དེ་གིས་གཞུང་ལུ་རྒྱལ་ཁབ་ནང་འཕྲུལ་རིག་དང་ལག་རྩལ་ཤེས་ཡོན་དང་སྦྱོང་བརྡར་གྱི་ལས་རིམ་ཡོངས་རྫོགས་སྦེ་བསྐྱར་ཞིབ་འབད་ནི་ནང་རྒྱབ་སྐྱོར་འབད་དོ་ཡོདཔ་ཨིན་མས། ཏེ་བསྐྱར་ཞིབ་དེ་ཡང་གྲལ་ཚུད་ཤེས་ཡོན་དང་རིག་རྩལ་གོང་འཕེལ་ལུ་གཙོ་རིམ་བཟུང་སྟེ་ཨིན་མས། Under the BEST project, as a part of National TVET Reform Plan, ལས་འགུལ་དེ་གི་འོག་ལུ་ང་བཅས་ཀྱིས་ཌིཔ་ལོ་མ་དང་སར་ཊི་ཕི་ཀེཊ་གི་སྦྱོང་བརྡར་ཁག་དགུ་བྱིན་དོ་ཡོདཔ་ཨིན། ཏེ་སྦྱོང་བརྡར་ཚུ་ཡང་ང་བཅས་ཀྱི་ལས་འགུལ་གྱི་བརྗོད་དོན་དང་རྟགས་མཐུནམ་སྦེ་བཟོ་བཀོད་འབད་དེ་ཡོད། And it also caters an opportunity to people with disability. And one of the main aims of the project is to make TVET inclusive for all. ལས་འགུལ་འདི་དམིགས་དོན་གཙོ་བོ་ར་འཕྲུལ་རིག་དང་ལག་རྩལ་ཤེས་ཡོན་དང་སྦྱོང་བརྡར་ནང་ག་ར་གྲལ་ཁར་ཚུདཔ་སྦེ་བཟོ་ནི་འདི་ཨིན། དེ་འབད་ནིའི་དོན་ལུ་ང་བཅས་ཀྱིས་འཕྲུལ་རིག་དང་ལག་རྩལ་ཤེས་ཡོན་དང་སྦྱོང་བརྡར་གྱི་གོ་སྐབས་དང་ལཱ་གཡོག་ཚུ་ངེས་གཏན་བཟོ་དགོ་པས། འབྲས་བཙུགས་ཟེར་སླབ་ད་ཨམ་སྲུ་དང་དབང་པོ་སྐྱོན་ཅན་ཚུ་ལུ་ཡང་བལྟཝ་ཨིན། We're looking at women and people with disabilities. ཧམ་བར་ཀོ་ལེཇ་གིས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་ཚུ་དང་གཅིག་ཁར་མཉམ་འབྲེལ་འབད་དེ་འགོ་འདྲེན་འཐབ་མི་ལས་འགུལ་འདི་གིས་རྒྱལ་ཁབ་ནང་ལག་རྩལ་ཤེས་ཡོན་ཡར་དྲག་གཏང་ནིའི་དཔའ་བཅམ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་གནམ་བཟང་ནི་བཟུམ་ཅིག་ཡོད་རུང་ཏེ་ས་གནས་ལ་ལུ་ཅིག་ནང་ལས་ཕར་ས་སྨུག་ཨ་ཙི་རེ་སྤུབ་ནི་བཟུམ་ཅིག་ཡོདཔ་ཨིན་པས། དེ་དང་གཅིག་ཁར་ལུ་ཏེ་ས་ཁ་མཐོ་ས་ལས་ཕར་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ད་ནུབ་དང་བྱང་ཁ་ཐུག་གི་ས་གནས་ཚུ་ནང་ལུ་ཏེ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ཏེ་འཕྲོ་མཐུད་དེ་སྦེ་ར་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་གཉིས་པའི་ཚེས་3་ཏེ་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ཚུ་དྲོ་པ་ཆུ་ཚོད་10:48་ལས་བཟང་རུང་ས་དང་ངན་པ་དབྱིབས་ལ་ཐོ་ཕོགཔ་ལས་བརྟེན་ཏེ་སྦེ་ཏེ་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ས་བརྐོ་རྡོ་སློག་འབད་ནི་དང་དམག་སྦྱོང་འགོ་བཙུགས་ནི་ཁྱིམ་གྱི་རབ་གནས་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་གཉེན་རྐྱབ་ནི་དང་གོ་གནས་གསརཔ་བསྐོ་ནི་ལས་སྦེ་བསྟུན་གྲོས་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་རྟེན་འབྲེལ་རྩིས་ནི་ཚུ་ག་ནི་ཡང་འབད་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་བཟུམ་སྦེ་ར་ཏེ་གནངས་ཚེ་རང་ཟླ་གཉིས་པའི་ཚེས་4་ཆད་པའི་གི་ཚེས་5་ཏེ་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཉིནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཏེ་གཞན་རབ་གནས་འབད་ནི་དང་ཁྱིམ་ཐོག་བཀབ་ནི་གོ་གནས་གསརཔ་བསྐོ་ནི་དགའ་སྟོན་རྟེན་འབྲེལ་རྩིས་ནི་གཉེན་རྐྱབ་ནི་དང་སྡོད་གནས་སྤོ་ནི་རིག་གནས་ཡིག་རྩིས་ལྷབ་ནི་ལས་སྦེ་བསྟུན་གྲོས་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་རླུང་རྟ་འཕྱར་ནི་ཁྱིམ་གསར་པའི་ནང་ལུ་འཛུལ་ནི་ཀླུ་མཆོད་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་ག་ནི་ཡང་འབད་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་ཏེ་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། དབང་འདུས་བྱ་འོག་ཉི་ཟེར་སྒང་འགན་འཛིན་གྲྭ་ཚང་ནང་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་འདི་རང་ཟླ་གཉིས་པའི་ཚེས་5་སྤྱི་ཟླ་3་པའི་སྤྱི་ཚེས་14་ལས་ཉིན་གྲངས་ལྔའི་རིང་ལུ་གནང་ནི་ཨིནམ་ད་མཇུག་ལུ་མཐོང་གྲོལ་དང་རྟེན་མཇལ་ཁ་དེ་ལས་སྒྲོམ་ཆེན་གྱི་གར་འཆམ་གནང་སྟེ་གྲོལ་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་རང་ཟླ་གཉིས་པའི་ཚེས་3་སྤྱི་ཟླ་3་པའི་སྤྱི་ཚེས་13་ལུ་རང་སོའི་ཞལ་ཆས་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་མ་ཎི་བགྱང་པར་བྱོན་གནང་ཟེར་ཨིན་པས། ཁ་གསལ་གྱི་དོན་ལུ་སློབ་དཔོན་ཡེ་ཤེས་དང་གཅིག་ཁར་776000183་དང་སྦྱིན་བདག་རྩ་རྒྱལ་དང་གཅིག་ཁར་17110982་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། གཞལམ་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་བསྟར་ཚེས་བཅུ་འདི་རང་ཟླ་གཉིས་པའི་གི་ཚེས་8་ལས་10་སྤྱི་ཟླ་3་པའི་གི་སྤྱི་ཚེས་17་ལས་19་ཚུན་ཉིན་གྲངས་གསུམ་གྱི་རིང་ལུ་གནང་ནི་དང་འབྲེལ་རྫོང་ཁག་གི་མངའ་འོག་ལུ་ཡོད་པའི་གཞུང་དང་སྒེར་གྱི་ཡིག་ཚང་ཚུ་ཚེས་བཅུ་བརྩི་སྲུང་ཞུ་ནི་གི་དོན་ལུ་ངལ་གསོ་སྦེ་བཞག་གནང་ནི་ཟེར་ཨིན་མས། ཆུ་ཁ་རྫོང་ཁག་བོང་སྒོ་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་མེ་རི་རྩེ་མོ་ལྷ་ཁང་ནང་ལུ་སྦེ་པད་ཚལ་གླིང་སྤྲུལ་སྐུ་དབུ་བཞུགས་ཐོག་སྤྱི་ཟླ་3་པའི་གི་སྤྱི་ཚེས་17་ལས་19་ཚུན་གར་འཆམ་གྱི་ཚེས་བཅུ་གནང་ནི་ཨིནམ་ལས་དད་ཅན་གྱི་འབྲུག་མི་ཚུ་ཚེས་བཅུ་མཇལ་བར་བྱོན་གནང་ཟེར་ཨིན་མས། ཚེས་བཅུའི་སྐབས་ལུ་མི་མང་ལུ་ཉི་མའི་གསོལཝ་ཡང་དྲང་ནི་ཨིནམ་ལས་ག་ར་གིས་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་གནམ་སེར་ཁ་ཚེས་པའི་དུས་སྟོན་ལུ་དམིགས་ཏེ་སི་པི་རིང་གིཕ་ཨ་ཝེ་ཟེར་མི་ལས་རིམ་ཅིག་འགོ་འདྲེན་འཐབ་འོང་ཟེར་ཨིན་མས། དེ་ཡང་སྤྱི་ཟླ་3་པའི་སྤྱི་ཚེས་11་ལས་སྤྱི་ཚེས་20་ཚུན་དངུལ་ཀྲམ་99་གི་རྩིས་ཤོག་བཙུགས་ཏེ་དངུལ་ཀྲམ་1048990་དང་ཡང་ཅིན་ཨེམ་བི་25975་གི་ཌེ་ཊ་ཨིན་མི་ཨའི་ཕོན་15་པྲོ་མེགསི་1TB་ཐོབ་ནི་གི་གོ་སྐབས་ལེན་གནང་ཟེར་ཨིན་མས། ཁྱོད་ཀྱིས་རྩིས་ཤོག་ཚར་རེ་བཙུགསཔ་ད་ཁྱོད་ལུ་ཤོག་འཛིན་ཨང་རེ་ཐོབ་ཞིནམ་ལས་ཁ་འབྱེད་གདམ་འཐུ་འབད་འོང་ཟེར་ཨིན་མས། གསོལ་རས་ཐོབ་མི་ཚུ་གི་གྲུབ་འབྲས་ཚུ་སྤྱི་ཟླ་3་པའི་སྤྱི་ཚེས་21་ལུ་གསལ་བསྒྲགས་འབད་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་www.tashicell.com་དང་ཡང་ཅིན་7700་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་UPS inverters དང་DC fans བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་3པའི་གི་སྤྱི་ཚེས་21དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་232600 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། གསར་སྤང་རྫོང་ཁག་བདེ་སྐྱིད་གླིང་རྒེད་འོག་པད་ཚལ་གླིང་གདན་ས་གཉིས་པ་ཐུབ་བསྟན་བཤད་སྒྲུབ་གླིང་གྲྭ་ཚང་ནང་ཆོས་འཁོར་གླིང་དང་འཇིགས་མེད་གླིང་གི་འགོ་འདྲེན་ཐོག་ལོ་ལྟར་གནང་སྲོལ་ཡོད་པའི་རྒྱལ་བའི་བཀའ་འགྱུར་ཆེན་མོ་དེ་པད་ཚལ་གླིང་སྤྲུལ་སྐུ་དབུ་བཞུགས་ཐོག་བླ་སློབ་དགེ་འདུན་ཞལ་གྲངས་100ལྷག་ཙམ་ཅིག་གིས་རང་ཟླ་2པའི་ཚེས་5ལས་འགོ་བཙུགས་ཚེས་7ཚུན་གནང་སྟེ་ཚེས་8ལུ་གཏེར་སྟོན་དྲི་མེད་གླིང་པའི་རྡོ་རྗེ་སྲོག་སྒྲུབ་ཚེ་དཔག་མེད་ཀྱི་བཀའ་དབང་དང་བཅས་གྲོལ་གནང་ནི་ཨིནམ་ལས་དད་ཅན་ཡོངས་བཅའ་མར་གཏོགས་པར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་27975688ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱི་ཤོག་འཛིན་ཁུངས་ལྔ་དང་དེ་བཟུམ་སྦེ་གནད་དོན་སོ་སོ་ཚུ་དང་འབྲེལ་བའི་སྐོར་ལས་གྲོགས་རམ་རེ་དགོ་པ་ཅིན་ཝཊསི་ཨེཔ་གི་ཐོག་ལས་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། དེ་འབདཝ་ལས་ཐད་ཀར་དུ་ཞབས་ཏོག་ལེན་ཐབས་ལུ་QR code scan འབད་ནི་དང་ཡང་ཅིན་17131300གྱི་ནང་ལུ་མཐུད་འབྲེལ་འབད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་3པའི་གི་སྤྱི་ཚེས་31གི་ནང་འཁོད་ལུ་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། དབང་འདུས་བྱ་འོག་ཉི་ཟེར་སྒང་འགན་འཛིན་གྲྭ་ཚང་ནང་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་འདི་རང་ཟླ་2པའི་ཚེས་5སྤྱི་ཟླ་3པའི་སྤྱི་ཚེས་14ལས་ཉིན་གྲངས་ལྔའི་རིང་ལུ་གནང་ནི་ཨིནམ་ད་མཇུག་ལུ་མཐོང་གྲོལ་དང་རྟེན་མཇལ་ཁ་དེ་ལས་སྒྲོམ་ཆེན་གྱི་གར་འཆམ་གནང་སྟེ་གྲོལ་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་རང་ཟླ་2པའི་ཚེས་3སྤྱི་ཟླ་3པའི་སྤྱི་ཚེས་13ལུ་རང་སོའི་ཞལ་ཆས་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་མ་ཎི་བགྱང་པར་བྱོན་གནང་ཟེར་ཨིན་པས། ཁ་གསལ་གྱི་དོན་ལུ་སློབ་དཔོན་ཡེ་ཤེས་དང་གཅིག་ཁར་776000183དང་སྦྱིན་བདག་རྩ་རྒྱལ་དང་གཅིག་ཁར་17110982ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལྷོ་ཕྱོགས་དཔལ་རི་ལུ་གནམ་གྲུའི་ཐོག་ལས་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གསང་སྔགས་ཚོགས་འཁོར་འགོ་དང་པ་གནང་ས་དཔལ་ལྡན་འབྲས་སྤུངས་དང་གྲུབ་ཐོབ་84པ་གི་བྲག་ཕུག་ཨ་ཇན་ཏ་ཨི་ལོ་རའི་བྲག་ཕུག་འཕགས་པ་ཀླུ་སྒྲུབ་ཀྱི་གདན་ས་ལྷོ་ཕྱོགས་དཔལ་རི་དེ་ལས་སངས་རྒྱས་ཀྱི་རིང་བསྲེལ་མ་འདྲཝ་ཚུ་མཇལ་ནི་དང་དེའི་ནང་གསེས་མཚོ་པདྨ་དང་མ་ཎི་ཀ་རན་ཚར་10ཚུ་ཡང་མཇལ་ནི་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤུ་ན་ཁ་ཁྲོམ་རྙིངམ་གི་ས་གནས་ས་ཁོངས་གཉིས་པའི་ནང་ལུ་ས་བཅད་དང་ས་མཚམས་བཅད་ནི་འདི་སྤྱི་ཟླ་3པའི་སྤྱི་ཚེས་18ལས་22ཚུན་འགོ་འདྲེན་འཐབ་འོང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ས་ཡི་ཇོ་བདག་ཚུ་གིས་གོང་འཁོད་དུས་ཚོད་ཁར་སྔོ་ལྗང་སྦེ་འོང་དགོཔ་དང་དེ་མེན་དབང་ཚད་སྤྲོད་དེ་རང་གི་ངོ་ཚབ་ཚུ་བཏང་གནང་ཟེར་ཨིནམ་ད་ག་དེ་ཅིག་སྦེ་བཅའ་མར་གཏོགས་མ་ཚུགས་པར་ཤུལ་ལས་བྱ་སྟབས་མ་བདེཝ་རེ་ཐོན་པ་ཅིན་རྫོང་ཁག་བདག་སྐྱོང་གིས་ཉེན་ཁ་མེད་པ་ཟེར་ཨིན་མས། དེ་མ་ཚད་ས་མཚམས་བཅད་ནི་གི་དོན་ལུ་དགོ་པའི་རྫས་ཚུ་ཡང་རང་གིས་ར་འབག་འོང་དགོ་ཟེར་ཨིན་མས། ལས་སྣ་དང་འཆར་གཞི་ཚུ་གི་སྐོར་ལས་ཡོངས་འབྲེལ་འཆར་སྒོ་www.punakha.gov.bt ནང་ལུ་བཀོད་དེ་ཡོདཔ་ལས་ག་ར་གིས་དེ་དང་བསྟུན་གྲ་སྒྲིག་ཚུ་འབད་དེ་འོང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་མའི་ཏི་བི་ཤྭ་དང་གཅིག་ཁར་1790812དང་ཡང་ན་ཏཱ་ར་མན་ག་ལེ་དང་གཅིག་ཁར་17758291གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཝེ། ཡ་སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། ནཱ་ལུ་ག་ཅི་འབདཝ། ཨ་ནཱ་ཆོ་ག་འགྱོ་ཆ་ཆ་འོང་མི་ས་ལགས། ད་རིས་ནཱ་སྒོ་བསྡམ་སྟེ་མས། ཡ་བཅད་བཏང་ཟེར། ལྗོངས་ས་བཟང་མི་ཕར་ཁ་ལུ་ཀུན་དགའ་ཚོང་ལས་ཁང་ཟེར་བའི་གི་ཚོང་ཁང་གསརཔ་ཅིག་སྒོ་ཕྱེ་ནུག་པ་ཏེ། ཅ་ལ་ཚུ་ག་ནི་བ་ཁྱད་ཏོག་ཏོ་སྦེ་བཙོངམ་མས་ལོ། ཨིན་མས་ག་ལགས། དེ་འབདཝ་ད་ང་སྨན་ཅིག་ཉོ་ནི་ཨིན་པས། ཁྱོད་དགོ་པའི་གི་སྨན་འདི་ག་ཅི་ཨིན་ན་ང་ཤེས། མི་ནི་ཡར་ཐོབ་ད། ཤོག་འགྱོ་གེ། ལྗོངས་ས་ཟམ་རྒྱལ་པོ་ཅིག་ཨོན་ཁ་ཐུག་ལས་སྦེ་བྱོནམ་ད་སྒྲིང་ཁྱིམ་དཀརཔོ་འདི་ནང་ལུ་བཙུགས་ཏེ་ཡོད་པའི་ཀུན་དགའ་ཚོང་ལས་ཁང་འདི་ནང་ལས་བཟའ་ཆས་འཐུང་ཆས་གོ་རོ་སི་རི་ཨའི་ཊེམ་ཚུ་ག་ར་ཐོབ་ཚུགས། དེ་མ་ཚད་ཅ་ལ་འདི་ཚུ་ཧོལ་སེལ་ཟེར་སྦུངས་སུ་གི་ཐོག་ལས་བཞེས་དགོ་དེ་གིས་འབད་རུང་ཨ་ལུ་གི་རྩེདམོ་གི་རིགས་སྨན་གྱི་རིགས་ཁྱོམ་གྱི་རིགས་གོང་ཚད་ག་ནི་བ་ཁེ་ཏོག་ཏོ་སྦེ་བཞེས་ཚུགས། ཁ་གསལ་སྦེ་མཁྱེན་ནི་གི་དོན་ལུ་77387134ནང་འབྲེལ་བ་མཛད་གནང་ད། ཝའི་ད་རེས་ནངས་པ་ཨ་ལུ་ཚུ་འདྲུད་འཕྲིན་མེད་པར་སྡོད་ར་མི་བཏུབ་པས་སྨོ་ཤིག། ཨིན་མས་སི། ངེའི་ཨ་ལུ་ཚུ་ཡང་ཆུ་ཚོད་ལས་བཅད་དེ་ཨ་རྟག་ར་འགྲུལ་འཕྲིན་དཀྲོག་སྟེ་སྡོདཔ་མས། ཁོང་ཚུ་ཁྱིམ་ལཱ་ཅིག་འབད་ནི་གི་དོན་ལུ་ཡང་འགྲུལ་འཕྲིན་དགོ་པས་ཏེ། ཡོངས་འབྲེལ་འདི་གིས་ཨ་ལུ་ཚུ་ལུ་དབང་ཆ་བྱིན་ནི་ནང་འོས་འབབ་ཡོད་དེ་འབད་རུང་དེའི་བརྡ་དོན་ཚུ་ག་ར་ཨ་རྟག་ར་ཉེན་སྲུང་ཅན་དང་ཤེས་ཡོན་ཅན་མེན་ཟེར་ཤེས་དགོཔ་འདི་གལ་ཆེ། ཨ་ལུ་ཚུ་ལུ་ཡོངས་འབྲེལ་ཐོག་ལས་ཉེན་ཁ་སྦོམ་ར་བྱུང་སྟེ་ཡོདཔ་ཨིན། དེ་ལས་བརྟེན་ཨ་ལུ་ཚུ་ལུ་མ་དགའ་བའི་གཏམ་གློག་ཐོག་ལོག་སྤྱོད་གློག་ཐོག་བང་བཙོང་དང་གཞན་ཡང་རྩུབ་སྤྱོད་ཅན་གྱི་ནང་དོན་ཚུ་ལེ་ཤ་ར་མཐོང་ནིའི་ཉེན་ཁ་སྦོམ་ཡོདཔ་ཨིན། ང་བཅས་ཕམ་དང་སློབ་དཔོན་ཚུ་གིས་ནམ་ར་འབད་རུང་ཨ་ལུ་ཚུ་གི་འཕྲུལ་རིག་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགསཔ་བཟོ་དགོཔ་ཨིན། ང་བཅས་ཀྱིས་ག་དེ་སྦེ་ཆ་རོགས་འབད་ཚུགས་ནི་ཨིན་ན་ལགས། ཁྱོད་ར་ཚ་གྱང་མ་ལང་། ཐབས་ཤེས་ལེ་ཤ་ཡོད། ཨ་ལུ་ཚུ་གི་ནང་དོན་རྩེདམོ་རིམ་ལུགས་དང་ཞབས་ཏོག་ཚུ་ཨ་ལུ་ཚུ་གི་ལོ་གི་ཚད་གཞི་དང་འཁྲིལ་ལག་ལེན་འཐབ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་ཚུ་གིས་ཁྱིམ་དང་སློབ་གྲྭ་ག་ཏེ་འབད་རུང་ཁོང་དང་འབྲེལ་བ་ཡོད་པའི་ནང་དོན་ཚུ་རྐྱངམ་ཅིག་ལྟ་བཏུབ་བཟོ་ནིའི་དོན་ལུ་ཕམ་ཚུ་གིས་ལྟ་རྟོག་འབད་དགོ་པའི་ཁར་ནང་དོན་ཚུ་དམ་འཛིན་འབད་དེ་ལྟ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་དང་སློབ་ཕྲུག་ཚུ་གིས་ཡོངས་འབྲེལ་ཐོག་ལས་ནང་དོན་ག་ཅི་བཟུམ་ར་བལྟ་སྟེ་བཀྲམ་སྤེལ་འབད་དོ་ག་ཡང་ཅིན་ནང་དོན་ག་ཅི་བཟུམ་བཟོ་དོ་ག་ལྟ་རྟོག་འབད་དགོ་པའི་ཁར་ཁོང་ཚུ་གིས་ཞབས་ཏོག་ག་བཟུམ་སྤྱོད་དོ་ག་རྩེདམོ་ག་ཅི་བཟུམ་རྩེད་དོ་ག་དེ་ལས་ཁོང་ར་ཡོངས་འབྲེལ་ཐོག་ལས་མི་ག་བཟུམ་དང་ཕྱདཔ་ཨིན་ན་སློབ་དཔོན་དང་ཕམ་ཚུ་གིས་ལྟ་རྟོག་འབད་དགོཔ་ཨིན། ནང་དོན་ཚུ་སེམས་མ་དགའ་སི་སི་ཡང་ཉེན་ཁ་ཅན་སྦེ་མཐོང་མི་ཚུ་སྙན་ཞུ་འབད་ཤེས་དགོ། དོ་རུང་དགོས་མཁོ་མེད་པའི་འབྲེལ་བ་འཐབ་ནི་ཡོད་མི་ཚུ་ཡང་དུས་ཚོད་ལས་བཀག་ཆ་འབད་དགོཔ་ཨིན། སློབ་གྲྭ་དང་ཁྱིམ་ནང་ག་ཏེ་འབད་རུང་ཨ་ལུ་ཚུ་གིས་སྦ་གསང་མེད་པར་སླབ་ཚུགས་ནིའི་དོན་ལུ་ཁོང་ཚུ་ཉེན་སྲུང་དང་ལྡནམ་སྦེ་བཞག་དགོཔ་ཨིན། ལགས་སོ། ཨ་ནི་བརྡ་དོན་ཚུ་འབདན་གནམ་མེད་ས་མེད་ལེགས་ཤོམ་འདུག་ལགས། བཀའ་དྲིན་ཆེ་ལགས་སློབ་དཔོན། ཨ་ལུ་ཚུ་ཡོངས་འབྲེལ་ཐོག་ལས་ཉེན་སྲུང་འབད་ནི་འདི་ང་བཅས་ཀྱི་འགན་ཁུར་ཡང་ཨིན། ངེ་གི་མི་ཚེ་ནང་ལུ་གཞུང་དང་མི་སེར་ལུ་ཕྱག་ཞུ་ནི་གི་འཆར་གཞི་ག་ནི་ཡང་འབྱོར་མ་ཚུགས་ཧེ་མ། ལཱ་ཆུང་ཀུ་མེན་ལོ། མ་འོངས་པ་ལུ་ཕན་མི་ཐོགས་ལོ་ཟེར་རྩ་དང་སྤུ་ལས་མ་དེས་ཞུ་ནི་སྦེ་ཨིན། དེ་ཅིག་དེ་ཅིག་འབད་འབད་འབདཝ་ད་འདི་ར་ཨ་ཙི་རེ་ཧ་གོ་ཡི་ལགས། ལཱ་ག་དེ་སྦེ་འབད་ནི་ཨིན་ན་ཊིམ་ཝརཀ་ག་དེ་སྦེ་བསྟེན་དགོཔ་ཨིན་ན་ཏེ་ཊའིམ་མེ་ནེཇ་མེནཊ་འདི་ཚུ་རྡོ་བཤལ། དེ་ལས་བོའུ་སི་ཀེ་འདི་ཧེ་མ་ཆུང་ཀུ་སྒང་ལས་ཨ་ཙི་རེ་བཤལ། དེ་ལས་ཨ་ནི་ཊེ་ནིང་ཚུ་ཐོབ་སྦེ་ཧེང་གིས་བཤལ་མས་ལགས། ད་ང་ར་གི་ཨ་ནི་ཚོང་ཁང་སྒོ་ཕྱེ་ནི་ཟེར་ཟེར་རུང་ཨ་ནི་ཨི་ཟི་ལི་སྦེ་ང་གིས་སེཊ་ཨཔ་འབད་ཚུགས་ནི་མེད་ལགས། ཨ་ནི་སོ་སོ་ཨ་ནི་རོགས་ལུ་རེ་མ་དགོ་པར་སྦེ་ཀི་ཅན་གྱི་སྐོར་ལས་ཕུཌ་ཝེསི་ཊེཇ་འདི་ཚུ་གི་སྐོར་ལས་ཊའིམ་མེ་ནེཇ་མེནཊ་གི་སྐོར་ལས་ག་ར་ཨ་ནི་ཨི་ཟི་ལི་སྦེ་འབད་ཚུགས་ནི་མས་ལགས། སྤྲོ་བ་ཡོད་མི་ལཱ་འདི་ལུ་ཏེ་ཧེང་སྐལ་འདི་ལུ་སྤྲོ་བ་བསྐྱེད་དེ་གིས་སྦེ་ཏེ་ལེགས་ཤོམ་སྦེ་འབད་བ་ཅིན་ཏེ་ང་བཅས་འབད་མ་ཚུགསཔ་འདི་ག་ཅི་ཡང་མིན་འདུག་ཟེར་ཞུ་ནི་ལགས། ང་བཅས་བདེ་སྲུངཔ་ཚུ་རྒྱལ་ཁབ་ནང་ཉེན་སྲུངཔ་ཐོནམ་ད་དུས་ཚོད་འཕྲོ་བརླག་མ་བཏང་། ད་ཕྱག་ཞུ་བར་ཐོན་ཟེར་སླབ་ད་ཁྱེད་ཀྱིས་ཏེ་ཁས་བླངས་ཚུ་ཕུལ། བདེ་སྲུངཔ་གི་སྦྱོང་བརྡར་ཚུ་དཀའཝ་སྤྱད་དེ་སྦེ་ར་མཐར་འཁྱོལ། དེ་འདི་གུ་ལུ་ཕྱག་ལེགས་ཤོམ་སྦེ་ཞུ། ཏེ་ཤུལ་མ་འཕྲོ་མཐུད་དེ་སྦེ་ང་ར་སླབ་པས། ད་བདེ་སྲུངཔ་ཚུ་ད་ཙང་དེ་སྦེ་མ་སྡོད། ད་ཁྱེད་ར་ DSP ཟེར་བདེ་སྲུངཔ་སི་ཀིལ་ལིང་གི་པོ་རོ་གརམ་ནང་ལུ་བཅའ་མར་གཏོགས་པ་ཅིན་ཏེ་ནེ་ཤ་ནཱལ་སར་བིསི་ཨིན་པས་ཟེར། ཏེ་ཁྱེད་ཨ་ནཱ་ལུ་ཏེ་གདོང་ཁར་ཐོན་ན་ཟེརཝ་ད། Y'all were one of the first to answer that call. So I'm very proud of y'all. གནམ་མེད་ས་མེད་ངལ་རངས་ཏེ་སྦེ་ཡོད་ཟེར། མི་དབང་མངའ་བདག་རིན་པོ་ཆེ་མཆོག་གིས་བདེ་སྲུངཔ་གི་སྦྱོང་བརྡར་གནངམ་མ་ཚད་དེ་གི་ཤུལ་ལས་བདེ་སྲུངཔ་རིག་རྩལ་སྦྱོང་བརྡར་ལས་རིམ་ཟེར་བདེ་སྲུངཔ་ཚུ་གི་ལྕོགས་གྲུབ་དང་རིག་རྩལ་གོང་འཕེལ་གཏང་ཐབས་ལུ་རིག་རྩལ་གྱི་སྦྱོང་བརྡར་ལས་རིམ་ཚུ་གཞི་བཙུགས་ཟེར་གནང་ནུག་ཟེར་ཞུ་ནི། ཏེ་བདེ་སྲུངཔ་ཀརྨ་དཀོན་མཆོག་འདི་ཡང་བདེ་སྲུངཔ་རིག་རྩལ་སྦྱོང་བརྡར་ལས་རིམ་ནང་བཅའ་མར་གཏོགས་ཏེ་ཁོ་རའི་མི་ཚེ་ནང་ཕན་སྦོམ་སྦེ་ར་ཐོགས་ཏེ་འདུག་ཟེར་ཞུ་ནི། ཏེ་ང་བདེ་སྲུངཔ་44th batch ནང་ལུ་སྦྱོང་བརྡར་ནང་ལུ་བཅའ་མར་གཏོགས་ཞིནམ་ད་ལས་དེ་ལས་DSP skilling program ནང་ལུ་གོ་སྐབས་ཐོབ་ཅི། ཏེ་འདི་ནང་ལུ་ང་གིས་པར་བཏབ་ནི་དང་དེ་ལས་གློག་བརྙན་བཟོ་ནི་གི་ཕོ་ཊོ་གར་ཕི་དང་བི་ཌིའོ་གར་ཕི་སི་ཀིལ་ལིང་ནང་ལུ་ཟླ་ངོ་གསུམ་བེ་སིཀ་ཕོ་ཊོ་གར་ཕི་དང་བི་ཌིའོ་གར་ཕི་ཊེ་ནིང་ནང་ལུ་བཅའ་མར་གཏོགས་ཡི། དེ་རྫོགས་ཞིནམ་ད་ལས་དེ་ལས་ཨིན་ཊར་མི་ཌི་ཡེཊ་ནང་ལུ་ཨེ་ཌི་ཊིང་དང་ཕོ་ཊོ་ཤོབ་ཨེ་ཌི་ཊིང་དེ་ལས་ང་བཅས་ཀྱི་བི་ཌིའོ་ཨེ་ཌི་ཊིང་པི་རི་མི་ཡར་པྲོ་དང་ཨེ་ཌོ་བི་ཕོ་ཊོ་ཤོབ་ནང་ལུ་སྦེ་ཏེ་ཨ་ཙི་ཅིག་ཟླ་ངོ་གཉིས་དེ་ཅིག་དེ་ནང་སྦྱོང་བརྡར་འབད་ཡི། དེ་མཇུག་བསྡུ་ཞིནམ་ད་ལས་དེ་ལས་མི་ཌི་ཡ་པྲོ་ཌག་ཤཱན་ནང་ལུ་ཟླཝ་གཅིག་དེ་ཅིག་བཅའ་མར་གཏོགས་ཡི། ད་རེས་ནངས་པ་ང་ར་ཏེ་ད་ཨ་ནི་ཕི་རི་ལེནསི་བཟུམ་ཅིག་སྦེ་ཕོ་ཊོ་གར་ཕར་དང་བི་ཌིའོ་གར་ཕར་ཏེ་ཨ་ནཱ་ལུ་ལཱ་ཨ་ཙི་རེ་འབད་དེ་སྦེ་ཡོད། ཏེ་དེ་མ་ཚད་ཏེ་ང་ར་གིས་ཧེ་མ་ང་ར་ལྟ་བཤལ་ལས་སྡེ་ནང་ལུ་ཏེ་ལམ་སྟོན་པ་སྦེ་ཕྱག་ཞུ་ནི་དེ་གིས་ཏེ་ང་ར་གི་ཆ་རོགས་དང་དེ་ལས་ལྟ་བཤལ་ལས་སྡེ་གི་སྦྱིན་བདག་ཚུ་གིས་ཏེ་ང་ལུ་གོ་སྐབས་ཁྲེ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 ་གནངམ་མས། ཏེ་གནངམ་ད་ལུ་ཏེ་ནཱ་ལྟ་བཤལ་ཚུ་ནཱ་འོངམ་ད་ལུ་ཁོང་གིས་པར་བཏབ་ནི་དང་བི་ཌིའོ་བཟོ་ནི་ཚུ་གི་ཏེ་ཨ་ནི་ཚུ་ཨ་ཙི་རེ་འབད་དེ་སྡོད་ཡི། དེ་མ་ཚད་དེ་ལས་ང་ད་ལྟོ་ཏེ་ད་རུང་ཕི་རི་ལེནསི་གི་ལཱ་ཨ་ཙི་རེ་པར་བཏབ་ནི་གི་ཨ་ནི་བཟུམ་ཨི་ཝེནཊ་ཕོ་ཊོ་གར་ཕི་འདི་ཚུ་ནང་ལུ་ཡང་བཅའ་མར་གཏོགས་དོ། ཏེ་དེ་བཟུམ་སྦེ་ར་བདེ་སྲུངཔ་ཀུན་ལེགས་དཔལ་འབྱོར་འདི་ཡང་བདེ་སྲུང་རིག་རྩལ་སྦྱོང་བརྡར་ལས་རིམ་དེ་ལས་བརྟེན་ཏེ་ང་བཅས་རའི་གཞུང་དང་རྒྱལ་ཁབ་ལུ་ཕྱག་ཞུ་ཚུགས་ཏེ་ཡོདཔ་མ་ཚད་ཁོ་ར་རང་མགོ་རང་འདྲོངས་སྦེ་སྡོད་ཚུགས་ནི་དེ་གིས་དཔའ་ཉམས་སྐྱེས་ཏེ་འདུག་ཟེར་ཞུ་ནི། ང་བཅས་ནཱ་ལཱ་འབད་ས་འབད་བ་ཅིན་ནཱ་ཆུ་གོ་ཕེབ་ལེན་ཨིན། ཕྱུ་པ་ཚུ། ཏེ་ང་བཅས་ནཱ་ལཱ་གི་ད་པྲོ་ཌག་ཟེར་གསུངམ་མས། ད་པྲོ་ཌག་འབད་བ་ཅིན་ཨ་ནི་ཚུ་ཨིན་ཟེར་ཞུ་དེས། ད་ཨ་ནི་ཚུ་ཆ་ཤས་འདི་ག་ར་ཨ་ནི་མེ་ཤིན་ནང་ལས་བཟོ་བཟོཝ་ཨིན། ཨ་ནི་མེ་ཤིན་ཅིག་འབད་མི་ཅིག་ནང་ལས། ད་ཨ་ནི་ཨོ་པ་རེ་ཊར་ཟེར་སླབ་མས་ཟེར། འགོ་འདྲེན་པ་འདི་ཨ་ནི་གིས་འབད་འོང་ཟེར། ཏིང་བཟོ་ཚརཝ་ཅིག་ར་དེ་ལས་རང་ལཱ་འགོ་བཙུགས་ནི་ཅིག་ར་ཨིན་ཟེར། ཨ་ནི་འདི་དགུ་བཅུ་ནང་བཞག་དགོ་ཟེར། ལཱ་འདི་ག་ར་ནཱ་ལུ་འབད་ནི་སྨོ། ཨིན་ཟེར། ད་ཨ་ནི་གིས་འབད་བ་ཅིན་ད་ལཱ་ག་ཅི་སྨོ་ཟེར་བ་ཅིན་ཕར་ལུ་ལེ་ཟར་ཀ་ཊར་ཟེར་མེ་གི་ཤུགས་ཚད་དང་དེ་ལས་མགྱོགས་ཚད་ཟེར། ད་ཤུགས་དང་བསྟུན་མི་གི་མགྱོགས་ཚད་ཅིག་དགོ་པས་ཟེར། ཨ་ནི་བཟོ་དགོ་ཟེར། དེ་མེན་ཚིག་འགྱོ་འོང་ཟེར་ཕར་གྱི་པ་ལའི་ཝུཌ་འདི། ཨ་ནི་ཀར་བོཌ་འདི་ང་བཅས་ར་འཕྲོ་བརླག་བཏང་མི་འོང་ཟེར། ཀར་བོཌ་ད་ས་གོ་ཆུང་ཀུ་ཡོད་རུང་ཟེར་ལཱ་འབད་བཏུབ་ཟེར་ཨ་ནི་གིས། ཨ་ནི་ཅ་ལ་འདི་ག་ཏེ་ལས་འོང་། ཨ་ནི་ཅ་ལ་འདི་འབད་བ་ཅིན་ཕར་USA ལས་ཌོ་ནེཊ་འབད་འབདཝ་མས་ཟེར། ཟེར་ན། ལགས་སོ། ད་ནཱ་ཕར་གྱི་སེཊ་འབད་ས་ཨིན་སྨོ་ཟེར། ད་ནཱ་ཇོབ་ཊའི་ཊལ་ཟེར་ཐོན་ཟེར། ད་ཧེ་མ་མ་ཤེས་མི་གི་ཉམས་མྱོང་ད་སི་ཀི་ལིང་སླབ་པ་ཅིན་ཉམས་མྱོང་བཟུམ་ཅིག་ར་མས་ལགས། རང་ལུ་ཁྱད་ཆོས་ཐོབ་ནི་ཅིག། ད་བཟུམ་ཅིག་ཐོབ་འབདཝ་ད་ང་རའི་མི་ཚེ་ནང་འགྱུར་བཅོས་ག་ཅི་འོང་ཡི་སླབ་པ་ཅིན་འགྱུར་བཅོས་ཟེར་ང་གིས་ཅ་ལ་བཟོ་མ་ཚུགས་མི་ཧེ་མ་བཟོ་མ་ཤེས་མི་ཚུ་ད་འཇམ་ཏོང་ཏོ་སྦེ་བཟོ་ཚུགས་པས་ཟེར། དེ་ལས་ཧེ་མ་གནས་སྐབས་མ་ཐོབ་མི་ཚུ་ད་ཅ་ལ་བཟོ་ནི་གི་གནས་སྐབས་ཡོད་དེ་འབད་རུང་རང་ད་ཅ་ལ་ཅ་ཆས་ཨ་ནི་བཟུམ་ཨི་ལེག་ཊིག་སླབ་མི་ལགས། ཨ་ནི་བཟུམ་མེ་གི་ཅ་ཆས་མེད་པར་ད་རང་གིས་ཅ་ལ་ཨོ་ཏོག་ཏོ་ཅིག་བཟོ་མ་ཚུགས་ཟེར་ཞུ་ནི་སྦེ། དེ་འབད་ནི་དེ་གིས་ད་ལྟོ་ཅ་ལ་བཟོ་ཚུགས་པའི་སྐབས་སུ་ལུ་ཏེ་འགྱུར་བཅོས་ག་དེ་འོང་མི་ཟེར་བ་ཅིན་རང་གི་ཕར་གཞན་མི་མི་ཁག་ཆེ་བ་རེ་ཐོནམ་ད་ཏེ་ཁོང་ལུ་ངེའི་ཆ་རོགས་སྦེ་ད་ནི་དེ་སྦེ་ཏེ་ཁོང་གིས་ཅ་ལ་བཟོ་མ་ཚུགསཔ་ད་ར་ངེའི་ནཱ་འོང་ནཱ་ལས་ཌི་ཛའིན་རེ་ཨ་ཙི་རེ་འབད་ཏེ་ཁོང་ལུ་ཆ་རོགས་ཨ་ནི་དེ་སྦེ་འབད་འགྱུར་བཅོས་འབད་ཡི་ཟེར། ཏེ་བདེ་སྲུང་ཚེ་རིང་དཔལ་འབྱོར་འདི་ཡང་བདེ་སྲུང་རིག་རྩལ་སྦྱོང་བརྡར་ལས་རིམ་འདི་ལས་བརྟེན་ཏེ་ཁོ་ར་བཞེས་སྒོ་འབད་ནི་གི་ཡོན་ཏན་གསརཔ་ལེ་ཤ་ཐོབ་སྟེ་ཡོདཔ་མ་ཚད་ཁྱད་ཆོས་གསརཔ་མ་འདྲཝ་ལེ་ཤ་ལྷབ་སྦྱང་འབད་ཚུགས་ཏེ་འདུག་ཟེར་ཞུ་ནི། ཊེ་ནིང་མ་རྐྱབ་པའི་ཧེ་མ་འདི་ལགས་བཞེས་སྒོ་བཟོ་ནི་སླབ་ད་འོ་མི་དགའ་ཡ་ཟེར་ཨ་ཙི་ཅིག་ག་ཅི་སྨོ་ནམ་ཚེ་ཨ་ནི་སྦེ་འོང་གོ་ལགས། ད་འདི་བཟོ་ཡི་བཟོ་ཡི་ར་ང་བཅས་པེ་ཤཱན་སླབ་མི་ཅིག་འོང་མས་པ་ལགས། ཕུཌ་གི་ལྟོ་བཞེས་སྒོ་བཟོཝ་ད་ང་བཅས་ཝིཐ་ལབ་བཟོ་བ་ཅིན་ཞིམ་ན་ཏེ་ཞིམ་པས་ལགས། ཨ་ནི་ཏེ་ཨ་ནི་ཅིག་འགྱུར་བཅོས་ཨིན་ལགས། ནམ་ཚེ་ནི་ཟེར་མི་དེ་ལས་ཅིག་ཊའིམ་གྱི་ལགས། ཧེ་མ་འདི་ཡར་དང་མར་སྦེ་སྡོད་ནི་པ་ལགས། ལེ་ཟི་ཐོན་ཨ་ནི་སྦེ། ད་འདི་འདི་བཟུམ་གྱི་ནང་གཟིགས་བཞག་སྦེ་ང་ཊའིམ་མེ་ནེཇ་འབད་མ་ཤེས་པ་ཅིན་ལཱ་དུས་ཚོད་གུ་འགྱོ་མི་བཏུབ་ལགས། དུས་ཚོད་གུ་འགྱོ་མ་བཏུབ་ད་ག་ནི་ལེགས་ཤོམ་མི་འགྱོ་ལགས། ང་འདི་བཟུམ་གྱི་སི་ཀི་ལིང་ཅིག་རྐྱབ་ཚར་སྦེ་སྦེ་ད་ང་རའི་རྐངམ་ལུ་ལོང་ཚུགསཔ་ཅིག་སྦེ་ལགས། རོགས་ལུ་རེ་མ་དགོཔ་ཅིག་སྦེ་ཐལ་ཏེ་ཡོད་ཟེར་ཞུ་ནི་ལགས། ད་ང་རའི་ཕམ་ལུ་རེ་ཨ་ཙི་རེ་འདི་རྒྱབ་སྐྱོར་བཏང་ཚུགསཔ་ཅིག་སྦེ་ཐལ་ཏེ་ཡོད་ཟེར་ཞུ་ནི་ལགས། གསེར་གཞོང་ལུ་བེ་སིག་3་མནཐསི། དེ་ལས་འདི་རྫོགས་སྦེ་རྒྱལ་པོ་ཤིང་ནང་3་མནཐསི་གི་ཨིན་ཊར་མི་ཌི་ཡེཊ་ཀྱི་ཊེ་ནིང་རྐྱབ་ཚར་སྦེ་དེ་ལས་ད་ལྟོ་ནཱ་ཀ་ཇ་ཁྲོམ་ཐིམ་ཕུག་ཀ་ཇ་ཁྲོམ་ནང་ལཱ་འབད་དོ་ཟེར་ཞུ་ནི་ལགས། ཏེ་ང་རའི་སི་ཊེ་ཤཱན་འདི་འབད་བ་ཅིན་བྲིཀསི་སི་ཊེ་ཤཱན་ལགས། ཏེ་འགོ་དང་པ་ཅིག་ད་འདི་རང་ལཱ་འབད་ཐངས་གཅིག་གཅིག་གིས་ལཱ་འབད་ཐངས་མི་ཤེས་པས་སྨོ་ལགས། ཏེ་གཅིག་སླབ་ད་གཅིག་མ་ཉན། ཏེ་རང་ཨ་ནི་ག་ཅི་འབད་ན་མ་ཤེས་མགུ་འཐོམ། ཊིམ་ཝརཀ་ཟེར་མི་གནམ་མེད་ས་མེད་བསྟེན་མ་ཚུགས། ཨ་ནི་བཟུམ་ཅིག་གི་དཀའ་ངལ་བྱུངམ་མས་པ་ལགས། དེ་ཅིག་དེ་ཅིག་འབད་ཡི་འབད་ཡི་འབདཝ་ད་འདི་རང་ཨ་ཙི་རེ་ཧ་གོ་ཡི་ལགས། ལཱ་ག་དེ་སྦེ་འབད་ནི་ཨིན་ན་ཊིམ་ཝརཀ་ག་དེ་སྦེ་བསྟེན་དགོཔ་ཨིན་ན་ཏེ་ཊའིམ་མེ་ནེཇ་མེནཊ་འདི་ཚུ་ཡང་ར་ཧ་གོ་ཡི་ཟེར་ཞུ་ནི་ཨིན་ལགས། ཏེ་ཁོ་རའི་མཉམ་རོགས་ཀརྨ་བློ་གྲོས་འདི་ཡང་ཁོ་ར་ལོ་ན་ཆུང་ཀུའི་སྒང་ལས་ཇ་བཏོག་ནི་ལུ་སྤྲོ་བ་ཡོདཔ་ལས་བདེ་སྲུང་གི་སྦྱོང་བརྡར་ནང་དེ་བཟུམ་གྱི་གོ་སྐབས་ཐོབ་ནི་དེ་གིས་ཁོ་རའི་ལྕོགས་གྲུབ་ཡར་རྒྱས་བཏང་ཚུགསཔ་མ་ཚད་ཡོན་ཏན་གོང་འཕེལ་བཏང་ཚུགསཔ་ལས་དཔའ་ཉམས་སྐྱེས་ཏེ་འདུག་ཟེར་ཞུ་ནི། ང་ཊེ་ནིང་འབད་ཚར་སྦེ་9་མནཐསི་དེམ་ཅིག་འགྱོ་ཡི་ལགས། 9་མནཐསི། དེ་ལས་ང་རའི་ཁེ་ཕན་ཟེར་རུང་ཧེ་མ་རང་གིས་འབད་མ་ཤེས་མི་ཚུ་ག་ར་དེ་ལས་རང་གིས་འབད་ཤེས། དེ་ལས་ཧེ་མ་ང་བཅས་འབད་མ་ཤེས་མི་ཡང་འབད་ཤེས། ཧེ་མ་འདི་ང་བུམོ་གི་ཇ་ཡང་བཏོག་མི་ཤེས་པ་ལགས། ད་བུམོ་གི་ཇ་བཏོག་ཤེས། དེ་ལས་བིས་ཀིཊ་འདི་ཧེ་མ་ཆུང་ཀུ་སྒང་ལས་ཨ་ཙི་རེ་ཤེས། དེ་ལས་ཨ་ནི་ཊེ་ནིང་ཚུ་ཐོབ་སྦེ་ཧེང་སྐལ་ཤེས་མས་ལགས། ཨ་ནི་ ཏེ་དེ་བཟུམ་སྦེ་ར་བདེ་སྲུང་ཡེ་ཤེས་ལྷ་མོ་ཡང་མོ་ར་བཞེས་སྒོ་གི་རིགས་མ་འདྲཝ་ཚུ་བཟོ་ནི་ལུ་སྤྲོ་བ་ཡོདཔ་ལས་བདེ་སྲུང་རིག་རྩལ་སྦྱོང་བརྡར་ལས་རིམ་འདི་ནང་བཅའ་མར་གཏོགས་ཏེ་མོ་ར་སྤྲོ་བ་ཡོད་པའི་ལཱ་ལུ་བརྩོན་ཤུགས་བསྐྱེད་དེ་ལྕོགས་གྲུབ་ཚུ་ཡར་རྒྱས་བཏང་ཚུགས་ཏེ་འདུག་ཟེར་ཞུ་ནི། ཏེ་ཨ་ནི་འབད་བ་ཅིན་ཝེ་ཊི་ནམ་སི་ལ་ཨིན་ལགས། ཨ་ནི་འདི་ཊོ་པིང་འབད་བ་ཅིན་བིཕ་གི་ལགས། ཏེ་ཝེཇ་ནང་ཐོབ་པིའོར་ཝེཇ། དེ་ལས་ཨ་ནི་འདི་ཏོམ་ཡམ་ཨིན་ལགས། ཏོམ་ཡམ་འདི་ད་ལྟོ་འབད་བ་ཅིན་སེམ་པཱལ་ནང་འབད་བ་ཅིན་ནོན་ཝེཇ་ཨིན་ལགས། སོ་ཀསི་ཊོ་མར་གྱིས་ཝེཇ་དགོ་ནི་ཟེར་སླབ་པ་ཅིན་ཝེཇ་གི་བཟོ་འགྱོ། ང་ཧེ་མ་འདི་ཨ་བཟུམ་ཨ་ནི་བཞེས་སྒོ་འདི་འབད་ཤེས་བཊ་ཨ་བཟུམ་ཕྱི་གླིངཔ་གི་ལྟོ་འདི་ཚུ་གི་སྐོར་ལས་ག་ཅི་འབད་མི་ཤེས་ལགས། ཧེ་མ་འདི་ང་ནུ་ཌལ་སི་ཊེ་ཤཱན་ནང་ལཱ་མ་འབད་ཧེ་མ་འདི་ནུ་ཌལ་སི་ག་དེ་སྦེ་བཟོ་ཨིན་ན་ར་མི་ཤེས་ལགས། དེ་ལས་འདི་གི་ཨ་ནི་སུབ་འདི་ཚུ་ག་དེ་སྦེ་བཟོ་ཨིན་ན་ཡང་མི་ཤེས་ལགས། ད་ལྟོ་འབདཝ་ད་ལུ་ནུ་ཌལ་སི་འདི་ང་བཅས་ར་ཧེནཌ་མེཌ་ཨིན་ལགས། གྲོ་འདི་ཚུ་ག་དེ་སྦེ་ནིཌ་འབདཝ་ཨིན་ན་ཨ་ནི་སྦེ་ག་དེ་སྦེ་བཟོ་ཨིན་ན་ཤེས་ཅི་ལགས། ཏེ་ང་བཅས་ཀྱི་སུབ་འདི་ཚུ་ཡང་ཨ་ནི་ལྷམ་རྣམ་པ་སྣ་ཚོགས་སྦེ་ལེ་ཤ་ཅིག་ར་ཡོད་ལགས། དེ་ཐོག་ཁ་ལས་ཊོ་པིང་འདི་ཚུ་ཤ་འདི་ཚུ་ག་དེ་སྦེ་བཏོག་ཨིན་ན་ཕག་ཤ་ནོར་ཤ་ཅི་ཀན་འདི་ཚུ་ཧེ་མ་འདི་ལགཔ་གིས་བཏོག་ར་མ་འོང་ཟེར་ཞུ་ནི་ལགས། ད་ལྟོ་འབདཝ་ད་ལུ་འདི་རང་རང་སོ་གིས་བཏོག་ཚུགས་པས་ལགས། ཧོ་ཊེལ་ཨིན་ཌསི་ཊི་ནང་ལཱ་འབདཝ་ད་ག་བཟུམ་འབདཝ་ཨིན་ན་ཨེག་ཛམ་པཱལ་ཊའིམ་མེ་ནེཇ་མེནཊ་གི་སྐོར་ལས་དེ་ལས་ཕུཌ་ཝེསི་ཊེཇ་གི་སྐོར་ལས་དེ་ལས་མེན་འདི་ནཱ་མར་ཀེཊ་ནང་འདི་ཀསི་ཊོ་མར་འདི་ཚུ་གཅིག་ཁར་ག་དེ་སྦེ་ཌིལ་འབད་ན་སྨོ་བློ་སླབ་ཐངས་འདི་ཚུ་ག་དེ་སྦེ་དགོ་ཨིན་ན་བི་ལིང་འདི་ཚུ་སྐོར་ལས་ལེགས་ཤོམ་སྦེ་ལྷབ་ཚུགསཔ་ཅིག་སྦེ་ཞུ་ནི་ལགས། ད་ང་ར་གི་ཨ་ནི་ཚོང་ཁང་སྒོ་ཕྱེ་ནི་ཟེར་ཟེར་རུང་ཨ་ནི་ཨི་ཟི་ལི་སྦེ་ང་གིས་སེཊ་ཨཔ་འབད་ཚུགས་ནི་མས་ལགས། ཨ་ནི་སོ་སོ་ཨ་ནི་རོགས་ལུ་རེ་མ་དགོ་པས། ཏེ་དེ་བཟུམ་སྦེ་ར་བདེ་སྲུང་རིག་རྩལ་སྦྱོང་བརྡར་ལས་རིམ་ནང་ལུ་རྐང་འཁོར་བཟོ་ནི་དང་བཅོ་ཁ་རྐྱབ་ནི་གི་སྦྱོང་བརྡར་ཚུ་ཡང་འགོ་བཙུགས་ཏེ་ཡོདཔ་ལས་བདེ་སྲུངཔ་སུ་རཇ་གུ་རུང་ཡང་དེ་ནང་ལུ་བཅའ་མར་གཏོགས་ཏེ་ཁོ་རའི་མི་ཚེ་ནང་ཉམས་མྱོང་དང་ཡོན་ཏན་གསརཔ་ལེ་ཤ་ར་ལྷབ་སྦྱང་འབད་ཚུགས་ཏེ་འདུག་ཟེར་ཞུ་ནི། ཏེ་ཨ་ནཱ་འདི་ང་བཅས་DSP་བའིཀ་ཤོབ་ཨིན་ཟེར་ཞུ་ནི། ཏེ་ང་བཅས་ནཱ་ལུ་འདི་སི་པེར་པཱརཊསི་དེ་ལས་ང་བཅས་e-bikes for rental, ཏེ་ normal bikes for rental, དེ་ལས་ང་བཅས་bamboo bikes for sale, དེ་ལས་ང་བཅས་ཀྱི་ཨ་ནི་མེ་ཀ་ནིཀ་རི་པེར་བའིཀ་འདི་ཚུ་རི་པེར་འབད་མི་འདི་ཚུ་ག་ར་ང་བཅས་ནཱ་འབད་དོ་ཟེར་ཞུ་ནི་ལགས། དམིགས་ཡུལ་ངོ་མ་འདི་ག་ཅི་སྨོ་སླབ་པ་ཅིན་ཏེ་ང་བཅས་ཀྱིས་ད་ད་ལྟོ་མང་ཤོས་ར་ང་བཅས་ཕེཀ་ཊི་རི་ནང་འབད་རུང་ད་རུང་ལྕགས་ཀྱི་ར་བཟོཝ་མས་པ་ལགས། ཏེ་ལྕགས་ཀྱིས་བཟོ་མི་འདི་ང་བཅས་ཏེ་རང་བཞིན་གནས་སྟངས་ལུ་འབད་རུང་ཏེ་ཨ་ཙི་ཙི་ཏེ་གནས་ནི་གི་མངམ་འདུག་པ་ལགས། ཏེ་ང་བཅས་བཟོ་མི་བཟོ་ཚར་འབད་རུང་ཏེ་མེདཔ་འགྱོ་སྟེ་འབད་རུང་ཐེངས་མ་གཅིག་བཀོ་བཞག་རུལ་མ་བཏུབ་པར་དེ་ལས་ཨ་ནི་སྦེ་མེདཔ་འགྱོཝ་མས་པ་ལགས། ཏེ་ང་བཅས་དམིགས་ཡུལ་ངོ་མ་འདི་ག་ཅི་སྨོ་སླབ་པ་ཅིན་ཏེ་ཨ་ནི་བེམ་བུ་ཨིན་ལགས། པགས་ཤིང་འདི་འབད་བ་ཅིན་ང་བཅས་ཏེ་ཨ་ནི་སྦེ་བཀོཝ་ཅིག་ར་ཏེ་ཨ་ནི་རུལ་འགྱོཝ་མས་པ་ལགས། ཏེ་ང་བཅས་དམིགས་ཡུལ་ངོ་མ་འདི་ཏེ་ཨིན་ཝའི་རོན་མེནཊ་ང་བཅས་ཀྱི་ རང་བཞིན་གནས་སྟངས་ལུ་མ་གནས་ནི་གི་དོན་ལུ་ལགས། ཨ་ནི་ཅིག་ཨིན་ལགས། ཏེ་ང་བཅས་ནཱ་ཌི་ཨེསི་པི་ནང་ལུ་འདི་ང་བཅས་ཨ་ནི་ཇསཊ་ཨ་ནི་ཕེརེམ་རྐྱངམ་ཅིག་ང་བཅས་ནཱ་བཟོཝ་ཨིན་ལགས། ཏེ་གཞན་མི་འདི་ཚུ་འདི་ང་བཅས་ཨིམ་པོརཊ་འབད་འབད་འགོ་དང་པ་ར་ང་བཅས་ཨ་ནི་པག་ཤི་སའི་ཀལ་འདི་མ་བཟོ་བའི་ཧེ་མ་ར་ང་བཅས་ཀྱིས་བའི་སའི་ཀལ་ཨ་ནི་པག་ཤི་འདི་ཚུ་འདི་ག་ར་ཏེ་ང་བཅས་ཀྱིས་ད་ཟླཝ་གཅིག་དེ་ཅིག་ང་བཅས་ཀིའུ་རིང་ནང་བཙུགས་ལགས། ད་ཨ་ནི་ཀིའུ་རིང་ནང་བཙུགས་ཞིནམ་ལས་དེ་ལས་རྐྱངམ་ཅིག་ང་བཅས་ཡུསི་འབད་ཡི་ལགས། ཏེ་ང་བཅས་ཨ་ནི་བཟོཝ་ད་ལུ་ང་བཅས་ཀྱིས་ད་ཨེ་ལའིན་མེནཊ་འབད་རུང་ག་ཅི་འབད་རུང་མེ་ཞར་མེནཊ་འབད་རུང་ག་ར་ང་བཅས་ལེགས་ཤོམ་སྦེ་བཟོ། ཊེ་བཱལ་ཐོག་ཁར་ལེགས་ཤོམ་སྦེ་བཟོཝ་ཨིན་ལགས་ང་བཅས། ཏེ་དེ་ཐོག་ཁ་ལས་ཏེ་ལཱསཊ་ནང་ལུ་ང་བཅས་གུ་ལུ་འབད་རུང་གུ་ལུ་དང་ཏེ་ཀར་བཱོན་ཕའི་བར་འདི་ཚུ་ཏེ་སྒྲིང་སྒྲི་སྦེ་བསྡམས་སྦེ་ལགས། ལེ་ཡར་གཉིས་གསུམ་དེ་ཅིག་བཏང་སྦེ་ལགས། ཨ་ནི་གིས་སྦེ་ཏེ་ཧོལ་ཨ་ནི་བེམ་བུ་བའི་སའི་ཀལ་འདི་སྲ་ཀྲག་སྦེ་སྡོདཔ་ཨིན་ལགས་ང་བཅས་ཀྱིས། དེ་ལས་གཞན་མི་འདི་ཚུ་འདི་གཞན་མི་པཱརཊསི་འདི་ཚུ་བའི་སའི་ཀལ་ཀོམ་པོ་ནེནཊསི་འདི་ཚུ་ང་བཅས་སོར་བཏུབ་ལགས། སོ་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 སྦེ་བཙུགས་རུང་བཏུབ་ལགས། ཏེ་དེ་བ་ལྷག་སྦེ་སྲ་ལེགས་ཤོམ་འདི་ར་ང་བཅས་ཀོམ་པོ་ནེནཊསི་ཧའི་ཨེནཌ་འདི་ཚུ་བཙུགས་འདྲཝ་ཅིག་འབད་བ་ཅིན་ཏེ་བའི་སའི་ཀལ་འདི་ལའིཊ་འདི་ར་འགྱོཝ་ཨིན་ལགས། ད་ཨ་ནི་འདི་ ད་ཨ་ནི་འདི་འབད་བ་ཅིན་ང་བཅས་ཨི་བའིཀ་ལགས། ང་བཅས་ནེ་དར་ལེནཌ་ལས་ང་བཅས་ཀྱི་སི་ཊེ་ལར་བའིཀ་ཀམ་པ་ནི་ཟེར་ང་བཅས་ཀྱི་སྦྱིན་བདག་ཅིག་གིས་ང་བཅས་100བའིཀསི་སི་པོན་སར་འབད་གནང་ནུག་ལགས། ཏེ་100བའིཀསི་ནང་ལས་ང་བཅས་25བའིཀསི་འདི་ང་བཅས་ཌི་ཨེསི་པི་གི་བིཛ་ནེསི་པར་པོསི་གི་དོན་ལུ་ང་བཅས་ནཱ་25བའིཀསི་དེ་ཅིག་ང་བཅས་ནཱ་བའིཀ་ཤོབ་ནང་ལུ་བསྐྱལ་བཞག་སྟེ་ཡོད་ལགས། ང་གིས་ཨ་ནི་གི་སྐོར་ལས་ཤོབ་རྐྱབ་ཚུགས་པ་ཅིན། ད་ཨ་ནི་ཨི་བའིཀསི་སླབ་མི་འདི་ཡང་ང་བཅས་ཨི་བའིཀ་ནང་ལུ་ཏེ་ཨི་ལེག་ཊིག་བའིཀསི་ཟེར་སླབ་ཨིན་ལགས། ཨི་ལེག་ཊིག་བའིཀ་ནང་ལུ་ཕང་ཤཱན་མེན་འདི་ར་ང་བཅས་ཀྱི་བེ་ཊི་རི་དང་ཝིཐ་མོ་ཊར་ཟེར་ཞུ་མི་ལགས། ད་ཨ་ནི་གི་བེ་ཊི་རི་ནང་ལས་པ་ཝར་སཔ་ལའི་འབད་སྦེ་མོ་ཊར་ནང་ལུ་མོ་ཊར་གིས་སྦེ་ཏེ་རོགས་ར་ཨ་ཙི་ཙི་པེ་ཌལ་བཏངམ་ཅིག་ར་ཏེ་འདི་གིས་མངམ་ཁལ་དགོ་བྱིན་མས་ལགས། ཨི་བའིཀ་འདི་འབདན་ག་དེམ་ཅིག་སྦེ་ང་བཅས་ཐག་རིང་ས་འགྱོ་རུང་ཏེ་འཇམ་ཏོང་ཏོ་སྦེ་འགྱོ་ཚུགས་ལགས་ཨ་ནི་གིས། ཏེ་བེ་ཊི་རི་ལགས། ཏེ་བེ་ཊི་རི་འབད་བ་ཅིན་ང་བཅས་སོ་ཡི་སོ་ཡི་ཅེནཇ་འབད་འབད་ར་ང་བཅས་ཡུསི་འབད་རུང་བཏུབ་ལགས་འདི་གིས། ཨ་ནི་འདི་འབད་བ་ཅིན་ང་བཅས་ཞབས་དང་ཨ་ཞེ་གི་སའི་ཀལ་ཨིན་ལགས། ཏེ་ཞབས་དང་ཨ་ཞེ་གི་སའི་ཀལ་འདི་ནང་ལུ་ང་བཅས་ག་ར་ཏེ་ཀོམ་པོ་ནེནཊསི་འདི་ཚུ་ག་ར་ཧའི་ཨེནཌ་བཙུགས་ཏེ་ཨིན་ལགས། ཏེ་ཧའི་ཨེནཌ་ཀོམ་པོ་ནེནཊསི་གི་ཏེ་ཧའི་ཨེནཌ་ཀོམ་པོ་ནེནཊསི་འདི་མ་པ་ལས་རོགས་བཟོ་ཐངས་ད་བཟོ་ཐངས་ཀྱིས་ར་མ་འདྲཝ་ཅིག་སྦེ་ཨ་ནི་ཏེ་ཉན་ཐོས་ཏེ་སྦེ་ཏེ་པར་ཕོར་མེནསི་འབད་རུང་ཏེ་ལེགས་ཤོམ་ཅིག་ཨིན་མི་ཅིག་ཨིན་ལགས་འདི་ཚུ། ཏེ་ཨ་ནི་ཧའི་ཨེནཌ་འདི་ཚུ་བེམ་བུ་བའིཀ་བེམ་བུ་གི་ཕེརེམ་ནང་ལུ་ཏེ་ཨེ་སེམ་བཱལ་འབད་སྦེ་ཡུསི་འབད་ད་པ་ཅིན་ཏེ་འདི་བའི་སའི་ཀལ་འདི་ཧེང་སྐལ་ལའིཊ་སྦེ་འགྱོ་འོང་ལགས། ཏེ་དཔེ་འབད་བ་ཅིན་ཏེ་ཨ་ནི་ལགས། ཨ་ཞེ་གི་འབད་བ་ཅིན་ལགས་ག་ར་ཧའི་ཨེནཌ་སའི་ཀལ་ཨིན་ལགས། ཨ་ནི་ཀོམ་པོ་ནེནཊསི་ཨིན་ལགས། ཧའི་ཨེནཌ་ཀོམ་པོ་ནེནཊསི་འབདཝ་ད་ལུ་གནམ་མེད་ས་མེད་ཡང་ཐོན་ཡང་ཐོན་སྦེ་འོང་ལགས། མི་དབང་མངའ་བདག་རིན་པོ་ཆེ་མཆོག་གིས་གསུང་དོ་བཟུམ་སྦེ་ད་ལྟོ་རྒྱལ་ཁབ་ནང་ལུ་བདེ་སྲུངཔ་རིག་རྩལ་སྦྱོང་བརྡར་ལས་རིམ་འདི་རྫོང་ཁག་20ཐེམ་ཐད་ཁར་ལས་ཕར་བདེ་སྲུངཔ་ཚུ་ཁོང་རའི་སྦྱོང་བརྡར་དང་ཁྱད་ཆོས་དང་བསྟུན་པའི་ལཱ་ཚུ་འབད་དེ་གྲུབ་འབྲས་མ་ཧེ་བཟུམ་ཅིག་སྟོན་གནང་ཡོདཔ་མ་ཚད་ཁོང་རའི་མི་ཚེ་རང་མགོ་རང་འདྲོངས་སྦེ་སྡོད་ཚུགས་པའི་དུས་ལུ་ལྷོད་དེ་འདུག་ཟེར་ཞུ་ནི། ཏེ་ང་བཅས་རའི་རྣམ་རྒྱལ་ལྷ་ཡི་གདུང་བརྒྱུད་བྱང་ཆུབ་སེམས་དཔའི་རྣམ་སྤྲུལ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་དགོངས་གཏེར་ལས་འཁྲུངས་པའི་བདེ་སྲུང་ལས་རིམ་དང་བདེ་སྲུང་རིག་རྩལ་སྦྱོང་བརྡར་ལས་རིམ་དེ་གིས་སྤྱིར་བཏང་ང་བཅས་རའི་འབྲུག་པའི་མི་སེར་ཡོངས་ལུ་ཕན་ཐོགས་སྦོམ་སྦེ་ར་བྱུང་སྟེ་ཡོདཔ་ལས་མི་དབང་མངའ་བདག་རིན་པོ་ཆེ་མཆོག་ལུ་ཧིང་གི་གཏིང་ལས་ར་བཀའ་དྲིན་དགའ་ཚོར་ཕུལཝ་ཨིན་ཟེར་ཞུ་ནི། ད་མཉམ་རོགས་ག་ར་ལུ་ང་བཅས་ཀྱིས་དེ་བཟུམ་གྱི་གོ་སྐབས་ཐོབ་ད་ལུ་ལཱ་འདི་ས་འགན་འདི་འབད་དགོཔ་འདི་གནམ་མེད་ས་མེད་ཁག་ཆེ་ཞུ་ནི་ལགས། འདི་མོ་གི་ལཱ་ཨིན་མས། འདི་ང་གི་ལཱ་ཨིན་མས་ཟེར་གནམ་མེད་ས་མེད་ཨ་ནི་ལྟདམོ་སོང་སྡོད་ནི་མེན་པར་རང་གི་གདོང་ཁར་བཀལ་བའི་ལཱ་འདི་རྟགས་གསལ་བཀལ་སྦེ་འབད་བ་ཅིན་མ་འོངས་པ་ལུ་རང་གི་བསམ་པའི་དོན་དག་ཚུ་ལེགས་ཤོམ་སྦེ་འགྲུབ་ཚུགསཔ་སྦེ་ཞུ་ནི་ཨིན་ལགས། ང་དེ་བཟུམ་མའི་སི་ཀིལ་ལིང་དང་ཉམས་མྱོང་གསརཔ་ལེ་ཤ་ཐོབ་མི་འདི་མི་དབང་མངའ་བདག་རིན་པོ་ཆེ་ལུ་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ཨིན་ལགས། ད་ང་བཅས་ར་བདེ་སྲུངཔ་སྦྱོང་བརྡར་མཐར་འཁྱོལ་མི་ང་བཅས་བདེ་སྲུངཔ་ག་ར་འབད་རུང་ཏེ་རང་གི་སྤྲོ་བ་ཡོད་མི་ལཱ་འདི་ལུ་ཏེ་ཧེང་སྐལ་འདི་ལུ་སྤྲོ་བ་བསྐྱེད་དེ་གིས་སྦེ་ཏེ་ལེགས་ཤོམ་སྦེ་འབད་བ་ཅིན་ཏེ་ང་བཅས་འབད་མ་ཚུགསཔ་འདི་ག་ཅི་མིན་འདུག་ཟེར་ཞུ་ནི་ལགས། མི་དབང་མངའ་བདག་རིན་པོ་ཆེ་མཆོག་གིས་ཏེ་ང་བཅས་བདེ་སྲུངཔ་འདི་ཚུ་ལུ་བདེ་སྲུངཔ་ལུ་ཏེ་གོ་སྐབས་ཨ་ནི་བཟུམ་ཅིག་ཏེ་གོ་སྐབས་བཟང་པོ་ཅིག་གནང་སྟེ་གིས་སྦེ་ཏེ་རང་མགོ་རང་འདྲོངས་སྦེ་སྡོད་ཚུགས་མི་འདི་ལུ་ཏེ་མི་དབང་མཆོག་ལུ་ཏེ་ ག་ཅི་དེ་བཀའ་དྲིན་ཆེ་ཟེར་ཞུ་ནི། ཁ་རྗེ་བཟང་ཤོས་ཅིག་དང་སྐལ་བ་བཟང་ཤོས་ཅིག་མི་དབང་མངའ་བདག་རིན་པོ་ཆེ་དབང་ཆེན་བརྒྱུད་འཛིན་གྱི་ཆབ་སྲིད་ཀྱི་འོག་ལུ་འབྲུག་པའི་གི་མི་སེར་སྦེ་སྐྱེ་བ་ལེན་ནི་འདི་གིས་གནམ་མེད་ས་མེད་སྐལ་བ་བཟང་ནུག་ཟེར་ཞུ་ནི། འདི་ནང་དོན་ཉིད་ལས་ཏེ་མི་དབང་མངའ་བདག་རིན་པོ་ཆེ་གིས་ཌི་ཨེསི་པི་གི་རིག་རྩལ་སྦྱོང་བརྡར་ནང་ལུ་ཡང་ཏེ་གོ་སྐབས་གནང་། འདི་ནང་ལུ་ང་གིས་གློག་བརྙན་བཟོ་ནི་དང་པར་བཏབ་ནི་གི་མ་བཏུབ་བཏུབ་སྦེ་སྦྱོང་བརྡར་འབད་ཚར་བའི་རྟིང་བདའ་སྟེ་ཏེ་ད་ལྟོ་ང་ར་གིས་སྦེ་ཏེ་དེ་སྦེ་ལཱ་འགོ་བཙུགས་འབད་ཚུགས་མི་འདི་ལུ་ཏེ་མི་དབང་མངའ་བདག་རིན་པོ་ཆེ་ལུ་གནམ་མེད་ས་མེད་ཧིང་དྭངས་མའི་གཏིང་ལས་ར་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན། ཏེ་ད་ང་བཅས་ར་བདེ་སྲུངཔ་མཉམ་རོགས་ཚུ་ཏེ་ད་ལྟོ་སྦྱོང་བརྡར་འབད་བའི་སྐབས་ལུ་ཡོད་པ་ཅིན་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་གཞི་སྒྲུབ་ནི་གི་དོན་ལུ་ཏེ་ང་བཅས་ར་བདེ་སྲུངཔ་མཉམ་རོགས་འདི་ཚུ་ཏེ་ཨ་ནི་བཟུམ་མའི་གི་སྦྱོང་བརྡར་རིག་རྩལ་སྦྱོང་བརྡར་ཚུ་གནང་འབདཝ་ད་ལུ་དུས་ཚོད་འཕྲོ་བརླག་མ་བཏང་པར་རྩ་འགེངས་ཏེ་སྦེ་ཏེ་སེམས་བག་ཡངས་མ་ཤོར་བར་སྦྱོང་བརྡར་ལེགས་ཤོམ་སྦེ་མཛད་གནང་ཞིནམ་ད་ལས་དེ་ལས་རང་གིས་རང་སྦེ་འགོ་ཐོན་འགྱོ་ཚུགས་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་ཨིན་པས། འཇིགས་མེད་རྡོ་རྗེ་དབང་ཕྱུག་སྨན་ཁང་ནང་ལུ་ཟླཝ་དགུ་གི་རིང་ལུ་ཕྱག་ཞུ་ཡི་ཟེར་ཞུ་ནི་ཨིན། ཏེ་སི་ཀི་ལིང་འབད་བ་ཅིན་ང་ཕར་ཟླཝ་དགུ་ཕྱག་ཞུ་ཚར་སྦེ་ཏེ་ཨ་ནི་སི་ཀི་ལིང་ཕར་བདེ་སྲུངཔ་ཨེཔ་ཨ་ནཱ་སི་ཀི་ལིང་རྐྱབ་ནི་གོ་སྐབས་ཅིག་ཐོབ་སྦེ་ད་ཨ་ནཱ་བཅའ་མར་གཏོགས་ཡི་ཟེར་ཞུ་ནི་ཨིན། ཏེ་དཀའཝ་སྤྱད་པའི་གི་འབྲས་བུ་འདི་ག་ཅི་ར་ཐོབ་ཟེར་བ་ཅིན་ད་ང་ར་བདེ་སྲུངཔ་ཅིག་དཔའ་ཉམས་བསྐྱེད་དེ་སྦེ་ང་ཡར་འཇིགས་མེད་རྡོ་རྗེ་དབང་ཕྱུག་སྨན་ཁང་ནང་ལུ་མི་ཚུ་ལུ་ཕྱག་ཞབས་ཏོག་ཞུ། ཨ་ནི་ད་སྦེ་གོངམ་ལུ་གུས་ཞབས་བསྐྱེད་ཡི་ར་ཏེ་ཁོང་ལུ་ཆ་རོགས་རེ་འབད་ཞིནམ་རང་འབད་ཚུགས་མི་ཅིག་འབད། ང་ར་ངལ་རངསམ་ཅིག་སྦེ་ཡོད་ལགས། ངལ་རངས་མས་ལགས། ནཱ་གཞན་བཟུམ་སྦེ་རོགས་ཕྱག་ལཱ་ཟེར་ཡར་ལྷ་ཁང་དགོན་སྡེ་ཨ་ནི་བཟུམ་ལས་ཕར་ཕྱག་ཞབས་ཏོག་ཞུ་གེ་ཟེར་རང་དུས་ཚོད་མ་ཁོམ་ཨ་ནི་ད་སྦེ་ཏེ་ནཱ་སློབ་དཔོན་གཉིས་ལུ་ཆ་རོགས་འབད་ཏེ་སློབ་ཕྲུག་ཚུ་མ་ཤེསཔ་ཨ་ནི་ད་སྦེ་འབདཝ་ད་ཆ་རོགས་འབད་ཨ་ནི་འབད་ནི་འདི་གིས་ཏེ་སེམས་ཁར་དཔའ་ཉམས་ཅིག་སྐྱེ་འོང་མས་ཟེར་ཞུ་ནི་སྦེ་ཨིན། ཏེ་དུས་ཚོད་འདི་འཕྲོ་བརླག་མ་བཏང་ཟེར་ཞུ་ནི་སྦེ་ཨིན་ལགས། ཏེ་དུས་ཚོད་འདི་འཕྲོ་བརླག་མ་བཏང་སྟེ་གོ་སྐབས་ཐོབ་རེ་ཐོབ་ཟེར་ཏེ་རང་ལུ་གོ་སྐབས་ག་དེམ་ཐོབ་ཅི་ཏེ་ལཱ་ག་དེམ་ཅིག་འབད་ཨ་ནེམ་ཅིག་ར་རང་ལུ་ཉམས་མྱོང་ཐོབ་དེས་མས་ལགས། ཁེ་ཕན་མས་ལགས་ཨ་ནི་འདི། ད་དེ་བཟུམ་གྱི་སི་ཀི་ལིང་གནང་མི་འདི་ལུ་མི་དབང་མངའ་བདག་རིན་པོ་ཆེ་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་གཉིས་པ་ཟེརཝ་ད་ཤེཕ་འདི་ཚུ་ལུ་ལགས། ང་བཅས་ལུ་ཡོན་ཏན་འདི་བཟུམ་ནང་ག་དེ་སྦེ་བཟོ་ནི་ཨིན་ན་འདི་ཚུ་སྟོན་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་ངེའི་མཉམ་རོགས་འདི་ཚུ་ལུ་ལགས། ད་དེ་སྦེ་ར་ཞུ་ནི་མེན་པར་ལགས། སི་ཀི་ལིང་རྐྱབ་ཚར་མི་འདི་ཚུ་ཏེ་ཨ་ནི་ལག་ལེན་འཐབ་སྟེ་ར་ཞུ་ན་ཏེ་མ་རྐྱབ་མི་འདི་ཚུ་ཡོད་པ་ཅིན་ལགས། ཏེ་སི་ཀི་ལིང་ཅིག་རྐྱབ་གནང་ཟེར་ཞུ་ནི་ཨིན་ལགས། ཏེ་རང་གི་མི་ཚེ་ལུ་ཕན་ཐོགས་ར་ཐོགས་ཟེར་ཞུ་ནི་ཨིན་ལགས། ཌིའུ་ཊི་འབད་དེ་ལས་ཁྱིམ་ནང་ལྷོད་ག་ནི་ཡང་འབད་མ་ཤེས་པར་དེ་ལས་ཧེ་མ་ཆུང་ཀུ་སྒང་ལས་ར་སྤྲོ་བ་དེ་སྦེ་ཇ་བཏོག་ནི་བཟོ་བཟོ་ནི་གི་ཚུ་དེ་ལས་སི་ཀི་ལིང་འཐོན་ཨ་ནཱ་ལས་གཟིགས་ལགས། དེ་ལས་ང་ཇ་བཏོག་མི་གི་ཊེ་ནིང་འདི་2023་May 10་ལས་August་10་ཚུན་འབད་ལགས། 4་months། རང་གི་སྤྲོ་བ་ཡོད་མི་ལཱ་འདི་རང་གིས་འབད་བ་ཅིན་ག་ནི་ཡང་འབད་མ་ཚུགས་མིན་འདུག་ལགས། དེ་འབད་ནི་དེ་གིས་ནཱ་ཆ་རོགས་ཚུ་གིས་རང་གི་སྤྲོ་བ་ཡོད་མི་ལཱ་འདི་བརྩོན་ཤུགས་བསྐྱེད་གནང་ལགས། ཏེ་འཇུ་མི་ཕམ་རིན་པོ་ཆེ་གི་ཞལ་ལས། གསེར་དང་བོང་བ་མཉམ་པའི་འཕགས་མཆོག་ལ། གླིང་བཞི་ཕུན་ཚོགས་བཏབ་ཀྱང་ཅི་དགེ་སྟེ། དེའི་ཐུགས་ལ་བརྣག་པའི་ཆོས་བཟུང་ན། དགོངས་པ་ཡོངས་སུ་རྫོགས་པར་འགྱུར་ཞེས་གྲགས་ཟེར་གསུངས་ཏེ་ཡོད་དོ་བཟུམ་སྦེ་ང་བཅས་ར་འབྲུག་པའི་མི་སེར་ག་ར་གིས་ལྷག་བསམ་རྣམ་དག་གི་ཐོག་ལས་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་དགོངས་བཞེད་སྒྲུབ་ནི་ལུ་བརྩོན་གནང་ཟེར་ཞུ་ནི་ཨིན། དབང་འདུས་བྱ་འོག་ཉི་ཟེར་སྒང་འགན་འཛིན་གྲྭ་ཚང་ནང་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་འདི་རང་ཟླ་གཉིས་པའི་ཚེས་5་སྤྱི་ཟླ་3པའི་སྤྱི་ཚེས་14ལས་ཉིན་གྲངས་ལྔའི་རིང་ལུ་གནང་ནི་ཨིནམ་ད་མཇུག་ལུ་མཐོང་གྲོལ་དང་རྟེན་མཇལ་ཁ་དེ་ལས་སྒྲོམ་ཆེན་གྱི་གར་འཆམ་གནང་སྟེ་གྲོལ་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་རང་ཟླ་གཉིས་པའི་ཚེས་3་སྤྱི་ཟླ་3པའི་སྤྱི་ཚེས་13ལུ་རང་སོའི་ཞལ་ཆས་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་མ་ཎི་བགྱང་པར་བྱོན་གནང་ཟེར་ཨིན་པས། ཁ་གསལ་གྱི་དོན་ལུ་སློབ་དཔོན་ཡེ་ཤེས་དང་གཅིག་ཁར་776000183དང་སྦྱིན་བདག་རྩ་རྒྱས་དང་གཅིག་ཁར་17110982ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལྷོ་ཕྱོགས་དཔལ་རི་ལུ་གནམ་གྲུའི་ཐོག་ལས་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གསང་སྔགས་ཚོགས་འཁོར་འགོ་དང་པ་གནང་ས་དཔལ་ལྡན་འབྲས་སྤུངས་དང་གྲུབ་ཐོབ་84པ་གི་བྲག་ཕུག་ཨ་ཇན་ཏ་ཨི་ལོ་རའི་བྲག་ཕུག་འཕགས་པ་ཀླུ་སྒྲུབ་ཀྱི་གདན་ས་ལྷོ་ཕྱོགས་དཔལ་རི་ དེ་ལས་སངས་རྒྱས་ཀྱི་རིང་བསྲེལ་མ་འདྲཝ་ཚུ་མཇལ་ནི་དང་དེའི་ནང་གསེས་མཚོ་པདྨ་དང་མ་ཎི་ཀ་རན་ཚ་ཆུ་ཚུ་ཡང་མཇལ་ནི་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤུ་ན་ཁ་ཁྲོམ་རྙིངམ་གི་ས་གནས་ས་ཁོངས་གཉིས་པའི་ནང་ལུ་ས་བཅད་དང་ས་མཚམས་བཅད་ནི་འདི་སྤྱི་ཟླ་3པའི་སྤྱི་ཚེས་18ལས་22ཚུན་འགོ་འདྲེན་འཐབ་འོང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ས་ཡི་ཇོ་བདག་ཚུ་གིས་གོང་འཁོད་དུས་ཚོད་ཁར་ངོ་རྐྱང་སྦེ་འོང་དགོཔ་དང་དེ་མེན་དབང་ཚད་སྤྲོད་དེ་རང་གི་ངོ་ཚབ་ཚུ་བཏང་གནང་ཟེར་ཨིནམ་ད་ག་དེམ་ཅིག་སྦེ་བཅའ་མར་གཏོགས་མ་ཚུགས་པར་ཤུལ་ལས་བྱ་སྟབས་མ་བདེཝ་རེ་ཐོན་པ་ཅིན་རྫོང་ཁག་བདག་སྐྱོང་གིས་ཉེན་ཁ་མེད་པ་ཟེར་ཨིན་མས། དེ་མ་ཚད་ས་མཚམས་བཅད་ནི་གི་དོན་ལུ་དགོ་པའི་རྫས་ཚུ་ཡང་རང་གིས་ར་འབག་འོང་དགོ་ཟེར་ཨིན་མས། ལས་སྣ་དང་འཆར་གཞི་ཚུ་གི་སྐོར་ལས་ཡོངས་འབྲེལ་འཆར་སྒོ་www.punakha.gov.bt ནང་ལུ་བཀོད་དེ་ཡོདཔ་ལས་ག་ར་གིས་དེ་དང་བསྟུན་གྲ་སྒྲིག་ཚུ་འབད་དེ་འོང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་མའི་ཏི་བི་ཤྭ་དང་གཅིག་ཁར་1798126དང་ཡང་ན་ཏཱ་ར་མཱན་ག་ལེ་དང་གཅིག་ཁར་17758291གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཝེ། ཡ་སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། ནཱ་ལུ་ག་ཅི་འབདཝ། ཨ་ནཱ་ཆོ་ག་འགྱོ་ཆ་ཆ་འོང་མི་ས་ལགས། ད་རིས་ནཱ་སྒོ་བསྡམ་སྟེ་མས། ཡ་བཅད་བཏང་ཟེར། ལྗོངས་ས་བཟང་མི་ཕར་ཁ་ལུ་ཀུན་དགའ་ཚོང་ལས་ཁང་ཟེར་བའི་གི་ཚོང་ཁང་གསརཔ་ཅིག་སྒོ་ཕྱེ་ནུག་པ། ཏེ་ཅ་ལ་ཚུ་ག་ནི་བ་ཁྱད་ཏོག་ཏོ་སྦེ་བཙོངམ་མས་ལོ། ཨིན་མས་ག་ལགས། དེ་འབདཝ་ད་ང་སྨན་ཅིག་ཉོ་ནི་ཨིན་ཟེར། ཁྱོད་དགོ་པའི་གི་སྨན་འདི་ག་ཅི་ཨིན་ན་ང་ཤེས། སྨན་འདི་ཡར་ཐོབ་ད། ཤོག་འགྱོ་གེ། ལྗོངས་ས་བཟང་རྒེད་འོག་ཅིག་ཨོན་ཁ་ཐུག་ལས་སྦེ་འགྱོཝ་ད་སྒྲིང་ཁྱིམ་དཀརཔོ་འདི་ནང་ལུ་བཙུགས་ཏེ་ཡོད་པའི་ཀུན་དགའ་ཚོང་ལས་ཁང་འདི་ནང་ལས་བཟའ་ཆས་འཐུང་ཆས་གོ་རོ་སི་རི་ཨའི་ཊེམ་ཚུ་ག་ར་ཐོབ་ཚུགས། དེ་མ་ཚད་ཅ་ལ་འདི་ཚུ་ཧོལ་སེལ་ཟེར་སྦུངས་སུ་གི་ཐོག་ལས་བཞེས་དགོ་དེ་གིས་འབད་རུང་ཨ་ལུ་གི་རྩེདམོ་གི་རིགས་སྨན་གྱི་རིགས་ཁྲོམ་གྱི་རིགས་གོང་ཚད་ག་ནི་བ་ཁྱད་ཏོག་ཏོ་སྦེ་བཞེས་ཚུགས། ཁ་གསལ་སྦེ་མཁྱེན་ནི་གི་དོན་ལུ་77387134ནང་འབྲེལ་བ་མཛད་གནང་ད། ཝའི་ད་རེས་ནངས་པ་ཨ་ལུ་ཚུ་དུས་ཁྲིམས་མེད་པར་སྡོད་ར་མི་བཏུབ་པས་སྨོ་ཤིག། ཨིན་མས་ཟེར། ངེའི་ཨ་ལུ་ཚུ་ཡང་ཆུ་ཚོད་ལས་བཅད་དེ་ཨ་རྟག་ར་འགྲུལ་འཕྲིན་དཀྲོག་སྟེ་སྡོདཔ་མས། ཁོང་ཚུ་ཁྱིམ་ལཱ་ཅིག་འབད་ནི་གི་དོན་ལུ་ཡང་འགྲུལ་འཕྲིན་དགོ་པས་ཏེ། ཡོངས་འབྲེལ་འདི་གིས་ཨ་ལུ་ཚུ་ལུ་དབང་ཆ་བྱིན་ནི་ནང་འོས་འབབ་ཡོད་དེ་འབད་རུང་དེའི་བརྡ་དོན་ཚུ་ག་ར་ཨ་རྟག་ར་ཉེན་སྲུང་ཅན་དང་ཤེས་ཡོན་ཅན་མེན་ཟེར་ཤེས་དགོཔ་འདི་གལ་ཆེ། ཨ་ལུ་ཚུ་ལུ་ཡོངས་འབྲེལ་ཐོག་ལས་ཉེན་ཁ་སྦོམ་ར་བྱུང་སྟེ་ཡོདཔ་ཨིན། དེ་ལས་བརྟེན་ཨ་ལུ་ཚུ་ལུ་མ་དགའ་བའི་གཏམ་གློག་ཐོག་ལོག་སྤྱོད་གློག་ཐོག་བང་བཙོང་དང་གཞན་ཡང་རྩུབ་སྤྱོད་ཅན་གྱི་ནང་དོན་ཚུ་ལེ་ཤ་ར་མཐོང་ནིའི་ཉེན་ཁ་སྦོམ་ཡོདཔ་ཨིན། ང་བཅས་ཕམ་དང་སློབ་དཔོན་ཚུ་གིས་ནམ་ར་འབད་རུང་ཨ་ལུ་ཚུ་གི་འཕྲུལ་རིག་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགསཔ་བཟོ་དགོཔ་ཨིན། ང་བཅས་ཀྱིས་ག་དེ་སྦེ་ཆ་རོགས་འབད་ཚུགས་ནི་ཨིན་ན་ལགས། ཁྱོད་ར་ཚ་གྱང་མ་ལང་། ཐབས་ཤེས་ལེ་ཤ་ཡོད། ཨ་ལུ་ཚུ་གི་ནང་དོན་རྩེདམོ་རིམ་ལུགས་དང་ཞབས་ཏོག་ཚུ་ཨ་ལུ་ཚུ་གི་ལོ་གི་ཚད་གཞི་དང་འཁྲིལ་ལག་ལེན་འཐབ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་ཚུ་གིས་ཁྱིམ་དང་སློབ་གྲྭ་ག་ཏེ་འབད་རུང་ཁོང་དང་འབྲེལ་བ་ཡོད་པའི་ནང་དོན་ཚུ་རྐྱངམ་ཅིག་ལྟ་བཏུབ་བཟོ་ནིའི་དོན་ལུ་ཕམ་ཚུ་གིས་ལྟ་རྟོག་འབད་དགོ་པའི་ཁར་ནང་དོན་ཚུ་དམ་འཛིན་འབད་དེ་ལྟ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་དང་སློབ་ཕྲུག་ཚུ་གིས་ཡོངས་འབྲེལ་ཐོག་ལས་ནང་དོན་ག་ཅི་བཟུམ་ར་བལྟ་སྟེ་བཀྲམ་སྤེལ་འབད་དོ་ག་ཡང་ཅིན་ནང་དོན་ག་ཅི་བཟུམ་བཟོ་དོ་ག་ལྟ་རྟོག་འབད་དགོ་པའི་ཁར་ཁོང་ཚུ་གིས་ཞབས་ཏོག་ག་བཟུམ་སྤྱོད་དོ་ག་རྩེདམོ་ག་ཅི་བཟུམ་རྩེད་དོ་ག་དེ་ལས་ཁོང་ར་ཡོངས་འབྲེལ་ཐོག་ལས་མི་ག་བཟུམ་དང་ཕྱདཔ་ཨིན་ན་སློབ་དཔོན་དང་ཕམ་ཚུ་གིས་ལྟ་རྟོག་འབད་དགོཔ་ཨིན། ནང་དོན་ཚུ་སེམས་མ་དགའ་སི་སི་ཡང་ཉེན་ཁ་ཅན་སྦེ་མཐོང་མི་ཚུ་སྙན་ཞུ་འབད་ཤེས་དགོ། དོ་རུང་དགོས་མཁོ་མེད་པའི་འབྲེལ་བ་འཐབ་ནི་ཡོད་མི་ཚུ་ཡང་དུས་ཚོད་ལས་བཀག་ཆ་འབད་དགོཔ་ཨིན། སློབ་གྲྭ་དང་ཁྱིམ་ནང་ག་ཏེ་འབད་རུང་ཨ་ལུ་ཚུ་གིས་སྦ་གསང་མེད་པར་སླབ་ཚུགས་ནིའི་དོན་ལུ་ཁོང་ཚུ་ཉེན་སྲུང་དང་ལྡནམ་སྦེ་བཞག་དགོཔ་ཨིན། ལགས་སོ། ཨ་ནི་བརྡ་དོན་ཚུ་འབདན་གནམ་མེད་ས་མེད་ལེགས་ཤོམ་འདུག་ལགས། བཀའ་དྲིན་ཆེ་ལགས་སློབ་དཔོན། ཨ་ལུ་ཚུ་ཡོངས་འབྲེལ་ཐོག་ལས་ཉེན་སྲུང་འབད་ནི་འདི་ང་བཅས་ཀྱི་འགན་ཁུར་ཡང་ཨིན། དབང་འདུས་བྱ་འོག་ཉི་ཟེར་སྒང་འགན་འཛིན་གྲྭ་ཚང་ནང་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་འདི་རང་ཟླ་2པའི་ཚེས་5 སྤྱི་ཟླ་3པའི་སྤྱི་ཚེས་14ལས་ཉིན་གྲངས་ལྔའི་རིང་ལུ་གནང་ནི་ཨིནམ་ད་མཇུག་ལུ་མཐོང་གྲོལ་དང་རྟེན་མཇལ་ཁ་དེ་ལས་སྒྲོམ་ཆེན་གྱི་གར་འཆམ་གནང་སྟེ་གྲོལ་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་རང་ཟླ་2པའི་ཚེས་3 སྤྱི་ཟླ་3པའི་སྤྱི་ཚེས་13ལུ་རང་སོའི་ཞལ་ཆས་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་མ་ཎི་བགྱང་པར་བྱོན་གནང་ཟེར་ཨིན་པས། ཁ་གསལ་གྱི་དོན་ལུ་སློབ་དཔོན་ཡེ་ཤེས་དང་གཅིག་ཁར་776000183དང་སྦྱིན་བདག་རྩ་རྒྱལ་དང་གཅིག་ཁར་17110982ནང་ལུ་འབྲེལ་བ་མཛད་གནང་ཟེར་ཨིན་མས། གཞལམ་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་བསྟར་རྩིས་རྒྱུགས་འདི་རང་ཟླ་གཉིས་པའི་གི་ཚེས་8ལས་10་སྤྱི་ཟླ་3པའི་གི་སྤྱི་ཚེས་17ལས་19ཚུན་ཉིན་གྲངས་གསུམ་གྱི་རིང་ལུ་གནང་ནི་དང་འབྲེལ་རྫོང་ཁག་གི་མངའ་འོག་ལུ་ཡོད་པའི་གཞུང་དང་སྒེར་གྱི་ཡིག་ཚང་ཚུ་ཚེས་བཅུ་བརྩི་སྲུང་ཞུ་ནི་གི་དོན་ལུ་ངལ་གསོ་སྦེ་བཞག་གནང་ནི་ཟེར་ཨིན་མས། ཆུ་ཁ་རྫོང་ཁག་བོང་སྒོ་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་མེ་རི་རྩེ་མོ་ལྷ་ཁང་ནང་ལུ་སྦེ་པད་ཚལ་གླིང་སྤྲུལ་སྐུ་དབུ་བཞུགས་ཐོག་སྤྱི་ཟླ་3པའི་གི་སྤྱི་ཚེས་17ལས་19ཚུན་གར་འཆམ་གྱི་ཚེས་བཅུ་གནང་ནི་ཨིནམ་ལས་དད་ཅན་གྱི་འབྲུག་མི་ཚུ་ཚེས་བཅུ་མཇལ་བར་བྱོན་གནང་ཟེར་ཨིན་མས། ཚེས་བཅུའི་སྐབས་ལུ་མི་མང་ལུ་ཉི་མའི་གསོལཝ་ཡང་དྲང་ནི་ཨིནམ་ལས་ག་ར་གིས་རང་སོའི་བཞེས་ཆས་དང་བཞེས་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་གནམ་སེར་ཁ་ཚུད་པའི་དུས་སྟོན་ལུ་དམིགས་ཏེ་སི་པི་རིང་གིཕ་ཨ་ཝེ་ཟེར་མི་ལས་རིམ་ཅིག་འགོ་འདྲེན་འཐབ་འོང་ཟེར་ཨིན་མས། དེ་ཡང་སྤྱི་ཟླ་3པའི་སྤྱི་ཚེས་11ལས་སྤྱི་ཚེས་20ཚུན་དངུལ་ཀྲམ་99གི་རྩིས་ཤོག་བཙུགས་ཏེ་དངུལ་ཀྲམ་1408990་དང་ཡང་ཅིན་ཨེམ་བི་25975གི་ཌེ་ཊ་ཨིན་མི་ཨའི་ཕོན་15པྲོ་མེགསི་1TB་ཐོབ་ནི་གི་གོ་སྐབས་ལེན་གནང་ཟེར་ཨིན་མས། ཁྱོད་ཀྱིས་རྩིས་ཤོག་ཚར་རེ་བཙུགསཔ་ད་ཁྱོད་ལུ་ཤོག་འཛིན་ཨང་རེ་ཐོབ་ཞིནམ་ལས་ཁ་འབྱེད་གདམ་འཐུ་འབད་འོང་ཟེར་ཨིན་མས། གསོལ་རས་ཐོབ་མི་ཚུ་གི་གྲུབ་འབྲས་ཚུ་སྤྱི་ཟླ་3པའི་སྤྱི་ཚེས་21ལུ་གསལ་བསྒྲགས་འབད་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་www.tashicell.com་དང་ཡང་ཅིན་7700་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་UPS ཨིན་ཝར་ཊརསི་དང་DC ཕེནསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་3པའི་གི་སྤྱི་ཚེས་26་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། གསར་སྤང་རྫོང་ཁག་བདེ་སྐྱིད་གླིང་རྒེད་འོག་པད་ཚལ་གླིང་གདན་ས་གཉིས་པ་ཐུབ་བསྟན་བཤད་སྒྲུབ་གླིང་གྲྭ་ཚང་ནང་ཆོས་འཁོར་གླིང་དང་འཇིགས་མེད་གླིང་གི་འགོ་འདྲེན་ཐོག་ལོ་ལྟར་གནང་སྲོལ་ཡོད་པའི་རྒྱལ་བའི་བཀའ་འགྱུར་ཆེན་མོ་འདི་པད་ཚལ་གླིང་སྤྲུལ་སྐུ་དབུ་བཞུགས་ཐོག་བླ་སློབ་དགེ་འདུན་ཞལ་གྲངས་100ལྷག་ཙམ་ཅིག་གིས་རང་ཟླ་གཉིས་པའི་ཚེས་5ལས་འགོ་བཙུགས་ཚེས་7ཚུན་གནང་སྟེ་ཚེས་8ལུ་གཏེར་སྟོན་དྲི་མེད་གླིང་པའི་རྡོ་རྗེ་སྲོག་སྒྲུབ་ཚེ་དཔག་མེད་ཀྱི་བཀའ་དབང་དང་བཅས་གྲོལ་གནང་ནི་ཨིནམ་ལས་དད་ཅན་ཡོངས་བཅའ་མར་གཏོགས་པར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17975688ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱི་ཤོག་འཛིན་ཁུངས་དང་དེ་བཟུམ་སྦེ་གནད་དོན་སོ་སོ་ཚུ་དང་འབྲེལ་བའི་སྐོར་ལས་གྲོགས་རམ་རེ་དགོ་པ་ཅིན་ཝཊསི་ཨེཔ་གི་ཐོག་ལས་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། དེ་འབདཝ་ལས་ཐད་ཀར་དུ་ཞབས་ཏོག་ལེན་ཐབས་ལུ་QR ཀོཌ་སི་ཀེན་འབད་ནི་དང་ཡང་ཅིན་17131300གི་ནང་ལུ་མཐུད་འབྲེལ་འབད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་3པའི་གི་སྤྱི་ཚེས་31གི་ནང་འཁོད་ལུ་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ཞིབ་འཇུག་དང་འཁྲིལཝ་ད་འབྲུག་ལུ་ནགས་ཚལ་ལག་ལེན་འཐབ་ནི་གི་གནས་ཚད་འདི་ཡར་དྲག་གཏང་དགོཔ་འདུག་ཟེར་ཨིན་མས། འཛམ་གླིང་དངུལ་ཁང་གིས་ཨམ་སྲུ་དང་རིག་རྩལ་མེད་མི་ཚུ་ཏེ་ལཱ་གཡོག་ནང་ལུ་བཙུགས་དགོ་པའི་གི་རྒྱབ་སྣོན་འབདཝ་ཨིན་པས། འབྲུག་ལུ་འཕྲུལ་རིག་དང་ལག་རྩལ་ཤེས་ཡོན་འདི་ཏེ་མི་སྡེ་གྲལ་ཚུ་གི་དོན་ལས་བསྐྱར་ཞིབ་འབདཝ་ཨིན་མས། ད་གནས་ཚུལ་ཁ་གསལ། སྙན་ཞུ་དང་འཁྲིལ་བ་ཅིན་འབྲུག་རྒྱལ་ཁབ་ནང་ལུ་ནགས་ཚལ་གྱི་ཁྱབ་ཚད་འདི་བརྒྱ་ཆ་69ཡོད་རུང་ཏེ་ཤིང་ཆས་ཀྱི་ཐོན་སྐྱེད་མང་སུ་ཅིག་ནང་འདྲེན་འབད་དོ་ཡོདཔ་ཨིན་པས། ཏེ་ནགས་ཚལ་ཐོན་སྐྱེད་ཀྱི་བརྟག་ཞིབ་དང་འཁྲིལཝ་ད་ལུ་རྒྱལ་ཁབ་ནང་ལུ་ནགས་ཚལ་གྱི་ཁྱབ་ཚད་འདི་དམིགས་གཏད་དང་འཁྲིལ་ཏེ་རྒྱུན་སྐྱོང་འཐབ་མི་དང་བསྟུན་ཏེ་འཕྲུལ་རིག་ཚུ་ལག་ལེན་འཐབ་སྟེ་ནགས་ཚལ་ལག་ལེན་འཐབ་ཐངས་ཀྱི་གནས་ཚད་འདི་ཡར་དྲག་གཏང་དགོཔ་འདུག་ཟེར་ཨིན་པས། ཏེ་ Bhutan Country Environment Analysis: Taking the Green Growth Agenda Forward ཟེར་མི་སྙན་ཞུ་འདི་ད་རེས་གསར་བཏོན་འབད་ནུག། སྙན་ཞུ་དང་འཁྲིལཝ་ད་ནགས་ཚལ་གྱི་ལས་སྡེ་ནང་རིན་གོང་ཆེ་བའི་ཐོན་སྐྱེད་ཚུ་བཟོ་ནི་གི་དོན་ལས་ཤིང་ཆས་དང་འབྲེལ་བའི་བཟོ་གྲྭ་ལས་སྡེ་ཚུ་ནང་མ་རྩ་གཞི་བཙུགས་འབད་དགོཔ་སྦེ་འདུག་ཟེར་ཨིན་མས། ཏེ་སྙན་ཞུ་དེ་གིས་རྒྱལ་ཁབ་ནང་ཡུན་བརྟན་གྱི་ཐབས་ཇུས་ཅིག་སྦེ་ཐོན་སྐྱེད་མངམ་སྦེ་བཟོ་ནི་གི་དོན་ལུ་གླུ་ལེམ་ཊིམ་བར་གྱི་ཐབས་ལམ་དང་སིལ་མོ་བཏོན་ནི་གི་ཐབས་ཤེས་དགོ་པའི་རྒྱབ་སྣོན་འབད་དེ་འདུག། དེ་ཡང་སྙན་ཞུ་དང་འཁྲིལ་བ་ཅིན་གླུ་ལེམ་ཊིམ་བར་གྱི་ཐབས་ལམ་བཏོན་མི་དེ་གིས་བཟོ་སྐྲུན་ལས་སྡེ་ཚུ་གིས་ལྕགས་དང་འབྲེལ་བའི་ཐོན་སྐྱེད་ཚུ་ལུ་བརྟེན་ནི་དེ་མར་ཕབ་འབད་ཚུགས་ཟེར་ཨིན་མས། ད་རེས་འབྲུག་རྒྱལ་ཁབ་ཀྱིས་རྒྱ་གར་ལས་ལྕགས་དང་འབྲེལ་བའི་ཐོན་སྐྱེད་བརྒྱ་ཆ་43དེ་ཅིག་ནང་འདྲེན་འབདཝ་ཨིན་མས། ད་རུང་སྙན་ཞུ་དེ་ནང་སུད་སི་གི་ལས་སྡེ་ཅིག་ལས་རྒྱབ་སྐྱོར་ལེན་ཏེ་རྒྱལ་ཁབ་ནང་མོ་བཏབ་ཐོག་ལུ་གླུ་ལེམ་གྱི་འཕྲུལ་ཁང་ཅིག་གཞི་བཙུགས་འབད་དེ་ཡོདཔ་སྦེ་བཀོད་དེ་འདུག། ཏེ་སིལ་མོ་བཏོན་ནི་ནང་མ་རྩ་གཞི་བཙུགས་འབད་མི་དེ་གིས་ཐབ་ཤིང་དང་འབྲེལ་བའི་དགོས་མཁོ་དེ་མར་ཕབ་འབད་ཚུགས་ནི་ཨིནམ་ད་ད་རེས་ཐབ་ཤིང་མང་ཤོས་ཅིག་ར་གྲོང་གསེབ་ཀྱི་ས་གནས་ཚུ་ནང་གནད་དོན་མ་འདྲཝ་ཚུ་གི་དོན་ལས་ལག་ལེན་འཐབ་དོ་ཡོདཔ་ཨིན་མས། སྙན་ཞུ་དང་འཁྲིལ་བ་ཅིན་ད་རེས་རྒྱལ་ཁབ་ནང་ཡོད་པའི་བཟོ་གྲྭ་འཕྲུལ་ཁང་ཚུ་ནང་ལས་ཕར་སིལ་མོ་དགོཔ་ཐོན་མི་དེ་རྒྱ་གར་ལས་ནང་འདྲེན་འབད་དོ་ཡོདཔ་ད་བཟོ་གྲྭ་འཕྲུལ་ཁང་ཚུ་གིས་སིལ་མོ་ཚུ་ཡང་ནག་རླུང་ཀར་བོན་མར་ཕབ་འབད་ནི་གི་དོན་ལས་ལག་ལེན་འཐབ་ཨིན་མས། Bhutan has extremely high value biodiversity and that ད་རེས་འབྲུག་ལུ་རིན་གོང་ཆེ་བའི་སྐྱེ་ལྡན་གནས་སྟངས་དེ་རྒྱུན་སྐྱོང་འབད་དེ་འདུག། དེ་གིས་སྦེ་ནག་རླུང་ཀར་བོན་དང་འབྲེལ་བའི་རྒྱབ་སྐྱོར་ལུ་ཕན་ཐོགས་ནི་མས། ཏེ་གནད་དོན་དེ་གཞུང་གི་ཧོངས་ལས་ལེགས་ཤོམ་སྦེ་ར་ཧ་གོ་སྟེ་འོང་ཟེར་མནོཝ་མས། ནགས་ཚལ་ལས་བརྟེན་པའི་ཁེ་ཕན་སྤྱོད་དགོཔ་དེ་ཁག་ཆེ། This is well understood in the government. The country has grown a lot. སྙན་ཞུ་དེ་རང་བཞིན་གནས་སྟངས་ཀྱི་ཐོན་ཁུངས་ཚུ་ལག་ལེན་འཐབ་སྟེ་འོང་འབབ་མངམ་སྦེ་བཟོ་ནི་ནང་གྲོས་བསྡུར་འབད་ནི་གི་དོན་ལུ་ཨིན། ཏེ་རྒྱལ་ཁབ་ཀྱིས་ཧེ་མའི་ལོ་20ནང་གློག་མེ་དང་ལྟ་བཤལ་ལུ་མ་རྩ་གཞི་བཙུགས་འབད་མི་དེ་གིས་ཕན་སྦོམ་སྦེ་ར་ཐོགས་ཏེ་འདུག། ཨིན་རུང་འཆར་གཞི་13པའི་ནང་ད་རུང་ཡང་གནད་དོན་སོ་སོ་ཚུ་ནང་བལྟ་དགོཔ་ཡོདཔ་ལས་དེ་ཚུ་སྙན་ཞུ་དེ་ནང་ཚུད་དེ་ཡོད། To look into them. སྤྱི་ལོ་2019ལོའི་རྩིས་ཁྲ་དང་འཁྲིལཝ་ད་འབྲུག་རྒྱལ་ཁབ་ཀྱིས་ཡུ་ཨེསི་ཌོ་ལར་ས་ཡ་52དང་འབུམ་བཞི་གནས་པའི་ཤིང་ཆས་ཀྱི་ཐོན་སྐྱེད་ཚུ་ནང་འདྲེན་འབད་དེ་ཡོད་རུང་ཡུ་ཨེསི་ཌོ་ལར་ས་ཡ་1མ་ལངམ་ཅིག་གནས་པའི་ཐོན་སྐྱེད་ཚུ་ལས་བརྒལ་ཕྱིར་ཚོང་མ་འཐབ་པར་ཡོདཔ་ཨིན་མས། ཏེ་མཐའ་འཁོར་གནས་སྟངས་དང་གནམ་གཤིས་འགྱུར་བའི་ལས་ཁུངས་ཀྱིས་འཛམ་གླིང་དངུལ་ཁང་མཉམ་འབྲེལ་འབད་དེ་གསར་བཏོན་འབད་མི་སྙན་ཞུ་དེ་རྒྱལ་ཁབ་ཀྱི་མཐའ་འཁོར་དབྱེ་དཔྱད་འབད་ནི་དང་ཡུན་བརྟན་གོང་འཕེལ་གྱི་དོན་ལས་སྲིད་བྱུས་བརྩམ་མི་ཚུ་ལུ་ལམ་སྟོན་ཅིག་སྦེ་འོང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། འབྲུག་ལུ་སྤུས་ཚད་ཅན་གྱི་ལཱ་གཡོག་མང་ཤོས་ཅིག་ར་མི་མང་ལས་སྡེ་ནང་ལུ་ཡོདཔ་ད་ཏེ་དེ་ནང་མང་ཤོས་ཅིག་ར་ཕོ་སྐྱེས་དང་རིག་རྩལ་ཡོད་མི་ལས་མི་ཚུ་ཚུད་དེ་ཡོདཔ་ཨིན་མས། ཏེ་འཛམ་གླིང་དངུལ་ཁང་གི་ལས་མི་ལྟ་ཞིབ་སྙན་ཞུ་དང་འཁྲིལཝ་ད་ཨམ་སྲུ་དང་རིག་རྩལ་མེད་མི་ཏེ་དེ་ལས་གྲོང་གསེབ་ཀྱི་ལས་མི་མང་ཤོས་ཅིག་ར་ཏེ་བཟའ་ཚང་གི་ལས་མི་སྦེ་སོ་ནམ་དང་འབྲེལ་བའི་གི་ལཱ་ནང་ལུ་བཙུགས་ཏེ་འདུག་ཟེར་ཨིན་མས། ཏེ་ད་རེས་སྙན་ཞུ་གསར་བཏོན་འབད་བའི་གི་སྐབས་ལུ་འཛམ་གླིང་དངུལ་ཁང་གིས་འབྲུག་ལུ་གནད་དོན་འདི་སེལ་ནི་གི་ཐབས་ལམ་ཅིག་སྦེ་རྒྱབ་སྣོན་ཁག་བཞི་བཀོད་ནུག། སྙན་ཞུ་འདི་ནང་སྤྱི་ལོ་2022ལུ་ནད་ཡམས་ཀྱི་ཤུལ་ལས་ལས་མི་དང་ལས་སྡེ་ཚུ་ལུ་གདོང་ལེན་སྦོམ་ཤོས་དྲུག་བྱུང་ཡོད་པའི་སྐོར་ལས་བཀོད་དེ་ཡོདཔ་ཨིན་མས། དེ་ཚུ་གི་གྲས་ལས་གཅིག་ཨམ་སྲུ་ཚུ་གིས་ལས་མི་སྦེ་གྲལ་ཁར་གཏོགས་མི་ཉུང་སུ་སྦེ་ཡོད་མི་འདི་ཨིན་མས། དེ་ཡང་སྙན་ཞུ་དང་འཁྲིལཝ་ད་ལས་མི་སྦེ་གྲལ་ཁར་གཏོགས་མི་ཕོ་སྐྱེས་བརྒྱ་ཆ་73དང་ཕྱདཔ་ད་ཨམ་སྲུ་བརྒྱ་ཆ་53ལས་བརྒལ་མེདཔ་ཨིན་མས། དེ་མ་ཚད་སྙན་ཞུ་དེ་ནང་ལུ་ཨམ་སྲུ་མང་ཤོས་ཅིག་ར་སོ་ནམ་ལས་སྡེ་བཟུམ་གྱི་ཐོན་ཁུངས་ཉུང་བའི་ལས་སྡེ་ཚུ་ནང་ལུ་གྲལ་ཁར་གཏོགས་ཏེ་འདུག་ཟེར་བཀོད་དེ་འདུག། དེ་གིས་སྦེ་གནད་དོན་འདི་སེལ་ནི་གི་དོན་ལས་འཛམ་གླིང་དངུལ་ཁང་གིས་སྲིད་བྱུས་ཚུ་ལེགས་བསྒྱུར་འབད་དེ་རིག་རྩལ་ཉུང་སུ་སྦེ་ཡོད་མི་ཨམ་སྲུ་ཚུ་ལཱ་གཡོག་གི་གོ་སྐབས་ཚུ་ཁྲོམ་གྱི་ས་གོ་ནང་ལུ་བྱིན་དགོ་པའི་རྒྱབ་སྣོན་འབདཝ་ཨིན་མས། In Bhutan, we need to address the female labor force participation. འབྲུག་ལུ་ད་ལྟོའི་བར་ན་ཡང་ཨམ་སྲུ་གི་ལས་མི་གྲལ་ཁར་གཏོགས་ནི་འདི་ཕོ་སྐྱེས་ཚུ་དང་ཕྱདཔ་ད་ཉུང་སུ་ཅིག་སྦེ་ར་འདུག། དེ་བཟུམ་སྦེ་ཨམ་སྲུ་ཚུ་ཁྱིམ་ནང་ཨ་ལུ་ཚུ་བལྟ་སྟེ་སྡོད་དགོཔ་ལས་ལཱ་གཡོག་མ་ཐོབ་མི་ཡང་ལེ་ཤ་ཅིག་ར་འདུག། དེ་གིས་སྦེ་ཨམ་སྲུ་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་སྲིད་བྱུས་འདི་ཆ་ཚང་སྦེ་དགོཔ་མ་ཚད་ལཱ་གཡོག་གི་ཞབས་ཏོག་ལྟེ་བ་དང་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་ཡང་དགོཔ་འདུག། Childhood centers can be in place to support these women to work. དེ་མ་ཚད་སྙན་ཞུ་དེ་གིས་དམིགས་བསལ་གྱིས་ར་གྲོང་གསེབ་ཀྱི་ས་གནས་ཚུ་ནང་ལུ་སོ་ནམ་གྱི་ལཱ་འབད་མི་ཚུ་གི་ཐོན་ཁུངས་ཚུ་ཡར་སེང་འབད་དགོ་པའི་རྒྱབ་སྣོན་ཡང་འབད་དོ་ཡོདཔ་ཨིན་མས། དེ་ཡང་སྙན་ཞུ་འདི་དང་འཁྲིལཝ་ད་འབྲུག་ལུ་སོ་ནམ་ལས་སྡེ་ནང་ལུ་ལས་མི་མཐོ་ཤོས་ཅིག་ཡོད་རུང་དེ་ལས་བརྟེན་པའི་ཐོན་ཁུངས་འདི་དམའ་སུ་ཅིག་སྦེ་ར་འདུག་ཟེར་ཨིན་མས། ཏེ་སྙན་ཞུ་དེ་གིས་ནད་ཡམས་ཀྱི་ཤུལ་ལས་སྟབས་མ་བདེཝ་ཐོན་མི་ཚུ་ངོས་འཛིན་འབད་དེ་དཀའ་ངལ་ཚུ་སེལ་ནི་ནང་ལུ་ཐབས་ལམ་སྟོན་ནི་གི་དོན་ལས་འབྲུག་གི་ལས་མི་གི་གནས་སྟངས་འདི་དབྱེ་ཞིབ་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་གནས་ཚུལ་འདི་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། བསམ་གྲུབ་ལྗོངས་མཁར་མེ་ལོང་བྲག་ལུ་ཏེ་ཁ་ཉིནམ་ཕྱི་རུ་ཆུ་ཚོད་ཕྱེད་དང་བདུན་མ་དུམ་ཅིག་ཁར་ལུ་སྣུམ་འཁོར་ཊཱག་ཅིག་འབོ་རིལ་བའི་རྐྱེན་ངན་ནང་ལུ་ཕོ་སྐྱེས་གཉིས་ལུ་ཤི་རྐྱེན་བྱུང་ནུག། ཏེ་དེ་ཁར་སྐྱེས་ལོ་35ལང་མི་དེད་གཡོགཔ་འདི་དང་སྐྱེས་ལོ་21ལང་མི་དེད་གཡོགཔ་ལས་རོགསཔ་འདི་ཏེ་བཀྲ་ཤིས་གཡང་རྩེ་ལས་བསམ་གྲུབ་ལྗོངས་མཁར་ཁ་ཐུག་ལུ་འགྱོ་བའི་ལམ་ཁར་ཨིན་མས། ཏེ་སྣུམ་འཁོར་འདི་མི་ཊར་200ལྷགཔ་ཅིག་གི་ས་ཁར་ལུ་འབོ་རིལ་ཡོདཔ་ཨིན་མས། ཏེ་ཚེ་འདས་གཉིས་ཀྱི་ཕུངམ་ཚུ་ཁ་ཙ་བཏོན་ཞིནམ་ལས་ཁོང་ར་གི་བཟའ་ཚང་ལུ་རྩིས་སྤྲོད་ཡོདཔ་ད་སྣུམ་འཁོར་འདི་ག་ཅི་ལས་བརྟེན་ཏེ་ཏེ་འབོ་རིལ་ཡོདཔ་ཨིན་ན་ད་ལྟོ་ཤེས་མ་ཚུགསཔ་ཨིན་མས། ངང་ལམ་དང་རྒྱལ་པོའི་ཞིང་གིས་ཏེ་གཞུང་ལམ་བདའ་སྟེ་རྒྱུན་འགྲུལ་འཐབ་མི་ཚུ་གི་དོན་ལུ་ཀུ་རི་གོང་རི་གི་ཟམ་འདི་རྐྱབ་ཚར་ཏེ་ཡོདཔ་ཨིན་མས། ཏེ་ཁ་ཙ་ཟམ་འདི་གུ་ལུ་ལྗིད་ཚད་ཀྱི་ནུས་པ་ཡང་བརྟག་དཔྱད་འབད་ནུག། ཨིན་རུང་ཟམ་འདི་སྣུམ་འཁོར་རྒྱུན་འགྲུལ་གྱི་དོན་ལས་ཏེ་ད་རེས་ཀྱི་ཟླ་མཇུག་ཁར་ལུ་རྐྱངམ་ཅིག་དགོཔ་ཅིག་ཨིན་མས། ཏེ་ན་ཧིང་སྤྱི་ཟླ་དྲུག་པའི་གི་ནང་ལུ་ཀུ་རི་གོང་རི་ཟམ་འདི་རམ་འགྱོ་བའི་ཤུལ་ལུ་མོང་སྒར་དང་ངང་ལམ་གྱི་བར་ན་ལུ་དོ་འབག་མི་གི་སྣུམ་འཁོར་ཚུ་བསམ་གྲུབ་ལྗོངས་མཁར་དང་བཀྲ་ཤིས་སྒང་གི་གཞུང་ལམ་བདའ་སྟེ་འགྱོ་དགོཔ་ཐོན་ནུག། ཕིཊ་190འབད་མི་ཟམ་འདི་ན་ཧིང་ཚར་གཉིས་རམ་འགྱོ་བའི་ཤུལ་ལུ་ད་རེས་ཀྱི་ཟམ་འདི་རྐྱབ་ནུག། ཏེ་ན་ཧིང་སྤྱི་ཟླ་དྲུག་པའི་ནང་ཟམ་འདི་རམ་འགྱོ་བའི་སྐབས་མི་གཉིས་ལུ་ཤི་རྐྱེན་བྱུང་ཡོདཔ་ཨིན། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་ཡོངས་ཁྱབ་མདོ་ཆེན་གྱིས་ད་རེས་ཟམ་གསརཔ་རྐྱབ་སྟེ་ཡོད་མི་འདི་དབྱེ་ཞིབ་འབད་ནིའི་དོན་ལས་ས་གནས་དེ་ཁར་ལུ་ལྟ་སྐོར་འབད་ནུག། ཟམ་འདི་ཡང་གླིང་མི་ཐང་དང་ངང་ལམ་ལུ་ཡོད་པའི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་ལུང་ཕྱོགས་ཡིག་ཚང་ཚུ་དང་རྒྱལ་ཡོངས་དང་རྒྱལ་སྤྱིའི་མཁས་མཆོག་ཚུ་གིས་བདུན་ཕྲག་གཉིས་ཀྱི་ནང་འཁོད་རྐྱབ་ཚར་ཏེ་ཡོདཔ་ཨིན་མས། ཏེ་ཟམ་རྐྱབ་ནི་གི་ལཱ་ཚུ་སྤྱི་ཟླ་གཉིས་པའི་སྤྱི་ཚེས་26ལས་འགོ་བཙུགས་ཡོདཔ་ཨིན། ཧེ་མ་གི་ཟམ་འདི་བ་ཅིན་ཏེ་ཀམ་པེཀཊ་100ཟེར་མི་འདི་ཏེ་བྱ་བ་ཏེ་རྒྱལ་ཁབ་ལས་ནང་འདྲེན་འབད་མི་འདི་ཨིན་མས། ཏེ་ད་ལྟོ་འབད་བ་ཅིན་ཀམ་པེཀཊ་200ཟེར་ད་ཨ་ནི་གི་ལྗིད་ཚད་དང་དེ་ལས་ཁོ་ར་གི་ལྕགས་ཀྱི་སྤུས་ཚད་འདི་ཚུ་ཏེ་མ་འདྲཝ་ཡོད་ཟེར་ཞུ་ནི། གཟུགས་ཀྱི་འདི་ད་ཕར་ཚུར་འབད་བ་ཅིན་ད་ལྟོ་འབད་བ་ཅིན་མི་ཊར་4ལྷགཔ་ཅིག་ཡོད་ཟེར་ཞུ་ནི་ལགས། དེ་ལས་ཡར་གྱི་ད་མཐོ་ཚད་འབད་བ་ཅིན་དེ་ཧེ་མ་གི་འབདཝ་ད་ལུ་ད་མི་ཊར་2དེ་ཅིག་གི་ཏེ་རིངམོ་ཡོད་ཟེར་ཞུ་ནི། ཟམ་གུ་ལུ་ལྗིད་ཚད་ཀྱི་ནུས་པ་བརྟག་དཔྱད་འབད་ནིའི་དོན་ལས་ལྗིད་ཚད་མེ་ཊིག་ཊོན་14རེ་འབད་མི་འཕྲུལ་ཆས་ཨེགསི་ཀེ་ཝེ་ཊར་གཉིས་སྟབས་གཅིག་ལུ་ཟམ་འདི་གུ་ལས་འགྱོ་བཅུག་སྟེ་ཡོདཔ་མ་ཚད་ཤུལ་ལས་ལྗིད་ཚད་མེ་ཊིག་ཊོན་40འབད་མི་སྣུམ་འཁོར་ཊྲག་ཅིག་ཡང་ཟམ་འདི་གུ་ལས་བཏང་ཡོདཔ་ཨིན་མས། ཏེ་ལྗིད་ཚད་ཀྱི་ནུས་པ་བརྟག་དཔྱད་འབད་ས་ལུ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་ཡོངས་ཁྱབ་མདོ་ཆེན་ཡང་སྡོད་ཡོདཔ་ཨིན་མས། ད་ང་བཅས་ཀྱིས་སྔོན་མ་འབདཝ་ད་ལུ་ང་བཅས་ཀྱིས་ལྗིད་ཚད་མེ་ཊིག་ཊོན་50སྦེ་བཞག་ཡི་ཟེར་ཞུ་ནི་ཨིན་ལགས། དེ་འབདཝ་ད་ལུ་ང་བཅས་ནཱ་ངང་ལམ་ལས་རྒྱལ་པོ་ཤིང་ཚུན་ཚོད་ཀྱི་ཏེ་ཟམ་ཐེངས་ཐེངས་ཁ་ལས་ཨིན། ཨ་ནི་འདི་ཚུ་ག་ར་ལྗིད་ཚད་འདི་མེ་ཊིག་ཊོན་40འབདཝ་ལས་བརྟེན་ཏེ་གིས་སྦེ་ཏེ་ད་ང་བཅས་ཀྱི་ནཱ་གི་ཟམ་གྱི་ལྗིད་ཚད་ཡང་ཏེ་ད་40སྦེ་ར་བཞག་ཡི་ཟེར་ཞུ་ནི། ཟམ་འདི་རྐྱབ་ཚར་ཏེ་འབད་རུང་ད་རེས་ཟམ་གྱི་ཟུར་གཉིས་གུ་ལུ་རྩི་ས་དང་འབྲེལ་བའི་ལཱ་དུམ་གྲ་ཅིག་འབད་མ་ཚརཝ་ཨིན་མས། དེ་འབདཝ་ལས་བཟོ་རིགཔ་གཙོ་འཛིན་གྱིས་སླབ་མི་ནང་ཟམ་འདི་ད་རེས་ཀྱི་ཟླ་མཇུག་ཚུན་ཚོད་སྣུམ་འཁོར་རྒྱུན་འགྲུལ་གྱི་དོན་ལས་སྒོ་བསྡམས་བཞག་འོང་ཟེར་བཤད་ཅི། རྩི་ས་གི་ལཱ་འབད་ནི་ཅིག་ཨིན། རྩི་ས་གི་ ལཱ་འདི་ཏེ་ད་འབད་ཚར་ཞིནམ་ལས་ཉུང་ཤོས་ར་ང་བཅས་ཀྱིས་བདུན་ཕྲག་གཉིས་ཅིག་བཞག་དགོ། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཟླཝ་མཇུག་ཐུག་ཁར་ཁྱམས་ཅིག་ཁར་ལུ་ཙམ་ཅིག་ང་བཅས་ཀྱིས་སྔོན་འགྲོ་འདི་ཚུ་བཏང་ནི་ཨིན་ཟེར་ཞུ་ནི་ཨིན། ཟམ་གྱི་ཅ་ཆས་ཚུ་ཡང་དངུལ་ཀྲམ་ས་ཡ་28འགྲོ་སོང་བཏང་སྟེ་ཉོ་ཡོདཔ་ད་ཟམ་རྐྱབ་ནིའི་ལཱ་གི་དོན་ལུ་དངུལ་ཀྲམ་ས་ཡ་2ལྷགཔ་ཅིག་བཏང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། གསར་སྤང་རྫོང་ཁག་གི་སྐྱེ་དངོས་འཛིན་སྐྱོང་སྡེ་ཚན་གྱིས་ཏེ་གཙང་ཆུ་གི་མཐའམ་བདའ་སྟེ་རྡོ་དང་བྱེམ་བཏོན་ནི་གི་ལཱ་འབད་མི་སྒེར་གྱི་ཁག་འབགཔ་ཅིག་ལུ་ས་གནས་འདི་ནང་ཏེ་རྐྱེན་ངན་རེ་ཐོན་པ་ཅིན་ཉེན་ཁ་དང་འགན་འཁྲི་ཚུ་ལས་སྡེ་འདི་ལུ་བཀལ་འོང་ཟེར་བའི་གི་ཉེན་བརྡ་འབད་དེ་འདུག། ཏེ་དེ་ཡང་སྡེ་ཚན་འདི་གིས་ལོ་ལྟར་གྱི་ལྟ་རྟོག་འབད་བའི་གི་སྐབས་ལུ་ཏེ་ལས་སྡེ་འདི་གིས་རྡོ་དང་བྱེམ་བཏོན་ནི་གི་ལཱ་ཚུ་གནང་བ་བྱིན་ཡོད་པའི་གི་ས་གོ་ལས་བརྒལ་ཏེ་འབད་ཡོདཔ་སྦེ་མཐོང་ནུག། ཏེ་རྫོང་ཁག་སྐྱེ་དངོས་འཛིན་སྐྱོང་སྡེ་ཚན་གྱིས་ཏེ་ཆུ་རུད་ཉེན་སྲུང་གི་ཏེ་བརྟག་ཞིབ་ཚུ་འབད་དེ་གནམ་བྱཱར་མ་ཐོནམ་ལས་ར་ཏེ་ཉེན་སྲུང་གི་ཐབས་ལམ་ཚུ་བཏོན་ནི་གི་དོན་ལུ་ཏེ་ལོ་ལྟར་བཞིན་དུ་ར་རྡོ་དང་བྱེམ་བཏོན་ས་གི་ས་གོ་ཚུ་ལྟ་རྟོག་འབདཝ་ཨིན་མས། རྫོང་བདག་དང་འབྲེལ་ཡོད་ལས་སྡེ་ཚུ་ཡོད་པའི་རྫོང་ཁག་སྐྱེ་དངོས་འཛིན་སྐྱོང་སྡེ་ཚན་གྱིས་ཁ་ཙ་མའོ་གཙང་ཆུ་དང་ཤེལ་གཏེར་ཁ་རི་རོང་ཆུ་བདའ་སྟེ་ལྟ་རྟོག་འབད་ཡོདཔ་ད་དེ་ཡང་ས་གོ་དེ་ཚུ་ནང་རྡོ་དང་བྱེམ་བཏོན་ནི་གི་ལཱ་ཚུ་འབད་དོ་ཡོདཔ་ཨིན་མས། དེ་སྒང་སྡེ་ཚན་དེ་གིས་ཤེལ་གཏེར་ཁ་རི་གི་ས་གོ་ནང་རྡོ་དང་བྱེམ་བཏོན་ནི་གི་ལཱ་ཚུ་ངོས་འཛིན་འབད་དེ་ཡོད་པའི་ས་གོ་ལས་བརྒལ་ཏེ་འབད་ཡོདཔ་སྦེ་མཐོང་ནུག། ཏེ་སྐྱེ་དངོས་འཛིན་སྐྱོང་སྡེ་ཚན་གྱིས་སྒེར་གྱི་ཁག་འབགཔ་དེ་ལུ་རྡོ་དང་བྱེམ་བཏོན་ནི་གི་ལཱ་ཚུ་ཁ་ཚིག་གན་ཡིག་དང་འཁྲིལ་ཏེ་འབད་དགོ་པའི་ཁར་ཉེན་སྲུང་གི་ཐབས་ལམ་ཚུ་ཡང་དུས་ཚོད་ཁར་བཏོན་དགོཔ་སྦེ་སླབ་ནུག། དེ་ཡང་ཁག་འབགཔ་གིས་ཁ་ཚིག་གན་ཡིག་དང་འཁྲིལཝ་ད་རྡོ་དང་བྱེམ་བཏོན་ནི་གི་ལཱ་འབད་མི་ལས་སྡེ་ཚུ་གིས་ཉེན་སྲུང་གི་ཐབས་ལམ་ཚུ་བཏོན་དགོཔ་སྦེ་ཡོདཔ་ཨིན་མས། ད་རུང་སྡེ་ཚན་དེ་གིས་འབྲེལ་ཡོད་ཁག་འབགཔ་དེ་ལུ་རྡོ་དང་བྱེམ་བཏོན་ནི་གི་ལཱ་ཚུ་འབད་བའི་སྐབས་གཙང་ཆུ་དེ་ཨ་རྟག་འབབ་སའི་ས་གོ་ནང་ལས་ར་བཏང་དགོཔ་སྦེ་ར་སླབ་སྟེ་འདུག། ཏེ་རྫོང་བདག་གིས་ཁག་འབགཔ་དང་ལྟ་རྟོག་འབད་མི་ལས་སྡེ་ལུ་རྡོ་དང་བྱེམ་བཏོན་སའི་ཉེ་འདབས་ལས་ཕར་རྐྱེན་ངན་རེ་ཐོན་པ་ཅིན་ཉེན་ཁ་དང་འགན་འཁྲི་ཚུ་ཁོང་ལུ་བཀལ་འོང་ཟེར་སླབ་ནུག། ཏེ་ལཱ་འབད་མི་གི་ས་གོ་འདི་ཚུ་ནང་ལས་ཕར་འགྱོ་སྦེ་བལྟ་སྦེ་འབདཝ་ད་ཏེ་རོགས་མ་པ་ཧ་ལམ་རོགས་བརྒྱ་ཆ་60དེ་ཅིག་འདི་ཏེ་ཨ་ནི་ཧེ་མ་གི་འཆར་གཞི་དང་འཁྲིལ་ཏེ་གིས་སྦེ་ཏེ་ལམ་ལུགས་དང་འཁྲིལ་ཏེ་གིས་སྦེ་སྒྲིག་གཞི་དང་འཁྲིལ་ཏེ་གིས་སྦེ་ར་མཛད་གནང་ནུག་ཟེར་ཞུ་ནི། ཏེ་ད་ལྟོ་ལཱ་འབད་འཕྲོ་འདུག། ཏེ་མ་བཏུབ་མི་འདི་ཚུ་ཏེ་བསྒྱུར་བཅོས་རྐྱབ་དགོཔ་སྦེ་ཏེ་ལེགས་བཅོས་འབད་དགོཔ་སྦེ་ཏེ་ད་རིས་དབྱིན་ཟླ་གསུམ་པ་དང་བཞི་པ་གི་ནང་འཁོད་ནང་ར་ཏེ་བསྒྱུར་བཅོས་འབད་དགོཔ་སྦེ་ཏེ་ཁོང་ལུ་དམ་དམ་སྦེ་སླབ་སྟེ་གིས་སྦེ་ཡོད་ཟེར་ཞུ་ནི། དེ་མ་འབདཝ་འདྲཝ་ཅིག་འབད་བ་ཅིན་ཏེ་ལོག་ཤུལ་ལས་གལ་སྲིད་ག་དེམ་ཅིག་སྦེ་ཏེ་ཨ་ནི་དེ་ལས་བརྟེན་ཏེ་གིས་སྦེ་རྐྱེན་ངན་ཐོནམ་འདྲཝ་ཅིག་འབད་བ་ཅིན་དེ་གི་འགན་འཁྲི་དང་འགན་ཁུར་འདི་ཏེ་ཏག་ཏག་མཁྱེན་སྦེ་ཏེ་ཁོང་ཆ་ཁྱབ་ལུ་བཀལ་ནི་ཨིན་ཟེར་བའི་གི་ཉེན་བརྡ་འདི་ཏེ་ད་རིས་ལས་ར་ང་བཅས་ཀྱིས་ཁོང་ལུ་སྤྲོད་དེ་གིས་སྦེ་ཡོད་ཟེར་ཞུ་ནི། བསམ་མེད་འབད་རུང་མི་ཐོབ་ཕན་ཐོགས་པས་ཟེར་ཞུ་ནི། ག་ཅི་སྦེ་ཟེར་བ་ཅིན་ང་བཅས་ད་ས་གནས་གཞུང་གི་འགོ་ཁྲིདཔ་ཅིག་འབད་སྦེ་ང་བཅས་ཀྱིས་འབདཝ་ད་འདི་ཨ་ཙི་ཅིག་ལེགས་ཤོམ་སྦེ་འགྱོ་མི་བཏུབ་པས་ལགས། དེ་ནང་ལུ་ང་བཅས་ནཱ་ད་རིས་འབད་བ་ཅིན་འདི་ཨེ་སེསི་མེནཊ་འདི་རོགས་དྲག་ཤོས་གཞུང་དང་ཕྱོགས་ཀྱིས་སྦེ་ཁོ་ར་གིས་འགོ་འདྲེན་ཅིག་འཐབ་སྦེ་འབདཝ་ད་ལུ་རོགས་ཁག་འབགཔ་འདི་ཚུ་ཡང་ཨ་ཙི་ཅིག་རོགས་ཆ་བཞག་ལང་སྟེ་གིས་སྦེ་ད་དྲག་ཤོས་ར་ནཱ་བཅར་བ་ཅིན་འདི་རོགས་ཧེང་སྐལ་ཆ་བཞག་ལང་སྟེ་གིས་སྦེ་ཏེ་ང་བཅས་ལས་དྲགཔ་འདི་གིས་སྦེ་ལག་ཐེབས་ར་རོགས་འབད་ནི་གི་ཨ་ནི་སྦེ་ཡོད་པས་ལགས། ད་རེས་གསར་སྤང་རྫོང་ཁག་ནང་རྡོ་དང་བྱེམ་བཏོན་སའི་ས་གོ་བདུན་དེ་ཅིག་ཡོདཔ་ཨིན་མས། ཏེ་མའོ་གཙང་ཆུ་གི་མཐའམ་བདའ་སྟེ་རྡོ་དང་བྱེམ་བཏོན་ནི་གི་ལཱ་ཚུ་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་གྱིས་འབད་དོ་ཡོདཔ་ད་ཤེལ་གཏེར་ཁ་རི་རོང་ཆུ་གི་ས་གོ་ནང་འབད་བ་ཅིན་ལོ་གསུམ་གྱི་དོན་ལས་སྒེར་གྱི་ལས་སྡེ་ཅིག་ལུ་བྱིན་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་གསར་སྤང་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། རྩི་རང་དུང་ལ་སྒང་རྒེད་འོག་དིང་རི་སྒང་ལྷ་མི་ལུངམ་སྤྱི་འོག་གི་དོན་ལས་ཏེ་ལོ་ལེ་ཤ་ཅིག་གི་རིང་ལུ་ཨ་ལན་ཅི་འདི་དངུལ་ཐོག་གཙོ་བོ་ཅིག་ཨིན་རུང་ན་ཧིང་གཞེས་ཧིང་ཅིག་ཁ་ལས་ར་ཏེ་ཨ་ལན་ཅི་གི་ཤིང་ཚུ་བཀབ་ནི་འགོ་བཙུགས་ཡོདཔ་ཨིན་མས། དེ་གིས་སྦེ་ཏེ་ས་གནས་འདི་ནང་ལུ་ཨ་ལན་ཅི་གི་ལཱ་འབད་མི་ཚུ་ཚ་གྱང་ལང་སྟེ་འདུག། ཏེ་མི་ཚུ་དང་འཁྲིལ་བ་ཅིན་ཨ་ལན་ཅི་གི་ཤིང་ཚུ་ཡང་གནམ་དགུན་ལུ་ཏེ་ཆར་ཆུ་དཀོན་མི་ལུ་བརྟེན་ཏེ་སྦེ་ཤིཝ་མས་ཟེར་བཤད་ཅི། ལོ་ཨ་རྟག་ར་དུས་ཚོད་ཨ་ནེམ་ཅིག་ཁར་ཨ་ལན་ཇི་གི་ཤིང་ཚུ་མེ་ཏོག་ཤར་དོ་ཡོདཔ་ད་མི་ཚུ་གིས་སླབ་མིའི་ནང་ཐོན་ཤུགས་ཚུ་ལེགས་ཤོམ་འོང་ནི་གི་དོན་ལས་ཆར་ཆུ་འདི་མར་ལས་ལངམ་སྦེ་ར་དགོ་པས་ཟེར་ཨིན་མས། ཨིན་རུང་ད་རེས་མེ་ཏོག་ཤར་ནི་གི་དུས་ཚོད་ཁར་གཡུས་ཚན་འདི་ནང་ཆརཔ་མ་རྐྱབ་པའི་ཁར་ཞིང་ཆུ་ཡང་མེདཔ་ཨིན་མས། དེ་གིས་སྦེ་ཨ་ལན་ཇི་གི་ཤིང་ཚུ་སེརཔ་ཐལ་ཏེ་ཤི་དོ་ཡོདཔ་ཨིན་མས། ཏེ་མི་ཚུ་དང་འཁྲིལཝ་ད་ན་ཧིང་ལས་ཨ་ལན་ཇི་གི་ཤིང་ཚུ་བྱ་སྦོམ་སྦེ་ཤི་ནི་འགོ་བཙུགས་ཡོདཔ་ལས་ཁོང་གི་འོང་འབབ་ལུ་ཐོ་ཕོག་སྟེ་ཡོད་ཟེར་བཤད་ཅི། ང་བཅས་ལུ་གཞན་མི་དངུལ་ཐོག་ག་ནི་ཡང་མེད། ཆུ་ཡོད་སའི་ས་གོ་ནང་ཨ་ལན་ཇི་ཚུ་ལེགས་ཤོམ་སྦེ་ར་སྐྱེཝ་མས། ཨིན་རུང་ང་བཅས་ལུ་ཆུ་མེདཔ་ལས་ཤིང་ཚུ་ཤིཝ་མས། ཨ་ལན་ཇི་ཤིང་ཤི་ནི་དེ། ཨ་ལན་ཇི་གི་ཤིང་ཚུ་ཤི་དོ་ཡོད་མི་དང་བསྟུན་ཧེ་མའི་ལོ་ཚུ་ནང་ལས་ཐོན་ཤུགས་འདི་ཡང་མར་བབས་སོང་ཡི། ཏེ་ད་ལྟོ་ཚུན་ཚོད་འཚོ་བ་སྐྱོང་ནི་གི་དོན་ལས་ཨ་ལན་ཇི་ལུ་བརྟེན་སྡོད་ཅི། ཏེ་དེ་གིས་སྦེ་ད་རེས་ཚ་གྱང་ལང་སྟེ་ཡོད། ང་གིས་ཨ་ལན་ཇི་གི་ལཱ་ཚུ་ས་ཆ་ཨེ་ཀར་2མ་ལངམ་ཅིག་ནང་འབད་ཡི། ཨིན་རུང་མང་ཤོས་ཅིག་ར་སྐམ་སོང་ནུག། ཏེ་ན་ཧིང་ཤིང་མ་ཤི་མི་ཚུ་ལས་ཐོན་སྐྱེད་ཀེ་ཇི་50དེ་ཅིག་བསྡུ་ཚུགས་ཅི། དུས་ཅི་ག་དེམ་ཅིག་སྦེ་ཆརཔ་མ་རྐྱབ་པ་ཅིན་ཐོན་སྐྱེད་ཀེ་ཇི་དག་པ་ཅིག་ཡང་བསྡུ་མི་ཚུགས་ནི་མས། ཆརཔ་མེད་པའི་སྒང་ལས་མེ་ཏོག་ཤར་མི་ཤིང་ཚུ་ཡང་སྐམ་དོ་ཡོདཔ་ལས་ཐོན་ཤུགས་ལུ་ཐོ་ཕོག་ནི་ཨིནམ་འདི་ངེས་བདེན་ཨིན། ད་རེས་ཁྱིམ་གུང་པ་དག་པ་ཅིག་གིས་ཨ་ལན་ཇི་ཤིང་ཤེས་མི་ཚུ་འབོ་བཀོ་ཞིནམ་ལས་དུས་ཅི་ལས་གཞན་མི་ལོ་ཐོག་ཚུ་བཏབ་ནི་གི་ལཱ་འགོ་འདྲེན་ཏེ་ཡོདཔ་ཨིན་མས། ཨ་ལན་ཇི་གི་ཤིང་ཚུ་མེ་བཏང་སྟེ་གེ་ཛ་བཙུགས་ནི་གི་དོན་ལས་ཞིང་ཚུ་སེལ་བའི་སྒང་ར་ཡོད། གཞུང་གི་ཁ་ཐུག་ལས་སྟབས་གཅིག་ཁར་ཐོག་ལེ་ཤ་སྦེ་བཏབ་དགོ་པས་སླབ་དོ་ཡོདཔ་ལས་དུས་ཅི་གེ་ཛ་དང་བ་དམ་བཙུགས་ནི་སྦེ་ཡོད། ཏེ་ཁོང་ལ་ལུ་ཅིག་གིས་འབད་བ་ཅིན་ཞིང་ཆུ་འདི་ཡོད་པ་ཅིན་ཨ་ལན་ཇི་གི་ཤིང་ཚུ་སྐམ་མ་བཅུག་པར་བཞག་ནི་ནང་ཕན་ཐོགས་ནི་མས་ཟེར་བཤད་ཅི། ཆུ་མེདཔ་ལས་ངེའི་ཨ་ལན་ཇི་གི་ཤིང་ཚུ་སྐམ་སོ་ནུག། དུས་ཅི་ཨ་ལན་ཇི་བསྡུ་ནི་ར་མི་འོང་ནི་མས། ཏེ་ཞིང་ཆུ་ཡོད་པ་ཅིན་ཕན་ཐོགས་ནི་ཨིནམ་ལས་ཐོན་ཤུགས་ཡང་ལེགས་ཤོམ་སྦེ་བསྡུ་ཚུགས་ནི་མས། ཞིང་ཆུ་ཡོད་པ་ཅིན་ཨ་ལན་ཇི་གི་ཤིང་ཚུ་མེ་ཏོག་ཤར་ནི་གི་དུས་ཚོད་ཁར་ཕན་ཐོགས་ནི་མས། ཨིན་རུང་ཞིང་ཆུ་ཅིག་མེདཔ་ལས་དཀའ་ངལ་སྦོམ་འདུག། ཏེ་ཆུའི་རྐ་ཚུ་ཐག་རིང་ས་འབདཝ་ལས་ང་བཅས་ཀྱིས་ཆུ་འདི་སྐྱེལ་མི་ཚུགས་པས། ཁོང་འབད་ཚུགས་མི་ལ་ལུ་ཅིག་གིས་ཆུ་འདི་འཐེན་ཚུགས་ཏེ་ཡོད། དེ་ལུ་དུང་ལ་སྒང་རྒེད་འོག་བདག་སྐྱོང་གིས་བཀོད་མི་ནང་ཁོང་གི་ཁ་ཐུག་ལས་ཨ་ལན་ཇི་གི་ལཱ་འབད་མི་ཚུ་ལུ་ཞིང་ཆུ་སྐྱེལ་ནི་གི་ཐབས་ལམ་ཚུ་བཏབ་པའི་སྒང་ར་ཡོདཔ་སྦེ་ཨིན་མས། དེ་གིས་སྦེ་ད་རེས་རྒེད་འོག་ཡིག་ཚང་གིས་ཆུའི་རྐ་བརྟན་ཏོག་ཏོ་ཅིག་འཚོལ་བའི་སྒང་ར་འདུག། འཆར་གཞི་ནང་ཆུ་མ་ལམ་ལམ་སྦེ་བཀྲམ་སྤེལ་འབད་ནི་གི་དེ་སྦེ་ར་སྲིད་བྱུས་ཡོད། ཨིན་ནི་འདི་དེ་འབདཝ་ད་ལུ་སོརསི་མེད་ནི་དེ་གིས་ཏེ་ཤུལ་མ་འདི་ཤུལ་མ་གི་འཆར་གཞི་ནང་ང་བཅས་མི་སེར་གཅིག་གཅིག་ཁར་བསྟུན་ཏེ་ལེགས་ཤོམ་སྦེ་ཏེ་ཆུ་ག་དེ་སྦེ་བཏོན་ཚུགས་ག་ཁ་གསལ་སྦེ་ཁོང་དེ་ཚུ་གཅིག་ཁར་བསྟུན་ཏེ་འབད་སྦེ་དེ་ལས་དེ་སྦེ་བཙུགས་ནི་གི་དེ་སྦེ་མནོ་བསམ་འདུག་ཟེར་ཞུ་ནི་ལགས། ཏེ་དུང་ལ་སྒང་རྒེད་འོག་ནང་བཟུམ་སྦེ་ར་གཞན་མི་རྒེད་འོག་ཚུ་ནང་ཡང་ཨ་ལན་ཇི་གི་ཤིང་ཚུ་སྐམ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་སྒྲིག་འབདཝ་ཨིན། འཕྲུལ་རིག་དང་ལག་རྩལ་ཤེས་ཡོན་དང་སྦྱོང་བརྡར་ནང་ལུ་ཏེ་ཨམ་སྲུ་དང་དབང་པོ་སྐྱོན་ཅན་ཚུ་བརྩིས་ཏེ་སྦེ་ན་གཞོན་ཚུ་གྲལ་ཁར་གཏོགས་བཅུག་ནིའི་དོན་ལུ་འབྲུག་ཤེས་རིག་དང་རིག་རྩལ་སྦྱོང་བརྡར་གྱིས་ཏེ་རྒྱལ་ས་ལུ་ཉིནམ་གཉིས་ཀྱི་གོ་བསྡུར་སྦྱོང་བརྡར་ཅིག་འགོ་འདྲེན་འཐབ་ནུག། ཏེ་ལས་རིམ་འདི་ནང་ལས་སྡེ་ཁག་དང་མི་སྡེ་ལས་ཚོགས་ཚུ་ནང་ལས་མི་ངོམ་50ལྷགཔ་ཅིག་གིས་གྲལ་ཁར་གཏོགས་ཡོདཔ་ད་ཏེ་དེ་ནང་འཕྲུལ་རིག་དང་ལག་རྩལ་ཤེས་ཡོན་དང་སྦྱོང་བརྡར་གྱི་ནང་ལུ་གྲལ་ཚུད་ཀྱི་གནད་དོན་ཚུ་རྒྱ་སྐྱེད་གཏང་ནི་གི་འཆར་གཞི་ཚུ་གསལ་ཞུ་འབད་ནུག། ཏེ་གོ་བསྡུར་སྦྱོང་བརྡར་འདི་ཁ་ཙ་མཇུག་བསྡུ་ཡོདཔ་ཨིན་མས། གོ་བསྡུར་སྦྱོང་བརྡར་གྱི་སྐབས་གྲལ་ཁར་གཏོགས་མི་ཚུ་གིས་དབང་པོ་སྐྱོན་ཅན་ཚུ་གིས་འཕྲུལ་རིག་དང་ལག་རྩལ་ཤེས་ཡོན་དང་སྦྱོང་བརྡར་ཚུ་ཐོབ་ཚུགས་པ་ལུ་ལཱ་ཁག་བཏང་དོ་ཡོད་པའི་སྐོར་ལས་བཤད་ནུག། ཁོང་གིས་སླབ་མི་ནང་སྟབས་མ་བདེཝ་ཚུ་གིས་འབདཝ་ད་དབང་པོ་སྐྱོན་ཅན་ཚུ་ལཱ་གཡོག་ནང་གྲལ་ཁར་གཏོགས་མ་ཚུགསཔ་ལས་དཔལ་འབྱོར་གྱི་གོ་སྐབས་ཡང་མི་ཐོབ་པས་ཟེར་ཨིན་མས། དབང་གསལ་སྤེལ་ཁང་ནང་ལས་སློབ་ཕྲུག་ཅིག་གིས་ཁོ་ར་ཤེས་ཡོན་མཐར་འཁྱོལ་བའི་ཤུལ་ལག་ཁྱེར་དང་བསྟུན་པའི་ལཱ་གཡོག་གི་ཐད་ལུ་ཚ་གྱང་ཡོད་ལུགས་ཚུ་བཤད་ཅི། ང་གིས་འབད་བ་ཅིན་ལག་ཁྱེར་ཐོབ་ཚར་རུང་གཡོག་མི་ཐོབ་པས། ཏེ་ང་བཅས་ལུ་གཡོག་ཐོབ་ཐབས་ཀྱི་སྲིད་བྱུས་ཅིག་ཡོད་པ་ཅིན་ཕན་ཐོགས་ནི་མས། ང་རའི་བཟའ་ཚང་ལུ་རྒྱབ་སྐྱོར་འབད་ནི་ཨིན་ཟེརཝ་ད་ཚ་གྱང་ལངམ་མས། རང་ལུ་ཡོད་པའི་ལག་ཁྱེར་དང་བསྟུན་པའི་གི་གཡོག་མ་ཐོབ་པ་ཅིན་ཟེར་མནོ་བསམ་བཏང་དགོ་པས། དབང་པོ་སྐྱོན་ཅན་ཚུ་ལུ་རིག་རྩལ་དང་ལྕོགས་གྲུབ་ར་ཡོད་པ་ཅིན་མི་ཚུ་གིས་དབང་པོ་སྐྱོན་ཅན་ཚུ་སྣང་མེད་བཅུག་ནི་མི་འོང་། ང་བཅས་ལུ་གོ་སྐབས་བྱིན་པ་ཅིན་ང་བཅས་ཀྱིས་འབད་ཚུགས། དེ་དང་གཅིག་ཁར་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་འཕྲུལ་རིག་དང་ལག་རྩལ་ཤེས་ཡོན་དང་སྦྱོང་བརྡར་གྱི་ལས་རིམ་བསྐྱར་ཞིབ་འབད་ནི་འགོ་བཙུགས་ནུག། ཏེ་Global Affairs Canada གིས་མ་དངུལ་རྒྱབ་སྐྱོར་འབད་དེ་བེསཊ་ཟེར་འབྲུག་ཤེས་རིག་དང་རིག་རྩལ་སྦྱོང་བརྡར་ཟེར་མི་ལས་འགུལ་འདི་གིས་གཞུང་ལུ་རྒྱལ་ཁབ་ནང་འཕྲུལ་རིག་དང་ལག་རྩལ་ཤེས་ཡོན་དང་སྦྱོང་བརྡར་གྱི་ལས་རིམ་ཡོངས་རྫོགས་སྦེ་བསྐྱར་ཞིབ་འབད་ནི་ནང་རྒྱབ་སྐྱོར་འབད་དོ་ཡོདཔ་ཨིན་མས། ཏེ་བསྐྱར་ཞིབ་འདི་ཡང་གྲལ་ཚུད་ཤེས་ཡོན་དང་རིག་རྩལ་གོང་འཕེལ་ལུ་གཙོ་རིམ་བཟུང་སྟེ་ཨིན་མས། Under the BEST project, as a part of National TVET Reform Plan, ལས་འགུལ་དེ་གི་འོག་ལུ་ང་བཅས་ཀྱིས་ཌིཔ་ལོ་མ་དང་སར་ཊི་ཕི་ཀེཊ་གི་སྦྱོང་བརྡར་ཁག་དགུ་བྱིན་དོ་ཡོདཔ་ཨིན། ཏེ་སྦྱོང་བརྡར་ཚུ་ཡང་ང་བཅས་ཀྱི་ལས་འགུལ་གྱི་བརྗོད་དོན་དང་ད་མཐུནམ་སྦེ་བཟོ་བཀོད་འབད་དེ་ཡོད། And it also caters an opportunity to people with disability. And one of the main aims of the project is to make TVET inclusive for all. ལས་འགུལ་འདི་དམིགས་དོན་གཙོ་བོ་ར་འཕྲུལ་རིག་དང་ལག་རྩལ་ཤེས་ཡོན་དང་སྦྱོང་བརྡར་ནང་ག་ར་གྲལ་ཁར་ཚུདཔ་སྦེ་བཟོ་ནི་འདི་ཨིན། དེ་འབད་ནིའི་དོན་ལུ་ང་བཅས་ཀྱིས་འཕྲུལ་རིག་དང་ལག་རྩལ་ཤེས་ཡོན་དང་སྦྱོང་བརྡར་གྱི་གོ་སྐབས་དང་ལཱ་གཡོག་ཚུ་ངེས་གཏན་བཟོ་དགོ་པས། གྲལ་ཚུད་ཟེར་སླབ་ད་ཨམ་སྲུ་དང་དབང་པོ་སྐྱོན་ཅན་ཚུ་ལུ་ཡང་བལྟཝ་ཨིན། We're looking at women and people with disabilities. ཧམ་བར་ཀོ་ལེཇ་གིས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་ཚུ་དང་གཅིག་ཁར་མཉམ་འབྲེལ་འབད་དེ་འགོ་འདྲེན་འཐབ་མི་ལས་འགུལ་འདི་གིས་རྒྱལ་ཁབ་ནང་ལག་རྩལ་ཤེས་ཡོན་ཡར་དྲག་གཏང་ནིའི་དཔའ་བཅམ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། 40་དང་འཁྲིལཝ་ད་འབྲུག་ལུ་ནགས་ཚལ་ལག་ལེན་འཐབ་ནི་གི་གནས་ཚད་དེ་ཡར་དྲག་གཏང་དགོཔ་འདུག་ཟེར་ཨིན་མས། འཛམ་གླིང་དངུལ་ཁང་གིས་ཨམ་སྲུ་དང་རིག་རྩལ་མེད་མི་ཚུ་ལཱ་གཡོག་ནང་ལུ་བཙུགས་དགོ་པའི་རྒྱབ་སྣོན་འབདཝ་ཨིན་པས། འབྲུག་ལུ་འཕྲུལ་རིག་དང་ལག་རྩལ་ཤེས་ཡོན་འདི་མི་སྡེ་གྲལ་ཚུད་ཀྱི་དོན་ལས་བསྐྱར་ཞིབ་འབདཝ་ཨིན་མས། ད་འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་གནམ་བཟང་ནི་བཟུམ་ཅིག་ཡོད་རུང་ཏེ་ས་གནས་ལ་ལུ་ཅིག་ནང་ས་སྨུག་ཨ་ཙི་རེ་སྤུངས་ནི་བཟུམ་ཅིག་འདུག་ཟེར་ཨིན་པས། ཏེ་དེ་དང་གཅིག་ཁར་ལུ་ས་ཁ་མཐོ་ས་ལས་ཕར་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་དང་ནུབ་དང་བྱང་ཁ་ཐུག་གི་ས་གནས་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་དེ་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། དབང་འདུས་བྱང་ཁོག་ཉི་ཟེར་སྒང་འགན་འཛིན་གྲྭ་ཚང་ནང་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་འདི་རང་ཟླ་གཉིས་པའི་ཚེས་5་སྤྱི་ཟླ་3པའི་སྤྱི་ཚེས་14ལས་ཉིན་གྲངས་ལྔའི་རིང་ལུ་གནང་ནི་ཨིནམ་ད་མཇུག་ལུ་མཐོང་གྲོལ་དང་རྟེན་མཇལ་ཁ་དེ་ལས་སྒྲོམ་ཆེན་གྱི་གར་འཆམ་གནང་སྟེ་གྲོལ་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་རང་ཟླ་གཉིས་པའི་ཚེས་3་སྤྱི་ཟླ་3པའི་སྤྱི་ཚེས་13ལུ་རང་སོའི་ཞལ་ཆས་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་མ་ཎི་བགྱང་པར་བྱོན་གནང་ཟེར་ཨིན་པས། ཁ་གསལ་གྱི་དོན་ལུ་སློབ་དཔོན་ཡེ་ཤེས་དང་གཅིག་ཁར་7760083དང་སྦྱིན་བདག་རྩ་རྒྱས་དང་གཅིག་ཁར་17110982ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལྷོ་ཕྱོགས་དཔལ་རི་ལུ་གནམ་གྲུའི་ཐོག་ལས་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གསང་སྔགས་ཚོགས་འཁོར་འགོ་དང་པ་གནང་ས་དཔལ་ལྡན་འབྲས་སྤུངས་དང་གྲུབ་ཐོབ་84པ་གི་བྲག་ཕུག་ཨ་ཇན་ཏ་ཨི་ལོ་རའི་བྲག་ཕུག་འཕགས་པ་ཀླུ་སྒྲུབ་ཀྱི་གདན་ས་ལྷོ་ཕྱོགས་དཔལ་རི་དེ་ལས་སངས་རྒྱས་ཀྱི་རིང་བསྲེལ་མ་འདྲཝ་ཚུ་མཇལ་ནི་དང་དེའི་ནང་གསེས་མཚོ་པདྨ་དང་མ་ཎི་ཀ་རན་ཚ་ཆུ་ཚུ་ཡང་མཇལ་ནི་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤུ་ན་ཁ་ཁྲོམ་རྙིངམ་གི་ས་གནས་ས་ཁོངས་གཉིས་པའི་ནང་ལུ་ས་བཅད་དང་ས་མཚམས་བཅད་ནི་འདི་སྤྱི་ཟླ་3པའི་སྤྱི་ཚེས་18ལས་22ཚུན་འགོ་འདྲེན་འཐབ་འོང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ས་ཡི་ཇོ་བདག་ཚུ་གིས་གོང་འཁོད་དུས་ཚོད་ཁར་ངོ་རྐྱང་སྦེ་འོང་དགོཔ་དང་དེ་མེན་དབང་ཚད་སྤྲོད་དེ་རང་གི་ངོ་ཚབ་ཚུ་བཏང་གནང་ཟེར་ཨིནམ་ད་ག་དེ་ཅིག་སྦེ་བཅའ་མར་གཏོགས་མ་ཚུགས་པར་ཤུལ་ལས་བྱ་སྟབས་མ་བདེཝ་རེ་ཐོན་པ་ཅིན་རྫོང་ཁག་བདག་སྐྱོང་གིས་ཉེན་ཁ་མེད་པ་ཟེར་ཨིན་མས། དེ་མ་ཚད་ས་མཚམས་བཅད་ནི་གི་དོན་ལུ་དགོ་པའི་རྫས་ཚུ་ཡང་རང་གིས་ར་འབག་འོང་དགོ་ཟེར་ཨིན་མས། ལས་སྣ་དང་འཆར་གཞི་ཚུ་གི་སྐོར་ལས་ཡོངས་འབྲེལ་འཆར་སྒོ་www.punakha.gov.bt ནང་ལུ་བཀོད་དེ་ཡོདཔ་ལས་ག་ར་གིས་དེ་དང་བསྟུན་གྲ་སྒྲིག་ཚུ་འབད་དེ་འོང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་མའི་ཏི་བི་ཤྭ་དང་གཅིག་ཁར་1790126དང་ཡང་ན་ཏཱ་ར་མཱན་ག་ལེ་དང་གཅིག་ཁར་17758291གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཝེ། ཡ་སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། ནཱ་ལུ་ག་ཅི་འབདཝ། ཨ་ནཱ་ཆུ་ཀུ་འགྱོ་ཆ་ཆ་འོང་མི་ས་ལགས། ད་རིས་ནཱ་སྒོ་བསྡམས་ཏེ་མས། ཡ་དཔྱད་བཏང་ཟེར། ཇོན་སི་བཟའ་མི་ཕར་ཁ་ལུ་ཀུན་དགའ་ཚོང་ལས་ཁང་ཟེར་བའི་གི་ཚོང་ཁང་གསརཔ་ཅིག་སྒོ་ཕྱེ་ནུག་པ་ཏེ། ཅ་ལ་ཚུ་ག་ནི་བ་ཁྱད་ཏོག་ཏོ་སྦེ་བཙོངམ་མས་ལོ། ཨིན་མས་ག་ལགས། དེ་འབདཝ་ད་ང་སྨན་ཅིག་ཉོ་ནི་ཨིན་པས། ཁྱོད་དགོ་པའི་གི་སྨན་འདི་ག་ཅི་ཨིན་ན་ང་ཤེས། སྨན་འདི་ཡང་ཐོབ་སྟེ། ཤོག་ཨིན་འགྱོ་གེ། ལགས། ཇོན་སི་བཟའ་མི་རྒེད་འོག་སྤྱི་ཨོན་ཁ་ཐུག་ལས་སྦེ་འགྱོཝ་ད་སྒྲིང་ཁྱིམ་དཀརཔོ་འདི་ནང་ལུ་བཙུགས་ཏེ་ཡོད་པའི་ཀུན་དགའ་ཚོང་ལས་ཁང་འདི་ནང་ལས་བཟའ་ཆས་འཐུང་ཆས་གོ་རོ་སི་རི་ཨའི་ཊེམ་ཚུ་ག་ར་ཐོབ་ཚུགས། དེ་མ་ཚད་ཅ་ལ་འདི་ཚུ་ཧོལ་སེལ་ཟེར་སྦོམ་སུ་གི་ཐོག་ལས་བཞེས་དགོ་དེ་གིས་འབད་རུང་ཨ་ལུ་གི་རྩེདམོ་གི་རིགས་སྨན་གྱི་རིགས་ཁྱོམ་གྱི་རིགས་གོང་ཚད་ག་ནི་བ་ཁྱད་ཏོག་ཏོ་སྦེ་བཞེས་ཚུགས། ཁ་གསལ་སྦེ་མཁྱེན་ནི་གི་དོན་ལུ་77387134ནང་འབྲེལ་བ་མཛད་གནང་ད། ཝའི་ད་རེས་ནངས་པ་ཨ་ལུ་ཚུ་དུས་ཁྲིམས་མེད་པར་སྡོད་ར་མི་བཏུབ་པས་སྨོ་ཤིག། ཨིན་མས་ཟེ། ངེའི་ཨ་ལུ་ཚུ་ཡང་ཆུ་ཚོད་ལས་བཅད་དེ་ཨ་རྟག་ར་འགྲུལ་འཕྲིན་དཀྲོག་སྟེ་སྡོདཔ་མས། ཁོང་ཚུ་ཁྱིམ་ལཱ་ཅིག་འབད་ནི་གི་དོན་ལུ་ཡང་འགྲུལ་འཕྲིན་དགོ་པས་ཏེ། ཡོངས་འབྲེལ་འདི་གིས་ཨ་ལུ་ཚུ་ལུ་དབང་ཆ་བྱིན་ནི་ནང་འོས་འབབ་ཡོད་དེ་འབད་རུང་དེའི་བརྡ་དོན་ཚུ་ག་ར་ཨ་རྟག་ར་ཉེན་སྲུང་ཅན་དང་ཤེས་ཡོན་ཅན་མེན་ཟེར་ཤེས་དགོཔ་འདི་གལ་ཆེ། ཨ་ལུ་ཚུ་ལུ་ཡོངས་འབྲེལ་ཐོག་ལས་ཉེན་ཁ་སྦོམ་ར་བྱུང་སྟེ་ཡོདཔ་ཨིན། དེ་ལས་བརྟེན་ཨ་ལུ་ཚུ་ལུ་མ་དགའ་བའི་གཏམ་གློག་ཐོག་ལོག་སྤྱོད་གློག་ཐོག་བང་བཙོང་དང་གཞན་ཡང་རྩུབ་སྤྱོད་ཅན་གྱི་ནང་དོན་ཚུ་ལེ་ཤ་ར་མཐོང་ནིའི་ཉེན་ཁ་སྦོམ་ཡོདཔ་ཨིན། ང་བཅས་ཕམ་དང་སློབ་དཔོན་ཚུ་གིས་ནམ་ར་འབད་རུང་ཨ་ལུ་ཚུ་གི་འཕྲུལ་རིག་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགསཔ་བཟོ་དགོཔ་ཨིན། ང་བཅས་ཀྱིས་ག་དེ་སྦེ་ཆ་རོགས་འབད་ཚུགས་ནི་ཨིན་ན་ལགས། ཁྱོད་ར་ཚ་གྱང་མ་ལང་། ཐབས་ཤེས་ལེ་ཤ་ཡོད། ཨ་ལུ་ཚུ་གི་ནང་དོན་རྩེདམོ་རིམ་ལུགས་དང་ཞབས་ཏོག་ཚུ་ཨ་ལུ་ཚུ་གི་ལོ་གི་ཚད་གཞི་དང་འཁྲིལ་ལག་ལེན་འཐབ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་ཚུ་གིས་ཁྱིམ་དང་སློབ་གྲྭ་ག་ཏེ་འབད་རུང་ཁོང་དང་འབྲེལ་བ་ཡོད་པའི་ནང་དོན་ཚུ་རྐྱངམ་ཅིག་ལྟ་རྟོག་བཟོ་ནིའི་དོན་ལུ་ཕམ་ཚུ་གིས་ལྟ་རྟོག་འབད་དགོ་པའི་ཁར་ ནང་དོན་ཚུ་དམ་འཛིན་འབད་དེ་ལྟ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་དང་སློབ་ཕྲུག་ཚུ་གིས་ཡོངས་འབྲེལ་ཐོག་ལས་ནང་དོན་ག་ཅི་བཟུམ་ར་བལྟ་སྟེ་བཀྲམ་སྤེལ་འབད་དོ་ག་ཡང་ཅིན་ནང་དོན་ག་ཅི་བཟུམ་བཟོ་དོ་ག་ལྟ་རྟོག་འབད་དགོ་པའི་ཁར་ཁོང་ཚུ་གིས་ཞབས་ཏོག་ག་བཟུམ་སྤྱོད་དོ་ག་རྩེདམོ་ག་ཅི་བཟུམ་རྩེད་དོ་ག་དེ་ལས་ཁོང་ར་ཡོངས་འབྲེལ་ཐོག་ལས་མི་ག་བཟུམ་དང་ཕྱདཔ་ཨིན་ན་སློབ་དཔོན་དང་ཕམ་ཚུ་གིས་ལྟ་རྟོག་འབད་དགོཔ་ཨིན། ནང་དོན་ཚུ་སེམས་མ་དགའ་སི་སི་ཡང་ཉེན་ཁ་ཅན་སྦེ་མཐོང་མི་ཚུ་སྙན་ཞུ་འབད་ཤེས་དགོ། དོ་རུང་དགོས་མཁོ་མེད་པའི་འབྲེལ་བ་འཐབ་ནི་ཡོད་མི་ཚུ་ཡང་དུས་ཚོད་ལས་བཀག་ཆ་འབད་དགོཔ་ཨིན། སློབ་གྲྭ་དང་ཁྱིམ་ནང་ག་ཏེ་འབད་རུང་ཨ་ལུ་ཚུ་གིས་སྦ་གསང་མེད་པར་སླབ་ཚུགས་ནིའི་དོན་ལུ་ཁོང་ཚུ་ཉེན་སྲུང་དང་ལྡནམ་སྦེ་བཞག་དགོཔ་ཨིན། ལགས་སོ། ཨ་ནི་བརྡ་དོན་ཚུ་འབདན་གནམ་མེད་ས་མེད་ལེགས་ཤོམ་འདུག་ལགས། བཀའ་དྲིན་ཆེ་ལགས་སློབ་དཔོན། ཨ་ལུ་ཚུ་ཡོངས་འབྲེལ་ཐོག་ལས་ཉེན་སྲུང་འབད་ནི་འདི་ང་བཅས་ཀྱི་འགན་ཁུར་ཡང་ཨིན། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ཏེ་འཕྲལ་ཁམས་ཅིག་ཁ་ལས་འགོ་བཙུགས་ཏེ་གིས་སྦེ་ཏེ་མི་རྗེ་བློན་པོ་ཚུ་དང་གཅིག་ཁར་ལུ་ད་དྲི་ལན་གྱི་ལས་རིམ་འདི་ཚུ་ཏེ་ང་བཅས་ཀྱིས་ནཱ་ལས་མར་ཏེ་རྒྱང་བསྒྲགས་ཏེ་འདི་ནང་ལུ་འབད་ནི་འགོ་བཙུགས་ཡི་ཟེར་ཞུ་ནི་ལགས། འདི་ནང་ལུ་གཙོ་བོ་ར་ཏེ་དོན་ཚན་འདི་ཞུ་དགོཔ་ཅིག་འབད་བ་ཅིན་ཏེ་ད་རིས་ང་བཅས་ར་གཞུང་འདི་བཙག་འཐུ་གྲུབ་ཞིནམ་ལས་ཚུར་ཏེ་ལྷན་ཁག་སོ་སོ་གི་ཏེ་ང་བཅས་ར་བློན་པོ་འདི་ཚུ་ག་ར་ངོ་སྤྲོད་ཕུལཝ་དང་གཅིག་ཁར་ལུ་ད་ནཱ་ལས་ཕར་ཏེ་ང་བཅས་ར་གི་ལྷན་ཁག་གི་ཁ་ཐུག་ལས་འབད་རུང་འདི་ནང་ལུ་ཏེ་སྲིད་བྱུས་དང་ལམ་ལུགས་དེ་ལས་ཏེ་ཁོ་ར་གིས་ཏེ་ང་བཅས་ར་ཁས་བླངས་གསལ་བསྒྲགས་འབད་ཡི་མི་གུ་གཞི་བཞག་སྟེ་གིས་སྦེ་ཏེ་ཕྱག་ལཱ་འདི་ཚུ་ག་དེ་སྦེ་ར་མཛད་ནི་ཨིན་ན་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་ང་བཅས་ཀྱིས་ནཱ་ལས་མར་ཏེ་ལས་རིམ་འདི་ཚུ་ཕུལ་བའི་སྒང་ལས་ཡོད་ཟེར་ཞུ་ནི་ལགས། ད་ད་རིས་བཟུམ་ཅིག་འབད་བ་ཅིན་ཏེ་སོ་ནམ་དང་སྒོ་ནོར་ལྷན་ཁག་ནང་ལས་ཏེ་མི་རྗེ་བློན་པོ་ཡོན་ཏན་ཕུན་ཚོགས་ནཱ་ལུ་ཏེ་བྱོན་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ད་ནཱ་ལུ་དྲི་བ་ཟེར་རུང་དང་པ་ར་ཨ་ནི་སྦེ་ཞུ་དགོ་པས་ལགས། ད་རིས་ང་བཅས་ར་ཏེ་བཙག་འཐུ་འདི་གྲུབ། དེ་ལས་བཙག་འཐུ་འདི་གྲུབ་ཞིནམ་ལས་ཚུར་ཏེ་ང་བཅས་ར་ལྷན་ཁག་གི་ཏེ་འདི་ནང་ལུ་བདག་འགན་ཅིག་ཞུ་སྟེ་གིས་སྦེ་བློན་པོ་གི་གོ་གནས་ཅིག་བཞེས་སྦེ་འབདཝ་ད་ལུ་དང་པ་དང་པ་ར་ད་ང་བཅས་ར་མི་སེར་ཆ་ཁྱབ་ལུ་འབད་རུང་ཏེ་འདི་ནང་ལུ་ནཱ་གི་ཁ་ཐུག་ལས་བཀའ་དྲིན་དགའ་ཚོར་ག་ཅི་ར་ཞུ་ནི་རུང་གོ་སྐབས་ཅིག་ཕུལ་གེ་ལགས། ལགས་ལགས། ད་ད་རིས་ང་བཅས་ར་ནཱ་འབྲུག་རྒྱང་བསྒྲགས་དང་དངོས་མཐོང་སྦེ་གཟིགས་ཏེ་བཞུགས་ཡོད་མི་དང་ཏེ་སྙན་གསན་ཏེ་བཞུགས་ཡོད་མི་ང་བཅས་ར་འབྲུག་པའི་མི་སེར་དང་འབྲུག་རྒྱལ་ཁབ་ནང་དང་ཕྱི་རྒྱལ་ཁབ་ནང་ལས་ཕར་བཞུགས་མི་ཏེ་ཆེ་འབྲིང་ཆུང་གསུམ་ག་ར་ལུ་དང་པ་ར་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་འདི་དང་གཅིག་ཁར་ལུ་ད་ནཱ་གིས་ད་ལྟོ་གསུང་གནང་དོ་བཟུམ་སྦེ་རྩ་བ་ར་ད་རིས་འགོ་ཐོག་དང་པ་ང་ར་གིས་ནཱ་གོ་སྐབས་ཅིག་ཏེ་ཐོབ་སྦེ་སྦེ་ཏེ་རྐྱབ་དང་གཅིག་ཁར་ལུ་གོ་སྐབས་ཅིག་ལེན་སྦེ་སྦེ་ད་སྤྱིར་བཏང་ང་བཅས་ར་གི་འབྲུག་པའི་མི་སེར་ག་ར་ལུ་དུས་ཅི་ང་བཅས་ར་གི་2023 དང་24གི་ཏེ་བཙག་འཐུ་གི་སྐབས་ལུ་ཏེ་ཐུགས་སྦོམ་སྦེ་བཏེགས་ཏེ་གིས་སྦེ་ང་བཅས་ར་མི་སེར་དམངས་གཙོ་ཚོགས་པ་ལུ་གཞུང་སྐྱོང་ནི་གི་གོ་སྐབས་གནང་མི་འདི་ལུ་ཏེ་བཀའ་དྲིན་དགའ་ཚོར་སྦོམ་ཡོད་ཟེར་ཞུ་ནི་དང་གཅིག་ཁར་ལུ་ད་དམིགས་བསལ་གྱི་ང་ར་གི་ད་ཇོ་མོ་གཙང་ཁ་མར་ཚ་ལ་འདེམས་ཁོངས་ཀྱི་ད་ང་བཅས་ར་གི་ཕམ་སྤུན་ཆ་འབད་རུང་འདྲ། ཏེ་ཕར་ང་བཅས་ར་གི་གྲྭ་ཚང་དང་ཏེ་ཆོས་སྡེ་ཁག་གི་སློབ་རྣམས་ཟེར་རུང་འདྲ། ང་བཅས་ར་གི་ཕར་གྱི་ཕམ་སྤུན་ཆ་ག་ར་ལུ་ཏེ་རྒྱབ་སྐྱོར་ཏེ་མ་ཐོབ་ཐོབ་སྦེ་གནང་སྟེ་གིས་སྦེ་དུས་ཅི་ང་བཅས་ར་མི་སེར་ཇོ་མོ་གཙང་ཁ་མར་ཚ་ལ་འདེམས་ཁོངས་ཀྱི་མི་སེར་ཚུ་གི་ཏེ་ངོ་ཚབ་སྦེ་ཏེ་ང་ར་ཏེ་ནཱ་བཅའ་མར་གཏོགས་ནི་གི་གོ་སྐབས་ཐོབ་མི་འདི་ལུ་ངེའི་ཁ་ཐུག་ལས་ནམ་ར་འབད་དེ་འབད་རུང་ཏེ་བརྗེད་པར་ཕངས་པའི་གི་བཀའ་དྲིན་དགའ་ཚོར་ཅིག་ཁོང་ལུ་ཞུ་ནི་ཟེར་ཏེ་ཞུ་ནི་དང་གཅིག་ཁར་ལུ་ལགས། ད་གཅིག་འདི་ང་ར་གི་ཁ་ཐུག་ལས་ད་ལོགས་སུ་སྦེ་ང་བཅས་ར་བཙག་འཐུ་གྲུབ་སྟེ་བཙག་འཐུ་གྲུབ་པའི་གི་མཐའ་མ་ལུ་ད་ང་བཅས་ར་མི་སེར་དམངས་གཙོ་ཚོགས་པ་གི་ད་སྲིད་འཛིན་ད་ད་རེས་ང་བཅས་ར་གི་མི་རྗེ་བློན་ཆེན་གྱི་དབུ་གཙོས་ཏེ་གིས་སྦེ་ང་བཅས་ར་སྐྱེ་ཚོགས་ཀྱི་འཐུས་མི་འདི་ཚུ་གི་ཁ་ཐུག་ལས་ང་ལུ་ད་ཐུགས་གཏད་དེ་གིས་སྦེ་ད་ལྷན་རྒྱས་ཀྱི་གོ་གནས་ཏེ་གནང་སྟེ་གིས་སྦེ་མི་དབང་མངའ་བདག་རིན་པོ་ཆེ་གི་ཞབས་ལས་ཏེ་ང་བཅས་ར་ད་ལྷན་རྒྱས་ཀྱི་བདག་འགན་འདི་ཚུ་ཞུ་ད་ཚུགས་ནི་འདི་གིས་ཏེ་ལགས། ལོ་ཡང་ང་རའི་ཁ་ཐུག་ལས་བཀའ་དྲིན་དགའ་ཚོར་བསམ་ནི་དང་གཅིག་ཁར་ལུ་ང་རའི་ཁ་ཐུག་ལས་ཅི་ལྕོགས་གང་དྲག་སྦེ་ཕྱག་ཞུ་ནི་གི་ཏེ་ཁས་བླངས་ཅིག་ཡང་ཕུལ་ཡི་ཟེར་ཞུ་ནི། ལགས་སོ། ད་དེ་དང་གཅིག་ཁར་ད་རེས་ང་བཅས་ར་གི་ད་ནཱ་དངོས་མཐོང་གི་ལས་རིམ་འདི་ནང་ལུ་བཅའ་མར་གཏོགས་ནི་གི་གོ་སྐབས་གནང་མི་འདི་ལུ་ད་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་དང་ལྷག་པར་དུ་ད་སློབ་དཔོན་ཁྱོད་ར་ལུ་ངེའི་ཁ་ཐུག་ལས་བཀའ་དྲིན་ཆེ་ཟེར་ཞུ་ནི་ཟེར་ཞུ་ནི། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་དྲི་བ་ཅིག་ཨ་ནི་ཞུ་དགོ་པས་ལགས། ཏེ་ད་རེས་ང་བཅས་ར་ཤར་ཕྱོགས་རྫོང་ཁག་དྲུག་ནང་ལས་ཏེ་འདེམས་ཁོངས་17ཨིན་མས་ལགས། ད་འདེམས་ཁོངས་17གྱི་ནང་ན་ལས་ད་རེས་གཞུང་སྐྱོང་ཚོགས་པ་གི་ནང་ལུ་འཐུས་མི་ད་རེས་མི་རྗེ་བློན་པོ་ཁྱོད་ར་རྐྱངམ་གཅིག་འདི་ནང་ལུ་བཙག་འཐུ་གྲུབ་སྟེ་གི་སྦེ་ད་རེས་ཏེ་བློན་པོ་གི་གོ་གནས་ཅིག་བཞེས་སྦེ་འབདཝ་ད་ལུ་ད་ནཱ་ལས་ཕར་ཐུགས་བསམ་ཅིག་ག་དེ་སྦེ་བཞེས་དོ་ལགས། ད་རེས་ང་བཅས་ར་ཤར་ཕྱོགས་རྫོང་ཁག་ནང་ལས་ཏེ་འདི་ནང་ལུ་གཞུང་སྐྱོང་ཚོགས་པ་ནང་ལུ་འཐུས་མི་ཅིག་སྦེ་འབདཝ་ད་ལུ་ཏེ་ཤར་ཕྱོགས་རྫོང་ཁག་འདི་ནང་ལུ་ཏེ་ཕྱག་ལཱ་གི་ཐད་ལུ་འབད་རུང་འདྲ་གོང་འཕེལ་གྱི་ཐད་ལུ་འབད་རུང་འདྲ་འདི་ཚུ་ག་ཅི་ལས་ཀྱི་ཐད་ལས་འབད་རུང་འདྲ་འདི་ཚུ་ཕྱག་ལཱ་ཅིག་ད་འདི་ནང་ལུ་ང་བཅས་ར་ད་རེས་ཏེ་རྒྱལཔོ་གཅིག་གི་འོག་ལུ་མི་སེར་གཅིག་ཨིན་ཟེར་བའི་གི་མནོ་བསམ་ཐུགས་བསམ་ཅིག་བཞེས་ཏེ་གི་སྦེ་ད་ནཱ་ལས་ཕར་ཏེ་འདི་ནང་ལུ་ཕྱག་ལཱ་ཅིག་ག་དེ་སྦེ་མཛད་ནི་ཨིན་ན་ཨ་ནི་ཅིག་གསུང་གནང་ཞུ་གེ། གནམ་མེད་ས་མེད་འདི་དྲི་བ་གནམ་མེད་ས་མེད་ཁག་ཆེ་ཏོག་ཏོ་གི་དྲི་བ་ཅིག་ཨིན་པས་ཟེར་ཞུ་གེ་ལགས། ད་ནཱ་རྐྱངམ་གཅིག་གིས་མེན་པར་ང་བཅས་ར་མི་སེར་མང་ཤོས་ཅིག་གིས་ཏེ་ང་ལུ་དྲི་བ་འདི་དེ་སྦེ་བཀོད་དེ་ཟེར་ཞུ་ནི་ལགས། ད་ཨིནམ་ད་ལུ་ད་དྲི་བ་གི་ལན་འདི་ཐད་ཀར་མ་ཞུ་བའི་ཧེ་མ་ང་རའི་ཁ་ཐུག་ལས་དོགས་སེལ་ཆུང་ཀུ་ཅིག་ཞུ་དྲག་ཅིག་འབད་བ་ཅིན་ལགས། ད་ང་བཅས་ར་མི་སེར་མང་ཤོས་ཅིག་གིས་ད་ཤར་ཕྱོགས་ཁ་ཐུག་གི་ང་བཅས་མི་སེར་ཚུ་གི་ཁ་ཐུག་ལས་ད་ང་བཅས་ར་མི་སེར་དམངས་གཙོ་ཚོགས་པ་ད་རེས་ཀྱི་གཞུང་ལུ་རྒྱབ་སྐྱོར་ཅིག་མེདཔ་ཨིན་ན་ཟེར་བའི་གི་དོགས་པ་ཅིག་ཡང་ཆགས་ཏེ་འདུག་ཟེར་ཞུ་ནི་ལགས། ཏེ་ང་རའི་ཁ་ཐུག་ལས་ད་དོགས་པ་འདི་ག་དེ་སྦེ་སེལ་ནི་སྨོ་ཟེར་བ་ཅིན་ད་ང་བཅས་ཀྱི་ཧེ་མ་འགོ་ཐོག་བཙག་འཐུ་གི་མས་ལགས། ད་འགོ་ཐོག་བཙག་འཐུ་དང་དེ་ལས་སྤྱིར་བཏང་བཙག་འཐུ། ད་འགོ་ཐོག་བཙག་འཐུ་གི་སྐབས་ལུ་ང་བཅས་ཤར་ཕྱོགས་ཁ་ཐུག་ལུ་རྫོང་ཁག་དྲུག་གི་ནང་ལུ་འདེམས་ཁོངས་འབད་བ་ཅིན་17ཡོད་པས་ལགས། ད་17གྱི་ནང་ལས་ད་འདེམས་ཁོངས་13ནང་ལུ་ང་བཅས་ཤར་ཕྱོགས་ཁ་ཐུག་གི་མི་སེར་ཁ་ཐུག་གིས་ཏེ་རྒྱབ་སྐྱོར་མ་བཏུབ་བཏུབ་སྦེ་གནངམ་ལས་བརྟེན་ཏེ་སྦེ་ང་བཅས་ཨང་དང་པའི་གི་ས་གོ་ནང་ལུ་བཙུགས་གནང་ཡི་ཟེར་ཞུ་ནི་ལགས། དེ་གིས་ཡང་མི་དོ་བར་ཏེ་ང་བཅས་སྤྱིར་བཏང་གི་བཙག་འཐུ་གི་སྐབས་ལུ་ཡང་ཏེ་ང་བཅས་ཀྱི་ཤར་ཕྱོགས་ཁ་ཐུག་གི་མི་སེར་ཚུ་གི་ཁ་ཐུག་ལས་རྒྱབ་སྐྱོར་མ་བཏུབ་བཏུབ་སྦེ་གནང་ཡི་ལགས། ད་ད་ལྟོ་ཚུན་ཚོད་ཀྱི་བར་ན་ང་བཅས་མི་སེར་དམངས་གཙོ་ཚོགས་པའི་གི་ད་ཚོགས་རྒྱན་འདི་མཐོ་ཤོས་ཐོབ་པའི་གི་གྲངས་སུ་ཅིག་ཨིན་པས་ལགས། ད་བརྒྱ་ཆ་ལས་འབད་བ་ཅིན་42ང་བཅས་ལུ་གནང་ནུག་ཟེར་ཞུ་ནི་ལགས། ཨ་ནི་སྦེ་འབདཝ་ད་ལུ་ད་ང་བཅས་ཤར་ཕྱོགས་ཁ་ཐུག་གི་ད་མི་སེར་ཚུ་གི་ཁ་ཐུག་ལས་རྒྱབ་སྐྱོར་འདི་མ་བཏུབ་བཏུབ་སྦེ་གནང་ཡི་ལགས། དེ་ལུ་ང་བཅས་ཀྱི་ཁ་ཐུག་ལས་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་ཡོད་ཟེར་ཞུ་ནི་ལགས། ད་དེ་དང་གཅིག་ཁར་ལུ་ད་ཐད་ཀར་ནཱ་གི་ལན་འདི་ཞུ་དྲག་ཅིག་འབད་བ་ཅིན་ཨིན་ལགས། ད་ནཱ་གིས་གསུང་དོ་བཟུམ་སྦེ་ད་འདེམས་ཁོངས་ཀྱི་ཐད་ཁར་ལྷོདཔ་ད་ལུ་འདེམས་ཁོངས་17ཡོད་ས་ལས་ཏེ་ང་བཅས་མི་སེར་དམངས་གཙོ་ཚོགས་པའི་གི་ང་ར་གི་འདེམས་ཁོངས་རྐྱངམ་གཅིག་ལས་ཀྱི་ང་བཅས་ཀྱིས་བཙག་འཐུ་གྲུབ་མ་ཚུགས་ཟེར་ཞུ་ནི་ལགས། དེ་འབདཝ་ད་ལུ་རྒྱབ་སྐྱོར་འདི་འདུག་ཡི་ལགས། ད་ཨ་ནི་འབད་ནི་འདི་གིས་ད་རེས་ང་ལུ་གཅིག་ལས་འབད་གནམ་མེད་ས་མེད་གོ་སྐབས་གཞན་དང་མ་འདྲ་བའི་གི་གོ་སྐབས་ཨིན་པས་ཟེར་ཞུ་ནི་ལགས། ད་གཞུང་སྐྱོང་གི་ཁ་ཐུག་ད་འཐུས་མི་སྦེ་དེ་གུ་ལུ་ད་ང་ར་ད་ཏེ་ང་བཅས་ར་མི་རྗེ་སྲིད་འཛིན་ལས་འགོ་བཟུང་ང་བཅས་ར་རྒྱབ་སྐྱོར་པ་འདི་ཚུ་དང་སྐྱེ་ཚོགས་ཀྱི་འཐུས་མི་ཁོང་ག་ར་གི་ཁ་ཐུག་ལས་ཐུགས་གཏད་དེ་གིས་སྦེ་ད་ལྷན་རྒྱས་ཀྱི་གོ་གནས་ཅིག་གནང་སྦེ་འབདཝ་ད་ལུ་ང་ལུ་འདི་གོ་སྐབས་གནམ་མེད་ས་མེད་སྦོམ་སྦེ་འདུག་ཟེར་ཞུ་ནི་ལགས། དེ་གིས་ཡང་མ་དོ་ང་ད་ལྟོ་གོ་སྐབས་ཅིག་ལེན་སྦེ་ཅིག་ག་ཅི་ཞུ་ནི་སྨོ་ཟེར་བ་ཅིན་ད་ང་བཅས་ར་ཤར་ཕྱོགས་ཁ་ཐུག་གི་ད་མི་སེར་ལ་ལུ་ཅིག་གི་ཐུགས་ཀྱི་དོགས་པ་ད་ང་བཅས་གཞུང་སྐྱོང་གི་ཁ་ཐུག་ལུ་འཐུས་མི་གཅིག་ལས་མེད་ནི་འདི་གིས་ད་ང་བཅས་ར་ད་གོང་འཕེལ་གྱི་ལས་སྣ་འདི་ཚུ་ལུ་ཐོ་མི་ཕོག་ག་ཟེར་བའི་གི་ཚ་གྱང་འདི་ཚུ་དག་པ་ཅིག་གིས་སྐྱེ་མི་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་དེ་སྦེ་ཐུགས་ཀྱི་དོགས་པ་དང་ཚ་གྱང་མ་བཞེས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ང་བཅས་མི་རྗེ་སྲིད་འཛིན་ད་བློན་ཆེན་ལས་འགོ་བཟུང་སྟེ་གིས་སྦེ་ཁོ་ར་གནམ་མེད་ས་མེད་ཐུགས་བརྩེ་བ་གཟིགས་ཏེ་གིས་སྦེ་ད་ང་བཅས་ཀྱི་ད་ཤར་ཕྱོགས་ཁ་ཐུག་ལུ་དམིགས་བསལ་གྱིས་ང་བཅས་ཀྱི་ཁ་ཐུག་ལས་ཏེ་ཤུགས་བཏོན་ནི་སྦེ་ཏེ་དེ་སྦེ་ད་ཐུགས་བཞེད་འདི་ཚུ་གནང་སྟེ་གིས་སྦེ་ཕྱག་ལཱ་འདི་ཚུ་གནང་བའི་སྒང་ཡོད་ལགས། ཏེ་ད་དཔེ་ཅིག་སྦེ་ཞུ་བ་ཅིན་ང་བཅས་ར་བློན་པོ་ལྷན་རྒྱས་ཀྱི་བློན་པོ་རེ་རེ་གིས་རྫོང་ཁག་གཉིས་ང་བཅས་ཀྱིས་སྤྱིར་བཏང་གི་ང་བཅས་ར་རྫོང་ཁག་གཉིས་བདག་འཛིན་འབད་དགོ་པས། དཔེ་སྦེ་ཞུ་བ་ཅིན་ང་ར་བཟུམ་ཅིག་འབད་བ་ཅིན་ད་ང་ར་བསམ་གྲུབ་ལྗོངས་མཁར་རྫོང་ཁག་ལས་འབད་ནི་འདི་གིས་གཅིག་འདི་བསམ་གྲུབ་ལྗོངས་མཁར་རྫོང་ཁག་མས་ལགས། ཏེ་གཉིས་པ་འདི་ཉེ་འདབས་ཀྱི་རྫོང་ཁག་པདྨ་དགའ་ཚལ་འདི་ང་གིས་ད་བདག་འཛིན་འཐབ་དགོ་པས། ཏེ་དེ་སྦེ་ང་བཅས་ཀྱིས་བཀའ་གནང་སྟེ་ཡོད། ཏེ་མི་རྗེ་བློན་ཆེན་ལས་འགོ་བཟུང་ང་བཅས་ར་གི་བློན་པོ་ལྷན་རྒྱས་ག་ར་གི་ཁ་ཐུག་ལས་དམིགས་བསལ་གྱིས་ང་བཅས་ཀྱིས་ཏེ་རྩ་འགེངས་ཏེ་སྦེ་ཏེ་ཤར་ཕྱོགས་ཁ་ཐུག་ལུ་རྒྱབ་སྐྱོར་འདི་ཚུ་ཕུལ་ནི་གི་འདི་ཚུ་ཡང་ཏེ་ང་བཅས་ཀྱིས་ད་འཆར་གཞི་འདི་ཚུ་བརྩམས་ཏེ་གིས་སྦེ་ཕྱག་ལཱ་འདི་ཚུ་གནང་བའི་སྒང་ཡོད་ཟེར། ཏེ་འདི་དང་གཅིག་ཁར་ལུ་ལོག་སྟེ་ར་ཤར་ཕྱོགས་ཁ་ཐུག་གི་མི་སེར་གྱིས་རྒྱབ་སྐྱོར་མ་གནངམ་མེན། གནམ་མེད་ས་མེད་ལེགས་ཤོམ་སྦེ་གནང་ཡི་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་དྲི་བ་ཅིག་ཨ་ནི་ཞུ་དགོ་པས་ལགས། ད་རིས་ང་བཅས་ར་ཏེ་གཞུང་དབུ་བརྙེས་ཏེ་གིས་སྦེ་ད་ཟླཝ་གཅིག་དང་ཏེ་ང་བཅས་ར་ཕྱེད་ཀ་ཅིག་དེ་ཅིག་དེ་སྦེ་འགྱོཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་རིས་སོ་ནམ་དང་སྒོ་ནོར་ལྷན་ཁག་ནང་ལུ་བཟུམ་ཅིག་འབད་བ་ཅིན་འདི་ནང་ལུ་ད་ཕྱག་ལཱ་མཛད་པའི་གི་ནམ་དུས་ལུ་སྟབས་མ་བདེཝ་འདྲཝ་ཏེ་འདི་ནང་ལུ་གདོང་ལེན་འདྲཝ་ཏེ་འདི་ཚུ་ག་ཅི་ག་ཅི་བཟུམ་ཅིག་འདུག་ལགས། ད་ལྟོ་གནས་སྟངས་ཅིག་གསུང་གནང་མ་ཅིག་ལགས། ལགས། འདི་ཡང་ད་གནམ་མེད་ས་མེད་དྲི་བ་ཁག་ཆེ་བའི་གི་དྲི་བ་ཨིན་པའི་གུ་ལུ་ད་གཅིག་ལས་འབདན་ཏེ་ང་ར་ད་ལྷན་ཁག་ནང་ལུ་འཛུལ་ཞུགས་འབད་དེ་གིས་སྦེ་ད་ལྟོ་ཟླཝ་གཅིག་དང་ཕྱེད་ཀྱི་ཏེ་གྲུབ་འབྲས་སྙན་ཞུ་བཟུམ་ཅིག་ཨིན་པས་ལགས། ད་ད་རེས་ནཱ་གིས་གསུང་དོ་བཟུམ་སྦེ་ང་བཅས་ཀྱིས་ཕྱག་ལཱ་འདི་ཚུ་ག་ར་ཏེ་གནང་བའི་སྒང་ཡོད་ལགས། ད་ད་རེས་ཀྱི་ཚུན་ཚོད་ཀྱི་བར་ན་ལུ་ང་བཅས་ར་གི་ད་གསུང་གྲོས་འདི་ཚུ་གནང་སྟེ་ང་ར་ད་གོམས་འདྲིས་ཀྱི་ལྟ་སྐོར་འདི་ཚུ་ཏེ་མཇུག་སྦེ་འབདཝ་ད་ལུ་ང་ར་གིས་ང་བཅས་ར་ལྷན་ཁག་ནང་ལུ་ཕྱག་ལཱ་གནང་མི་དྲུང་ཆེན་ལས་འགོ་བཟུང་སྟེ་གིས་སྦེ་མདོ་ཆེན་འདི་ཚུ་དང་དེ་ལས་དེ་བཟུམ་སྦེ་ང་བཅས་ཀྱི་གཙོ་འཛིན་འགོ་དཔོན་དང་མར་ཕྱག་ལཱ་གནང་མི་ཆ་རོགས་ག་ར་དང་གཅིག་ཁར་གསུང་གྲོས་ལེགས་ཤོམ་སྦེ་གནང་སྦེ་འབདཝ་ད་ལུ་ད་དཀའ་ངལ་དང་གདོང་ལེན་འདི་ལེ་ཤ་འདུག་ལགས། ད་ལེ་ཤ་ག་ར་རེ་རེ་བཞིན་དུ་ཞུ་བ་ད་ལྟོ་དུས་ཚོད་ཀྱི་ཁེ་ཕན་ལུ་ང་གིས་ཞུ་ཡང་མི་ཚར་ནི་མས། ཨིནམ་ད་ལུ་དག་པ་ཅིག་ད་གཙོ་རིམ་སྒྲིག་སྟེ་གིས་སྦེ་ཞུ་དྲག་ཅིག་འབད་བ་ཅིན་ད་དང་པ་དང་པ་ང་བཅས་ར་དཀའ་ངལ་ཆེ་ཤོས་འདི་ད་ང་བཅས་ར་ ག་ར་གིས་གསུང་གྲོས་གནང་མི་འདི་གནད་དོན་འདི་གུ་ཨིན་པས་ཟེར་ཞུ་ནི་ལགས། ད་གྲོང་གསེབ་ལས་ང་བཅས་ཀྱིས་ད་ཁྲོམ་ཁ་ལུ་གནས་སྤོ་འགྱོ་སྟེ་གིས་སྦེ་དེ་ལས་བརྟེན་ཏེ་གིས་སྦེ་དཀའ་ངལ་འདྲཝ་མ་འདྲཝ་ལེ་ཤ་ཐོན་ནི་འདུག་ལགས། གཅིག་འདི་ང་བཅས་ར་གྲོང་གསེབ་ལས་ཏེ་གནས་སྤོ་སྟེ་གིས་སྦེ་ཁྲོམ་ཁ་ལུ་འོངམ་ད་ལུ་དེ་ནང་ལུ་གྲོང་གསེབ་ནང་ལུ་ང་བཅས་སོ་ནམ་གྱི་ཏེ་ས་གཞི་ལས་ཕར་ས་གཞི་བཟའ་སྤྱོད་འབད་དེ་གིས་སྦེ་ལཱ་འབད་མི་ཏེ་ལས་མི་མ་ལང་མི་གི་དཀའ་ངལ་ཅིག། ད་གཅིག་འདི་ང་བཅས་ར་གི་འབྲུག་རྒྱལ་ཁབ་འདི་གངས་ལྗོངས་ཀྱི་རྒྱལ་ཁབ་ཅིག་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ཀྱིས་འཕྲུལ་ཆས་འདི་ཚུ་ལག་ལེན་འཐབ་སྟེ་གིས་སྦེ་ཕྱག་ལཱ་འདི་ཚུ་གནང་གེ་ཟེར་རུང་དེ་ནང་ལུ་སྟབས་མ་བདེཝ་ཐོན་པའི་གི་དཀའ་ངལ། དེ་ལས་སོ་ནམ་གྱི་ས་གཞི་འདི་ཚུ་ཏེ་བཟའ་སྤྱོད་འབད་མ་བཏུབ་པའི་ཁར་ལུ་དེ་སྦེ་ལུས་པའི་ཁར་ལུ་དོ་རུང་གཅིག་འདི་ང་བཅས་ཀྱིས་ད་ས་གཞི་རྒྱ་ཆེ་དྲགས་སྦེ་ང་བཅས་ཀྱིས་མེདཔ་ལས་བརྟེན་ཏེ་གིས་སྦེ། ད་དཔེ་ཅིག་སྦེ་ཞུ་བ་ཅིན་ཕ་མེས་ཀྱི་སྐབས་ལུ་ད་ས་གཞི་འདི་ཨེ་ཀར་5་ཡོད་པ་ཅིན་ད་ང་བཅས་ར་སྤུན་ཆ་ད་ཨ་ལུ་ལྔ་ཡོད་པ་ཅིན་ད་སྐལཝ་བགོ་བཤའ་རྐྱབ་པའི་སྒང་ལས་ཏེ་རེ་རེ་གིས་ཏེ་ཨེ་ཀར་1་ལས་ཀྱི་མི་ཐོབ་པས་ལགས། ད་ཨ་ནི་སྦེ་འབདཝ་ད་ལུ་ད་ས་གཞི་རྒྱ་ཆེ་དྲགས་སྦེ་ཡོད་པ་ཅིན་ད་ང་བཅས་ཀྱིས་ད་འཕྲུལ་ཆས་འདི་ཚུ་བཙུགས་ཏེ་གིས་སྦེ་ཏེ་ཨིང་སྐད་ནང་འབད་བ་ཅིན་རུང་ཕཱརམ་མེ་ཀ་ནའི་ཟེ་ཤཱན་ཨིན་མས་ལགས། འདི་ཚུ་འབད་དེ་འབད་རུང་ར་གནམ་མེད་ས་མེད་ལེགས་ཤོམ་སྦེ་མཐར་འཁྱོལ་ཅན་སྦེ་འགྱོ་ཚུགས་པས་ལགས། ད་ས་གཞི་འདི་ཆུང་མི་སྒང་ལས་དེ་ལས་ང་བཅས་ཀྱིས་ད་ཕཱརམ་མེ་ཀ་ནའི་ཟེ་ཤཱན་ཟེར་ད་འཕྲུལ་ཆས་འདི་ཚུ་བཙུགས་ཏེ་ལགས་ཏེ་ང་བཅས་བཟའ་སྤྱོད་འབད་ནི་ཡང་ཏེ་དེ་དཀའ་ངལ་ཅིག་སྦེ་དེ་སྦེ་ཨིན་པས་ཟེར་ཞུ་ནི་ལགས། དེ་ལས་དཀའ་ངལ་ཅིག་འདི་ང་བཅས་ཀྱིས་ད་ང་བཅས་ར་ད་ཨིང་སྐད་ནང་འབད་བ་ཅིན་ད་ཨེག་སེསི་ཊུ་ཕའི་ནཱནསི་ཟེར་ཨིན་མས་ལགས། ད་ང་བཅས་མ་དངུལ་འདི་ཚུ་ཐོབ་མ་ཚུགས་པའི་གི་ད་དཔེ་འབད་བ་ཅིན་ན་གཞོན་སྡེ་ཚན་ཅིག་གིས་རུང་ཏེ་སོ་ནམ་གྱི་ཏེ་ལཱ་ཅིག་འབད་གེ་ཟེརཝ་ད་ལུ་ད་ལས་འགུལ་ཅིག་བརྩམས་ཏེ་སྦེ་གཞི་བཙུགས་འབད་གེ་ཟེརཝ་ད་ལུ་དེ་ནང་ལུ་མ་དངུལ་འདི་ཚུ་གི་རྒྱབ་སྐྱོར་དགོ་པས་ལགས། དེ་མ་ལང་པའི་གི་དཀའ་ངལ་འདུག། དེ་བཟུམ་སྦེ་མ་པ་ཧེ་མ་ཡང་ད་དེ་སྦེ་འདི་ཚུ་གསུང་གྲོས་བྱུང་བྱུང་ས་ར་ཨིན་ལགས། ད་དཔེ་འབད་བ་ཅིན་མཐུན་རྐྱེན་འདི་ཚུ་མ་ལང་པའི་གི་མཐུན་རྐྱེན་ཟེརཝ་ད་ལུ་རྩ་བ་ར་ང་བཅས་ཀྱི་སོ་ནམ་གྱི་ཐད་ཁར་ལྷོདཔ་ད་ལུ་ཏེ་ད་ཕར་ཞིང་ཆུ་གི་ད་མཐུན་རྐྱེན་འདི་ཚུ་ཨི་རི་གེ་ཤཱན་ཕེ་སི་ལི་ཊིས་ཨ་ནི་ཚུ་མེད་པའི་གི་དཀའ་ངལ་འདི་ཚུ་ཏེ་ཡོད་པའི་གུ་ལུ་གཅིག་འདི་ང་བཅས་སོ་ནམ་ལྷན་ཁག་གི་ནང་ལུ་ད་སོ་ནམ་ལྷན་ཁག་ཟེརཝ་ད་ལུ་དེ་ནང་ལུ་སྒོ་ནོར་དང་སོ་ནམ་གཉིས་ཨིན་པས་ལགས། ད་སྒོ་ནོར་གྱི་ཐད་ཁར་ལྷོདཔ་ད་ལུ་ད་ང་བཅས་ཀྱི་གདོང་ལེན་སྦོམ་ཤོས་འདི་ར་ད་ས་མཚམས་བརྒྱུད་དེ་གིས་སྦེ་ད་ང་བཅས་ནད་གཞི་འདྲ་མ་འདྲཝ་ཐོན་མི་འདི་ཚུ་ད་ཨིང་སྐད་ནང་འབད་བ་ཅིན་ཊེན་སི་བའུན་ཌ་རི་ཨེ་ནི་མཱལ་ཌི་ཟིས་ཨའུཊ་བྷེརེཀ་འདི་ཚུ་ཨིན་པས་ལགས། ད་དཔེ་ཅིག་སྦེ་ཞུ་བ་ཅིན་ད་རེས་ནངས་པ་ང་བཅས་ཀྱི་ཕགཔ་གི་ད་ནད་གཞི་ཅིག་འདི་ཚུ་ད་ས་མཚམས་བརྒྱུད་དེ་གིས་སྦེ་ཐོནམ་མས་པ་ལགས། ཏེ་མ་ལ་མ་ད་ཨ་ནི་བཟུམ་གྱི་དཀའ་ངལ་འདི་ཚུ་ཏེ་ང་བཅས་ཀྱིས་ད་ལྟོ་གདོང་ལེན་ད་མ་པ་ལེ་ཤ་ཡོད་པའི་གི་གུ་ལས་འདི་ཚུ་ཨིན་པས་ཟེར་ཞུ་ནི་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་དྲི་བ་ཅིག་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཏེ་སོ་ནམ་དང་ཏེ་སྒོ་ནོར་ལྷན་ཁག་གི་ཁ་ཐུག་ལས་དེ་ནང་ལུ་འགན་ཁུར་ཅིག་འབད་རུང་དེ་ནང་ལུ་གཙོ་རིམ་ཅིག་འདི་ག་ཅི་འདུག་ཟེར་བ་ཅིན་ད་ང་བཅས་ར་གི་བཟའ་འཐུང་དང་ཏེ་ཟས་བཅུད་ཉེན་སྲུང་འབད་ནི་གི་འདི་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་དེ་གུ་ད་ནཱ་ལས་ཕར་ཕྱག་ལཱ་ཅིག་ག་དེ་སྦེ་མཛད་ནི་ཨིན་ན་ཟེར་མི་ཅིག་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཨིན་ལགས། ནཱ་གིས་གསུང་དོ་བཟུམ་སྦེ་ད་ང་བཅས་ཀྱི་དམིགས་གཏད་འདི་གཙོ་བོ་ར་ད་བཟའ་འཐུང་དང་དེ་ལས་ཟས་བཅུད་ཉེན་སྲུང་གུ་ང་བཅས་དམིགས་གཏད་བསྐྱེད་དོ་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ད་འདི་ཚུ་འདི་དམིགས་གཏད་འདི་སྒྲུབ་ཐབས་ལུ་ང་བཅས་ཀྱི་ཁ་ཐུག་ལས་ཐབས་ལམ་འདི་མ་པ་ལེ་ཤ་འདུག་ལགས། ཐབས་ལམ་ལེ་ཤ་ཡོད་པའི་གི་ནང་ལས་གཅིག་འདི་ད་བཟའ་འཐུང་ཉེན་སྲུང་དང་ཟས་བཅུད་དེ་ཉེན་སྲུང་ཟེར་བའི་སྒང་ལས་ད་གཙོ་བོ་ར་ང་བཅས་ཐོན་ཁུངས་འདི་ལུ་གཙོ་བཏོན་དགོ་པས་ལགས། ད་ཐོན་ཁུངས་འདི་ལུ་གཙོ་བཏོན་དགོ་པ་ཅིན་ད་ད་ཅི་ཞུ་དོ་བཟུམ་སྦེ་གདོང་ལེན་ལེ་ཤ་འདུག་ལགས། དཀའ་ངལ་ལེ་ཤ་འདུག་ལགས། ཡོད་པའི་གི་ནང་ལས་འདི་ཚུ་ད་ང་བཅས་ཀྱི་ཁ་ཐུག་ལས་ག་དེ་དྲག་དྲག་འདི་ཚུ་སེལ་ཚུགསཔ་སྦེ་སེལ་ནི་གི་དམིགས་གཏད་འདི་ལུ་བསྐྱེད། ད་གཅིག་འདི་ང་བཅས་ཁ་ཐུག་ལས་ད་ཨིང་སྐད་ནང་འབད་བ་ཅིན་ཀོ་མར་ཤཱལ་ཕར་མིང་ཟེར། ད་ཨིནམ་ད་ལུ་ང་བཅས་ཀྱི་འབྲུག་རྒྱལ་ཁབ་ཀྱི་ང་བཅས་རྒྱལ་རབས་ནང་ར་གཟིགས་ཏེ་འབད་དེ་འབད་རུང་ར་དེའི་སྒང་ལས་ར་ང་བཅས་ཀྱི་ད་འབྲུག་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ཨིང་སྐད་ནང་འབད་བ་ཅིན་སབ་སིས་ཊེནསི་ཕར་མིང་ཟེར་ཨིན་མས་པ་ལགས། ང་བཅས་ཀྱིས་ད་རང་གིས་རང་ལང་ཚུགསཔ་ཅིག། ཏེ་ཨ་ནི་གིས་ད་ང་བཅས་ཀྱི་འཚོ་བ་སྐྱོང་སྟེ་གིས་སྦེ་ང་བཅས་ཀྱི་སོ་ནམ་དང་སྒོ་ནོར་གྱི་ལཱ་འདི་དེ་སྦེ་འབད་དེ་ནུག་ཟེར་ཞུ་ནི་ལགས། ད་ནཱ་ལས་ཕར་ད་ང་བཅས་ཀྱིས་ད་བཟའ་འཐུང་དང་ཏེ་ཟས་བཅུད་ཀྱི་ཉེན་སྲུང་འདི་ཚུ་འབད་དགོ་པ་ཅིན་གཅིག་འདི་ང་བཅས་ཀྱི་ཀོ་མར་ཤཱལ་ཕར་མིང་ད་ཚོང་འབྲེལ་གྱི་གནས་ཚད་ཁར་ལུ་ང་བཅས་ཀྱི་སོ་ནམ་དང་ཏེ་སྒོ་ནོར་གྱི་ཏེ་ད་ལཱ་འདི་ཚུ་དེ་སྦེ་གཙོ་བཏོན་དགོ་པས་ཟེར་ཞུ་ནི་ལགས། དེ་བཟུམ་སྦེ་གཅིག་འདི་ང་བཅས་ཀྱི་ད་ང་བཅས་ད་ཅི་ཞུ་དོ་བཟུམ་སྦེ་ཞིང་ཆུ་མ་ལང་པའི་གི་དཀའ་ངལ། དེ་གུ་ལུ་ང་བཅས་ཀྱི་མཐུན་རྐྱེན་དང་ཞིང་ཆུ་གི་མཐུན་རྐྱེན་འདི་ཚུ་ང་བཅས་གཞི་བཙུགས་འབད་དགོ་པས། དེ་ལས་གཅིག་ད་ཅི་ཞུ་དོ་བཟུམ་སྦེ་དཀའ་ངལ་འདི་ང་བཅས་ར་མ་དངུལ་གྱི་དཀའ་ངལ་མས་ལགས། ད་མ་དངུལ་གྱི་ཐད་ཁར་ལྷོདཔ་ད་ལུ་ད་ལྟོ་ང་བཅས་ཀྱིས་ད་གཞུང་གི་ཁ་ཐུག་ལས་ད་གསུང་གྲོས་འདི་ཚུ་གནང་བའི་སྒང་ཡོད་ཟེར་ཞུ་ནི་ལགས། ད་ང་བཅས་ད་རེས་འཆར་གཞི་ལོ་ལྔ་གི་འཆར་གཞི་13པའི་གི་ད་ལྟོ་ཟིན་བྲིས་འདི་ང་བཅས་གསུང་གྲོས་ཞིབ་ཞིབ་སྦེ་གནང་བའི་སྒང་ཨིན། ད་ང་བཅས་ཀྱིས་ད་ཁ་འདི་ག་ང་བཅས་ར་བཙག་འཐུ་གི་སྐབས་ལུ་བསྐུལ་བསྒྲགས་ཀྱི་སྐབས་ལུ་ང་བཅས་ཀྱིས་ཁས་བླངས་འབད་དོ་བཟུམ་སྦེ་ད་ང་བཅས་ར་གི་སོ་ནམ་འཕྲུལ་ཆས་འདི་ཚུ་ང་བཅས་ཀྱིས་ད་དཔེ་འབད་བ་ཅིན་ང་བཅས་སྐྱེད་མེད་པའི་གི་སྐྱིན་འགྲུལ་འདི་ཚུ་གི་མཐུན་རྐྱེན་འདི་ཚུ་ཕུལ་ནི་གི་འདི་ཚུ་ཡང་གསུང་གྲོས་བྱུང་ཡི་པ་ལགས། ད་ཨ་ནི་སྦེ་འབདཝ་ད་ལུ་ད་རེས་ང་བཅས་ཀྱི་ཁ་ཐུག་ལས་གཞུང་གི་ཁ་ཐུག་ལས་ད་དཔེ་ཅིག་སྦེ་ཞུ་བ་ཅིན་འདི་ཚེ་འཕྲལ་ཁམས་ཅིག་ཁར་ང་བཅས་ར་ད་ཇ་པཱན་གྱི་ཁོང་གི་སྐུ་ཚབ་འདི་ང་བཅས་ར་ནཱ་འབྲུག་ལུ་ཕེབས་གནང་། འདི་ནང་ལུ་ང་བཅས་ར་མི་རྗེ་བློན་ཆེན་ལས་འགོ་བཟུང་སྟེ་གིས་མི་རྗེ་བློན་ཆེན་གྱི་ཁ་ཐུག་ལས་འདི་ཚུ་གི་ཐབས་ལམ་ཁོང་གི་གྲོགས་རམ་འདི་ཚུ་ཡང་ཏེ་འཚོལ་ཏེ་ད་ཏེ་ང་བཅས་འདི་ཚུ་ལཱ་འགོ་འདི་ཚུ་སྒྲིག་སྟེ་ཡོད་ཟེར་ཞུ་ནི་ལགས། ལགས། དེ་བཟུམ་སྦེ་ཅོག་ར་འཐདཔ་སྦེ་ཅིག་འདི་ང་བཅས་ཀྱི་ད་access to finance ད་མ་དངུལ་འདི་ང་བཅས་ཀྱི་རྒྱབ་སྐྱོར་གྱི་དོན་ལས་ང་བཅས་ར་འཆར་གཞི་13པའི་གི་སྐབས་ལུ་ཏེ་རྒྱ་གར་གཞུང་ལུ་ཡང་ང་བཅས་ཁ་ཐུག་ལས་ཏེ་ཁོང་ལུ་ཡང་རེ་བ་བསྐྱེད་དོ། དེ་བཟུམ་སྦེ་ཏེ་གཞན་དང་གཞན་ང་བཅས་ཀྱི་གྲོགས་རམ་གནང་མི་གི་ད་རྒྱལ་ཁབ་དང་དེ་ལས་ཕྱི་འབྲེལ་གྱི་ཡིག་ཚང་འདི་ཚུ་དང་གཅིག་ཁར་ང་བཅས་ལཱ་འདི་ཚུ་འབད་སྒང་ཨིན་ཟེར་ཞུ་ནི་ལགས། ལགས། དེ་ལས་གཅིག་འདི་ང་བཅས་ཀྱི་ད་གདོང་ལེན་ཆེ་ཤོས་འདི་ད་གདོང་ལེན་གཅིག་ད་ང་ད་ཅི་ཞུ་ནི་བརྗེད་སོ་ནུག་ལགས། ད་རེས་ནངས་པ་གནམ་གཤིས་འགྱུར་འགྲོས་ལས་བརྟེན་ཏེ་ཨིན་པས་ལགས། ལགས། ད་ཨ་ནི་འབདཝ་ད་ལུ་ད་ང་བཅས་ཀྱི་བཟའ་འཐུང་དང་དེ་ལས་ད་བཟའ་བཅུད་ཉེན་སྲུང་གི་དེ་ལས་ད་གནམ་གཤིས་འགྱུར་འགྲོས་ལས་བརྟེན་པའི་གི་དཀའ་ངལ་དང་གདོང་ལེན་འདི་ཚུ་སེལ་ཐབས་འདི་འབད་དགོཔ་འདི་དྲི་བ་ཁག་ཆེ་ལྟ་མ་ང་ལོག་འཕྲོ་མཐུད་དེ་ཞུ་གེ་ལགས། མི་རྗེ་བློན་པོ་ལུ། ད་ལྟོ་གི་ནང་ལུ་ད་བཟའ་འཐུང་དང་བཟའ་བཅུད་ཉེན་སྲུང་གི་ནང་ལུ་ཏེ་གསུང་གྲོས་གནང་མི་འབདཝ་ད་ལུ་འདི་ནང་ལུ་ཅིག་ད་རིས་ང་བཅས་ར་གི་གཙོ་རིམ་ཅིག་ང་བཅས་ར་གི་ནང་ཏེ་ཐོན་ཁུངས་འདི་ཚུ་གི་སྐོར་ལས་ཅིག་ཞུ་དོ་ཅིག་འབད་བ་ཅིན་ད་ང་བཅས་ར་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ད་སོ་ནམ་གྱི་ལཱ་ལུ་གཙོ་ང་བཅས་ཀྱིས་ག་ཅི་ལུ་བརྟེན་སྨོ་ཟེར་བ་ཅིན་ཏེ་ང་བཅས་ར་གི་ཆུམ་གྱི་ནང་ལུ་ཨིན་མས་ལགས། ད་རིས་ཆུམ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་རྒྱལ་ཁབ་ནང་ལུ་ནང་འདྲེན་འདི་ཏེ་ལོ་གཅིག་བ་ལོ་གཅིག་འབོར་ཆེ་ཏོག་ཏོ་སྦེ་ར་འབད་དོ་ཟེར་ཞུ་ནི་ལགས། འདི་ཚུ་ང་བཅས་ར་གི་དངུལ་རྩིས་ལྷན་ཁག་ནང་ལས་ལགས་ད་Bhutan Trade Statistic ཨིན་མས་ལགས། ཏེ་འབྲུག་གི་ཚོང་འབྲེལ་སྙན་ཞུ་གུ་ད་འཁྲིལ་ཏེ་གིས་སྦེ་བལྟ་བ་ཅིན་ཏེ་ང་བཅས་ནཱ་འདི་ནང་ལུ་ཆུམ་ནང་འདྲེན་འདི་ག་དེ་རེ་འབད་དོ་ཟེར་བ་ཅིན་ཏེ་གནམ་ལོ་2022ནང་ལུ་བཟུམ་ཅིག་འབད་བ་ཅིན་ཏེ་ཐེར་འབུམ་གཉིས་དང་ཏེ་ཚེག་60འབད་ནུག་ཟེར་ཞུ་ནི་ལགས། ཏེ་ང་བཅས་ར་གནམ་ལོ་2023ནང་ལུ་བཟུམ་ཅིག་འབད་བ་ཅིན་ཏེ་ཆུམ་ནང་འདྲེན་ཏེ་ང་བཅས་ར་གི་མ་དངུལ་གྱི་ཐད་ལས་འབད་བ་ཅིན་ཏེ་ཐེར་འབུམ་གསུམ་དང་ཏེ་ཚེག་93དེ་ཅིག་ཏེ་དེ་སྦེ་འབད་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ཁྱད་པར་འདི་ག་དེམ་ཅིག་འདུག་ཟེར་བ་ཅིན་ས་ཡ་784ཨིན་མས་ལགས། དེ་ནང་ལུ་བརྒྱ་ཆ་ལས་བཅད་པ་ཅིན་བརྒྱ་ཆ་30དེ་ཅིག་ཏེ་ང་བཅས་ར་གི་གནམ་ལོ་2022ལས་ཏེ་གནམ་ལོ་2023ལུ་ཡར་སེང་ད་ང་བཅས་ར་གི་ནང་འདྲེན་འདི་ཨ་ནེམ་ཅིག་འབདཝ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ར་གི་ད་ཨ་རྟག་ར་དེ་སྦེ་ནང་འདྲེན་འདི་ལོ་གཅིག་བ་ལས་ལོ་གཅིག་ཏེ་ཡར་སེང་འགྱོ་བ་ཅིན་ད་རིས་ང་བཅས་ར་གི་ད་ང་བཅས་ར་སོ་ནམ་གྱི་ལཱ་གི་དོན་ལུ་དེ་ནང་ལུ་གཞུང་གི་ཁ་ཐུག་ལས་ཟད་འགྲོ་འདི་འབོར་ཆེ་ཏོག་ཏོ་སྦེ་ར་བཏང་མི་མས་ལགས། ད་ཨ་ནི་འབདཝ་ད་ལུ་ནང་འདྲེན་གྱི་དེ་ནང་ལུ་ཏེ་མར་ཕབ་རྐྱབ་ནི་གི་དོན་ལས་ཐབས་ལམ་འདི་ཚུ་ཡང་ག་ཅི་བཟུམ་ཅིག་སྒྲིག་དགོཔ་འདུག་ག་ཟེར་མི་ཅིག་ལགས། ལགས། ནཱ་གིས་གསུང་དོ་བཟུམ་སྦེ་ར་ཨིན་ལགས། ད་ང་བཅས་ཀྱི་ནཱ་ང་བཅས་གསུང་གྲོས་བྱུངམ་ད་ལུ་ད་བཟའ་འཐུང་ཉེན་སྲུང་ཟེརཝ་ད་ལུ་གཙོ་བོ་ར་ད་ཆུམ་གྱི་ཨིན་པས་ལགས། ང་བཅས་ཀྱི་ད་བྱ་ལཱ་འབད་ནི་གི་ཨིན་པས་ལགས། ད་ང་བཅས་ནཱ་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་གཙོ་བོ་ང་བཅས་ར་བཟའ་འཐུང་ཟེརཝ་ད་ལུ་ཕྲང་ཕྲང་ས་ད་ང་བཅས་ཆུམ་འདི་གུ་ཨིན་པས་ཟེར་ཞུ་ནི་ལགས། ད་ནཱ་གིས་གསུང་དོ་བཟུམ་སྦེ་ད་ལྟོ་ནཱ་གི་སྙན་ཞུ་འདི་ཚུ་ཡང་ཏེ་ཕུལ་གནང་སྟེ་ལགས། འདི་ཚུ་བདེན་ཟེར་ཞུ་ནི་ལགས། ད་ཨིནམ་ད་ལུ་ད་རེས་ང་བཅས་ཀྱི་ཁ་ཐུག་ལས་ད་མ་པ་ད་ཧེ་མ་ལས་ཡང་མ་པ་རྩ་འདི་འགེངས་ད་ལས་རིམ་འདི་ཚུ་ཏེ་ད་འཆར་གཞི་འདི་ཚུ་བརྩམས་སྦེ་སྦེ་ཏེ་ཕྱག་ལཱ་མ་གནང་པའི་ག་ཟེར་གིན་ཏེ་གནང་སྟེ་ར་འདུག་ལགས། ཏེ་ད་རེས་ཡང་གནང་ནི་སྦེ་ར་ཨིན་ཟེར་ཞུ་ནི་ལགས། ད་གཅིག་འདི་ང་བཅས་ཀྱི་ད་ཨིང་སྐད་ནང་འབད་བ་ཅིན་རུང་ཨིམ་པོརཊ་སབ་སི་ཊི་ཊིའུ་ཤཱན་ཨིན་མས་ལགས། ད་ང་བཅས་ཀྱི་ནང་འདྲེན་འདི་མར་ཕབ་རྐྱབ་སྟེ་གིས་སྦེ་ནང་ན་གི་ང་བཅས་ར་གི་ད་ཐོན་ཁུངས་འདི་ཡར་རྒྱས་གཏང་ནི་གི་ཨིན་པས་ལགས། ད་ནང་ཕྱི་ཁ་གི་ད་ནང་འདྲེན་འདི་ང་བཅས་མར་ཕབ་རྐྱབ་དགོ་པ་ཅིན་ནང་ན་གི་གཙོ་བོ་འདི་ར་ད་ནང་ན་གི་ད་ཐོན་ཁུངས་འདི་ཡར་རྒྱས་གཏང་དགོ་པས་ལགས། ད་ནང་ན་གི་ཐོན་ཁུངས་འདི་ཡར་རྒྱས་གཏང་དགོ་པ་ཅིན་ད་ད་ཅི་ང་གོང་ལུ་ཞུ་དོ་བཟུམ་སྦེ་གདོང་ལེན་འདི་ཚུ་ང་བཅས་ཀྱིས་ཐབས་ལམ་འདི་ཚུ་སྒྲིག་སྟེ་གིས་སྦེ་ཏེ་སེལ་དགོ་པས་ལགས། ད་ཨ་ནི་འབད་ནི་གི་ད་ད་རེས་ང་བཅས་ཁ་ཐུག་ལས་དམིགས་གཏད་ད་གཙོ་བོ་གཅིག་འདི་ང་བཅས་ར་ད་ཆུམ་གྱི་ཐོག་ཁར་ལྷོདཔ་ད་ལུ་ད་ནང་ན་གི་ང་བཅས་ཀྱིས་ད་ནཱ་བྱ་ལཱ་འབད་དེ་གིས་སྦེ་ཏེ་ཐོན་ཁུངས་འདི་ཡར་རྒྱས་གཏང་ཡར་གོང་འཕེལ་གཏང་དགོ་པས་ལགས། དཔེ་ཅིག་སྦེ་ཞུ་བ་ཅིན་ང་བཅས་ན་ཧིང་2004ཨིན་མས་ལགས། 2022ལུ་ད་ས་གཞི་འབད་བ་ཅིན་ང་བཅས་ཀྱིས་ད་ཡོངས་བསྡོམས་ཀྱི་ཧ་ལམ་ཨེ་ཀར་22000དེ་ཅིག་ང་བཅས་ཀྱིས་བྱ་ལཱ་འབད་ནུག་ཟེར་ཞུ་ནི་ལགས། དེ་ནང་ལས་ཐོན་ཁུངས་ང་བཅས་ཀྱི་ཆུམ་གྱི་ཐོག་ཁར་ལྷོདཔ་ད་ལུ་ག་དེ་ཅིག་ཐོན་ནུག་ཟེར་བ་ཅིན་མེ་ཊིག་ཊོན་26དེ་ཅིག་ལས་བརྒལ་ཏེ་ཐོན་མ་ཚུགས་པས་ལགས། ད་ཨ་ནི་འབདཝ་ད་ལུ་དེ་ཚུ་ང་བཅས་ནང་ད་ནང་འདྲེན་འདི་ཏེ་མར་ཕབ་རྐྱབ་ནི་གི་དོན་ལས་གཅིག་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ད་ང་བཅས་ཀྱིས་ཀོ་མར་ཤལ་ཕར་མིང་འདི་ཚུ་འབད་དགོ་པས་ལགས། ཚོང་འབྲེལ་གྱི་དོན་ལས། དེ་བཟུམ་སྦེ་ང་བཅས་ཀྱི་གདོང་ལེན་གཅིག་འདི་ང་བཅས་ར་རི་དྭགས་སེམས་ཅན་དང་འབྲེལ་འཛིན་གྱི་མས་ལགས། དེ་ཚུ་ཡང་མར་ཕབ་རྐྱབ་དགོ་པས་ལགས། དེ་འབད་ནི་འདི་གིས་ང་བཅས་ད་རེས་ད་དང་ཞག་ང་བཅས་ར་གི་ད་བཙག་འཐུ་གི་སྐབས་ལུ་ཁས་བླངས་གསལ་བསྒྲགས་ཀྱི་ཏེ་འདི་ཚུ་ནང་ཨ་ནི་གུ་ཞུ་དགོ་པས་ལགས། ལགས་ལགས། ད་འདི་ནང་ལུ་ཁས་བླངས་གསལ་བསྒྲགས་ནང་ཡང་མ་བཏུབ་བཏུབ་སྦེ་ར་ཚུད་དེ་གིས་སྦེ་ལགས། ད་རེས་ང་བཅས་ར་སོ་ནམ་པ་འདི་ཚུ་གི་ཁ་ཐུག་ལས་ག་དེམ་ཅིག་ཁོང་གི་ཁ་ཐུག་ལས་འདི་ནང་ལུ་སྤྲོ་བ་བསྐྱེད་བརྩོན་ཤུགས་བསྐྱེད་དེ་གིས་སྦེ་སོ་ནམ་གྱི་ལཱ་འདི་ཚུ་འབོར་ཆེ་ཏོག་ཏོ་ཏེ་འབད་དེ་གིས་སྦེ་ཏེ་འབད་ཞུ་རུང་ཐ་ན་ལཱ་འདི་ཚུ་ག་ར་འབད་ཚར་བའི་སྒང་ལས་ལོ་ཐོག་འདི་ཚུ་བསྡུ་ནི་རན་པའི་སྒང་ལས་འདི་ནང་ལུ་ག་ཅི་ཟེར་ཐོནམ་སྨོ་ཟེར་བ་ཅིན་འདི་ང་བཅས་ར་ཏེ་རི་དྭགས་སེམས་ཅན་གྱི་ཏེ་ཁ་ལུ་ཤོར་བ་ལས་བརྟེན་ཏེ་གིས་སྦེ་དེ་གིས་ཡང་ང་བཅས་མི་སེར་ལུ་ཐོ་སྦོམ་སྦེ་ར་ཕོག་དོ་ཟེར་ཞུ་ནི་ལགས། འདི་ནང་ལུ་ང་བཅས་ཀྱི་ཏེ་སོ་ནམ་དང་ཏེ་སྒོ་ནོར་ལྷན་ཁག་གི་ནང་ལས་ཏེ་ལོ་ལྟར་གྱི་སྙན་ཞུ་ཅིག་ནང་འདི་དང་འཁྲིལ་ཏེ་གིས་སྦེ་འབད་དེ་འབད་ཞུ་རུང་ཏེ་སོ་ནམ་པ་འདི་ཚུ་གི་ཁ་ཐུག་ལས་ཏེ་ལོ་རེ་རེ་འདི་ནང་ལུ་ཏེ་ལཱ་འབད་མི་ག་ར་ ཏེ་བརྒྱ་ཆ་ལས་བྱས་པ་ཅིན་བརྒྱ་ཆ་19ལས་ཏེ་43གྱི་བར་ན་ལུ་ཏེ་ང་བཅས་ར་ཏེ་རི་དྭགས་སེམས་ཅན་ལུ་ཤོརཝ་ཨིན་ཟེར་ཏེ་དེ་སྦེ་བཀོད་དེ་གི་སྦེ་འདུག་ལགས། ད་ཨ་ནི་འབདཝ་ད་ལུ་འདི་ཚུ་ང་བཅས་ར་གི་ད་ལྟོ་གདོང་ལེན་ཨིན་མས། གདོང་ལེན་འདི་ཚུ་དེ་སྦེ་ར་མེན་པར་འབད་ཞིནམ་ལས་ད་ནཱ་ལས་ཕར་ཐབས་ལམ་འདི་ཚུ་ཏེ་ག་དེ་སྦེ་བཏོན་ནི་གི་འཆར་གཞི་ལས་རིམ་འདི་ཚུ་ཏེ་ཁས་བླངས་དང་འཁྲིལ་ཏེ་གི་སྦེ་ག་དེ་སྦེ་མཛད་ནི་ཨིན་ན་ཟེར་མི་ཅིག། ལགས། ད་ནཱ་གིས་གསུངས་དོ་བཟུམ་སྦེ་ཨིན་ལགས། ད་ང་བཅས་ཀྱི་གདོང་ལེན་ཟེར་རུང་དཀའ་ངལ་ཟེར་རུང་སྦོམ་ཤོས་ཅིག་འདི་རི་དྭགས་སེམས་ཅན་དང་འབྲེལ་འཛིང་འདི་ཨིན་ལགས། ད་ཨིནམ་ད་ལུ་ང་བཅས་ཀྱིས་མཁྱེན་དགོཔ་འདི་ད་རི་དྭགས་སེམས་ཅན་དང་ཏེ་འབྲེལ་འཛིང་གི་དཀའ་ངལ་འདི་ང་བཅས་ད་ལྷན་ཁག་ཅིག་གིས་ཡང་ན་ང་བཅས་ར་གི་ལས་ཁུངས་ཅིག་གིས་ཏེ་སྡེ་ཚན་ཅིག་གིས་སེལ་ཚུགས་པའི་གི་དཀའ་ངལ་མེན་པས་ལགས། ཏེ་གནམ་མེད་ས་མེད་དཀའ་ངལ་ཏེ་གནམ་མེད་ས་མེད་རྒྱ་ཆེ་དྲགས་སྦེ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་ང་བཅས་ར་ད་ལས་སྡེ་དང་ང་བཅས་ར་གི་ལྷན་ཁག་འདི་ཚུ་གིས་མཉམ་འབྲེལ་གྱི་ཐོག་ལས་ལཱ་འབད་དགོ་པའི་གི་ཏེ་ང་བཅས་ར་གི་གདོང་ལེན་དང་དཀའ་ངལ་ཅིག་ཨིན་པས་ཟེར་ཞུ་ནི་ལགས། ད་ཨིནམ་ད་ལུ་ད་རེས་ང་བཅས་ཀྱིས་མདང་ཞག་ང་བཅས་ར་གི་བཙག་འཐུ་གི་སྐབས་ལུ་ང་བཅས་ཀྱིས་ཁས་བླངས་འབད་དོ་བཟུམ་སྦེ་གཅིག་འདི་ད་རེས་ང་བཅས་ཀྱི་ཁ་ཐུག་ལས་ག་ཅི་དམིགས་གཏད་བསྐྱེད་དོ་གོ་ཟེར་བ་ཅིན་ད་ལྕགས་ཀྱི་དྲ་མིག་ང་བཅས་ཀྱིས་ར་བ་རྐྱབ་ནི་གི་འདི་གཙོ་བཏོན་དོ་ཟེར་ཞུ་ནི་ལགས། འདི་ག་འདི་ཚུ་ཏེ་ཧེ་མ་ལས་མ་འབདཝ་ཨིན་ན་ཟེར་འདི་ཚུ་འབདཝ་འབད་ས་ཡོད་ཟེར་ཞུ་ནི་ལགས། ད་འདི་བ་ད་ཧེ་མ་ལས་འབད་བའི་གུ་ལུ་ཏེ་ང་བཅས་ཀྱིས་ཁ་སྐོང་རྐྱབ་སྟེ་གི་སྦེ་ཏེ་རྒྱ་སྐྱེད་འབད་དེ་གི་སྦེ་ཕུལ་དགོཔ་འདུག་ཟེར་ཞུ་ནི་ལགས། ད་ཧེ་མ་ལས་ར་ང་བཅས་ཀྱིས་ད་གཅིག་འདི་གློག་མེ་གི་ར་བ་འདི་གིས་ཕན་མི་ཐོགས་པས་ག་ཟེར་བ་ཅིན་འདི་ཐོགས་པས་ཟེར་ཞུ་ནི་ལགས། འདི་གིས་ག་ར་དཀའ་ངལ་སེལ་ཚུགས་པས་ག་ཟེར་འདི་སེལ་མི་ཚུགས་པས་ཟེར་ཞུ་ནི་ལགས། ཏེ་ད་ཅོག་ར་འཐདཔ་སྦེ་ལྕགས་ཀྱི་དྲ་མིག་གི་སྐོར་ལས་ཨིན་པས་ལགས། འདི་ཡང་ང་བཅས་ཀྱིས་ད་འདས་པའི་གི་ལོ་དག་པ་ཅིག་གི་ནང་ལུ་ང་བཅས་ཀྱིས་ད་རྫོང་ཁག་འབད་བ་ཅིན་རྫོང་ཁག་ཧ་ལམ་19གི་ནང་ལུ་ང་བཅས་ཀྱིས་མོ་བཏབ་སྦེ་ཏེ་ལྕགས་ཀྱི་དྲ་མིག་ར་བ་འདི་རྐྱབ་སྟེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་འདི་གུ་ལུ་ང་བཅས་ཀྱིས་ད་འདི་གིས་གནམ་མེད་ས་མེད་ཁེ་ཕན་སྦོམ་སྦེ་ར་བྱུང་སྟེ་ཡོད་པའི་གི་ལོ་རྒྱུས་དང་སྙན་ཞུ་འདི་ཚུ་ང་བཅས་ཀྱིས་གོཝ་ཨིན་པས་ཟེར་ཞུ་ནི། ང་བཅས་སོ་ནམ་ལྷན་ཁག་གི་ཁ་ཐུག་ལས་མདང་ཞག་ང་ར་གི་གོམས་འདྲིས་ཀྱི་ལས་རིམ་ད་ནང་ལུ་ཅིག་ཁོང་གི་ཁ་ཐུག་ལས་གསལ་སྟོན་ག་ཅི་གནང་སྟེ་གོ་ཟེར་བ་ཅིན་ང་བཅས་ཀྱིས་ད་ལྕགས་ཀྱི་དྲ་མིག་རྐྱབ་སྟེ་ཡོད་མི་འདི་གིས་ནུས་ཤུགས་ག་དེ་སྦེ་ཡོད་ག་མེད་ག་ཨིམ་པེཀཊ་ཅིག་ཨ་ནི་ཅིག་ཁོང་གིས་འབད་དེ་འདུག། ཏེ་ས་གོ་ག་ར་ནང་ལུ་འདི་གིས་ཕན་ཐོགས་པས་ག་ཟེར་འདི་མི་ཐོགས་པས་ལགས། ཏེ་ས་གོ་ལ་ལུ་ཅིག་ཁར་གནམ་མེད་ས་མེད་ལེགས་ཤོམ་སྦེ་ཕན་ཐོགས་ཏེ་འདུག། ལ་ལུ་ཅིག་ཁར་ལུ་དུམ་གྲ་རེ་བསྒྱུར་བཅོས་རྐྱབ་སྟེ་གི་སྦེ་བསྒྱུར་བཅོས་འབད་དེ་གི་སྦེ་རྒྱ་སྐྱེད་འབད་དེ་གི་ཕུལ་དགོཔ་འདུག་ཟེར་ཞུ་ནི་ཨིན་ལགས། དེ་ལས་གཅིག་འདི་འདི་ཚུ་འདི་ང་བཅས་ནཱ་སོ་ནམ་ལྷན་ཁག་གི་ཁ་ཐུག་ལས་འབད་དགོ་པའི་གི་ཕྱག་ལཱ་ཅིག་ཨིན་པས་ལགས། ད་གཅིག་འདི་ང་བཅས་རི་དྭགས་སེམས་ཅན་ཟེར་བའི་སྒང་ལས་ད་ཁོང་ར་གི་འཁྱམ་ས་གི་ས་གོ་འདི་ང་བཅས་ཀྱིས་ལེགས་ཤོམ་སྦེ་བདག་འཛིན་འབད་དགོཔ་ཨིན་པས་ལགས། འདི་ཚུ་འདི་ང་བཅས་ར་རོགས་ད་ནུས་ཤུགས་དང་རང་བཞིན་ཐོན་སྐྱེད་ཀྱི་ད་ལྷན་ཁག་གི་ཁ་ཐུག་འོག་ལུ་ཡོད་པའི་གི་ད་རོགས་ད་ང་བཅས་ར་ལས་ཁུངས་ད་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱི་ཁ་ཐུག་ལས་ཁོང་གིས་ཕྱག་ཨོང་ལགས། ཁོང་གི་ཁ་ཐུག་ལས་རྒྱབ་སྐྱོར་འདི་ཚུ་གནང་བའི་གི་ལོ་རྒྱུས་ཡང་ང་གིས་གོ་ཡི། ཏེ་ང་ར་འདི་གང་ཧེ་མ་ང་བཅས་ར་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ནང་ལུ་ལཱ་འབད་བའི་གི་ཉམས་མྱོང་ཡོད་པའི་གི་མི་ཅིག་འབདཝ་ལས་བརྟེན་ཏེ་གི་སྦེ་ཏེ་ག་ར་མཉམ་འབྲེལ་གྱི་ཐོག་ལས་སྦེ་འབད་དགོཔ་འདུག་ཟེར་ཏེ་ཨ་ནི་ཅིག་ཞུ་གེ་ཟེར་ཞུ་ནི་ལགས། ད་དྲི་བ་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས། ད་ད་ཅི་ནཱ་མི་རྗེ་བློན་པོ་གིས་གསུངས་མི་ནང་ལུ་ད་ང་བཅས་ར་གྲོང་གསེབ་གཡུས་ཚན་ནང་ལས་ཏེ་གཡུས་སྒོ་ནང་ལས་ང་བཅས་ར་ཁྲོམ་ཁ་ལུ་ཏེ་སྤོ་སྟེ་གི་སྦེ་འོང་མི་གི་ཏེ་གནས་སྟངས་ཅིག་གུ་ཞུ་དགོཔ་ཅིག་འབད་བ་ཅིན་ད་རེས་ང་བཅས་ར་གཡུས་སྒོ་ནང་ལས་ཕར་བལྟ་བ་ཅིན་ཏེ་སོ་ནམ་གྱི་ལཱ་འབད་མི་སོ་ནམ་པ་འདི་ཚུ་ཡང་ཏེ་མང་ཤོས་ཅིག་ཕམ་རྒན་རྒས་འདི་ཚུ་མཐོངམ་ཨིན་མས་ལགས། ད་རེས་ན་གཞོན་འདི་ཚུ་གིས་འདི་ནང་ལུ་ཏེ་གནམ་མེད་ས་མེད་ཅིག་མི་མཐོངམ་ཨིན་མས། ཨ་ནི་འབདཝ་ད་ལུ་ད་རེས་འདི་ནང་ལུ་ང་བཅས་ར་གི་ད་གཞུང་གི་ཁ་ཐུག་ལས་ཏེ་ད་མཐུན་རྐྱེན་གྱི་ཐད་ལུ་འབད་རུང་འདི་ནང་ལུ་བཙུགས་དགོཔ་རེ་ག་ཅི་བཟུམ་ཅིག་ཚོརཝ་མས་ག། ད་ནཱ་ལས་ཕར་འདི་ད་ང་བཅས་ར་གི་ན་གཞོན་འདི་ཚུ་གཡུས་སྒོ་ནང་ལུ་ཏེ་ང་བཅས་ར་གི་འདི་ནང་ལུ་སོ་ནམ་པ་གི་ལཱ་འདི་ཚུ་ར་འབད་སྡོད་ནི་གི་ཨིན་ཟེར་བ་ཅིན་འདི་ནང་ལུ་མཐུན་རྐྱེན་འདི་ཚུ་མ་བཏུབ་བཏུབ་སྦེ་གཞུང་གི་ཁ་ཐུག་ལས་གནང་། དེ་ལས་སྐྱིན་འགྲུལ་འདི་ཚུ་གི་ཐད་ལུ་འབད་རུང་འདྲ་འདི་ཚུ་ད་ང་བཅས་ར་གི་ཏེ་འཕྲུལ་ཆས་ཀྱི་ཐོག་ལས་འབད་རུང་འདྲ་དེང་སང་གི་ལམ་ལུགས་དང་འཁྲིལ་ཏེ་གི་སྦེ་འདི་ཚུ་ཅ་ཆས་འདི་ཚུ་ཡང་ཏེ་བྱིན་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ནཱ་ལས་ཕར་འདི་ཚུ་ཏེ་འཆར་གཞི་ལས་རིམ་རེ་ག་དེ་སྦེ་ཡོདཔ་ཨིན་ན་ཁས་བླངས་ནང་འབད་རུང་ག་དེ་སྦེ་ཚུད་དེ་ཡོདཔ་ཨིན་ན་འདི་ཚུ་ཅིག་གསུང་གནང་པ་ཅིན། ལགས། ལགས། ད་ནཱ་གིས་གསུང་གནང་དོ་བཟུམ་སྦེ་ར་ཨིན་ལགས། རྩ་བ་ར་ང་བཅས་ར་གྲོང་གསེབ་ནང་ལས་ཕར་འགྱོ་སྦེ་ལྟ་སྐོར་རེ་འགྱོ་སྦེ་གཟིགསཔ་འདྲཝ་ཅིག་འབད་བ་ཅིན་མང་ཤོས་ར་ཕམ་གང་ག་རྒན་རྒས་འདི་ཚུ་ན་གཞོན་ལྕོགས་གྲུབ་ཡོད་མི་ཏེ་ཁེ་གུ་ཡོད་མི་འདི་ཚུ་ག་ར་ཏེ་གྲོང་གསེབ་ནང་ལས་ང་བཅས་ཁྲོམ་ཁ་ལས་ཕར་གནས་སྤོ་སྟེ་གི་སྦེ་གོ་སྐབས་འཚོལ་ཏེ་གི་སྦེ་ཏེ་བྱོན་དོ། ཏེ་ཨ་ནི་འབདཝ་ལས་བརྟེན་ཏེ་གི་སྦེ་ཏེ་གྲོང་གསེབ་ནང་ལུ་ཏེ་དཀའ་ངལ་འདི་ཡོད་ཟེར་ཞུ་ནི་ལགས། ལགས། ཨིནམ་ད་ལུ་ད་ང་བཅས་ཀྱི་ད་ན་གཞོན་འདི་ཚུ་ལུ་ད་སོ་ནམ་གྱི་ལཱ་འདི་ལུ་སྤྲོ་བ་མང་སུ་ཅིག་བསྐྱེད་དེ་ཁོང་གི་ཁ་ཐུག་ལས་འདི་ནང་ལུ་ཤུགས་བཏོན་སྦེ་བརྩོན་ཤུགས་བསྐྱེད་དེ་གི་སྦེ་ཁོང་གིས་ངོས་ལེན་ཅིག་འབད་དགོ་པ་ཅིན་ཏེ་གཞུང་གི་ཁ་ཐུག་ལས་རྒྱབ་སྐྱོར་འདི་ཚུ་ཕུལ་དགོཔ་འདུག་ཟེར་ཞུ་ནི་ལགས། ལགས། ད་ཐད་ཀར་ཅིག་སྦེ་ཞུ་དོ་འདྲཝ་ཅིག་འབད་བ་ཅིན་ད་རེས་ང་བཅས་ད་ལྟོ་ཟིན་བྲིས་ནང་ཨིན་ལགས། ང་བཅས་ཀྱི་འཆར་གཞི་13པ་འདི་ད་ལྟོ་ཟིན་བྲིས་གུ་ལུ་ཡོད། ང་བཅས་མགྱོགས་པ་ར་ད་ང་བཅས་ཁ་ཐུག་ལས་ངོས་ལེན་འབད་དེ་གི་སྦེ་ཐག་བཅད་སྦེ་བཟོ་འོང་ཟེར་ཞུ་ནི་ལགས། ལགས། འདི་ནང་ལུ་ཅིག་ང་བཅས་ག་ཅི་ཚུད་དེ་ཡོད་ཟེར་བ་ཅིན་ང་བཅས་ཀྱི་སྤྱི་རུབ་ཕམ་ཟེར་ད་ང་བཅས་ཀྱི་ད་ང་བཅས་ར་མཉམ་འབྲེལ་གྱི་ཐོག་ལས་ཏེ་ལགས། ཏེ་ང་བཅས་ར་ཏེ་སོ་ནམ་གྱི་ཏེ་ ད་སྤྱི་རུབ་ཀྱི་ཕཱམ་ཅིག་ང་བཅས་ཀྱིས་གཞི་བཙུགས་འབད་ནི་གི་དེ་ཚུ་ལཱ་ང་བཅས་ཀྱི་འཆར་གཞི་ནང་ལུ་ཚུད་དེ་ཡོད་ཟེར་བ་ཅིན་དེ་ལཱ་ག་དེ་སྦེ་འབད་ནི་སྨོ་ཟེར་བ་ཅིན་ད་ང་བཅས་ར་གི་མཁས་མཆོག་དང་ལྕོགས་གྲུབ་ཏེ་འདི་ཚུ་ཡོད་མི་འདི་ང་བཅས་གཞུང་གི་ལས་འཛིན་དཔེ་ཅིག་སྦེ་ཞུ་བ་ཅིན་ང་བཅས་ར་ད་སོ་ནམ་འཕྲུལ་ཆས་ལས་འཛིན་ཨིན་མས་ལགས། FMCL། ད་ཨ་ནི་བཟུམ་དང་གཅིག་ཁར་ལུ་མཉམ་འབྲེལ་འབད་དེ་གིས་སྦེ་ང་བཅས་ན་གཞོན་ད་ད་རེས་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཐུགས་ལས་འཁྲུངས་པའི་གི་ང་བཅས་ཀྱི་ད་བདེ་སྲུང་གི་ད་ལས་འགུལ་ཨིན་མས་ལགས། དེ་ཚུ་ཏེ་ང་བཅས་ར་སྦྱོང་བརྡར་དེ་ཚུ་ཏེ་མ་བཏུབ་བཏུབ་སྦེ་འབད་དེ་གིས་སྦེ་རིག་རྩལ་རྣམ་པ་སྣ་ཚོགས་སྦེ་ཐོབ་སྟེ་འདུག་པ་ལགས། ད་དེ་ཚུ་ཁོང་དང་གཅིག་ཁར་མཉམ་འབྲེལ་འབད་དེ་གིས་སྦེ་ང་བཅས་ཀྱི་ད་སྤྱི་རུབ་ཀྱི་ཕཱམ་ཟེར་དེ་ནང་ལུ་མཐུན་རྐྱེན་དེ་ཚུ་ཡང་ང་བཅས་མ་ལང་ལངམ་སྦེ་བཙུགས་ཏེ་གིས་སྦེ་ད་གཞུང་གི་ཁ་ཐུག་ལས་མ་དངུལ་གྱི་ཐད་རི་འབད་དེ་འབད་རུང་ད་ལྕོགས་གྲུབ་ཡར་རྒྱས་གཏང་ནི་གི་ཐད་ལས་འབད་དེ་འབད་རུང་གོ་སྐབས་དེ་ཚུ་ཕུལ་ཏེ་གིས་སྦེ་ཏེ་གཅིག་ཁར་སྦེ་མཉམ་འབྲེལ་སྦེ་ལཱ་འབད་སྦེ་དེ་ནང་ལུ་ད་མཐུན་རྐྱེན་ང་བཅས་དཔེ་འབད་བ་ཅིན་ད་རྩེད་འགྲན་གྱི་ང་བཅས་ར་གི་ད་སི་པོརཊསི་གི་ཕེ་སི་ལི་ཊིསི་དེ་བཟུམ་གྱི་དེང་སང་གི་ང་བཅས་ར་གི་འཕྲུལ་ཆས་དང་དེ་ཚུ་ག་ར་མ་བཏུབ་བཏུབ་སྦེ་མཐུན་རྐྱེན་དེ་ཚུ་ང་བཅས་དེ་ནང་ལུ་གཞི་བཙུགས་འབད་དེ་གིས་སྦེ་ད་ང་བཅས་ར་ན་གཞོན་དེ་ཚུ་གིས་གནམ་མེད་ས་མེད་སྤྲོ་བ་ལོགས་སུ་ཅིག་སྦེ་སྐྱེ་ཚུགས་པའི་གི་ཏེ་གནས་སྟངས་ཅིག་ལུ་ཏེ་བཟོ་ནི་གི་ང་བཅས་ཀྱིས་ད་དམིགས་གཏད་དེ་ཚུ་བསྐྱེད་དེ་གིས་སྦེ་འཆར་གཞི་དེ་ཚུ་ད་ལྟོ་བརྩམ་པའི་སྒང་ཡོད་ཡོད་ཟེར་ཞུ་ནི་ལགས། ད་མ་པ་ད་རིས་དྲི་བ་འདི་ལེ་ཤ་ཅིག་ར་ཡོད་ལགས། ཨིན་རུང་ད་དུས་ཚོད་ཀྱི་ཁེ་ཕན་ལུ་བལྟ་སྟེ་གིས་སྦེ་ཅིག་ཨ་ནི་ཞུ་དགོ་པས་ལགས། ད་རིས་ཏེ་ང་བཅས་ར་གི་སོ་ནམ་གྱི་ཐོན་ཁུངས་དེ་ཚུ་འདི་ཏེ་མ་པ་ད་ལྟོ་ནཱ་མི་རྗེ་བློན་པོ་གིས་གསུངས་དོ་བཟུམ་སྦེ་ཨིན་ལགས། སྔོན་དང་ཕུ་འབད་བ་ཅིན་འདི་ནང་ལུ་ང་བཅས་ར་གི་སབ་སིས་ཊེནསི་ཕར་མིང་ལགས། ད་རང་རང་སོ་གི་འདི་ནང་ལུ་ལཱ་ཅིག་སྦེ་ལོ་གཅིག་ལང་པའི་གི་ད་འདི་ནང་ལུ་ཐོན་ཁུངས་དེ་ཚུ་རང་གིས་ར་བཟའ་སྦེ་སྡོད་ནུག་པ་ལགས། ད་ང་བཅས་ར་དུས་ཀྱི་འགྱུར་བ་དང་བསྟུན་ཏེ་གིས་སྦེ་ད་ཚོང་འབྲེལ་འཐབ་ནི་གི་ད་འདི་ནང་ལུ་ཕྱག་ལཱ་དེ་ཚུ་ཁོང་གི་ཁ་ཐུག་ལས་སོ་ནམ་ཐོན་ཁུངས་དེ་ཚུ་འབོར་ཆེ་ཏོག་ཏོ་སྦེ་ཐོན་པའི་སྒང་ལས་འདི་ནང་ལུ་གཙོ་བོ་ང་བཅས་ཀྱིས་མཛད་དགོཔ་ག་ཅི་འདུག་ཟེར་བ་ཅིན་མི་རང་རྐྱང་གི་སོ་ནམ་པ་དེ་ཚུ་གིས་འདི་ནང་ལུ་ཚོང་ལམ་གྱི་ཐད་ཁར་ལུ་གནམ་མེད་ས་མེད་འབད་མི་ཚུགས་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་གཞུང་གི་ཁ་ཐུག་ལས་འདི་ཏེ་རྒྱབ་སྐྱོར་ཅིག་མཛད་དེ་གིས་སྦེ་ཚོང་ལམ་དེ་ཚུ་ཁོང་མི་སེར་ཆ་ཁྱབ་ཀྱི་སོ་ནམ་པ་འདི་ཚུ་གི་ཁ་ཐུག་ལས་ཐོན་ཁུངས་འདི་ཚུ་སོ་ནམ་དང་འབྲེལ་བའི་གི་ཐོན་ཁུངས་ག་དེམ་ཅིག་ཐོན་ཏེ་གིས་སྦེ་དེ་སྦེ་ཞུ་གཞུང་གི་ཁ་ཐུག་ལས་འདི་ཚོང་ལམ་ཅིག་ལེགས་ཤོམ་སྦེ་བཟོ་སྟེ་གིས་འབད་བ་ཅིན་ད་འདི་ནང་ལུ་སོ་ནམ་པ་འདི་ཚུ་ཡང་ད་མང་ཤོས་ཅིག་ཐོན་འོང་ཟེར་དེ་སྦེ་མནོ་བསམ་བཏང་མི་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ནང་ལུ་ཚོང་ལམ་གྱི་ཐད་ཁར་འབད་བ་ཅིན་ད་ང་བཅས་ར་གི་ནང་ན་གི་ཚོང་ལམ་དེ་ལས་ཏེ་ང་བཅས་ར་གི་རྒྱལ་སྤྱི་གི་གནས་ཚད་ནང་ལུ་འབད་རུང་འདི་ཚུ་ཐོན་ཁུངས་ཀྱི་འདི་ཚུ་བཙོང་ཚུགས་ནི་གི་དོན་ལས་ཚོང་ལམ་འདི་ཚུ་ཅིག་ད་འདི་འཆར་གཞི་ལས་རིམ་ཅིག་ག་དེ་སྦེ་འབད་ཚུགས་ག་ཟེར་མི་ཅིག་ལགས། ལགས། འདི་ཡང་ནཱ་གིས་གསུངས་དོ་བཟུམ་སྦེ་ར་ཨིན་ལགས། ད་ང་བཅས་ར་གི་ལྷན་ཁག་ནང་ལུ་གདོང་ལེན་སྦོམ་ཤོས་ཅིག་འདི་ང་བཅས་ར་ཚོང་འབྲེལ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ཚོང་འབྲེལ་ང་བཅས་ར་གི་སོ་ནམ་དང་སྒོ་ནོར་གྱི་ཐོན་སྐྱེད་འདི་ཚུ་ཚོང་ལཱ་ལེགས་ཤོམ་སྦེ་བྱུང་ད་ཚོང་འབྲེལ་ལེགས་ཤོམ་སྦེ་འབད་མ་ཚུགས་པའི་གི་དཀའ་ངལ་འདི་ཡང་གནམ་མེད་ས་མེད་གདོང་ལེན་སྦོམ་ཅིག་ར་ཨིན་ཟེར་ཞུ་ནི་ལགས། ད་ད་རེས་ང་བཅས་ཀྱི་ཁ་ཐུག་ལས་དམིགས་གཏད་ག་ཅི་གུ་བཀོད་དོ་ཟེར་བ་ཅིན་དེ་སྒང་ལས་ཕྱག་ལཱ་དེ་གནང་སྟེ་ར་འདུག་ལགས། ད་ཧེང་སྐལ་ང་བཅས་ཀྱི་ཁ་ཐུག་ལས་བརྩོན་ཤུགས་བསྐྱེད་དེ་གནང་དགོཔ་འདི་ད་ཅིག་འབདན་ཏེ་ང་བཅས་ར་ད་སོ་ནམ་པ་གི་ཁོང་གི་སྡེ་ཚན་འདི་ཚུ་ཡོད་པ་ལགས། ད་ཕར་མརསི་ཨ་ནི་གུ་རུབསི་དང་ཀོ་ཨོ་པ་རེ་ཊིབསི་འདི་ཚུ་ང་བཅས་ཀྱིས་ཁོང་གི་ལྕོགས་གྲུབ་འདི་ཚུ་ཡར་རྒྱས་ད་རྒྱ་སྐྱེད་འབད་དེ་གིས་སྦེ་ལྕོགས་གྲུབ་ཡོདཔ་སྦེ་བཟོ་ནི་གི་ཅིག། དེ་ལས་ང་བཅས་ར་གི་ད་ཅིག་འདི་ང་བཅས་ཀྱི་བརྩི་མཐོང་ཆེ་བའི་གི་ཨ་ནི་ད་ང་བཅས་ར་གི་ཐོན་ཁུངས་འདི་ཚུ་གུ་ད་ཨིང་སྐད་ནང་འབད་བ་ཅིན་ད་ཧའི་ཝེ་ལིའུ་ཀོ་མོ་ཌི་ཊིསི་ཟེར་སླབ་མས་པ་ལགས། འདི་ཚུ་གུ་ང་བཅས་ཀྱིས་ད་ཤུགས་བཏོན་ཏེ་གིས་སྦེ་འདི་ཚུ་ལུ་འདི་ད་ཤུགས་བཏོན་དགོ་མི་འདི་རྩ་བ་ར་ད་ཧའི་ཝེ་ལིའུ་ཀྲོབསི་འདི་ཚུ་ད་ཀོ་མོ་ཌི་ཊིསི་འདི་ཚུ་འབད་བ་ཅིན་བརྩི་མཐོང་ཆེ་བའི་རིན་ཐང་ཆེ་བའི་གི་ད་ང་བཅས་ཀྱི་ཐོན་ཁུངས་འདི་ཚུ་ལུ་འབད་བ་ཅིན་ད་མཁོ་འདོད་བསྐྱེད་མི་ཡང་མངམ་སྦེ་འདུག་པ་ལགས། འདི་ཚུ་ཡང་ང་བཅས་ཀྱིས་ད་ཤུགས་བཏོན་སྦེ་ང་བཅས་ཀྱིས་རྒྱ་སྐྱེད་ད་ཤུགས་བཏོན་ནི་སྦེ་ང་བཅས་ཀྱིས་ད་འདི་ནང་ལུ་འཆར་གཞི་འདི་ཚུ་བརྩམ་པའི་སྒང་ཡོད་ལགས། དེ་བཟུམ་སྦེ་གཅིག་འདི་ང་བཅས་ཀྱིས་ད་ཨིང་སྐད་ནང་འབད་བ་ཅིན་ཨི་ཀོ་ཧབ་ཟེར་ཨིན་པས་ལགས། ད་ང་བཅས་ཀྱིས་ཚོང་འབྲེལ་འབད་སའི་གི་ས་གོ་ད་བསྡུ་ལེན་འབད་དེ་གིས་སྦེ་ང་བཅས་ར་ཐོན་ཁུངས་འདི་ཚུ་བསྡུ་ལེན་འབད་དེ་གིས་སྦེ་ཚོང་འབྲེལ་འཐབ་ས་གི་ས་གོ་འདི་ཚུ་ཡང་ཏེ་ས་གོ་ཁག་དག་པ་ཅིག་ནང་ལུ་ང་བཅས་ཀྱིས་ངོས་འཛིན་འབད་དེ་གིས་སྦེ་ཏེ་འདི་ནང་ལུ་ཏེ་ང་བཅས་ཀྱིས་རྒྱབ་སྐྱོར་ཕུལ་ནི་གི་འདི་ཚུ་ཡང་ད་ང་བཅས་ཀྱི་ནང་ལུ་ཁས་བླངས་གསལ་བསྒྲགས་ནང་ལུ་ཚུད་དེ་ཡོད་པའི་གི་གུ་ལུ་ད་གཅིག་འདི་ཧེ་མ་ལས་ང་བཅས་ཀྱི་འདི་ག་ང་བཅས་ར་མི་སེར་དམངས་གཙོ་ཚོགས་པ་གཞུང་གཉིས་པའི་གི་སྐབས་ལུ་ད་མ་པ་ཚར་གཅིག་ད་ལཱ་འདི་འགོ་བཙུགས་བཞག་ནུག་ཟེར་ཞུ་ནི་ལགས། ཨིང་སྐད་ནང་འབད་བ་ཅིན་ད་ཕཱམ་ཤོབ་ཟེར་ད་སོ་ནམ་གྱི་ང་བཅས་ཀྱི་ཚོང་ཁང་འདི་ཚུ་ཨིན་མས་ལགས། འདི་ཚུ་ཏེ་བར་སྐབས་ཅིག་ལས་ད་དྲི་བ་ད་ཟེར་མི་ལགས་མཇུག་ཅིག་གོ་སྐབས་ཅིག་ཕུལ་གེ་ལགས། དུས་ཚོད་གནམ་མེད་ས་མེད་ཅིག་མིན་འདུག། ཨ་ནི་འབདཝ་ད་ལུ་དྲི་བ་ནང་ར་མ་ཚུད་པར་ཡོད་པ་ཅིན་དེ་ཅིག་ག་ཅི་ར་གསུང་ནི་རུང་མཇུག་ཅིག་གོ་སྐབས་ཅིག་ཕུལ་གེ་ལགས། ལགས་བཀའ་དྲིན་ཆེ་ལགས། མ་པ་ད་མཇུག་ཟེར་རུང་མ་པ་ཞུ་དགོཔ་འདི་ད་ནཱ་གིས་གསུངས་དོ་བཟུམ་སྦེ་ཞུ་དགོཔ་ལེ་ཤ་འདུག་ལགས། ཨིནམ་ད་ལུ་དུས་ཚོད་ཀྱི་ཁེ་ཕན་ལུ་བལྟ་སྟེ་གིས་སྦེ་ད་ང་ར་གི་གོ་སྐབས་འདི་ད་རྩ་བ་ར་ད་ད་རེས་སྐབས་ཅིག་ང་ར་ད་བཙག་འཐུ་འདི་གྲུབ། ད་ཟླ་ངོ་དག་པ་ཅིག་བྱུང་། དེ་འབདཝ་ད་ང་ར་གི་ད་འདེམས་ཁོངས་ནང་ལུ་ཕར་བཅར་མ་ཚུགས་ལགས། ད་ཨ་ནི་འབད་ནི་འདི་གིས་ང་ར་གི་ཕར་རྒྱབ་སྐྱོར་པ་དང་འགོ་འདྲེན་པ་འདི་ཚུ་འབད་དེ་འབད་རུང་འདྲ། ཕར་སྤྱིར་བཏང་གི་ང་བཅས་ར་གི་ད་མི་སེར་འདི་ཚུ་གིས་འབད་དེ་འབད་རུང་འདྲ། ད་ཉིནམ་རེ་ཆད་མེད་པར་མི་གཉིས་གཉིས་གསུམ་གསུམ་གྱིས་ནམ་ཕར་ད་འདི་འོང་དོ་ཟེར་དྲི་བ་དྲི་ས་ཡོད་པས་ལགས། ད་ཨ་ནི་འབདཝ་ད་ལུ་ད་རེས་གོ་སྐབས་ཅིག་ལེན་སྦེ་སྦེ་ཏེ་ད་རེས་ནཱ་རྒྱང་མཐོང་གི་ཐོག་ལས་སྦེ་ད་མི་སེར་ལུ་ད་ང་ར་ཚ་ངེས་བསྟན་ཏེ་མགྱོགས་པ་ར་ཕར་བཅར་འོང་ཟེར། ཨིནམ་ད་ལུ་ད་རེས་སྐབས་ཅིག་ ཧེ་མ་ར་ང་ར་ནཱ་ལྷན་ཁག་གི་ད་འགན་ཁུར་ཅིག་ཡོད་པ་ལས་བརྟེན་ཏེ་གིས་སྦེ་ང་བཅས་ཀྱི་འཆར་གཞི་13པའི་གི་ད་འཆར་གཞི་འདི་ད་མཐའ་དཔྱད་སྦེ་བཟོ་དགོ་པས་ལགས། ལགས། འདི་ཚུ་ང་བཅས་ལཱ་འབད། འདི་ཚུ་ག་ར་ནཱ་ལྷན་ཁག་ནང་གི་ལཱ་འབད་དགོཔ་བཅའ་དགོཔ་འདི་ཚུ་ག་ར་འབད། ཏེ་འདི་གི་ཤུལ་ལས་འབདན་ཏེ་ང་ར་ཡང་ཏེ་གནམ་མེད་ས་མེད་སངས་ལང་སྟེ་ཡོད། ཏེ་ང་ར་གིས་ད་རྒྱབ་སྐྱོར་གནང་མི་རྐྱངམ་ཅིག་ཟེར་མེན་པར་ཕར་ང་བཅས་ཀྱི་སྤྱིར་བཏང་གི་མི་སེར་རྒྱབ་སྐྱོར་གནང་མི་མ་གནང་མི་ག་ར་ང་བཅས་ར་འདེམས་ཁོངས་ནང་གི་ང་ར་གི་ད་ལགས། ཕར་ཕམ་སྤུན་ཆ་འདི་ཚུ་ཨིན་པས། མི་སེར་འདི་ཚུ་ཨིན་པས། ཏེ་ཁོང་འདི་ཚུ་ཞལ་མཇལ་གསུང་ཐོས་ཁོང་གི་ཁ་ཐུག་ལས་ཏེ་ང་ལུ་ད་འགན་ཁུར་གནམ་མེད་ས་མེད་སྦོམ་རྩ་ཆེ་ཏོག་ཏོ་ང་ར་ཏེ་འབག་ནི་གི་གོ་སྐབས་ཅིག་ཐོབ་སྦེ་འབདཝ་ད་ལུ་ཁོང་གི་ཁ་ཐུག་ལས་བཀའ་སློབ་དང་ལམ་སྟོན་སྨོན་ལམ་ལགས། འདི་ཚུ་བཏབ་གནང་ནི་ཡོད་རུང་འདི་ནང་ལུ་ཞུ་ནི་སྦེ་ང་མགྱོགས་པ་ར་བཅར་གེ་ཟེར། ལགས། ཨ་ནི་ཅིག་ཞུ་ནི་དང་གཅིག་ཁར་ལུ་ཡང་བསྐྱར་དུ་ནཱ་ད་ད་རེས་དུས་ཚོད་ཀྱི་ཁེ་ཕན་གྱིས་སྦེ་ཏེ་ང་གནམ་མེད་ས་མེད་ཞུ་མ་ཚུགས། ཏེ་ནམ་གནང་ཚེ་དོ་རུང་གོ་སྐབས་ནཱ་གིས་གནང་ཡང་གནང་དོ་འོང་། ཏེ་གནངམ་ད་ལུ་ལོག་སྟེ་ར་བཅར་སྦེ་ཞུ་གེ་ཟེར་ཞུ་ནི་དང་གཅིག་ཁར་གནམ་མེད་ས་མེད་ད་འབྲུག་རྒྱང་བསྒྲགས་ལས་འཛིན་དང་སློབ་དཔོན་སྐལ་བཟང་ཁྱོད་ར་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ཟེར་ཞུ། ལགས་སོ། མི་རྗེ་བློན་པོ་གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རེས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ད་རེས་ང་བཅས་ར་ལྷན་ཁག་གི་བློན་པོ་འདི་ཚུ་ད་ནཱ་ལས་ཕར་ངོ་སྤྲོད་ཕུལཝ་དང་གཅིག་ཁར་ལུ་ལྷན་ཁག་གི་ཁ་ཐུག་ལས་འབད་རུང་ཏེ་ཁས་བླངས་དང་དེ་ལས་སྲིད་བྱུས་གུ་ཏེ་ལམ་སྟོན་འདི་ཚུ་གུ་གཞི་བཞག་སྟེ་གིས་སྦེ་ད་ནཱ་ལས་མར་ཏེ་ཕྱག་ལཱ་འདི་ཚུ་ག་དེ་སྦེ་ར་མཛད་ནི་ཨིན་ན་ཏེ་ང་བཅས་ཀྱིས་ནཱ་ལས་མར་དྲི་ལན་གྱི་ལས་རིམ་འདི་ཏེ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། དབང་འདུས་བྱ་འོག་ཉི་ཟེར་སྒང་འགན་འཛིན་གྲྭ་ཚང་ནང་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་འདི་རང་ཟླ་གཉིས་པའི་ཚེས་5་སྤྱི་ཟླ་3པའི་སྤྱི་ཚེས་14ལས་ཉིན་གྲངས་ལྔའི་རིང་ལུ་གནང་ནི་ཨིནམ་ད་མཇུག་ལུ་མཐོང་གྲོལ་དང་རྟེན་མཇལ་ཁ་དེ་ལས་སྒྲོམ་ཆེན་གྱི་གར་འཆམ་གནང་སྟེ་གྲོལ་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་རང་ཟླ་གཉིས་པའི་ཚེས་3་སྤྱི་ཟླ་3པའི་སྤྱི་ཚེས་13ལུ་རང་སོའི་ཞལ་ཆས་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་མ་ཎི་བགྱང་པར་བྱོན་གནང་ཟེར་ཨིན་པས། ཁ་གསལ་གྱི་དོན་ལུ་སློབ་དཔོན་ཡེ་ཤེས་དང་གཅིག་ཁར་776000183དང་སྦྱིན་བདག་རྩ་རྒྱས་དང་གཅིག་ཁར་17110982ནང་ལུ་འབྲེལ་བ་མཛད་གནང་ཟེར་ཨིན་མས། གཞལམ་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་ཚེས་བཅུ་འདི་རང་ཟླ་གཉིས་པའི་གི་ཚེས་8ལས་10་སྤྱི་ཟླ་3པའི་གི་སྤྱི་ཚེས་17ལས་19ཚུན་ཉིན་གྲངས་གསུམ་གྱི་རིང་ལུ་གནང་ནི་དང་འབྲེལ་རྫོང་ཁག་གི་མངའ་འོག་ལུ་ཡོད་པའི་གཞུང་དང་སྒེར་གྱི་ཡིག་ཚང་ཚུ་ཚེས་བཅུ་བརྩི་སྲུང་ཞུ་ནི་གི་དོན་ལུ་ངལ་གསོ་སྦེ་བཞག་གནང་ནི་ཟེར་ཨིན་མས། ཆུ་ཁ་རྫོང་ཁག་བོང་སྒོ་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་མེ་རི་རྩེ་མོ་ལྷ་ཁང་ནང་ལུ་སྦེ་པད་ཚལ་གླིང་སྤྲུལ་སྐུ་དབུ་བཞུགས་ཐོག་སྤྱི་ཟླ་3པའི་གི་སྤྱི་ཚེས་17ལས་19ཚུན་གར་འཆམ་གྱི་ཚེས་བཅུ་གནང་ནི་ཨིནམ་ལས་དད་ཅན་གྱི་འབྲུག་མི་ཚུ་ཚེས་བཅུ་མཇལ་བར་བྱོན་གནང་ཟེར་ཨིན་མས། ཚེས་བཅུའི་སྐབས་ལུ་མི་མང་ལུ་ཉི་མའི་གསོལཝ་ཡང་དྲང་ནི་ཨིནམ་ལས་ག་ར་གིས་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་གནམ་སེར་ཁ་ཚུད་པའི་དུས་སྟོན་ལུ་དམིགས་ཏེ་སི་པིརིང་གིཕ་ཨ་ཝེ་ཟེར་མི་ལས་རིམ་ཅིག་འགོ་འདྲེན་འཐབ་འོང་ཟེར་ཨིན་མས། དེ་ཡང་སྤྱི་ཟླ་3པའི་སྤྱི་ཚེས་11ལས་སྤྱི་ཚེས་20ཚུན་དངུལ་ཀྲམ་99གི་རྩིས་ཤོག་བཙུགས་ཏེ་དངུལ་ཀྲམ་1048990དང་ཡང་ཅིན་ཨེམ་བི་25975གི་ཌེ་ཊ་ཨིན་མི་ཨའི་ཕོན་15པྲོ་མེགསི་1TBཐོབ་ནི་གི་གོ་སྐབས་ལེན་གནང་ཟེར་ཨིན་མས། ཁྱོད་ཀྱིས་རྩིས་ཤོག་ཚར་རེ་བཙུགསཔ་ད་ཁྱོད་ལུ་ཤོག་འཛིན་ཨང་རེ་ཐོབ་ཞིནམ་ལས་ཁ་རྗེ་གདམ་འཐུ་འབད་འོང་ཟེར་ཨིན་མས། གསོལ་རས་ཐོབ་མི་ཚུ་གི་གྲུབ་འབྲས་ཚུ་སྤྱི་ཟླ་3པའི་སྤྱི་ཚེས་21ལུ་གསལ་བསྒྲགས་འབད་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་www.tashicell.com དང་ཡང་ཅིན་7700གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་UPS ཨིན་ཝར་ཊརསི་དང་DC ཕེནསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་3པའི་གི་སྤྱི་ཚེས་26དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་02-3226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། གསར་སྤང་རྫོང་ཁག་བདེ་སྐྱིད་གླིང་རྒེད་འོག་པད་ཚལ་གླིང་གདན་ས་གཉིས་པ་ ཐུབ་བསྟན་བཤད་སྒྲུབ་གླིང་གྲྭ་ཚང་ནང་ཆོས་འཁོར་གླིང་དང་འཇིགས་མེད་གླིང་གི་འགོ་འདྲེན་ཐོག་ལོ་ལྟར་གནང་སྲོལ་ཡོད་པའི་རྒྱལ་བའི་བཀའ་འགྱུར་ཆེན་མོ་འདི་པད་གླིང་སྤྲུལ་སྐུ་དབུ་བཞུགས་ཐོག་བླ་སློབ་དགེ་འདུན་ཞལ་གྲངས་100་ལྷག་ཙམ་ཅིག་གིས་རང་ཟླ་གཉིས་པའི་ཚེས་5་ལས་འགོ་བཙུགས་ཚེས་7་ཚུན་གནང་སྟེ་ཚེས་8་ལུ་གཏེར་སྟོན་དྲི་མེད་གླིང་པའི་རྡོ་རྗེ་སྲོག་སྒྲུབ་ཚེ་དཔག་མེད་ཀྱི་བཀའ་དབང་དང་བཅས་གྲོལ་གནང་ནི་ཨིནམ་ལས་དད་ཅན་ཡོངས་བཅའ་མར་གཏོགས་པར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17975688་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23་གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱི་ཤོག་འཛིན་ཁུངས་ལྔ་དང་དེ་བཟུམ་སྦེ་གནད་དོན་སོ་སོ་ཚུ་དང་འབྲེལ་བའི་སྐོར་ལས་གྲོགས་རམ་རེ་དགོ་པ་ཅིན་ཝཊསི་ཨེཔ་གི་ཐོག་ལས་དྲོ་པ་ཆུ་ཚོད་7་ལས་ཕྱི་རུ་ཆུ་ཚོད་9་ཚུན་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། དེ་འབདཝ་ལས་ཐད་ཀར་དུ་ཞབས་ཏོག་ལེན་ཐབས་ལུ་QR་ཀོཌ་སི་ཀེན་འབད་ནི་དང་ཡང་ཅིན་17131300་ཀྱི་ནང་ལུ་མཐུད་འབྲེལ་འབད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་31་གི་ནང་འཁོད་ལུ་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། Kuzuzangpo, you're watching BBS News with Kezang Wangmo. Let's take a look at the headlines. Study suggests Bhutan could increase forest utilization sustainably. World Bank recommends Bhutan way forward to engage women and unskilled workers in job market. And Bhutan TVET reforms to boost inclusivity. Now the details. Despite having over 69% of forest cover, the country imports more wood products. So forest resource assessments show that the country could increase its forest utilization with the availability of advanced harvesting and processing technologies while maintaining its forest cover targets. This is according to the Bhutan Country Environmental Analysis, Taking the Green Growth Agenda Forward report, which the Department of Environment and Climate Change launched with support from the World Bank. The report has identified areas of investment in the wood-based manufacturing sectors that could generate high value-added products within the forestry sector. The report recommended sustainable strategies such as adopting glue laminated timber or glulam timber technology at a larger scale and establishing a mid-scaled production of charcoal within the country. Glue laminated timber is a type of engineered wood product made by bonding together layers of timber with strong adhesives. The report states that investing in glue laminated timber could help reduce the construction sector's dependency on steel-based structures. The country imports about 43% of fabricated steel from India. According to the report, a pilot glulam factory has been set up in the country with the help of a Swiss company. Investing in domestic production of charcoal could allow for a high value-added use of fuelwood. Fuelwood is currently largely used by rural households for different purposes with little opportunity cost with the achievement of electrification. The report states that the charcoal demand of the industries in the country is currently met by importing from India. Industries use charcoal as a carbon reduction agent. Bhutan has extremely high value biodiversity, and that has been maintained and increased and improved. And here it it can and it should qualify for the premiums, biodiversity premiums on its carbon credits. And, you know, I believe this is well understood in the government, and this is something that, you know, you should be able to tap on as a potential. The country has grown a lot over the past 20 years based on natural capital, mostly as a result of high investment in hydro and in tourism. But the assessment that is made in this report is that there's a number of untapped pockets and that it's important in the context of the growth strategy of the 13th plan to look into them. According to the 2019 Social Accounting Matrix, the country imported 52.4 million US dollars worth of wood-based products, which is more than 4.3 billion ngultrum, while only 0.9 million US dollars worth of wood-based products were exported. The Bhutan Country Environmental Analysis, Taking the Green Growth Agenda Forward report offers insights and analysis on the country's environment, serving as guidance for policymakers striving for sustainable development. Kinzang Lhaden, BBS News. Quality jobs in Bhutan are mostly concentrated in the public sector, employing mostly men and high-skilled workers. The World Bank's Labour Market Assessment Report, which was launched today, revealed that women, low-skilled and rural workers are mostly employed in low-productivity agricultural jobs as self-employed or family workers with limited options for upward mobility. During the launch, the World Bank made four recommendations as a way forward for Bhutan to address these gaps. The report highlighted six major challenges faced by workers and firms in the country post the pandemic recovery phase in 2022. Low levels of female labor force participation were one of the key findings among the six. According to the report, female labor force participation is only 53% compared to 73% male participation. Moreover, the report reveals that majority of the women are engaged in low productive sectors, mostly in agriculture. To address these challenges, the World Bank experts recommended the need to provide low-skilled women employment opportunities in urban areas through policy reforms. In Bhutan, we need to address the female labor force participation that is still today below the male labor force participation. And there is a significant number of women as well that cannot find jobs because they have to take care of kids at home. So a policy needs to be comprehensive in a way that the employment services centers as well early childhood centers can be in place to support these women to work. In addition, the report recommended increasing the productivity of agricultural workers, especially in rural areas. According to the report, the country's agricultural productivity is low despite the agriculture sector having the most number of employees. The report examined the labor market in Bhutan, intending to identify the most pressing challenges at the pandemic recovery stage and ways to mitigate them. With additional information from Reshma and Kinzang, Devika Pradhan for BBS News. To discuss more on how the recommendations were compiled, we have Amir Ahmed, a lead economist and one of the authors of the report, in the studio with us. Thank you so much for joining us tonight. So, let us begin by understanding what were some of the grounds that were taken into consideration during the study that led to this conclusion that quality jobs are mostly concentrated in public sector and that it employs mostly men. Could you share on this? So, good evening, and thank you so much for having me. So, like many reports in the bank, this report was based on substantial evidence. We want to be able to take a data-driven approach to policy advice. And fortunately, in Bhutan, there's a wealth of data. So I can just maybe speak to a few of these sources. For example, you have in Bhutan a labor force survey series that goes back to 2013 and all the way up to 2022. So the team analyzed the data for over this 9-year period before the pandemic, during the pandemic, immediately after the pandemic. That's on the labor side. And then if you want to think about firms and enterprises, and in 2022, the Ministry of Labor and Human Resources conducted an establishment survey with technical assistance from the World Bank, which addressed another big gap in the evidence base. So another major data undertaking, but that also provided a lot of a lot of support. And then once with the data in hand, the process of analyzing it comes into play. The World Bank has several economists. The lead author of the report, Ms. Jumana Alaref, is one of our leading labor economists in the region. She and her team spent a lot of effort in analyzing these major data sources. And of course, it must be said that policy-focused reports like this have to be done in close collaboration with our counterparts, with the ultimate users of this, which is the policymakers. And so throughout the preparation process, the World Bank team worked closely with the Ministry of Education and Skills Development, the Ministry of Industries, Commerce and Employment, and was able to ground truth a lot of the findings through the interactions with colleagues in these ministries, and also take advantage of the administrative data that's collected in these ministries. So it's really very much a coherent, evidence-based approach. And it takes a while to do these things. So the process took about a year and a half. Great. So, yes, thank you for sharing the background with us, the effort that went into compiling this report. So now, moving on, during the report launch, the World Bank recommended the need to provide low-skilled women employment opportunities in urban areas through policy reforms. So could you, you know, share some of the policy reforms that the recommendation is referring to? Sure. So I think in the report, we talk about a few different issues related to female labor force participation. One is the labor force participation gap. In Bhutan, it's about 53% labor force participation compared to 73% for men. It's much higher than other countries, but it's still, there's room for improvement. And at the same time, about 23% of women are not in employment, not in education, not in training. And when the report tried to analyze why these women weren't in education, employment, or training, about a third of them said that it was because of childcare. So that's reflected, these issues are reflected in our policy recommendations. So one of the big recommendations is to focus on interventions and policies that support childcare, that can support women that have young children to be able to engage in either education to improve their productivity or to engage in economic activity where they are able to bring money back to the household. Another intervention is to improve the access of public services. The government has employment service centers which provide services to job seekers, and the suggestion was to adjust the way that these employment service centers reach out to groups like women. Okay, thank you so much for sharing all of these information during this such short period, and thank you for your presence here on our news. Thank you. Okay. And now moving on to our next report. Two men died in a vehicle accident at Melong Brak in Samdrup Jongkhar on Sunday evening. The 35-year-old driver and a 21-year-old handy boy who were on their way to Samdrup Jongkhar from Trashiyangtse died on the spot when the truck veered off the road and fell more than 200 meters below. The incident occurred at around 6:20 p.m. The bodies were recovered yesterday and handed over to their relatives. The cause of the accident remains unknown as of now. The much-awaited news for the commuters travelling along the Nganglam Gyalpozhing Highway, the modular Kuri Gongri Bridge has been finally launched. The bridge's carrying capacity was tested yesterday, but it will be open to traffic only by the end of this month. Currently, vehicles transporting goods between Mongar and Nganglam have to travel via the Samdrup Jongkhar Trashigang Highway after the Bailey Bridge over Kuri Gongri collapsed for the second time in June last year. The modular bridge was launched after the 190-foot Bailey Bridge collapsed twice last year. A couple were also killed when the bridge collapsed for the second time in June last year. The Director General of the Department of Surface Transport visited the site to inspect the newly launched modular bridge. Officials from the Department of Surface Transport's regional offices in Lemethang and Nganglam, along with international and national experts, launched the bridge in 2 weeks. The work to launch the modular bridge commenced on 26th February. The previous bridge's material was Compact 100, which is imported from India. However, the new bridge uses Compact 200 types and the weight and quality of steel are different. The bridge is 4 meters in width and is taller by 2 meters compared to the Bailey Bridge. To test the carrying capacity, two excavators, each weighing 14 metric tons, were made to ply on the bridge at the same time. Later, a 10-wheeler dumper truck weighing 40 metric tons was also made to cross the bridge to test its strength. The carrying capacity of the bridge was tested in the presence of the Director General of the Department of Surface Transport and the experts. Previously, the carrying capacity was kept to 50 metric tons. However, the load carrying capacity of other bridges along the Nganglam-Gyalpozhing highway is only 40 metric tons. Therefore, the capacity of this bridge was also kept at 40 metric tons. Although the bridge launching works are complete, some concrete finishing works have yet to be completed at the edge of the bridge. Therefore, the chief engineer said the bridge will remain closed to traffic until the end of the month. We are left with some concrete works to be finished, and we have to keep a minimum of 2 weeks after completing the work, so we can open the bridge to traffic only at the end of the month. The bridge parts were bought spending 28 million ngultrum. In addition, over 2 million ngultrum was spent on launching the bridge. For Thinley Dorji and Pema Gatshel, Tshering Zam, BBS News. Sarpang's District Disaster Management Team has warned a private contractor carrying out surface collection of riverbed materials that the company will be held accountable if any disasters occur in the nearby community. During the annual inspection of the dredging sites, the team found that the company has been carrying out dredging works beyond its authorized area. The District Disaster Management Team inspects the surface collection and dredging sites every year to identify and assess potential risks of flash floods so they can plan and mitigate the risks before the onset of the monsoon. Sarpang District Disaster Management Committee, headed by the Dzongda and relevant stakeholders, visited the Mau River and Shatikari stream yesterday, where surface collection of riverbed materials take place. The team found that the surface collection of riverbed materials and dredging happened beyond the identified area at Shatikari. The team had advised the private contractor to carry out dredging works by following the terms and conditions and to initiate any necessary mitigation work on time. The companies authorized to carry out dredging works are required to initiate mitigation works as per the terms and conditions of the contract agreement. In addition, the team had advised the contractor concerned to keep the river in the normal course while carrying out the dredging works. Dzongda warned the contractor and the monitoring agency that they will be held accountable if any disaster occur in the community residing near any of the dredging sites. When we visited the ongoing riverbed surface collection site, almost 60% of the work was carried out by the terms and conditions. The works are underway and in some instances, they went beyond the designated area. They were advised to initiate mitigation works in unauthorized sites within the months of March and April this year. If they fail to comply with the recommendation and some natural calamities take place due to dredging beyond their designated area, they should be held accountable. ཏེ་ཁོང་ཆ་ཁྱབ་ལུ་བཀལ་ནི་ཨིན་ཟེར་བའི་གི་ཉེན་བརྡ་འདི་ཏེ་ད་རིས་ལས་ར་ང་བཅས་ཀྱིས་ཁོང་ལུ་སྤྲོད་དེ་གི་སྦེ་ཡོད་ཟེར་ཞུ་ནི། བསམ་མེད་སྦུག་རུང་མི་ཐོབ་ཕན་ཐོགས་པས་ཟེར་ཞུ་ནི། ག་ཅི་སྦེ་ཟེར་བ་ཅིན་ It is beneficial. Being local government leaders doesn't work when we take initiative. The Dzongda is heading the assessment team this time. Contractors are concerned following the visit by the Dzongda. ལག་ཐེབས་ར་རོགས་འབད་ནི་གི་ཨ་ནི་སྦེ་ཡོད་པས་ལགས། There are around seven dredging sites in Sarpang. Natural Resources Development Corporation Limited carries out riverbed surface collection at the Mau River site, and a private construction company was awarded 3 years contract to carry out surface collection of riverbed materials and dredging work at the Shatikhari stream. For Karma Wangdi in Sarpang, this is Tashi Dekar for BBS News. Cardamom has been the main cash crop for farmers of Dunglagang Gewog's Dingrigang Lhamoi Lumchiok in Tsirang for years. However, the cardamom plants have been dying in recent years. This has worried the cardamom growers. They say inadequate rainfall during the dry season is causing the cardamom plants to wither. It is at this time of the year cardamom plants start flowering. The cardamom growers say the plants need sufficient rainfall to have a bountiful harvest later. However, during the flowering season that falls in March and April, the village receives less or no rainfall at all. Moreover, there is no irrigation water supply. The cardamom plants are turning yellow and are gradually dying. Since last year, farmers say the plants started dying on a large scale, putting a strain on their income. We don't have other cash crops. Cardamom plants are growing well in places that have water. Since we don't have water, ours is dying. Cardamom plants are dying and the yield has gone down over the years. We have been relying on cardamom for our livelihoods till now. Now we are worried. I have grown cardamom in little less than 2 acres. Most of the plants have died. From the plants that survived, I collected around 50,000 kilograms last year. If we don't have rainfall this year, I don't think I will be able to collect few kilograms. The plants that started flowering also die when there is no rainfall, and it obviously affects production. A few households have started uprooting the affected cardamom plants and are preparing to grow other crops from this year. I have burned down cardamom plants and I am now clearing the field to grow maize. The government has also urged us to do multi-cropping, so I am planning to grow maize and groundnut this year. Some of the growers say that having irrigation water supply will protect the cash crop from dying. Most of my cardamom plants have died without water. I don't have anything to harvest this year. If we get a water supply, it would be helpful. Plants won't die and we'll be able to harvest the yield. If we could irrigate cardamom plants, it would keep our plants lush and help bloom flowers, which is crucial for fruiting. But it is a problem without a water supply. Water sources are very far from here. We cannot draw water supply individually, but some of our abled neighbors have privately connected their cardamom fields with water. The Dunglangang Gewog administration says they are exploring the possibilities of providing the cardamom growers with irrigation water. The office is looking for reliable water sources that can cater to a huge number of cardamom growers. We have plans to bring water for cardamom growers in the Chiwog, but so far we haven't been able to find a reliable water source. The Gewog administration has plans to meet with farmers and figure out a way forward to see how we can draw irrigation water for the Chiwog in the next fiscal year. Just like the cardamom growers in Dunglagang, some cardamom growers in other gewogs are dreaded by the dying cardamom plants. For Pema Chang in Tsirang, this is Sangay Chezom for BBS News. To tackle the challenge of engaging young people, including women, persons with disabilities and vulnerable populations in technical and vocational education and training, or TVET, the Bhutan Education and Skills Training held a two-day forum in the capital. The event, attended by 50 participants from diverse organizations and CSOs, showcased action plans to enhance inclusivity in TVET programs. The forum ended yesterday. Participants during the two-day forum highlighted the significant barriers faced by individuals with disabilities in accessing TVET. They said these barriers hamper the engagement in the workforce and economic opportunities. A student from the Wangsel Institute for the Deaf expressed concerns about job transition after graduation with a certificate. I think when it comes to vocational and also certification, it is good. But after we get certified, we don't get jobs. It would be better if we could have some policy in place that will get us employed. It's worrisome when I think about supporting my family. I often think about the job I will get with the certificate I have. People should not neglect persons with disabilities when they have the skills and knowledge. If you can provide us with the opportunities, we can do it. Meanwhile, the Ministry of Education and Skills Development has begun working on a TVET reform program. The Bhutan Education and Skills Training, or BEST project, funded by Global Affairs Canada, is supporting the government in a comprehensive reform of the TVET system in the country. The reform focuses on inclusive education and skill development through revamped courses. Under the BEST project, as a part of National TVET Reform Plan, we are offering nine courses, diploma as well as certification courses. The courses are designed in a such a way that it also aligns with four cross-cutting themes of our project, which is gender, accessibility, environment, and G&H. For instance, the courses like graphic design is developed aligning with the theme of gender equality, and it also caters an opportunity to people with disability. And one of the main aims of the project is to make TVET inclusive for all. In order to do so, we need to ensure that all groups are included, both in terms of access to TVET, but also have the opportunity to complete TVET and transition to jobs in the industry. Especially when we talk of inclusion, we're looking at women and people with disabilities. Led by Humber College in partnership with the Ministry of Education and Skills Development and ReNEW, the project aims to enhance vocational education in the country. This is Sonam Yuden for BBS News. Now a recap of the headlines. Study suggests Bhutan could increase forest utilization sustainably. World Bank recommends Bhutan way forward to engage women and unskilled workers in job market. And Bhutan TVET reforms to boost inclusivity. And in weather updates from the National Centre for Hydrology and Meteorology, sunny to partly cloudy weather is expected over the country with isolated light rain at high altitudes, with gusty winds likely over northern and western parts of the country during the next 3 days. And with this, we have come to the end of today's news bulletin. For details and updates, visit our website bbs.bt, our Facebook page, YouTube, X, and Instagram. Thank you for watching. Goodbye. The Dzongkhag administration in Zhemgang informs that the annual Dzongkhag Tshechu shall commence from 17th till 19th of March 2024, corresponding to 8th till 10th day of the second month of the Bhutanese calendar. In this regard, all devotees from across the country are cordially invited to come and witness the 3-day-long Tshechu. The Bhutan Broadcasting Service is pleased to invite sealed quotations from eligible firms for the supply of UPS inverters and DC fans. The complete set of bidding documents can be purchased from the procurement section during office hours. The bids must be submitted to the procurement section, BBS head office in Thimphu within 26th of March 2024 before 10:30 AM, and it will be opened on the same day at 11 AM. For further clarification, please contact the procurement section at 02322600 during office hours or log on to www.bbs.bt. The Dzongkhag administration, Punakha, would like to inform the plot owners that the survey and demarcation of individual plots under Punakha Old Town Local Area Plan, LAP 2, will commence from March 18 and end by March 22nd, 2024, as per the final validated LAP. Therefore, all the plot owners are requested to attend in person or send an authorized representative within the stipulated time. Any grievances or issues arising after the demarcation process due to the absence of landowners will not be entertained by the Dzongkhag administration. Furthermore, all the plot owners are requested to come prepared with their pegs for demarcation purposes. The detailed work plan is shared on the website www.punakha.gov.bt. We request the landowners to review the information and plan accordingly. For further details, please contact the following officials: Maiti Biswa at 17908126 and Taraman Gale at 17758291. TashiCell is pleased to announce the spring giveaway to celebrate the new season. Recharge a minimum of Nu 99 from 11th March till 28th March 2024 and stand a chance to win an iPhone 15 Pro Max 1 TB worth 148,990 or 25,975 MB data. With every recharge, you will receive a unique ticket number which will be used to select the winners. The winners will be announced on 21st March 2024. For more information, visit TashiCell website at www.tashicell.com or call 7700. For all your booking needs, flight inquiries, or any other assistance, Drukair offers WhatsApp support from 7 a.m. to 9 p.m. Scan the QR code or add 17131300 for prompt assistance. The Bhutan Broadcasting Service would like to seek expression of interest from interested eligible production houses to organize reality shows. The proposal should conform to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 31st of March 2024 during office hours. Here are some great new programs coming up in March. In a new documentary on traditional calligraphy produced by the National Library and Archives of Bhutan, learn all about the traditions of Bhutanese calligraphy, a timeless craft with which intricate patterns and meaningful symbols are brought to life. On March 12th at 7:30 p.m. Prepare for an exploration of the cosmos with Re:Universe. This captivating series takes you through the realms of space, unveiling the mysteries of the universe, galaxies, black holes, stars, life, and the intricacies of time. Every Tuesday and Thursday at 7 p.m. from 5th March. On the new episode of Ngalu Sunchita, we will be airing two Bhutanese folk tales from Read Bhutan, Thakchung Gatpu and Sharcho Gyalpo and Ashi Yangchen, on March 14th and 28th at 2 p.m. In Bioluminescence, Nature Light Show by Unearthium, the focus is on the oceanic equilibrium, where the secrets behind oxygen production and the enchanting glow of bioluminescence are revealed. Also learn about the incredible organisms that emit light and illuminate the depths, adding an element of wonder to the underwater world. At 6:30 p.m. on 26th March. Stay tuned for an enriching journey through the complexities of health and medicine on Osmosis from Elsevier. From understanding infectious diseases to exploring cardiovascular health, mental well-being, and advanced clinical nursing care, the series will provide valuable knowledge and foster a deeper appreciation for healthcare practices. Every Friday at 8:30 p.m. from 22nd March. For more information and an archive of our home production, do visit our social media pages and YouTube channel. BBS Channel 3. Learn something. ད་ད་ལས་ཕར་འགོ་བཟུང་སྟེ་སྦེ་ད་རིས་བ་ལྷགཔ་མཁས་པ་ཅིག་ཆགས་དགོ་པ་ཅིན་ན་གཞོན་ཚུ་གིས་སྟོན་ཚུགས་ནི་ཨིན་པས་ལགས། ཏེ་ན་གཞོན་ཚུ་གིས་ཁ་ཐོན་ཏེ་ར་སླབ་འོང་མས། ད་རྒྱལ་ཁབ་ནང་ལུ་རྐྱེན་ངན་དེ་སྦེ་ཐོནམ་ད་ད་ ད་གོ་སྐབས་ཅིག་གནང་། ང་བཅས་ལུ་འགན་ཁུར་ཅིག་རྩིས་སྤྲོད་གནང་། ཏེ་ག་ཏེ་བཏང་སྟེ་ར་འབད་རུང་ཏེ་ལྷག་བསམ་རྣམ་དག་གི་ཐོག་ལས་མ་འདྲོག་མ་འཚེར་བར་སྦེ་ཏེ་རྩ་འགེངས་ཏེ་སྦེ་ཕྱག་ཞུ་ནི། དེ་ལུ་བལྟ་སྟེ་ང་གནམ་མེད་ས་མེད་བློ་བདེ་ཡི་ལགས། ད་རྒྱལ་ཁབ་ཀྱི་ཕྱག་ལཱ་ནང་ལས་ཁག་ཆེ་ཤོས་དེ་ར་ཏེ་མི་སེར་ལུ་ཕན་ཐོགས་པའི་གི་འཆར་གཞི་གོང་འཕེལ་གྱི་ལཱ་འདི་ཧེ་མ་བ་ལྷག་ཐོགས་ཆགས་མེད་པར་ག་དེ་དྲག་དྲག་རྩ་འགེངས་ཏེ་སྦེ་མཛད་ནི་འདི་ཨིན་ལགས། ད་ང་བཅས་ར་གི་རྒྱལ་ཁབ་ཨིན་པས་ལགས། འདི་རང་གི་འགན་ཁུར་ཨིན་ལགས། ང་བཅས་ཀྱིས་ཕྱག་མ་ཞུ་བ་ཅིན་ག་གིས་ཞུ་ནི་ལགས། The health, social, and economic uncertainties unleashed by the pandemic took its toll on Bhutan. As the year wore on, the consequences of the pandemic began to hamper development works vital for the well-being of the people. Reflecting on the immense burden shouldered by His Majesty the King to look after the welfare of the people and the security of the nation in these difficult times, the Office of the Desuung considered various additional ways for Desuups to come forward and rise to the occasion. The Desuung National Service Projects were born, and they are inspired by His Majesty the King. Beginning with the accelerated Desuung trainings, there was an overwhelming number of volunteers, mostly youth. These trainings, coupled with the Desuung skilling programs, equipped the Desuups to gain new skills and knowledge to address the challenges Bhutan has been facing for decades in controlling the dog population, addressing the drinking water and irrigation challenges, improving the construction of roads, as well as initiating the Million Fruit Tree Plantation across the country. The first water project initiative was in Guma Gewog in Punakha in 2020 to address the drinking water problem in the three chiwogs. Over 30 Desuups in the Alpha team were engaged to set up the field camp infrastructure at the site. Further, 70 Desuups, guided by Dzongkhag engineers, constructed the drinking water infrastructure that consists of an intake structure, two transmission lines, and two reservoirs. Sourced from the Jabab Menchu stream, the supply drinking water to 258 households, benefiting about 1,800 people, was officially inaugurated on 11th November 2020. The second water project in Semjong Tsirang is the irrigation and drinking water project. Till date, 29 water projects have been completed, with more than 3,000 households benefiting. ད་ང་བཅས་ར་རྒྱལ་གླུ་འཐུང་ཆུ་གི་ལས་འགུལ་ནང་ལུ་ལགས་ང་བཅས་ར་གི་སྡེ་ཚན་ཟེར་ང་བཅས་སྡེ་ཚན་བཞི་དེ་ཅིག་ཡོད་པས་ལགས། ཨ་ནི་སྡེ་ཚན་བཞི་ཡོད་པའི་ནང་ལས་ཏེ་ང་བཅས་ཨལ་ཕ་1A་ལགས། ཏེ་ཨ་ནི་འདི་ང་བཅས་ཀྱི་ཨེཌ་ཝཱནསི་གི་ཊིམ་བཟུམ་ཅིག་ཨིན་ལགས། ཨ་ནི་གོང་ལས་འགྱོ་སྟེ་ཏེ་ང་བཅས་ར་གི་འཐུང་ཆུ་གི་ཕྱག་ལཱ་མཛད་མི་དེ་ཚུ་མཉམ་རུབ་ཚུ་གི་དོན་ལས་ཏེ་ང་བཅས་ཀྱིས་སྒར་ཕུབ་མི་ཟེར་ཞུ་ནི་ཨིན་ལགས། ད་ང་ར་གི་སྡེ་ཚན་འདི་ད་ལོ་ངོ་གཉིས་དེ་ཅིག་ཡར་སོ་ཡི་ཟེར་ཞུ་ནི་ཨིན་ལགས། ད་འཐུང་ཆུ་གི་ལས་འགུལ་ནང་ལུ་ར་ཏེ་ང་བཅས་ཀྱིས་སྒར་རྐྱབ་སྟེ་གིས་ཏེ་ ཏེ་རྫོང་ཁག་འབད་བ་ཅིན་རྫོང་ཁག་21་ཆ་མཉམ་ནང་ར་ང་བཅས་ལྷོད་ཅི་ཟེར་ཞུ་ནི་ཨིན་ལགས། ད་ལས་འགུལ་བཟུམ་ཅིག་འབད་བ་ཅིན་ད་ལས་འགུལ་34་དེ་ཅིག་གི་ཏེ་ང་བཅས་ཀྱིས་ཏེ་ལཱ་འབད་དེ་ཡོད་ཟེར་ཞུ་ནི་ཨིན་ལགས། ཏེ་ད་རིས་ནཱ་ང་བཅས་དགེ་ལེགས་ཕུག་ཁྲོམ་སྡེ་གི་ཏེ་འཐུང་ཆུ་གི་ལས་འགུལ་སྦོམ་ཤོས་ཅིག་གི་ནང་ལུ་ཏེ་ང་བཅས་ཀྱིས་འབྲེལ་གཏོགས་འབད་དེ་གི་ཡོད་ཟེར་ཞུ་ནི་ཨིན་ལགས། ད་མཇུག་ར་ཏེ་ང་བཅས་ཀྱི་སྡེ་ཚན་འདི་ད་ལྟོ་ཚུན་ཚོད་ཡང་ཏེ་སྡེ་ཚན་ནང་ལུ་ང་བཅས་ར་གི་སྡེ་ཚན་མཉམ་རོགས་40་ཡོད་ཟེར་ཞུ་ནི་ལགས། 40་ཡོད་ས་ལས་ཏེ་ག་ར་ད་ལྟོ་ང་དང་གཅིག་ཁར་40་ག་ར་ཏེ་ང་དང་གཅིག་ཁར་ལཱ་འབད་དེ་ར་ཡོད་ཟེར་ཞུ་ནི་ལགས། ཏེ་འདི་ནང་ཉམས་མྱོང་ག་དེ་སྦེ་ར་ཐོབ་ཅི་ཟེར་ཞུ་བ་ཅིན་ལགས། ཏེ་ད་ལྟོ་གྲྭ་ལས་རྐྱབ་ནི་ལོ་ད་ཁྱིམ་རྐྱབ་ནི་ལོ་འདི་ཚུ་ཧེ་མ་འདི་ཉམས་མྱོང་ག་ནི་ཡང་མེད། ཏེ་ཧ་ཏོ་མ་ཐོན་འོང་མི་སྒང་ལས་འདི་ག་ནི་འབད་མ་ཤེས་པར་སྡོད་ཡི་ལགས། དེ་སྦེ་དེ་སྦེ་རུང་ད་ལོ་ངོ་གཉིས་དེ་ཅིག་ལང་མི་སྒང་ལས་ད་ག་ཅི་རྐྱབ་ཟེར་རུང་ད་འབད་ཆོག་ཆོག་སྦེ་ད་ག་ཅི་འབད་རུང་ཏེ་ཉམས་མྱོང་ཡོདཔ་ཅིག་སྦེ་འགྱོ་སོ་ཡི་ཟེར་ཞུ་ནི་ཨིན་ལགས། ད་ལྟོ་གི་འབད་བ་ཅིན་34་པྲོ་ཇེཀཊ་དེ་ཅིག་འགྱོ་དོ་ཡི་ཟེར་ཞུ་ནི་ཨིན་ལགས། ད་ལྟོ་ཚུན་ཚོད་ཀྱི་ལས་འགུལ་ནང་འདི་འཐུས་མ་ཤོར་ཟེར་ཞུ་ནི་ཨིན་ལགས། ཏེ་ད་ལས་ཕར་འབད་རུང་ཏེ་འཐུས་མ་ཤོར་བར་ར་ཕྱག་ཞུ་ནི་གི་རེ་བ་ཡོད་ཟེར་ཞུ་ནི་ཨིན་ལགས། ཏེ་ད་ལྟོ་ང་བཅས་ནཱ་ལུ་འབད་བ་ཅིན་ཞམ་ལུ་ཞིང་ཆུ་བཏོན་ནི་གི་ལས་འགུལ་ནང་ལུ་བཅའ་མར་གཏོགས་ཏེ་གི་ཡོད་ཟེར་ཞུ་ནི་སྦེ། ཏེ་འདི་ནང་ལུ་ང་བཅས་སྡེ་ཚོགས་ཡོངས་བསྡོམས་40་ཡོད་ཟེར་ཞུ་ནི་སྦེ། ཏེ་སྤྱིར་བཏང་ང་བཅས་ར་ད་ལྟོ་ནཱ་ཞམ་གྱི་ད་ལྟོ་ང་བཅས་ཀྱིས་འབད་མི་གི་ལཱ་ལས་འགུལ་འདི་གིས་ཨེ་ཀར་འབད་བ་ཅིན་1000་ལྷགཔ་ཙམ་ཅིག་ལུ་ཕན་པའི་གི་ཞིང་ཆུ་ཨིན་མས་ཟེར་ཞུ་ནི་སྦེ། Hallo, guten Tag. 私は健長です。健長と呼んでください。 Soy de Defensora de Paz. Y estou studiando l'italiano. Gracias. Since its launch in April 2021, the Desuung Skilling Program has conducted 100 courses and trained over 2,400 Desuups. There are currently 46 courses underway with trainees in various stages of completion. The courses range from construction trades, agriculture and agro-processing, culinary and baking, IT and communications, app development and animation, automotive repairs, and electronic repairs. The trainings are being provided by public agencies, private institutes, as well as international experts and trainers. Recently, Her Majesty the Queen also visited several of the DSP programs at Dzongkhalum Tongsa and Bumthang. Some of the newest DSP trainings include Induction to Buddhism, language courses, play school, spa, driving, crochet, industrial automation and robotics, stone carving, noodle making, and residential air conditioning. Earlier this year, during the lockdowns across the country, the DSP culinary Desuups baked and cooked 100,000 meals to those in isolation centers and those serving on duty. A group of culinary Desuups are successfully operating the Yongphulla Cafeteria in Trashigang. Desuups who have completed the DSP trainings are either opting to work for private businesses or becoming entrepreneurs in the agricultural sector. Namgay Dorji completed the first batch of carpentry DSP in 2021 and was immediately recruited after the training program. Not only is he an assistant trainer at Edelweiss for DSP programs, but he also makes furnitures on order. ད་ཊེ་ནིང་རྐྱབ་སྡོད་པའི་ནམ་དུས་ལུ་ཏེ་ང་བཅས་ར་འཛོལ་བ་ཆུང་ཀུ་ཅིག་ར་འབད་དེ་ར་འབད་རུང་གསར་གྱི་ཏེ་དང་མེད་སྦེ་བཀོ་མི་བཞག་ཟེར་ཞུ་ནི་ལགས། ཏེ་ང་བཅས་ཀྱིས་ཕར་ཊེ་བཱལ་ཅིག་ར་བཟོ་སྟེ་འབད་རུང་དེ་ནང་ལས་ཧོ་ཀ་ཆུང་ཀུ་ཅིག་ར་ཐོན་སོང་རུང་ཁོ་གིས་ལོག་གནམ་མེད་ས་མེད་ཚོགས་བརྡ་བཏང་ཤིང་གསརཔ་འཐུ་བྱིན་ལོག་བཟོ་དང་ལོག་བཟོ་ཟེར་ལོག་རྩ་བ་ལས་ར་བཟོ་བཅུག་ཟེར་ཞུ་ནི། ཏེ་ད་ནི་ཨ་ནི་སྦེ་འབད་བྱིན་མི་གི་བཀའ་དྲིན་གྱིས་ད་ལྟོ་ང་ར་ཊེ་ནིང་མཇུག་བསྡུ་སྟེ་ནཱ་ལཱ་འབད་དེ་ལོ་ཡར་ལང་དོ་ཟེར་ཞུ་ནི་ལགས། ཏེ་ད་ལྟོ་ཚུན་ཚོད་ཀྱི་བར་ན་འདི་ཀས་ཊ་མར་གྱི་ཌི་མཱནཌ་ག་དེ་སྦེ་འོང་རུང་སའིཛ་དང་འཁྲིལ་ཁོང་ར་གི་ད་ཀམ་ཕོརཊ་དང་འཁྲིལ་ཏེ་ང་གིས་ཅ་ལ་ཨ་ནི་སྦེ་བཟོ་སྦེ་ཕུལ་ཚུགས་ཟེར་ཞུ་ནི། Similarly, two other Desuups from the same program were hired for carpentry works at the Royal Academy in Paro. The concern on the growing number of free-roaming dogs has been discussed and raised numerous times over the decades. This inspired the nationwide accelerated dog population management program and the rabies control program. ང་བཅས་མངའ་བདག་རིན་པོ་ཆེ་གི་ཞབས་ས་ལས་ཏེ་བཀའ་འདི་ཕེབས་པའི་ནམ་དུས་ལུ་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཁྱིའི་དཀའ་ངལ་འདི་ཏེ་ལོ་ལེ་ཤ་ཅིག་ར་ཐོན་ཏེ་སྦེ་ཏེ་དེ་སེལ་མ་ཚུགསཔ་སྦེ་ལུས་པའི་གི་ཐུགས་ཀྱི་ཚ་གྱང་ལགས། གཉིས་པ་ཐད་ཁར་ལྷོདཔ་ད་ད་ང་བཅས་ར་དུས་ཚོད་དང་བསྟུན་ཏེ་སྦེ་གི་ཏེ་རྒྱལ་ཁབ་ལུ་ཏེ་དེ་ནང་ལུ་གདོང་ལེན་ལེ་ཤ་ཐོན་འོང་ཟེར་ཐུགས་ཀྱི་ཚ་གྱང་ལགས། ད་རྒྱལ་ཁབ་ཀྱི་དཀའ་ངལ་འདི་ཚུ་ང་བཅས་ཀྱིས་ཏེ་གདོང་ལེན་འབད་དེ་སྦེ་སེལ་དགོ་པ་ཅིན་དང་པ་ར་ཏེ་མི་སྡེ་གི་དཀའ་ངལ་ཆུང་ཀུ་འདི་ཚུ་ཏེ་ང་བཅས་ར་གིས་སེལ་ཚུགས་པའི་གི་དཔའ་བཅམ་ཞིནམ་ལས་ཏེ་དེ་བློ་སྟོབས་དགོ་ཟེར་གྱི་བཀའ་ལགས། ཏེ་གཞི་གུ་བཞག་སྟེ་སྦེ་ཏེ་ང་བཅས་ར་སྒོ་ནོར་ལས་ཁུངས་ཀྱིས་ཏེ་འགོ་འདྲེན་འཐབ་པའི་གི་ལས་རིམ་འདི་ནང་ལུ་མི་སྟོབས་ཀྱི་ཁ་ཐུག་ལས་རྒྱབ་སྐྱོར་བདེ་སྲུང་གིས་འབད་དགོ་པའི་བཀའ་གྲོས་ཞིནམ་ལས་ཏེ་དེ་ནང་ང་བཅས་ཆ་ཁྱབ་བཅའ་མར་གཏོགས་ཡི་ཟེར་ཞུ་ནི་ལགས། To realize His Majesty the King's objective to humanely but effectively address this growing concern, Desuung, in collaboration with the Ministry of Agriculture and Forests, deployed more than 2,300 Desuups. Close to 45,000 dogs were neutered during this large-scale operation. Mopping works will continue to be ongoing. On 17 December 2021, a groundbreaking ceremony for widening and improving the 7.3-kilometer Kurisampa Gyalposhing Road heralded a new chapter for the Desuung National Service. This road is part of the vital network that connects five eastern dzongkhags to the growing economic hubs of Gyalposhing and Nanglam towns, and further on to the vast Indian market. Inspired by His Majesty the King's encouragement, calling on the youth to come forward to build our nation better and stronger out of the pandemic, the idea of piloting a road construction project was proposed in view of the potential to train and engage the Desuups in areas critical for nation building and beneficial for our youth. ང་བཅས་རོཌ་པྲོ་ཇེཀཊ་གི་མེན་ཨ་ནི་མས་ལགས། གཅིག་འདི་ཁོང་གིས་ཇ་པ་ནིས་ཀྱི་སི་ཊའིལ་འདི་ནཱ་འབག་སྦེ་ཡུསི་ཕུལ་སྦེ་བཟོ་སྦེ་ཨ་ཙི་ཙི་ཀོ་པི་པེསཊ་སྦེ་ཊའིཔ་ཨ་ཙི་ཙི། ག་དེ་སྦེ་ཡུསི་ཕུལ་ག་ཅི་འབད་ཅིན་ཁོང་གི་རོཌ་དང་ང་བཅས་ཀྱི་རོཌ་འདི་མ་པ་ར་མི་འདྲ་ལགས། ང་བཅས་ཀྱི་རོཌ་ནང་འདི་3 ཡརསི་ མ་འགྱོ་ལས་མེདཔ་འགྱོ་མི་སྨོ་ལགས། ཨ་ཙི་ག་དེམ་ཅིག་ཨེག་སི་ཌེནཊ་འགྱོ་མི་རེ་ཅིག་སྐབས་ཏེ་བེལེཀ་ཊོབ་ཡང་མེདཔ་འགྱོ་མི་སྨོ་ལགས། ཁོང་གི་འདི་ད་རུང་ཀོ་ལི་ཊི་ཡོདཔ་ལུ་ཁོང་གི་ལཱ་ཨ་ནི་འབད་ཐངས་ཀྱི་སྐོར་ལས་ག་ར་ང་བཅས་ལུ་ཏན་ཏན་ང་བཅས་རྒྱལ་ཁབ་ནང་ལུ་ཡང་དེ་བ་ལྷགཔ་སྦེ་བཟོ་ནི་གི་འཆར་གཞི་མས་ལགས་ཁོང་གི་འདི། This pioneering road project undertaken by the Desuung in partnership with the Ministry of Works and Human Settlements follows the highly successful water projects implemented by Desuups across 20 dzongkhags over the past year. ལཱ་གི་ཐད་ཁར་ལུ་ལྷོདཔ་ད་ལུ་ཏེ་ང་བཅས་ཀྱིས་ད་ལྟོ་བརྒྱ་ཆ་ལས་འབད་བ་ཅིན་བརྒྱ་ཆ་30་དང་40་གི་བར་ན་ཙམ་ཅིག་གྲུབ་ཚུགསཔ་ཅིག་ཟེར་ཞུ་ནི་ཨིན་ལགས། ད་ང་བཅས་ལཱ་འགོ་དང་པ་ཡར་ལས་མར་ཀ་ཊིང་ཟེར་སླབ་མས་ལགས། ཡར་ལས་མར་ཀ་ཊིང་རྐྱབ་སྟེ་ད་མར་ཌེམ་སའིཌ་ནང་ལྷོད་ནི་འབད་དོ་ཟེར་ཞུ་ནི་ཨིན་ལགས། ད་མར་མཇུག་བསྡུ་རིམ་ཅིག་གུ་ལྷོད་དོ། ཏེ་ཝཱལ་རྐྱབ་སྟེ་ང་བཅས་ནཱ་ད་བརྒྱ་ཆ་ལས་འབད་བ་ཅིན་40་དེ་ཅིག་ཝཱལ་གྱི་ཏེ་ཨེམ་ཅིག་དེ་ཅིག་ཨ་ཟེར་ཞུ་ནི་ཨིན་ལགས། ཏེ་ད་ང་བཅས་ལམ་གྱི་རྩི་ནག་བཏང་ནི་ཨིན་མས་ལགས། ཏེ་འདི་ད་ལྟོ་ཝཱལ་ལ་འདི་ཚུ་ག་ར་གྲུབ་ཚར་རྗེས་རྩི་ནག་བཏང་མི་ག་ལས་བརྒྱ་ཆ་70་80་དེ་ཅིག་ཏེ་གྲུབ་ཚུགས་པའི་གི་རེ་བ་ཨིན་ལགས། The latest national service project in collaboration with the Ministry of Agriculture and Forests, the Million Fruit Tree Plantation, began in March. In a period of 2.5 months, a million fruit trees will be planted across the kingdom. More than 1,200 Desuups are engaged in planting these new varieties of fruit trees, which include almonds, chestnuts, persimmon, pecan nut and kiwi in temperate zones, and in the subtropical zones, avocados, dragon fruit, pomegranate, papaya and citrus. Desuups were trained before the plantation to not only learn how to plant the fruit trees correctly, but also how to do geocoding and data capturing. This is an opportunity for Desuups to go back and serve in their hometowns, give back to their communities, reconnect to their roots, and close the huge generation gap that is leading to the loss of value and tradition. ཤིང་བཙུགས་ནི་གི་ཨ་ནཱ་ལུ་བཅའ་མར་གཏོགས་པའི་ཉིནམ་འདི་ལས་འགོ་བཙུགས་ནི་དང་པ་ཅིག་ལུ་འདི་ཤིང་ངོ་ཤེས་ཅི་སྨོ་ལགས། ཏེ་གཉིས་པ་ཟེརཝ་ད་ལུ་ཏེ་ཤིང་ག་དེ་སྦེ་བཙུགས་དགོཔ་ཨིན་ན། དེ་ལས་ཨ་ནི་བཙུགས་ཐངས་འདི་ཚུ་ཧམ་པ་འདུག་པ་ལགས། མ་འདྲཝ་སྦེ་མར་ཨ་ནི་དོང་བརྐོ་བཞག་བཞགཔ་ཙམ་ཅིག་གིས་མ་དོང་ཡང་ག་དེམ་ཅིག་བརྐོ་དགོཔ་ཨིན་ན་ཁོང་ར་གི་ཚད་གཞི་ཅིག་འདུག་པ་ལགས། ཏེ་ཨ་ནི་བརྐོ་དགོ་པས། དེ་ལས་དོང་ནང་ལུ་དེ་ལས་ཨ་ནི་ལུད་ཀྱི་ཨ་ནི་ཧམ་པ་མ་འདྲཝ་ལེ་ཤ་བླུག་ནི་འདུག་ལགས། ཨ་ནི་འདི་ཚུ་ཧམ་ཚམ་ག་ཅི་ར་བླུག་དགོཔ་ཨིན་ན་ཨ་ནི་འདི་ཚུ་པུ་ར་ཧ་གོ་ཡི་ལགས། དེ་ལས་ཨ་ནི་ཤིང་འདི་ཚུ་བཙུགས་ཚར་ཞིནམ་ལས་དེ་ལས་ཤིང་ཨ་ནི་གྲེཕ་ཊིང་ཟེར་རྐྱབ་ནི་འདུག་པ་ལགས། ཨ་ནི་འདི་ག་དེ་སྦེ་རྐྱབ་ཨིན་ན་ཨ་ནི་འདི་ཚུ་ཧ་གོ་ཡི་ལགས། ཏེ་ཧེ་མ་འབད་བ་ཅིན་ཤིང་ཨ་ནི་བཏོག་ཚར་ཞིནམ་ལས་དོ་རུང་ཨ་ནཱ་ལུ་སྨན་རྫས་འདི་ཚུ་དབུར་ནི་འདི་ཚུ་འདུག་པ་ལགས། ཏེ་ཨ་ནི་འདི་ཚུ་ག་ཅི་དང་ག་ཅི་ར་ག་ཅི་གིས་དབུརཝ་ཨིན་ན་ཨ་ནི་འདི་ཚུ་ཧ་ལམ་ཧ་གོ་ཡི་ལགས། His Majesty the King encouraged the youth of Bhutan to participate in the Desuung skilling programs and the national service programs to develop their capabilities and actualize their potential, while at the same time serving the people and the nation. The National Service Programs has engaged thousands of Desuups across the country, and we will undoubtedly see a far-reaching impact on the lives of all Bhutanese now and in the future. The great love and concern shown by our Druk Gyalpo is the inspiration for every Desuup to come forward and volunteer in the tens of thousands, to be of service to our king, country, and people. Administration in Zhemgang informs that the annual Dzongkhag Tsechu shall commence from 17th till 19th of March 2024, corresponding to 8th till 10th day of the second month of the Bhutanese calendar. In this regard, all devotees from across the country are cordially invited to come and witness the 3-day-long Tsechu. The Bhutan Broadcasting Service is pleased to invite sealed quotations from eligible firms for the supply of UPS inverters and DC fans. The complete set of bidding documents can be purchased from the procurement section during office hours. The bids must be submitted to the procurement section, BBS head office in Thimphu within 26th of March 2024 before 10:30 AM, and it will be opened on the same day at 11 AM. For further clarification, please contact the procurement section at 02322600 during office hours or log on to www.bbs.bt. The Dzongkhag Administration, Punakha, would like to inform the plot owners that the survey and demarcation of individual plots under Punakha Old Town Local Area Plan, LAP 2, will commence from March 18 and end by March 22nd, 2024, as per the final validated LAP. Therefore, all the plot owners are requested to attend in person or send an authorized representative within the stipulated time. Any grievances or issues arising after the demarcation process due to the absence of landowners will not be entertained by the Dzongkhag administration. Furthermore, all the plot owners are requested to come prepared with their pegs for demarcation purposes. The detailed work plan is shared on the website www.punakha.gov.bt. We request the landowners to review the information and plan accordingly. For further details, please contact the following officials: Maiti Biswa at 17908126 and Taraman Gale at 17758291. TashiCell is pleased to announce the spring giveaway to celebrate the new season. Recharge a minimum of Nu 99 from 11th March till 28th March 2024 and stand a chance to win an iPhone 15 Pro Max 1 TB worth 148,990 or 25,975 MB data. With every recharge, you will receive a unique ticket number which will be used to select the winners. The winners will be announced on 21st March 2024. For more information, visit TashiCell website at www.tashicell.com or call 7700. For all your booking needs, flight inquiries, or any other assistance, Drukair offers WhatsApp support from 7 AM to 9 PM. Scan the QR code or add 17131300 for prompt assistance. The Bhutan Broadcasting Service would like to seek expression of interest from interested eligible production houses to organize reality shows. The proposal should conform to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 31st of March 2024 during office hours. Here are some great new programs coming up in March. In a new documentary on traditional calligraphy produced by the National Library and Archives of Bhutan, learn all about the traditions of Bhutanese calligraphy, a timeless craft with which intricate patterns and meaningful symbols are brought to life. On March 12th at 7:30 PM. Prepare for an exploration of the cosmos with Re-Universe. This captivating series takes you through the realms of space, unveiling the mysteries of the universe, galaxies, black holes, stars, life, and the intricacies of time. Every Tuesday and Thursday at 7 PM from 5th March. On the new episode of Nga Lu Sung Chita, we will be airing two Bhutanese folk tales from Read Bhutan, Thakchung Gatpu and Sharcho Gyalpo and Ashi Yangchen, on March 14th and 28th at 2 PM. In Bioluminescence, Nature Light Show by Unearthium, the focus is on the oceanic equilibrium, where the secrets behind oxygen production and the enchanting glow of bioluminescence are revealed. Also learn about the incredible organisms that emit light and illuminate the depths, adding an element of wonder to the underwater world. At 6:30 PM on 26th March. Stay tuned for an enriching journey through the complexities of health and medicine on Osmosis from Elsevier. From understanding infectious diseases to exploring cardiovascular health, mental well-being, and advanced clinical nursing care, the series will provide valuable knowledge and foster a deeper appreciation for healthcare practices. Every Friday at 8:30 p.m. from 22nd March. For more information and an archive of our home production, do visit our social media pages and YouTube channel. BBS Channel 3. Learn something. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo, you're watching BBS News with Kezang Wangmo. Let's take a look at the headlines. Study suggests Bhutan could increase forest utilization sustainably. World Bank recommends Bhutan way forward to engage women and unskilled workers in job market. And Bhutan TVET reforms to boost inclusivity. Now the details. Despite having over 69% of forest cover, the country imports more wood products. So forest resource assessments show that the country could increase its forest utilization with the availability of advanced harvesting and processing technologies while maintaining its forest cover targets. This is according to the Bhutan Country Environmental Analysis, Taking the Green Growth Agenda Forward report, which the Department of Environment and Climate Change launched with support from the World Bank. The report has identified areas of investment in the wood-based manufacturing sectors that could generate high value-added products within the forestry sector. The report recommended sustainable strategies such as adopting glue laminated timber or glulam timber technology at a larger scale and establishing a mid-scaled production of charcoal within the country. Glue laminated timber is a type of engineered wood product made by bonding together layers of timber with strong adhesives. The report states that investing in glue laminated timber could help reduce the construction sector's dependency on steel-based structures. The country imports about 43% of fabricated steel from India. According to the report, a pilot glulam factory has been set up in the country with the help of a Swiss company. Investing in domestic production of charcoal could allow for a high value-added use of fuelwood. Fuelwood is currently largely used by rural households for different purposes with little opportunity cost with the achievement of electrification. The report states that the charcoal demand of the industries in the country is currently met by importing from India. Industries use charcoal as a carbon reduction agent. Bhutan has extremely high value biodiversity, and that has been maintained and increased and improved. And here it can and it should qualify for the premiums, biodiversity premiums on its carbon credits. And, you know, I believe this is well understood in the government, and this is something that, you know, you should be able to tap on as a potential. The country has grown a lot over the past 20 years based on natural capital, mostly as a result of high investment in hydro and in tourism. But the assessment that is made in this report is that there's a number of untapped pockets, and that it's important in the context of the growth strategy of the 13th plan to look into them. According to the 2019 Social Accounting Matrix, the country imported 52.4 million US dollars worth of wood-based products, which is more than 4.3 billion ngultrum, while only 0.9 million US dollars worth of wood-based products were exported. The Bhutan Country Environmental Analysis, Taking the Green Growth Agenda Forward report offers insights and analysis on the country's environment, serving as guidance for policymakers striving for sustainable development. Kinzang Lhaden, BBS News. Quality jobs in Bhutan are mostly concentrated in the public sector, employing mostly men and high-skilled workers. The World Bank's Labour Market Assessment Report, which was launched today, revealed that women, low-skilled and rural workers are mostly employed in low-productivity agricultural jobs as self-employed or family workers, with limited options for upward mobility. During the launch, the World Bank made four recommendations as a way forward for Bhutan to address these gaps. The report highlighted six major challenges faced by workers and firms in the country post the pandemic recovery phase in 2022. Low levels of female labor force participation were one of the key findings among the six. According to the report, female labor force participation is only 53% compared to 73% male participation. Moreover, the report revealed that majority of the women are engaged in low productive sectors, mostly in agriculture. To address these challenges, the World Bank experts recommended the need to provide low-skilled women employment opportunities in urban areas through policy reforms. In Bhutan, we need to address the female labor force participation that is still today below the male labor force participation. And there is a significant number of women as well that cannot find jobs because they have to take care of kids at home. So a policy needs to be comprehensive in a way that the employment services centers as well early childhood centers can be in place to support these women to work. In addition, the report recommended increasing the productivity of agricultural workers, especially in rural areas. According to the report, the country's agricultural productivity is low despite the agriculture sector having the most number of employees. The report examined the labor market in Bhutan, intending to identify the most pressing challenges at the pandemic recovery stage and ways to mitigate them. With additional information from Reshma and Kinzang, Devika Pradhan for BBS News. To discuss more on how the recommendations were compiled, we have Amir Ahmed, a lead economist and one of the authors of the report, in the studio with us. Thank you so much for joining us tonight. So, let us begin by understanding what were some of the grounds that were taken into consideration during the study that led to this conclusion that quality jobs are mostly concentrated in public sector and that it employs mostly men. Could you share on this? So, good evening, and thank you so much for having me. So, like many reports in the bank, this report was based on substantial evidence. We want to be able to take a data-driven approach to policy advice. And fortunately, in Bhutan, there's a wealth of data. So I can just maybe speak to a few of these sources. For example, you have in Bhutan a labor force survey series that goes back to 2013 and all the way up to 2022. So the team analyzed the data for over this 9-year period before the pandemic, during the pandemic, immediately after the pandemic. That's on the labor side. And then if you want to think about firms and enterprises, in 2022, the Ministry of Labor and Human Resources conducted an establishment survey with technical assistance from the World Bank, which addressed another big gap in the evidence base. So another major data undertaking, but that also provided a lot of support. And then once with the data in hand, the process of analyzing it comes into play. The World Bank has several economists. The lead author of the report, Ms. Jumana Al-Arif, is one of our leading labor economists in the region. She and her team spent a lot of effort in analyzing these major data sources. And of course, it must be said that policy-focused reports like this have to be done in close collaboration with our counterparts, with the ultimate users of this, which is the policymakers. And so throughout the preparation process, the World Bank team worked closely with the Ministry of Education and Skills Development, the Ministry of Industries, Commerce and Employment, and was able to ground truth a lot of the findings through the interactions with colleagues in these ministries, and also take advantage of the administrative data that's collected in these ministries. So it's really very much a coherent, evidence-based approach. And it takes a while to do these things. So the process took about a year and a half. Great. So, yes, thank you for sharing the background with us, the effort that went into compiling this report. So now, moving on, during the report launch, the World Bank recommended the need to provide low-skilled women employment opportunities in urban areas through policy reforms. So could you, you know, share some of the policy reforms that the recommendation is referring to? Sure. So I think in the report we talk about a few different issues related to female labor force participation. One is the labor force participation gap. In Bhutan, it's about 53% labor force participation compared to 73% for men. It's much higher than other countries, but it's still, there's room for improvement. And at the same time, about 23% of women are not in employment, not in education, not in training. And when the report tried to analyze why these women weren't in education, employment, or training, about a third of them said that it was because of childcare. So that's reflected, these issues are reflected in our policy recommendations. So one of the big recommendations is to focus on interventions and policies that support childcare, that can support women that have young children to be able to engage in either education to improve their productivity or to engage in economic activity where they are able to bring money back to the household. Another intervention is to improve the access of public services. The government has employment service centers which provide services to job seekers, and the suggestion was to adjust the way that these employment service centers reach out to groups like women. Okay, thank you so much for sharing all of these information during this such short period, and thank you for your presence here on our news. Thank you. Okay. And now moving on to our next report. Two men died in a vehicle accident at Melong Brakh in Samdrup Jongkhar on Sunday evening. The 35-year-old driver and a 21-year-old handy boy who were on their way to Samdrup Jongkhar from Trashiyangtse died on the spot when the truck veered off the road and fell more than 200 meters below. The incident occurred at around 6:20 p.m. The bodies were recovered yesterday and handed over to their relatives. The cause of the accident remains unknown as of now. The much-awaited news for the commuters travelling along the Nganglam Gyalpozhing Highway, the modular Kuri Gongri Bridge has been finally launched. The bridge's carrying capacity was tested yesterday, but it will be open to traffic only by the end of this month. Currently, vehicles transporting goods between Mongar and Nganglam have to travel via the Samdrup Jongkhar Trashigang Highway after the Bailey Bridge over Kuri Gongri collapsed for the second time in June last year. The modular bridge was launched after the 190-foot Bailey Bridge collapsed twice last year. A couple were also killed when the bridge collapsed for the second time in June last year. The Director General of the Department of Surface Transport visited the site to inspect the newly launched modular bridge. Officials from the Department of Surface Transport's regional offices in Lemethang and Nganglam, along with international and national experts, launched the bridge in 2 weeks. The work to launch the modular bridge commenced on 26th February. The previous bridge's material was Compact 100, which is imported from India. However, the new bridge uses Compact 200 types and the weight and quality of steel are different. The bridge is 4 meters in width and is taller by 2 meters compared to the Bailey Bridge. To test the carrying capacity, two excavators, each weighing 14 metric tons, were made to ply on the bridge at the same time. Later, a 10-wheeler dumper truck weighing 40 metric tons was also made to cross the bridge to test its strength. The carrying capacity of the bridge was tested in the presence of the Director General of the Department of Surface Transport and the experts. Previously, the carrying capacity was kept to 50 metric tons. However, the load carrying capacity of other bridges along the Nganglam-Gyalpozhing highway is only 40 metric tons. Therefore, the capacity of this bridge was also kept at 40 metric tons. Although the bridge launching works are complete, some concrete finishing works have yet to be completed at the edge of the bridge. Therefore, the chief engineer said the bridge will remain closed to traffic until the end of the month. We are left with some concrete works to be finished, and we have to keep a minimum of 2 weeks after completing the work, so we can open the bridge to traffic only at the end of the month. The bridge parts were bought spending 28 million ngultrum. In addition, over 2 million ngultrum was spent on launching the bridge. For Thinley Dorji in Pema Gatshel, Tshering Zam, BBS News. Sarpang's District Disaster Management Team has warned a private contractor carrying out surface collection of riverbed materials that the company will be held accountable if any disasters occur in the nearby community. During the annual inspection of the dredging sites, the team found that the company has been carrying out dredging works beyond its authorized area. The District Disaster Management Team inspects the surface collection and dredging sites every year to identify and assess potential risks of flash floods so they can plan and mitigate the risks before the onset of the monsoon. Sarpang District Disaster Management Committee, headed by the Dzongda and relevant stakeholders, visited the Mao River and Shatikari stream yesterday, where surface collection of riverbed materials take place. The team found that the surface collection of riverbed materials and dredging happened beyond the identified area at Shatikari. The team had advised the private contractor to carry out dredging works by following the terms and conditions and to initiate any necessary mitigation work on time. The companies authorized to carry out dredging works are required to initiate mitigation works as per the terms and conditions of the contract agreement. In addition, the team had advised the contractor concerned to keep the river in the normal course while carrying out the dredging works. Dzongda warned the contractor and the monitoring agency that they will be held accountable if any disaster occur in the community residing near any of the dredging sites. When we visited the ongoing riverbed surface collection site, almost 60% of the work was carried out by the terms and conditions. The works are underway, and in some instances, they went beyond the designated area. They were advised to initiate mitigation works in unauthorized sites within the months of March and April this year. If they fail to comply with the recommendation and some natural calamities take place due to dredging beyond their designated area, they should be held accountable. ཏེ་ཁོང་ཆ་ཁྱབ་ལུ་བཀལ་ནི་ཨིན་ཟེར་བའི་གི་ཉེན་བརྡ་འདི་ཏེ་ད་རིས་ལས་ར་ང་བཅས་ཀྱིས་ཁོང་ལུ་སྤྲོད་དེ་གི་སྦེ་ཡོད་ཟེར་ཞུ་ནི། བསམ་མེད་འབད་རུང་མི་ཐོབ་ཕན་ཐོགས་པས་ཟེར་ཞུ་ནི། ག་ཅི་སྦེ་ཟེར་བ་ཅིན། It is beneficial. Being local government leaders doesn't work when we take initiative. The Dzongda is heading the assessment team this time. Contractors are concerned following the visit by the Dzongda. ལག་ཐེབས་ར་རོགས་འབད་ནི་གི་ཨ་ནི་སྦེ་ཡོད་པས་ལགས། There are around seven dredging sites in Sarpang. Natural Resources Development Corporation Limited carries out riverbed surface collection at the Mao River site, and a private construction company was awarded 3 years contract to carry out surface collection of riverbed materials and dredging work at the Shatikari stream. For Karmo Wangdi in Sarpang, this is Tashi Dekar for BBS News. Cardamom has been the main cash crop for farmers of Dunglagang Gewog's Dingrigang Lhamoi Lumchok in Tsirang for years. However, the cardamom plants have been dying in recent years. This has worried the cardamom growers. They say inadequate rainfall during the dry season is causing the cardamom plants to wither. It is at this time of the year cardamom plants start flowering. The cardamom growers say the plants need sufficient rainfall to have a bountiful harvest later. However, during the flowering season that falls in March and April, the village receives less or no rainfall at all. Moreover, there is no irrigation water supply. The cardamom plants are turning yellow and are gradually dying. Since last year, farmers say the plants started dying on a large scale, putting a strain on their income. We don't have other cash crops. Cardamom plants are growing well in places that have water. Since we don't have water, ours is dying. Cardamom plants are dying and the yield has gone down over the years. We have been relying on cardamom for our livelihoods till now. Now we are worried. I have grown cardamom in little less than 2 acres. Most of the plants have died. From the plants that survived, I collected around 50,000 kilograms last year. If we don't have rainfall this year, I don't think I will be able to collect few kilograms. The plants that started flowering also die when there is no rainfall, and it obviously affects production. A few households have started uprooting the affected cardamom plants and are preparing to grow other crops from this year. I have burned down cardamom plants and I am now clearing the field to grow maize. The government has also urged us to do multi-cropping, so I am planning to grow maize and groundnut this year. Some of the growers say that having irrigation water supply will protect the cash crop from dying. Most of my cardamom plants have died without water. I don't have anything to harvest this year. If we get a water supply, it would be helpful. Plants won't die and we'll be able to harvest the yield. If we could irrigate cardamom plants, it would keep our plants lush and help bloom flowers, which is crucial for fruiting. But it is a problem without a water supply. Water sources are very far from here. We cannot draw water supply individually, but some of our abled neighbors have privately connected their cardamom fields with water. The Dunglagang Gewog administration says they're exploring the possibilities of providing the cardamom growers with irrigation water. The office is looking for reliable water sources that can cater to a huge number of cardamom growers. We have plans to bring water for cardamom growers in the Chiwog, but so far we haven't been able to find a reliable water source. The Gewog administration has plans to meet with farmers and figure out a way forward to see how we can draw irrigation water for the Chiwog in the next fiscal year. Just like the cardamom growers in Dunglagang, some cardamom growers in other gewogs are dreaded by the dying cardamom plants. For Pema Chang in Tsirang, this is Sangay Chezom for BBS News. To tackle the challenge of engaging young people, including women, persons with disabilities and vulnerable populations in technical and vocational education and training, or TVET, the Bhutan Education and Skills Training held a two-day forum in the capital. The event, attended by 50 participants from diverse organizations and CSOs, showcased action plans to enhance inclusivity in TVET programs. The forum ended yesterday. Participants during the two-day forum highlighted the significant barriers faced by individuals with disabilities in accessing TVET. They said these barriers hamper the engagement in the workforce and economic opportunities. A student from the Wangsel Institute for the Deaf expressed concerns about job transition after graduation with a certificate. I think when it comes to vocational and also certification, it is good. But after we get certified, we don't get jobs. It would be better if we could have some policy in place that will get us employed. It's worrisome when I think about supporting my family. I often think about the job I will get with the certificate I have, People should not neglect persons with disabilities when they have the skills and knowledge. If you can provide us with the opportunities, we can do it. Meanwhile, the Ministry of Education and Skills Development has begun working on a TVET reform program. The Bhutan Education and Skills Training, or BEST project, funded by Global Affairs Canada, is supporting the government in a comprehensive reform of the TVET system in the country. The reform focuses on inclusive education and skill development through revamped courses. Under the BEST project, as a part of National TVET Reform Plan, we are offering nine courses, diploma as well as certification courses. The courses are designed in a such a way that it also aligns with four cross-cutting themes of our project, which is gender, accessibility, environment, and G&H. For instance, the courses like graphic design is developed aligning with the theme of gender equality, and it also caters an opportunity to people with disability. And one of the main aims of the project is to make TVET inclusive for all. In order to do so, we need to ensure that all groups are included, both in terms of access to TVET, but also have the opportunity to complete TVET and transition to jobs in the industry. Especially when we talk of inclusion, we're looking at women and people with disabilities. Led by Humber College in partnership with the Ministry of Education and Skills Development and RENEW, the project aims to enhance vocational education in the country. This is Sonam Yuden for BBS News. Now a recap of the headlines. Study suggests Bhutan could increase forest utilization sustainably. World Bank recommends Bhutan way forward to engage women and unskilled workers in job market. And Bhutan TVET reforms to boost inclusivity. And in weather updates from the National Centre for Hydrology and Meteorology, sunny to partly cloudy weather is expected over the country with isolated light rain at high altitudes, with gusty winds likely over northern and western parts of the country during the next 3 days. And with this, we have come to the end of today's news bulletin. For details and updates, visit our website bbs.bt, our Facebook page, YouTube, X and Instagram. Thank you for watching. Goodbye. The Dzongkhag administration in Zhemgang informs that the annual Dzongkhag Tshechu shall commence from 17th till 19th of March 2024, corresponding to 8th till 10th day of the second month of the Bhutanese calendar. In this regard, all devotees from across the country are cordially invited to come and witness the 3-day-long Tshechu. The Bhutan Broadcasting Service is pleased to invite sealed quotations from eligible firms for the supply of UPS inverters and DC fans. The complete set of bidding documents can be purchased from the procurement section during office hours. The bids must be submitted to the procurement section, BBS head office in Thimphu within 26th of March 2024 before 10:30 AM, and it will be opened on the same day at 11 AM. For further clarification, please contact the procurement section at 02322600 during office hours or log on to www.bbs.bt. The Dzongkhag administration, Punakha, would like to inform the plot owners that the survey and demarcation of individual plots under Punakha Old Town Local Area Plan, LAP2, will commence from March 18 and end by March 22nd, 2024, as per the final validated LAP. Therefore, all the plot owners are requested to attend in person or send an authorized representative within the stipulated time. Any grievances or issues arising after the demarcation process due to the absence of landowners will not be entertained by the Dzongkhag administration. Furthermore, all the plot owners are requested to come prepared with their pegs for demarcation purposes. The detailed work plan is shared on the website www.punakha.gov.bt. We request the landowners to review the information and plan accordingly. For further details, please contact the following officials: Maiti Biswa at 17908126 and Taraman Gale at 17758291. TashiCell is pleased to announce the spring giveaway to celebrate the new season. Recharge a minimum of Nu99 from 11th March till 28th March 2024 and stand a chance to win an iPhone 15 Pro Max 1 TB worth 148,990 or 25,975 MB data. With every recharge, you will receive a unique ticket number which will be used to select the winners. The winners will be announced on 21st March 2024. For more information, visit TashiCell website at www.tashicell.com or call 7700. For all your booking needs, flight inquiries, or any other assistance, Drukair offers WhatsApp support from 7 a.m. to 9 p.m. Scan the QR code or add 17131300 for prompt assistance. The Bhutan Broadcasting Service would like to seek expression of interest from interested eligible production houses to organize reality shows. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 31st of March 2024 during office hours. Here are some great new programs coming up in March. In the new documentary on traditional calligraphy produced by the National Library and Archives of Bhutan, learn all about the traditions of Bhutanese calligraphy, a timeless craft with which intricate patterns and meaningful symbols are brought to life. On March 12th at 7:30 p.m. Prepare for an exploration of the cosmos with We Universe. This captivating series takes you through the realms of space, unveiling the mysteries of the universe, galaxies, black holes, stars, life, and the intricacies of time. Every Tuesday and Thursday at 7 p.m. from 5th March. On the new episode of Nga Lu Su Chita, we will be airing two Bhutanese folk tales from Read Bhutan, Thakchung Gatpu and Sharcho Gyalpo and Ashi Yangchen, on March 14th and 28th at 2 p.m. In Bioluminescence, Nature Light Show by Unearthium, the focus is on the oceanic equilibrium, where the secrets behind oxygen production and the enchanting glow of bioluminescence are revealed. Also learn about the incredible organisms that emit light and illuminate the depths, adding an element of wonder to the underwater world. At 6:30 p.m. on 26th March. Stay tuned for an enriching journey through the complexities of health and medicine on Osmosis from Elsevier. From understanding infectious diseases to exploring cardiovascular health, mental well-being, and advanced clinical nursing care, the series will provide valuable knowledge and foster a deeper appreciation for healthcare practices. Every Friday at 8:30 p.m. from 22nd March. For more information and an archive of our home production, do visit our social media pages and YouTube channel. BBS Channel 3. Learn something. ད་ད་ལས་ཕར་འགོ་བཟུང་སྟེ་སྦེ་ད་རིས་བ་ལྷགཔ་མཁས་པ་ཅིག་ཆགས་དགོ་པ་ཅིན་ན་གཞོན་ཚུ་གིས་སྟོན་ཚུགས་ནི་ཨིན་པས་ལགས། ཏེ་ན་གཞོན་ཚུ་གིས་ཁ་ཐོན་ཏེ་ར་སླབ་འོང་མས། ད་རྒྱལ་ཁབ་ནང་ལུ་རྐྱེན་ངན་དེ་སྦེ་ཐོནམ་ད་ད་གོ་སྐབས་ཅིག་གནང་། ང་བཅས་ལུ་འགན་ཁུར་ཅིག་རྩིས་སྤྲོད་གནང་། ཏེ་ག་ཏེ་བཏང་སྟེ་ར་འབད་རུང་ཏེ་ལྷག་བསམ་རྣམ་དག་གི་ཐོག་ལས་མ་འདྲོག་མ་འཚེར་བར་སྦེ་ཏེ་རྩ་འགེངས་ཏེ་སྦེ་ཕྱག་ཞུ་ནི། དེ་ལུ་བལྟ་སྟེ་ང་གནམ་མེད་ས་མེད་བློ་བདེ་ཡི་ལགས། ད་རྒྱལ་ཁབ་ཀྱི་ཕྱག་ལཱ་ནང་ལས་ཁག་ཆེ་ཤོས་དེ་ར་ཏེ་མི་སེར་ལུ་ཕན་ཐོགས་པའི་གི་འཆར་གཞི་གོང་འཕེལ་གྱི་ལཱ་འདི་ཧེ་མ་བ་ལྷག་ཐོགས་ཆགས་མེད་པར་ག་དེ་དྲག་དྲག་རྩ་འགེངས་ཏེ་སྦེ་མཛད་ནི་འདི་ཨིན་ལགས། ད་ང་བཅས་ར་གི་རྒྱལ་ཁབ་ཨིན་པས་ལགས། ཏེ་རང་གི་འགན་ཁུར་ཨིན་ལགས། ང་བཅས་ཀྱིས་ཕྱག་མ་ཞུ་བ་ཅིན་ག་གིས་ཞུ་ནི་ལགས། The health, social, and economic uncertainties unleashed by the pandemic took its toll on Bhutan. As the year wore on, the consequences of the pandemic began to hamper development works vital for the well-being of the people. Reflecting on the immense burden shouldered by His Majesty the King to look after the welfare of the people and the security of the nation in these difficult times, the Office of the Desuung considered various additional ways for Desuups to come forward and rise to the occasion. The Desuung National Service Projects were born, and they are inspired by His Majesty the King. Beginning with the accelerated Desuung trainings, there was an overwhelming number of volunteers, mostly youth. These trainings, coupled with the Desuung skilling programs, equipped the Desuups to gain new skills and knowledge to address the challenges Bhutan has been facing for decades in controlling the dog population, addressing the drinking water and irrigation challenges, improving the construction of roads, as well as initiating the million fruit tree plantation across the country. The first water project initiative was in Guma Gewog in Punakha in 2020 to address the drinking water problem in the three Chiwogs. Over 30 Desuups in the Alpha team were engaged to set up the field camp infrastructure at the site. Further, 70 Desuups, guided by Dzongkhag engineers, constructed the drinking water infrastructure that consists of an intake structure, two transmission lines, and two reservoirs. Sourced from the Jabab Menchu stream, the supply drinking water to 258 households, benefiting about 1,800 people, was officially inaugurated on 11th November 2020. The second water project in Semjong Tsirang is the irrigation and drinking water project. Till date, 29 water projects have been completed, with more than 3,000 households benefiting. ད་ང་བཅས་ར་རྒྱལ་གླུ་འཐུང་ཆུ་གི་ལས་འགུལ་ནང་ལུ་ལགས་ང་བཅས་ར་གི་སྡེ་ཚན་ཟེར་ང་བཅས་སྡེ་ཚན་བཞི་དེ་ཅིག་ཡོད་པས་ལགས། ཨ་ནི་སྡེ་ཚན་བཞི་ཡོད་པའི་ནང་ལས་ཏེ་ང་བཅས་ཨལ་ཕ་1A་ལགས། ཏེ་ཨ་ནི་འདི་ང་བཅས་ཀྱི་ཨེཌ་ཝཱནསི་གི་ཊིམ་བཟུམ་ཅིག་ཨིན་ལགས། སྔོན་གོང་ལས་འགྱོ་སྟེ་ཏེ་ང་བཅས་ར་གི་འཐུང་ཆུ་གི་ཕྱག་ལཱ་མཛད་མི་དེ་ཚུ་མཉམ་རུབ་ཚུ་གི་དོན་ལས་ཏེ་ང་བཅས་ཀྱིས་ག་ཕུབ་མི་ཟེར་ཞུ་ནི་ཨིན་ལགས། ད་ང་ར་གི་སྡེ་ཚན་འདི་ད་ལོ་ངོ་གཉིས་དེ་ཅིག་ཨ་སི་སི་ཞུ་ནི་སྦེ་ཨིན་ལགས། ད་འཐུང་ཆུ་གི་ལས་འགུལ་ནང་ལུ་ར་ཏེ་ང་བཅས་ཀྱིས་ག་རྐྱབ་སྟེ་གིས་ཏེ་རྫོང་ཁག་འབད་བ་ཅིན་རྫོང་ཁག་21་ཆ་མཉམ་ནང་ར་ང་བཅས་ལྷོད་ཅི་ཟེར་ཞུ་ནི་སྦེ་ཨིན་ལགས། ད་ལས་འགུལ་བཟུམ་ཅིག་འབད་བ་ཅིན་ད་ལས་འགུལ་34་དེ་ཅིག་ཏེ་ང་བཅས་ཀྱིས་ཏེ་ལཱ་འབད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་རེས་ནཱ་ང་བཅས་དགེ་ལེགས་ཕུག་ཁྲོམ་སྡེ་གི་ཏེ་འཐུང་ཆུ་གི་ལས་འགུལ་སྦོམ་ཤོས་ཅིག་གི་ནང་ལུ་ཏེ་ང་བཅས་ཀྱིས་འབྲེལ་གཏོགས་འབད་དེ་གིས་ཡོད་ཟེར་ཞུ་ནི་སྦེ་ཨིན་ལགས། ད་མཇུག་ར་ཏེ་ང་བཅས་ཀྱི་སྡེ་ཚན་འདི་ད་ལྟོ་ཚུན་ཚོད་ཡང་ཏེ་སྡེ་ཚན་ནང་ལུ་ང་བཅས་ར་གི་བདེ་སྲུངཔ་མཉམ་རོགས་40་ཡོད་ཟེར་ཞུ་ནི་ལགས། 40་ཡོད་ས་ལས་ཏེ་ག་ར་ད་ལྟོ་ང་དང་གཅིག་ཁར་40་ག་ར་ཏེ་ང་དང་གཅིག་ཁར་ལཱ་འབད་དེ་ར་ཡོད་ཟེར་ཞུ་ནི་ལགས། ཏེ་འདི་ནང་ཉམས་མྱོང་ག་དེ་སྦེ་ར་ཐོབ་ཅི་ཟེར་ཞུ་བ་ཅིན་ལགས། ཏེ་ད་ལྟོ་གྲྭ་ལས་རྐྱབ་ནི་ལོ་ད་ཁྱིམ་རྐྱབ་ནི་ལོ་འདི་ཚུ་ཧེ་མ་འདི་ཉམས་མྱོང་ག་ནི་ཡང་མེད། ཏེ་ཧ་སྟོང་མ་ཐོན་འོང་མི་སྒང་ལས་འདི་ག་ནི་ཡང་འབད་མ་ཤེས་པར་སྡོད་ཡི་ལགས། དེ་སྦེ་དེ་སྦེ་རུང་ད་ལོ་ངོ་གཉིས་དེ་ཅིག་ལང་མི་སྒང་ལས་ད་ག་ཅི་རྐྱབ་ཟེར་རུང་ད་འབད་ཆོག་ཆོག་སྦེ་ད་ག་ཅི་འབད་རུང་ཏེ་ཉམས་མྱོང་ཡོདཔ་ཅིག་སྦེ་འགྱོ་སོ་ཡི་ཟེར་ཞུ་ནི་ཨིན་ལགས། ད་ལྟོ་གི་འབད་བ་ཅིན་34་པྲོ་ཇེཀཊ་དེ་ཅིག་འགྱོ་དོ་ཡི་ཟེར་ཞུ་ནི་ཨིན་ལགས། ད་ལྟོ་ཚུན་ཚོད་ཀྱི་ལས་འགུལ་ནང་འདི་འཐུས་མ་ཤོར་ཟེར་ཞུ་ནི་ཨིན་ལགས། ཏེ་ད་ལས་ཕར་འབད་རུང་ཏེ་འཐུས་མ་ཤོར་བར་ར་ཕྱག་ཞུ་ནི་གི་རེ་བ་ཡོད་ཟེར་ཞུ་ནི་ཨིན་ལགས། ཏེ་ད་ལྟོ་ང་བཅས་ནཱ་ལུ་འབད་བ་ཅིན་ཞམ་ལུ་ཞིང་ཆུ་བཏོན་ནི་གི་ལས་འགུལ་ནང་ལུ་བཅའ་མར་གཏོགས་ཏེ་གི་ཡོད་ཟེར་ཞུ་ནི་སྦེ། ཏེ་འདི་ནང་ལུ་ང་བཅས་བདེ་སྲུངཔ་ཡོངས་བསྡོམས་40་ཡོད་ཟེར་ཞུ་ནི་སྦེ། ཏེ་སྤྱིར་བཏང་ང་བཅས་ར་ད་ལྟོ་ནཱ་ཞམ་གྱི་ད་ལྟོ་ང་བཅས་ཀྱིས་འབད་མི་གི་ལཱ་ལས་འགུལ་འདི་གིས་ཨེ་ཀར་འབད་བ་ཅིན་1000་ལྷགཔ་ཙམ་ཅིག་ལུ་ཕན་པའི་གི་ཞིང་ཆུ་ཨིན་མས་ཟེར་ཞུ་ནི་སྦེ། Hallo, guten Tag. 私はケンチョです。ケンチョと呼んでください。 Soy de Defensora de Paz. Y estou studiando l'italiano. Gracias. Since its launch in April 2021, the Desuung Skilling Program has conducted 100 courses and trained over 2,400 Desuups. There are currently 46 courses underway, with trainees in various stages of completion. The courses range from construction trades, agriculture and agro-processing, culinary and baking, IT and communications, app development and animation, automotive repairs, and electronic repairs. The trainings are being provided by public agencies, private institutes, as well as international experts and trainers. Recently, Her Majesty the Queen also visited several of the DSP programs at Dzongkhalum Tongsa and Bumthang. Some of the newest DSP trainings include Induction to Buddhism, language courses, play school, spa, driving, crochet, industrial automation and robotics, stone carving, noodle making, and residential air conditioning. Earlier this year, during the lockdowns across the country, the DSP culinary Desuups baked and cooked 100,000 meals to those in isolation centers and those serving on duty. A group of culinary Desuups are successfully operating the Yongphulla cafeteria in Trashigang. Desuups who have completed the DSP trainings are either opting to work for private businesses or becoming entrepreneurs in the agricultural sector. Namgay Dorji completed the first batch of carpentry DSP in 2021 and was immediately recruited after the training program. Not only is he an assistant trainer at Edelweiss for DSP programs, but he also makes furnitures on order. ད་ཊེ་ནིང་རྐྱབ་སྡོད་པའི་ནམ་དུས་ལུ་ཏེ་ང་བཅས་ར་འཛོལ་བ་ཆུང་ཀུ་ཅིག་ར་འབད་དེ་ར་འབད་རུང་སར་གྱིས་ཏེ་བདག་མེད་སྦེ་བཀོ་མི་བཞག་ཟེར་ཞུ་ནི་ལགས། ཏེ་ང་བཅས་ཀྱིས་ཕར་ཊེ་བཱལ་ཅིག་ར་བཟོ་སྟེ་འབད་རུང་དེ་ནང་ལས་ཧོ་ཀ་ཆུང་ཀུ་ཅིག་ར་ཐོན་སོང་རུང་ཁོ་གིས་ལོག་གནམ་མེད་ས་མེད་ཚོགས་བརྡ་བཏང་ཤིང་གསརཔ་འཐུ་བྱིན་ལོག་བཟོ་དང་ལོག་བཟོ་ཟེར་ལོག་རྩ་བ་ལས་ར་བཟོ་བཅུག་ཟེར་ཞུ་ནི། ཏེ་ད་ཨ་ནི་ཨ་ནི་སྦེ་འབད་བྱིན་མི་གི་བཀའ་དྲིན་གྱིས་ད་ལྟོ་ང་ར་ཊེ་ནིང་མཇུག་བསྡུ་སྟེ་ནཱ་ལཱ་འབད་དེ་ལོ་ཡར་ལང་དོ་ཟེར་ཞུ་ནི་ལགས། ཏེ་ད་ལྟོ་ཚུན་ཚོད་ཀྱི་བར་ན་འདི་ཀསི་ཊ་མར་གྱི་ཌི་མཱནཌ་ག་དེ་སྦེ་འོང་རུང་སའིཛ་དང་འཁྲིལ་ཁོང་ར་གི་ད་ཀམ་ཕོརཊ་དང་འཁྲིལ་ཏེ་ང་གིས་ཅ་ལ་ཨ་ནི་སྦེ་བཟོ་སྦེ་ཕུལ་ཚུགས་ཟེར་ཞུ་ནི། Similarly, two other Desuups from the same program were hired for carpentry works at the Royal Academy in Paro. The concern on the growing number of free-roaming dogs has been discussed and raised numerous times over the decades. This inspired the nationwide Accelerated Dog Population Management Program and the Rabies Control Program. ང་བཅས་མངའ་བདག་རིན་པོ་ཆེ་གི་ཞབས་ས་ལས་ཏེ་བཀའ་འདི་ཕེབས་པའི་ནམ་དུས་ལུ་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཁྱིའི་དཀའ་ངལ་འདི་ཏེ་ལོ་ལེ་ཤ་ཅིག་ར་ཐོན་ཏེ་སྦེ་ཏེ་སེལ་མ་ཚུགསཔ་སྦེ་ལུས་པའི་གི་ཐུགས་ཀྱི་ཚ་གྱང་ལགས། གཉིས་པ་ཐད་ཁར་ལྷོདཔ་ད་ད་ང་བཅས་ར་དུས་ཚོད་དང་བསྟུན་ཏེ་སྦེ་གི་ཏེ་རྒྱལ་ཁབ་ལུ་ཏེ་དེ་ནང་ལུ་གདོང་ལེན་ལེ་ཤ་ཐོན་འོང་ཟེར་ཐུགས་ཀྱི་ཚ་གྱང་ལགས། ད་རྒྱལ་ཁབ་ཀྱི་དཀའ་ངལ་འདི་ཚུ་ང་བཅས་ཀྱིས་ཏེ་གདོང་ལེན་འབད་དེ་སྦེ་སེལ་དགོ་པ་ཅིན་དང་པ་ར་ཏེ་མི་སྡེ་གི་དཀའ་ངལ་ཆུང་ཀུ་འདི་ཚུ་ཏེ་ང་བཅས་ར་གིས་སེལ་ཚུགས་པའི་གི་དཔའ་བཅམ་ཞིནམ་སྦེ་ཏེ་དེ་བློ་སྟོབས་དགོ་ཟེར་གྱི་བཀའ་ལགས། ཏེ་གཞི་གུ་བཞག་སྟེ་སྦེ་ཏེ་ང་བཅས་ར་སྒོ་ནོར་ལས་ཁུངས་ཀྱིས་ཏེ་འགོ་འདྲེན་འཐབ་པའི་གི་ལས་རིམ་འདི་ནང་ལུ་མི་སྟོབས་ཀྱི་ཁ་ཐུག་ལས་རྒྱབ་སྐྱོར་བདེ་སྲུང་གིས་འབད་དགོ་པའི་བཀའ་གྲོས་ཞིནམ་ལས་ཏེ་དེ་ནང་ང་བཅས་ཆ་ཁྱབ་བཅའ་མར་གཏོགས་ཡི་ཟེར་ཞུ་ནི་ལགས། To realize His Majesty the King's objective to humanely but effectively address this growing concern, Desuung, in collaboration with the Ministry of Agriculture and Forests, deployed more than 2,300 Desuups. Close to 45,000 dogs were neutered during this large-scale operation. Mopping works will continue to be ongoing. On 17 December 2021, a groundbreaking ceremony for widening and improving the 7.3-kilometer Kurisampa Gyalposhing Road heralded a new chapter for the Desuung National Service. This road is part of the vital network that connects five eastern dzongkhags to the growing economic hubs of Gyalposhing and Nanglam towns, and further on to the vast Indian market. Inspired by His Majesty the King's encouragement, calling on the youth to come forward to build our nation better and stronger out of the pandemic, the idea of piloting a road construction project was proposed in view of the potential to train and engage the Desuups in areas critical for nation building and beneficial for our youth. ང་བཅས་རོཌ་པྲོ་ཇེཀཊ་གི་མེན་ཨ་ནི་མས་ལགས། གཅིག་འདི་ཁོང་གིས་ཇ་པ་ནིས་ཀྱི་སི་ཊའིལ་འདི་ནཱ་འབག་སྦེ་ཡུསི་ཕུལ་སྦེ་བཟོ་སྦེ་ཨ་ཙི་ཙི་ཀོ་པི་པེསཊ་སྦེ་ཊའིཔ་ཨ་ཙི་ཙི། ག་དེ་སྦེ་ཡུསི་ཕུལ་ག་ཅི་འབད་བ་ཅིན་ཁོང་གི་རོཌ་དང་ང་བཅས་ཀྱི་རོཌ་འདི་མ་པ་ར་མི་འདྲ་ལགས། ང་བཅས་ཀྱི་རོཌ་ནང་འདི་3་ཡརསི་མ་འགྱོ་ལས་མེདཔ་འགྱོ་མི་སྨོ་ལགས། ཨ་ཙི་གམ་ཅིག་ཨེགསི་ཌེནཊ་འགྱོ་མི་རེ་ཅིག་སྐབས་འདི་བེ་ལེཀ་ཊོབ་སྦེ་མེདཔ་འགྱོ་མི་སྨོ་ལགས། ཁོང་གི་འདི་ད་རུང་ཀོ་ལི་ཊི་ཡོད་པ་ལུ་ཁོང་གི་ལཱ་འདི་འབད་ཐངས་ཀྱི་སྐོར་ལས་ག་ར་ང་བཅས་ལུ་ཏན་ཏན་ང་བཅས་རྒྱལ་ཁབ་ནང་ལུ་ཡང་དེ་བ་ལྷགཔ་སྦེ་བཟོ་ནི་གི་འཆར་གཞི་མས་ལགས་ཁོང་གི་འདི། This pioneering road project undertaken by the Desuung in partnership with the Ministry of Works and Human Settlements follows the highly successful water projects implemented by Desuups across 20 dzongkhags over the past year. ལཱ་གི་ཐད་ཁར་ལུ་ལྷོདཔ་ད་ལུ་ཏེ་ང་བཅས་ཀྱིས་ད་ལྟོ་བརྒྱ་ཆ་ལས་འབད་བ་ཅིན་བརྒྱ་ཆ་30་དང་40་གི་བར་ན་ཙམ་ཅིག་གྲུབ་ཚུགསཔ་ཅིག་ཟེར་ཞུ་ནི་ཨིན་ལགས། ད་ང་བཅས་ལཱ་འགོ་དང་པ་ཡར་ལས་མར་ཀ་ཊིང་ཟེར་སླབ་མས་ལགས། ཡར་ལས་མར་ཀ་ཊིང་རྐྱབ་སྟེ་ད་མར་ཌེམ་སའིཌ་ནང་ལྷོད་ནི་འབད་དོ་ཟེར་ཞུ་ནི་ཨིན་ལགས། ད་མར་མཇུག་བསྡུ་རནམ་ཅིག་གུ་ལྷོད་དོ། ཏེ་ཝཱལ་རྐྱབ་སྟེ་ང་བཅས་ནཱ་ད་བརྒྱ་ཆ་ལས་འབད་བ་ཅིན་40་དེ་ཅིག་ཝཱལ་གྱི་ཏེ་ཨམ་ཅིག་དེ་ཅིག་ཨ་ཟེར་ཞུ་ནི་ཨིན་ལགས། ཏེ་ད་ང་བཅས་ལམ་གྱི་རྩི་ནག་བཏང་ནི་ཨིན་མས་ལགས། ཏེ་འདི་ད་ལྟོ་ཝཱལ་ལགས་འདི་ཚུ་ག་ར་གྲུབ་ཚར་རྗེས་རྩི་ནག་བཏང་མི་སྒང་ལས་བརྒྱ་ཆ་70་80་དེ་ཅིག་ཏེ་གྲུབ་ཚུགས་པའི་གི་རེ་བ་ཨིན་ལགས། The latest National Service project in collaboration with the Ministry of Agriculture and Forests, the Million Fruit Tree Plantation, began in March. In a period of 2.5 months, a million fruit trees will be planted across the kingdom. More than 1,200 Desuups are engaged in planting these new varieties of fruit trees, which include almonds, chestnuts, persimmon, pecan nut and kiwi in temperate zones, and in the subtropical zones, avocados, dragon fruit, pomegranate, papaya and citrus. Desuups were trained before the plantation to not only learn how to plant the fruit trees correctly, but also how to do geocoding and data capturing. This is an opportunity for Desuups to go back and serve in their hometowns, give back to their communities, reconnect to their roots, and close the huge generation gap that is leading to the loss of value and tradition. ཤིང་བཙུགས་ནི་གི་ཨ་ནཱ་ལུ་བཅའ་མར་གཏོགས་པའི་ཉིནམ་དེ་ལས་འགོ་བཙུགས་ནི་དང་པ་ཅིག་ལུ་འདི་ཤིང་ངོ་ཤེས་ཅི་སྨོ་ལགས། ཏེ་གཉིས་པ་ཟེརཝ་ད་ལུ་ཏེ་ཤིང་ག་དེ་སྦེ་བཙུགས་དགོཔ་ཨིན་ན། དེ་ལས་ཨ་ནི་བཙུགས་ཐངས་འདི་ཚུ་ཡང་ཧམ་པ་འདུག་པ་ལགས། མ་འདྲཝ་སྦེ་མར་ཨ་ནི་དོང་བརྐོ་བཞག་བཞགཔ་ཙམ་ཅིག་གིས་མ་དོང་ཡང་ག་དེམ་ཅིག་བརྐོ་དགོཔ་ཨིན་ན་ཁོང་ར་གི་ཚད་གཞི་ཅིག་འདུག་པ་ལགས། ཏེ་ཨ་ནི་བརྐོ་དགོ་པས། དེ་ལས་དོང་ནང་ལུ་དེ་ལས་ཨ་ནི་ལུད་ཀྱི་ཨ་ནི་ཧམ་པ་མ་འདྲཝ་ལེ་ཤ་བླུག་ནི་འདུག་ལགས། ཨ་ནི་འདི་ཚུ་ཧམ་ཚམ་ག་ཅི་ར་བླུག་དགོཔ་ཨིན་ན་ཨ་ནི་འདི་ཚུ་པུ་ར་ཧ་གོ་ཡི་ལགས། དེ་ལས་ཨ་ནི་ཤིང་འདི་ཚུ་བཙུགས་ཚར་ཞིནམ་ལས་དེ་ལས་ཤིང་ཨ་ནི་གྲེཕ་ཊིང་ཟེར་རྐྱབ་ནི་འདུག་པ་ལགས། ཨ་ནི་འདི་ག་དེ་སྦེ་རྐྱབ་ཨིན་ན་ཨ་ནི་འདི་ཚུ་ཧ་གོ་ཡི་ལགས། ཏེ་ཧེ་མ་འབད་བ་ཅིན་ཤིང་ཨ་ནི་བཏོག་ཚར་ཞིནམ་ལས་དོ་རུང་ཨ་ནཱ་ལུ་སྨན་རྫས་འདི་ཚུ་དབུར་ནི་འདི་ཚུ་འདུག་པ་ལགས། ཏེ་ཨ་ནི་འདི་ཚུ་ག་ཅི་དང་ག་ཅི་ར་ག་ཅི་གིས་དབུརཝ་ཨིན་ན་ཨ་ནི་འདི་ཚུ་ཧ་ལམ་ཧ་གོ་ཡི་ལགས། His Majesty the King encouraged the youth of Bhutan to participate in the Desuung skilling programs and the national service programs to develop their capabilities and actualize their potential, while at the same time serving the people and the nation. The National Service Programs has engaged thousands of Desuups across the country, and we will undoubtedly see a far-reaching impact on the lives of all Bhutanese now and in the future. The great love and concern shown by our Druk Gyalpo is the inspiration for every Desuup to come forward and volunteer in the tens of thousands, to be of service to our king, country, and people. Administration in Zhemgang informs that the annual Dzongkhag Tshechhu shall commence from 17th till 19th of March 2024, corresponding to 8th till 10th day of the second month of the Bhutanese calendar. In this regard, all devotees from across the country are cordially invited to come and witness the 3-day-long Tshechhu. The Bhutan Broadcasting Service is pleased to invite sealed quotations from eligible firms for the supply of UPS inverters and DC fans. The complete set of bidding documents can be purchased from the procurement section during office hours. The bids must be submitted to the procurement section, BBS head office in Thimphu within 26th of March 2024 before 10:30 AM, and it will be opened on the same day at 11 AM. For further clarification, please contact the procurement section at 02322600 during office hours or log on to www.bbs.bt. The Dzongkhag Administration, Punakha, would like to inform the plot owners that the survey and demarcation of individual plots under Punakha Old Town Local Area Plan, LAP 2, will commence from March 18 and end by March 22nd, 2024, as per the final validated LAP. Therefore, all the plot owners are requested to attend in person or send an authorized representative within the stipulated time. Any grievances or issues arising after the demarcation process due to the absence of landowners will not be entertained by the Dzongkhag administration. Furthermore, all the plot owners are requested to come prepared with their pegs for demarcation purposes. The detailed work plan is shared on the website www.punakha.gov.bt. We request the landowners to review the information and plan accordingly. For further details, please contact the following officials: Maiti Biswa at 17908126 and Taraman Ghalley at 17758291. TashiCell is pleased to announce the spring giveaway to celebrate the new season. Recharge a minimum of Nu 99 from 11th March till 28th March 2024 and stand a chance to win an iPhone 15 Pro Max 1 TB worth 148,990 or 25,975 MB data. With every recharge, you will receive a unique ticket number which will be used to select the winners. The winners will be announced on 21st March 2024. For more information, visit TashiCell website at www.tashicell.com or call 7700. For all your booking needs, flight inquiries, or any other assistance, Drukair offers WhatsApp support from 7 AM to 9 PM. Scan the QR code or add 17131300 for prompt assistance. The Bhutan Broadcasting Service would like to seek expression of interest from interested eligible production houses to organize reality shows. The proposal should conform to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 31st of March 2024 during office hours. Here are some great new programs coming up in March. In a new documentary on traditional calligraphy produced by the National Library and Archives of Bhutan, learn all about the traditions of Bhutanese calligraphy, a timeless craft with which intricate patterns and meaningful symbols are brought to life. On March 12th at 7:30 PM. Prepare for an exploration of the cosmos with We Universe. This captivating series takes you through the realms of space, unveiling the mysteries of the universe, galaxies, black holes, stars, life, and the intricacies of time. Every Tuesday and Thursday at 7 PM from 5th March. On the new episode of Ngalu Sunchita, we will be airing two Bhutanese folk tales from Read Bhutan, Thakchung Gatpu and Sharcho Gyalpo and Ashi Yangchen, on March 14th and 28th at 2 PM. In Bioluminescence, Nature Light Show by Unearthium, the focus is on the oceanic equilibrium, where the secrets behind oxygen production and the enchanting glow of bioluminescence are revealed. Also learn about the incredible organisms that emit light and illuminate the depths, adding an element of wonder to the underwater world. At 6:30 PM on 26th March. Stay tuned for an enriching journey through the complexities of health and medicine on Osmosis from Elsevier. From understanding infectious diseases to exploring cardiovascular health, mental well-being, and advanced clinical nursing care, the series will provide valuable knowledge and foster a deeper appreciation for healthcare practices. Every Friday at 8:30 p.m. from 22nd March. For more information and an archive of our home production, do visit our social media pages and YouTube channel. BBS Channel 3. Learn something. ད་ཆུ་ཚོད་2ཚུན་ཚོད་ཀྱི་རིང་ལུ་ཏེ་ལས་རིམ་ཚུ་གོ་རིམ་སྒྲིག་སྟེ་རྒྱང་བསྒྲགས་ཞུ་མི་བཀྲ་ཤིས་ཆོས་སྐྱིད་ཀྱི་ཁ་ཐུག་ལས་ལས་རིམ་སྙན་གསན་མི་དང་ལྷག་པར་དུ་ཏེ་ལས་རིམ་ནང་གྲལ་ཁར་གཏོགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི། ད་འཕྲོ་མཐུད་དེ་ར་ཏེ་ཆུ་ཚོད་2ལས་ཆུ་ཚོད་6ཚུན་ཚོད་ཀྱི་རིང་ལུ་འབད་བ་ཅིན་ངེའི་མཉམ་རོགས་ཏེ་ལྷབ་ཚེ་རིང་གིས་སྦེ་ལས་རིམ་ཚུ་སྤྲོ་བ་ཆེ་ཏོག་ཏོ་སྦེ་འགོ་འདྲེན་འཐབ་སྟེ་ཕུལ་འོང་ཟེར་ཞུ་ནི། ཏེ་ཆུ་ཚོད་2ཀྱི་རྩ་ཁྲིམས་དང་བཅའ་ཁྲིམས་ཀྱི་ལས་རིམ་འདི་ཕུལ་རནམ་ལུ་དུས་ཡུན་སྐར་མ་3དེ་ཅིག་འདུག། ཏེ་དེ་གི་ནང་གི་ཐུགས་སྤྲོ་བའི་གླུ་གཞས་ཚུ་གི་གྲས་ལས་སེམས་ཀྱི་ལྡུམ་ར་ཟེར་མི་འདི་ཕུལ་དོ། ག་ར་གིས་ཐུགས་སྤྲོ་བའི་སྒོ་ལས་གསན་གནང་།